འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ད་ལས་ཕར་རྒྱལ་ཁབ་ནང་ན་དང་ཕྱི་རྒྱལ་ཁབ་ལས་ཕར་སྡོད་མི་གི་སློབ་དཔོན་ལས་དགོངསམ་ཞུ་མི་འདི་ཚུ་གིས་མཉམ་སྡེབ་ཁག་འབག་ནང་ལུ་ལོག་འཛུལ་ནི་གི་དོན་ལས་ཐོ་བཀོད་འབད་ཚུགས་ནི་ཨིན་མས། ཨིན་རུང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་དགོངསམ་ཞུ་མི་གི་སློབ་དཔོན་འདི་ཚུ་ཡང་གཏན་འཇགས་ཀྱི་སློབ་དཔོན་འདི་ཚུ་དགོ་ཟེར་ཨིན་མས། ཏེ་ཐབས་ལམ་འདི་ལུ་བརྟེན་ཏེ་སྦེ་རྒྱལ་ཁབ་ནང་སློབ་དཔོན་མ་ལང་པའི་དཀའ་ངལ་སེལ་ནི་དང་ཤེས་རིག་གི་སྤུས་ཚད་རྒྱུན་སྐྱོང་འཐབ་ནི་དེ་ལས་ས་སྟོང་བསུབ་ནི་ནང་ལུ་ཕན་ཐོགས་པའི་གི་རེ་བ་ཡོདཔ་ཨིན་པས། ཏེ་ད་ལས་ཕར་ཐོ་བཀོད་འདི་ཚུ་འབད་ཚུགས་ནི་ཨིན་རུང་གདམ་ཁ་འདི་ཆོས་ཚན་གྱི་དགོས་མཁོ་དང་འཁྲིལ་ཏེ་སྦེ་རྐྱབ་ནི་ཟེར་ཨིན་པས། ཏེ་ད་རུང་གསལ་བསྒྲགས་དང་འཁྲིལཝ་ད་ལུ་སློབ་དཔོན་དགོངསམ་ཞུ་མི་གི་གྱངས་ཁ་འདི་སློབ་དཔོན་དགོ་མི་གི་གྱངས་ཁ་འདི་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་གནང་བ་གྲོལ་བའི་གི་ཤུལ་ལས་ཐག་བཅད་འོང་ཟེར་ཨིན་མས། རྩིས་ལོ་2023དང་24ལུ་གཞུང་གིས་གསར་སྒྲུབ་ཀྱི་ཕྱགས་སྙིགས་དངུལ་ཀྲམ་ཐེར་འབུམ་དྲུག་ལྷགཔ་ཅིག་ལག་ལེན་འཐབ་མ་ཚར་བར་ཡོདཔ་ལས་བསྐྱར་ཞིབ་ཀྱི་གསར་སྒྲུབ་མ་དངུལ་ནང་ལས་བརྒྱ་ཆ་16་དེ་ཅིག་གིས་རྩིས་ཨིན་མས། ཏེ་གསར་སྒྲུབ་ཀྱི་མ་དངུལ་ཟེར་མི་འདི་གཞུང་གི་ཡུན་བརྟན་གྱི་གཞི་རྟེན་མཐུན་རྐྱེན་དང་སློབ་གྲྭ་དང་སྨན་ཁང་འཁོར་ལམ་དེ་ལས་གཞན་མི་གོང་འཕེལ་གྱི་ལས་འགུལ་འདི་ཚུ་གི་དོན་ལས་ཟད་འགྲོ་བཏང་མི་ལུ་གོཝ་ཨིན་པས། ཏེ་དངུལ་རྩིས་ལྷན་ཁག་གི་ལོ་ལྟར་རྩིས་ཞིབ་སྙན་ཞུ་དང་འཁྲིལཝ་ད་བསྐྱར་ཞིབ་འབད་མི་གི་གསར་སྒྲུབ་ཀྱི་མ་དངུལ་འདི་དངུལ་ཀྲམ་ཐེར་འབུམ་33་དེ་ཅིག་བཞག་ཡོདཔ་ཨིན་རུང་འདི་ནང་ལས་འགྲོ་སོང་དངུལ་ཀྲམ་ཐེར་འབུམ་27་དེ་ཅིག་ལས་བརྒལ་མ་བཏང་པར་ཡོདཔ་ཨིན་པས། ཏེ་དངུལ་ཀྲམ་ཐེར་འབུམ་དྲུག་ལྷགཔ་ཅིག་ལུས་ཏེ་ཡོདཔ་བཀོད་ནུག། འཆར་དངུལ་ལག་ལེན་འཐབ་མ་ཚར་མི་མཐོ་ཤོས་ར་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནང་ཡོདཔ་ད་དེ་ཡང་གསར་སྒྲུབ་ཀྱི་མ་དངུལ་བརྒྱ་ཆ་60་ལྷགཔ་ཅིག་ལག་ལེན་འཐབ་ཡོད་རུང་དངུལ་ཀྲམ་ས་ཡ་700་ལྷགཔ་ཅིག་ལག་ལེན་འཐབ་མ་ཚར་བར་ལུས་ཡོདཔ་ཨིན་མས། དེ་བཟུམ་སྦེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཡང་འཆར་དངུལ་བརྒྱ་ཆ་66་མ་ལངམ་ཅིག་ལས་བརྒལ་ལག་ལེན་མ་འཐབ་པར་ཡོདཔ་ལས་དངུལ་ཀྲམ་ས་ཡ་710་དེ་ཅིག་ལུས་ཏེ་ཡོདཔ་ཨིན་མས། དེ་ལས་གསོ་བའི་ལྷན་ཁག་གིས་འཆར་དངུལ་བརྒྱ་ཆ་67་དེ་ཅིག་ལག་ལེན་འཐབ་སྟེ་དངུལ་ཀྲམ་ས་ཡ་374་ལྷགཔ་ཅིག་ལག་ལེན་འཐབ་མ་ཚར་བར་ལུས་ཏེ་ཡོདཔ་སྦེ་བཀོད་ནུག། ཏེ་གཞན་མི་ལྷན་ཁག་ཚུ་ནང་ཡང་འཆར་དངུལ་ལག་ལེན་འཐབ་མ་ཚར་བར་ཡོདཔ་མ་ཚད་རང་སྐྱོང་གི་གཙུག་སྡེ་ཚུ་ནང་ཡང་དངུལ་ཀྲམ་ས་ཡ་250་ལྷགཔ་ཅིག་ལུས་ཏེ་ཡོདཔ་ཨིན་མས། དེ་བཟུམ་སྦེ་རྩ་ཁྲིམས་ཅན་གྱི་གཙུག་སྡེ་ཚུ་གི་གྲས་ལས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དངུལ་ཀྲམ་ས་ཡ་110་དེ་ཅིག་ལག་ལེན་འཐབ་མ་ཚར་བར་ཡོདཔ་ད་དེ་ཡང་བརྒྱ་ཆ་20་དེ་ཅིག་གིས་རྩིས་ཨིན་མས། ཏེ་ས་གནས་གཞུང་གི་གནས་ཚད་ནང་འབད་བ་ཅིན་རྫོང་ཁག་ཚུ་གིས་བསྡོམས་ཀྱིས་དངུལ་ཀྲམ་ས་ཡ་370་ལྷགཔ་ཅིག་ལག་ལེན་འཐབ་མ་ཚར་བར་ཡོདཔ་སྦེ་བཀོད་ནུག། དེ་ཡང་རྩི་རང་རྫོང་ཁག་ནང་དངུལ་ཀྲམ་ས་ཡ་105་དེ་ཅིག་དང་ཆུ་ཁ་རྫོང་ཁག་ནང་དངུལ་ཀྲམ་ས་ཡ་25་མ་ལངམ་ཅིག་ལུས་ཏེ་ཡོདཔ་ཨིན་མས། ཏེ་རྒེད་འོག་ག་ར་བསྡོམས་ཏེ་དངུལ་ཀྲམ་ས་ཡ་31་དེ་ཅིག་ལག་ལེན་འཐབ་མ་ཚར་བར་ཡོདཔ་ད་ཁྲོམ་སྡེ་ཚུ་ནང་ཡང་དངུལ་ཀྲམ་ས་ཡ་65་ལྷགཔ་ཅིག་ལུས་ཏེ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་རྩིས་ལོ་2023དང་24ལུ་གསར་སྒྲུབ་ཀྱི་མ་དངུལ་ཚུ་ལག་ལེན་འཐབ་མ་ཚར་བར་ལུས་མི་དེ་ཡང་འཆར་གཞི་12པ་དང་13པ་གི་སོ་མཚམས་ཁར་འབདཝ་ལས་ལས་འགུལ་གསརཔ་དེ་ཅིག་ར་མེདཔ་མ་ཚད་འགྲོ་སོང་ཚུ་ཡང་ཧེ་མའི་ལས་སྣ་ཚུ་ལུ་འཕྲོ་མཐུད་དེ་ཡོད་མི་ལུ་བརྟེན་ཏེ་ཨིན་ཟེར་བཀོད་ནུག། དེ་མ་ཚད་རྐྱེན་ངན་གྱི་གདོང་ལེན་དང་གཞི་རྟེན་མཐུན་རྐྱེན་དེ་ལས་ཅ་ཆས་ཀྱི་འགྲོ་སོང་ཚུ་ཡང་མར་ཕབ་སོང་སྟེ་ཡོདཔ་ཨིན་མས། དེ་དང་གཅིག་ཁར་རྩིས་ལོ་2023དང་24གི་དོན་ལུ་རྒྱལ་ཁབ་ཀྱི་མ་དངུལ་རྩིས་ཆད་དེ་དངུལ་ཀྲམ་ས་ཡ་430་ལྷགཔ་ཅིག་ལུ་ལྷོད་དེ་ཡོདཔ་ད་དེ་ཡང་གཞུང་གི་འཆར་དངུལ་དངུལ་ཀྲམ་ཐེར་འབུམ་11་དེ་ཅིག་རྩིས་ཆད་བཏོན་མི་ལས་བརྒྱ་ཆ་99.6་གིས་མར་ཕབ་སོང་ནུག། ཏེ་སྙན་ཞུ་དང་འཁྲིལཝ་ད་དེ་སྦེ་རྩིས་ཆད་ཐོན་དགོ་མི་དེ་ཡང་གསར་སྒྲུབ་ཀྱི་འགྲོ་སོང་མར་ཕབ་འགྱོ་མི་དང་འོང་འབབ་མཐོ་སུ་སྦེ་བསྡུ་མི་དེ་གིས་ཨིན་ཟེར་བཀོད་ནུག། དེ་ཡང་ནང་འཁོད་འོང་འབབ་དེ་ཕོ་ཚོད་དཔག་མི་ལས་བརྒྱ་ཆ་7་ལྷགཔ་ཅིག་གིས་ཡར་སེང་འགྱོ་མི་དང་བསྟུན་འཛིན་སྐྱོང་གི་མ་དངུལ་ལུ་བརྒྱ་ཆ་130་མ་ལངམ་ཅིག་གིས་བཀབ་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཀུན་དགའ་འགྱུར་མེད་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་ནད་གཞི་ཀོ་བིཌ་19་དང་འཕྲལ་འཕྲལ་ར་འཕར་ནི་དང་ཆོད་ནི་དེ་ལས་བྱ་དང་འབྲེལ་བའི་གི་ནད་གཞི་འདི་ཚུ་རྩིས་ཏེ་སྦེ་སེམས་ཅན་ལས་མི་ལུ་འབུ་བའི་གི་ནད་གཞི་ལེ་ཤ་ཅིག་ར་ཐོན་ཡོདཔ་ཨིན་པས། ཏེ་དེ་གིས་སྦེ་མི་དང་སེམས་ཅན་གཉིས་ཆ་ར་གི་འཕྲོད་བསྟེན་ལུ་བྱེམ་སྦོམ་སྦེ་ར་ཕོག་དོ་ཡོདཔ་ཨིན་པས། ཏེ་གནད་དོན་འདི་ཚུ་སེལ་ནི་གི་དོན་ལས་སྤྱི་ལོ་2016་ལུ་བྷུ་ཊཱན་ཝན་ཧེལཐ་ཟེར་མི་གི་གསོ་བའི་གི་ཐབས་བྱུས་འདི་སྒོ་འབྱེད་འབད་མི་དང་བསྟུན་ཏེ་སྦེ་སྤྱི་ལོ་2021་ལུ་སྐྱེ་འཛིན་ནད་རིགས་བཀག་ཐབས་ལྟེ་བའི་གི་ནང་ལུ་ཡིག་ཚང་ཅིག་སྒོ་ཕྱེ་ཡོདཔ་ཨིན་པས། ཏེ་ལོ་ལྔའི་གི་ཐབས་བྱུས་གཉིས་པ་དེ་སྤྱི་ལོ་2023་ལུ་མཇུག་བསྡུ་ཡོདཔ་ལས་ཡིག་ཆ་དེ་ཤུལ་མའི་གི་གོ་རིམ་གྱི་དོན་ལས་ལེགས་བཅོས་འབད་ནི་གི་དོན་ལས་མཁས་མཆོག་50་སྤ་རོ་ལུ་འཛོམས་ཡོདཔ་ཨིན་པས། ཏེ་ཉིནམ་ལྔའི་གི་གོ་བསྡུར་ཞལ་འཛོམས་དེ་ཁ་ཙ་ལས་འགོ་བཙུགས་ཡོདཔ་ཨིན་པས། གསོ་བའི་ཐབས་ཇུས་དེ་ཡང་མི་མང་འཕྲོད་བསྟེན་དང་སེམས་ཅན་གྱི་འཕྲོད་བསྟེན་དེ་ལས་མཐའ་འཁོར་གནས་སྟངས་དང་རི་དྭགས་ཉམས་སྲུང་ཚུ་ཚུད་མི་ལས་སྡེ་གཙོ་བོ་བཞི་གི་མཉམ་འབྲེལ་བརྩོན་ཤུགས་ཅིག་ཨིན་མས། ཏེ་ཐབས་ཇུས་དེ་གིས་སེམས་ཅན་གྱི་ནད་གཞི་ཚུ་ཧ་སུ་ཅིག་སྦེ་བརྟག་དཔྱད་འབད་དེ་མི་ལུ་འབུ་ནི་ལས་བཀག་ནི་དང་དེ་འཕྲོ་ལས་ར་དང་ལེན་འབད་ནི་དེ་ལས་བཟའ་འཐུང་ཉེན་སྲུང་དང་ཐོན་ཁུངས་ཚུ་ལེགས་ཤོམ་སྦེ་ལག་ལེན་འཐབ་ནི་དེ་བཟུམ་སྦེ་གྲོགས་རམ་ལས་སྡེ་ཚུ་ལས་འཕྲུལ་རིག་གི་རྒྱབ་སྐྱོར་དང་མ་དངུལ་ཚུ་འཚོལ་ནི་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། དེ་དང་གཅིག་ཁར་ཁོང་མཁས་མཆོག་ཚུ་གིས་ཐབས་ཇུས་དེ་ནང་སྟབས་མ་བདེཝ་ཡོད་མི་ཚུ་བསལ་ཏེ་ལེགས་བཅོས་འབད་ནི་ཨིནམ་ད་ཐབས་ཇུས་གསརཔ་དེ་ཡང་སང་ཕོད་ལས་ལག་ལེན་འཐབ་ནི་གི་འཆར་གཞི་འདུག། One Health Strategy Plan ཟེར་སྦེ་ལགས། ད་ཨ་ནི་འདི་ང་བཅས་ཀྱིས་ལོ་ལྔ་གི་རིང་ལུ་བཟོཝ་མས་ལགས། ཏེ་ད་སྔོན་མ་གི་One Health Strategy Plan འདི་ང་བཅས་ཀྱིས་དབྱིན་ལོ་2023ནང་ལུ་ང་བཅས་ཀྱིས་ཚར་ནུག་ལགས། ཏེ་ཨེགསི་པ་ཡར་ཡར་སོ་ནུག། ད་ད་ལས་ཕར་ང་བཅས་ཀྱིས་གསརཔ་བསྐྱར་གསོ་འབད་བའི་གི་ཨ་ནི་འདི་ང་བཅས་ཀྱིས་ད་གནས་སྐབས་གསརཔ་དང་དེ་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ར་གི་ད་དཀའ་ངལ་ག་ཅི་ར་ཐོན་ཡི་ག་གདོང་ལེན་ག་ཅི་ར་འགྱོ་ཡི་ག་དེ་ལས་འདི་ཚུ་ག་ར་ང་བཅས་བསྐྱར་ཞིབ་འབད་དེ་ལས་འདི་ང་བཅས་ཀྱིས་ཡི་གུ་གསརཔ་འདི་བཟོ་ནི་ཨིན་ཟེར་ཞུ་ནི་ལགས། Few years back, the involvement of multi-sectoral agencies were not enough. ལོ་དག་པ་ཅིག་གི་ཧེ་མ་ལས་སྡེ་སྣ་མང་སྦེ་མཉམ་འབྲེལ་འབད་ནི་དེ་ལེགས་ཤོམ་སྦེ་འགྱོ་མ་བཏུབ་པས། དེ་ཡང་གསོ་བའི་ལྷན་ཁག་དང་སོ་ནམ་དང་སྒོ་ནོར་ལྷན་ཁག་རྐྱངམ་ཅིག་ཨིན་མས། དེ་གིས་སྦེ་མི་མང་འཕྲོད་བསྟེན་དང་སེམས་ཅན་གྱི་འཕྲོད་བསྟེན་དེ་ལས་མཐའ་འཁོར་གནས་སྟངས་དང་རི་དྭགས་ཉམས་སྲུང་གི་ལས་སྡེ་ཚུ་གི་བར་ན་མཉམ་འབྲེལ་འབད་དགོཔ་ཁག་ཆེཝ་སྦེ་མཐོང་ཡི། ད་ལས་ཕར་ཡིག་ཆ་དེ་ནང་བརྡ་དོན་དང་སྟབས་མ་བདེཝ་ཡོད་མི་ག་ར་མཉམ་སྡེབ་འབད་ནི་ཨིན། You know, the informations or the gaps are there in that document, so it will be incorporated. ཁོང་ཆ་ཁྱབ་ཀྱིས་ཐབས་ཇུས་ཐེངས་གསུམ་པ་དེ་མཐའ་དཔྱད་བཟོ་སྟེ་ལིང་སྟོན་མ་དངུལ་དང་བསྟར་སྤྱོད་ཀྱི་དོན་ལས་འགྲོ་སོང་གི་འཆར་གཞི་ཚུ་བརྩམ་ནི་གི་ལས་རིམ་འདུག། ཏེ་ཐབས་ཇུས་བརྩམ་ནི་གི་གྲོས་འདེབས་དེ་ཡང་སྤྱི་ལོ་2013ལུ་འགོ་འདྲེན་འཐབ་མི་རྒྱལ་ཡོངས་དང་ལུང་ཕྱོགས་ཀྱི་གསོ་བའི་ཞལ་འཛོམས་ཚོགས་པའི་སྐབས་བཀོད་ཡོདཔ་ཨིན་མས། དེ་ལས་འབྲུག་ལུ་འབད་བ་ཅིན་ཐབས་ཇུས་གཞི་བཀོད་དང་དང་ལེན་འཆར་གཞི་དེ་ལོ་གཅིག་གི་རྒྱབ་ལས་བརྩམས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་དེ་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཨིན་ཌོ་ནེ་ཤི་ཡ་གི་རྫོང་སྡེ་བཱ་ལི་དེ་འཛམ་གླིང་ནང་ལུ་ལྟ་བཤལཔ་གི་ས་གོ་ཡོངས་གྲགས་ཅན་ཅིག་ཨིནམ་ད་རྫོང་སྡེ་དེ་གིས་འགྲུལ་པའི་གི་ལྟ་བཤལ་གྱི་སྲིད་བྱུས་དང་ཆ་འདྲ་ཚུགས་ཅིག་སྦེ་ལག་ལེན་འཐབ་ནི་གི་འཆར་གཞི་ཡོདཔ་ཨིན་པས། ཏེ་དེ་རྫོང་སྡེ་དེ་ནང་ལུ་འབྲུག་ལུ་བཟུམ་སྦེ་ར་ལྟ་བཤལཔ་དེ་ཚུ་ལུ་ཡུན་བརྟན་གོང་འཕེལ་གྱི་འཐུས་དེ་ཚུ་བསྐྱེད་ནི་གི་འཆར་གཞི་ཡོདཔ་ལས་འགྲུལ་པའི་གི་ལྟ་བཤལ་འགོ་དཔོན་དེ་ཚུ་གིས་སླབ་མི་ནང་ལུ་ལས་རིམ་དེ་ལུ་ངོས་ལེན་དང་རྒྱབ་སྐྱོར་ཡོད་ཟེར་ཨིན་པས། ལྟ་བཤལཔ་ཚུ་འབྲུག་ལུ་འོང་པའི་སྐབས་ཞག་རེ་ནང་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་100རེ་སྤྲོད་དགོ་དོ་ཡོདཔ་ད་དེ་ཡང་ཧེ་མ་ཡུ་ཨེསི་ཌོ་ལར་200འབད་ས་ལས་བརྒྱ་ཆ་50ཕབ་ཆག་འབད་ཡོདཔ་ཨིན། ཏེ་འཐུས་ཕབ་ཆག་དེ་ཡང་སྤྱི་ལོ་2027སྤྱི་ཟླ་བརྒྱད་པའི་ཟླ་མཇུག་ཚུན་ཨིནམ་ད་དེ་ཡང་རྒྱལ་ཁབ་ནང་ལྟ་བཤལ་གྱི་གྱངས་ཁ་དེ་ནད་ཡམས་མ་ཐོན་པའི་ཧེ་མ་གི་གནས་ཚད་ཁར་བསྐྱལ་ནི་གི་དོན་ལུ་ཨིན་མས། ཡུན་བརྟན་གོང་འཕེལ་གྱི་འཐུས་ཚུ་གིས་མཐའ་འཁོར་ཡུན་བརྟན་དང་གཞི་རྟེན་མཐུན་རྐྱེན་གོང་འཕེལ་དེ་ལས་ལམ་སྲོལ་ཉམས་སྲུང་འབད་ནི་ནང་ལྷན་ཐབས་འབད་ཡོདཔ་ཨིན་མས། མ་གཞི་བཱ་ལི་གི་ལྟ་བཤལ་གྱི་སྲིད་བྱུས་ལག་ལེན་འཐབ་ནི་གི་ཐད་ཁར་རྒྱལ་ཁབ་གཉིས་ཀྱི་བར་ན་གཞུང་འབྲེལ་དུ་གྲོས་བསྡུར་འབད་འབདཝ་མེད་རུང་འབྲུག་པའི་འགོ་དཔོན་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་འབྲུག་པའི་སྲིད་བྱུས་ལུ་སྤྲོ་བ་བསྐྱེད་མི་དེ་ཡང་འཛམ་གླིང་ནང་ཡོངས་གྲགས་ཡོད་ནི་དེ་གིས་ཨིནམ་འོང་ནི་མས་ཟེར་བཤད་ཅི། བཱ་ལི་ཁྲོམ་ཟེར་སྨོ་ལགས། ཨིན་ཌོ་ནེ་ཤི་ཡ་གི་རྒྱལ་ཁབ་ཀྱི་ཏེ་ང་བཅས་ཀྱི་ལྟ་བཤལ་གྱི་སྲིད་བྱུས་དེ་ལེགས་ཤོམ་ཨིན་པས་ཟེར་ཁོང་དེ་བཟུམ་གྱི་སྲིད་བྱུས་བཟུམ་ཁོང་ཡང་ཁོང་མ་ཡང་གཞི་བཙུགས་འབད་དགོ་པས་ཟེར་ད་ཅི་ང་བཅས་ཀྱི་བརྡ་བརྒྱུད་ནང་ཐོན་ཡི། ཏེ་དེ་ལེགས་ཤོམ་ཨིན་པས་ཟེར་ཞུ་ནི་ཨིན་ལགས། ང་བཅས་ཀྱིས་ཁོང་གིས་ང་བཅས་ཀྱི་སྲིད་བྱུས་དེ་ལེགས་ཤོམ་ཨིན་པས་ངོས་ལེན་འབད་དེ་གིས་སྦེ་ད་ང་བཅས་བཟུམ་གྱི་སྲིད་བྱུས་ལས་བརྟེན་ཏེ་གིས་སྦེ་ད་ང་བཅས་ར་མ་གི་གྲོང་གསེབ་ཀྱི་མི་འབད་དེ་ར་འབད་རུང་ཚོང་ལཱ་ནང་བཅའ་མར་གཏོགས་མི་གིས་འབད་དེ་ར་འབད་རུང་རྒྱལ་ཁབ་ལུ་ཕན་ཐོགས་པ་ཅིན་དེ་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་བཱ་ལི་ལུ་ལྟ་བཤལ་ལེ་ཤ་སྦེ་འོང་མི་ལུ་བརྟེན་མི་དང་སྣུམ་འཁོར་ཚུ་རྩ་ར་མ་ཚུགས་པའི་ཁར་གཞན་མི་སྟབས་མ་བདེཝ་ཚུ་ཡང་ཐོན་དོ་ཡོདཔ་ཨིན་མས། ད་རེས་རྫོང་སྡེ་འདི་གིས་ལྟ་བཤལཔ་རེ་ལུ་སྟབས་གཅིག་ཁར་ཁྲལ་ཡུ་ཨེསི་ཌོ་ལར་10བཀལ་དོ་ཡོདཔ་ད་ཁྲལ་འདི་ཡང་ན་ཧིང་སྤྱི་ཟླ་གཉིས་པའི་ནང་ལས་ལག་ལེན་འཐབ་ནི་འགོ་བཙུགས་ནུག། ཨིན་རུང་བཱ་ལི་གི་གནས་ཚུལ་ལས་ཁུངས་ཅིག་དང་འཁྲིལཝ་ད་རྒྱལ་སྤྱིའི་ལྟ་བཤལཔ་ལེ་ཤ་ཅིག་གིས་ར་ལྟ་བཤལ་གྱི་ཁྲལ་འདི་མི་བཏབ་པས་ཟེར་ཨིན་མས། དེ་གིས་སྦེ་ད་རེས་འགོ་དཔོན་ཚུ་གིས་ས་གནས་ཀྱི་དཔལ་འབྱོར་ལུ་ལྷན་ཐབས་འབད་ནི་གི་དོན་ལས་ལྟ་བཤལཔ་ཚུ་ལུ་འབྲུག་ལུ་བཟུམ་སྦེ་ཉིན་ལྟར་གྱི་འཐུས་ཚུ་བཀལ་ནི་གི་འཆར་གཞི་འདུག། ཏེ་རྒྱལ་སྤྱིའི་བརྡ་བརྒྱུདཔ་ཚུ་དང་འཁྲིལ་བ་ཅིན་བཱ་ལི་གིས་སྤྱི་ཁྱབ་ཀྱི་ལྟ་བཤལཔ་ཚད་འཛིན་འབད་ནི་གི་དོན་ལས་སྤྱི་ལོ་2023ལུ་ལྟ་བཤལ་ཐོབ་སྐལ་གྱི་གྲོས་འཆར་བཀོད་ཡོད་རུང་ཐོབ་སྐལ་འདི་ལག་ལེན་མ་འཐབ་པས་ཟེར་ཨིན་མས། བརྡ་བརྒྱུད་ཀྱི་སྙན་ཞུ་ཚུ་དང་འཁྲིལཝ་ད་བཱ་ལི་གི་ཡུན་བརྟན་གོང་འཕེལ་གྱི་འཐུས་ཚུ་ཡང་ཡུན་བརྟན་གྱི་ལྟ་བཤལ་ཡར་དྲག་བཏང་ནི་དང་ལྟ་བཤལ་ལས་བརྟེན་པའི་གནོད་པ་དང་ཉེན་ཁ་ཚུ་མར་ཕབ་འབད་ནི་གི་དོན་ལས་ལག་ལེན་འཐབ་ནི་གི་འཆར་གཞི་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྩེད་རིགས་འདི་ཚུ་གིས་དབང་པོ་ལུ་ཐོ་ཕོག་མི་འདི་ཚུ་ལུ་གོ་སྐབས་སྦོམ་སྦེ་ར་ཐོབ་དོ་ཡོདཔ་ཨིན་རུང་ འབྲུག་པེ་ར་ལིམ་ཚོགས་པ་གིས་བསྐུལ་མི་ད་ལུ་འབྲུག་ལུ་རྩེད་རིགས་ལུ་སྤྲོ་བ་བསྐྱེད་མི་པེ་ར་ལུས་རྩལཔ་དག་པ་ཅིག་ལས་བརྒལ་མི་ཐོན་པས་ཟེར་ཨིན་པས། ཏེ་དེ་གིས་སྦེ་ཚོགས་པ་དེ་གིས་གྲལ་ཚུ་དང་བཅའ་མར་གཏོགས་མི་ཡར་སེང་འབད་དེ་སྦེ་གནད་དོན་དེ་བསྒྱུར་བཅོས་འབད་ནི་གི་ལཱ་དེ་ཚུ་འབད་དོ་ཡོདཔ་ཨིན་པས། ཨིན་རུང་ཏེ་མི་སྡེ་གི་མནོ་ལུགས་དང་མཐུན་རྐྱེན་ཚད་ཅིག་ལས་བརྒལ་མེད་མི་དེ་ལས་རྩེད་རིགས་ཀྱི་སྐོར་ལས་གོ་བ་བརྡ་སྤྲོད་དེ་ཅིག་ར་མེད་མི་ལུ་བརྟེན་ཏེ་སྦེ་གདོང་ལེན་དེ་ཚུ་བྱུང་དོ་ཡོདཔ་ཨིན་པས། འབྲུག་ལུ་རྩེད་རིགས་ཚོགས་པ་མཐུན་ཚོགས་21ཡོད་རུང་ད་རེས་པེ་ར་ལུས་རྩལཔ་གསུམ་ལས་བརྒལ་མེདཔ་ཨིན་མས། དེ་ཡང་འབྲུག་མདའ་རྩེད་ཚོགས་པ་དང་འབྲུག་ལུས་རྩལ་ཚོགས་པ་དེ་ལས་འབྲུག་ཀྲོབ་མདའ་རྩེད་སྡེ་ཚུ་ནང་པེ་ར་ལུས་རྩལཔ་རེ་རེ་ཡོད་མི་དེ་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ལུས་རྩལཔ་ཚད་ཅིག་ལས་བརྒལ་མེད་མི་དེ་མཐུན་རྐྱེན་ཚུ་མེད་མི་དང་མི་སྡེའི་མནོ་ལུགས་དེ་ལས་བརྡ་བརྒྱུད་ལས་ཁང་ཚུ་གིས་རྩེད་རིགས་ཚུ་གི་སྐོར་ལས་གནས་ཚུལ་དེ་ཅིག་ར་མ་བཏང་ནི་དེ་གིས་ཨིན་མས་ཟེར་བཤད་ཅི། ང་བཅས་ཀ་ར་ཏེ་བཟུམ་ཅིག་འབད་བ་ཅིན་ད་ལྟོ་པེ་ར་གི་རྩེད་འགྲན་པ་མེད་ཟེར་སླབ་ནི་ལགས། དེ་ཡང་ད་རྒྱལ་སྤྱི་ནང་བཟུམ་ཅིག་འབད་བ་ཅིན་ད་ལྟོ་རྐྱབ་ནི་ཡོད། རྒྱལ་སྤྱི་ནང་འདི་ཀ་ར་ཏེ་ཡོད་ཟེར་ལགས། ཏེ་ད་ང་བཅས་ནང་ལུ་མི་དགོ་མེད་མི་དེ་ཡང་དང་པ་ང་བཅས་སློབ་སྟོན་པ་སི་པེ་ཤ་ལིསཊ་མེད་ལགས་ང་བཅས་ནང་ལུ་ལགས། ཏེ་གཉིས་པ་དེ་མཐུན་རྐྱེན་ཡང་མེད་ལགས་ང་བཅས་ནང་ལུ། ཏེ་ད་ག་དེམ་ཅིག་སྦེ་ད་རྩེད་མི་ཨ་ནི་བཟུམ་ཐོན་པ་ཅིན་ང་བཅས་ཀྱིས་ད་མ་འོངས་པ་ནང་འདི་ཡོད་ཟེར་ཞུ་ནི་ལགས། ཨ་ནི་བཟུམ་གྱི་ད་ང་བཅས་ར་གོ་སྐབས་འདི་ང་བཅས་ནང་ལས་ཀ་ར་ཏེ་གིས་ཕུལ་འོང་ཟེར་ཞུ་ནི་ལགས། དབང་པོ་སྐྱོན་ཅན་ལུ་ཐོ་ཕོག་འབད་ནི་དེ་གིས་ལགས། མི་འཛོམས་ས་ལུ་ཐོན་ནི་གི་ཨ་ཙི་ངོ་ཚ་སྦེ་འབད་ནི་དེ་གིས་གཅིག་འདི་ཨ་ནི་གིས་ཐོ་ཕོགཔ་མས་ཞུ་ནི་ལགས། ད་གཉིས་པ་འབདཝ་ད་ལུ་རུང་འོང་མི་ཚུ་ལུ་ཡང་ང་བཅས་ཀྱིས་ད་ཁོ་ར་དབང་པོ་སྐྱོན་ཅན་སྦེ་དེ་ནང་ལུ་ཐོབ་ཁུངས་ག་ནི་ཡང་མེད་འབདཝ་ད་ལུ་ཏེ་ང་བཅས་ཀྱིས་ནཱ་ལས་ཁོ་ཚུ་ལུ་ཆ་རོགས་ཐོབ་ཁུངས་དང་ཏོ་ལོབ་སླབ་མས་སྨོ་ལགས། ཨ་ནི་ཚུ་བྱིན་མ་ཚུགས་སྦེ་འབདཝ་ད་ལུ་གཅིག་ཨ་ནི་གིས་ཐོ་ཕོགཔ་མས་ཞུ་ནི་ལགས། ད་གསུམ་པ་གི་ཐད་ཁར་འབད་བ་ཅིན་འདི་ང་བཅས་ཨ་ཙི་ད་ལྟོ་BPC་ལགས་གསརཔ་འགོ་བཙུགས་འབད་ནི་དེ་གིས་ཨ་ཙི་ཕན་ཌིང་གི་ཐད་ཁར་ཡང་གནམ་མེད་ས་མེད་མིན་འདུག་པ་ལགས། པེ་ར་ཨོ་ལིམ་པིག་བཟུམ་ཅིག་འབད་བ་ཅིན་ལགས། ཏེ་རོགས་ཀྱིས་ད་ཕྱི་རྒྱལ་ཁབ་ལས་རོགས་གོ་སྐབས་གནང་སྟེ་འབད་ཟེར་ཞུ་རུང་ཏེ་ང་བཅས་ནཱ་ལས་ཏེ་བཅའ་མར་གཏོགས་མི་འདི་ཏེ་ཉུང་སུ་ཅིག་ཨིན་པས་ཟེར་ཞུ་ནི་ལགས། ཏེ་དེ་རུང་ད་རོགས་ཀྱིས་གོ་སྐབས་གནང་སྟེ་འབད་ཟེར་ཞུ་རུང་བཅའ་མར་གཏོགས་མི་འདི་ཏེ་ཐོན་མ་ཚུགས་ཟེར་ལགས། ཏེ་ད་གདོང་ལེན་འདི་ད་འདི་ནང་ལུ་ཨ་ཙི་ངོ་ཚ། ཏེ་དེ་ལས་ཡང་ཟ་པ་ཟ་སྐྱེ་ཏེ་གདོང་ལེན་གདོང་ཁར་ཐོན་མི་དུས་བཟང་སྦེ་ཏེ་ཐོན་མི་མེདཔ་ལས་བརྟེན་ཏེ་གིས་སྦེ་ཏེ་གདོང་ལེན་ཅིག་འདི་ཨ་ནི་བྱུངམ་མས་ཟེར་ཞུ་ནི་ལགས། ཏེ་གནད་དོན་འདི་སེལ་ནི་གི་དོན་ལས་འབྲུག་པེ་ར་ལིམ་པིག་ཚོགས་པ་གིས་རྩེད་རིགས་ཀྱི་མཐུན་རྐྱེན་ཚུ་རྐྱབ་ནི་གིས་མ་དོ་བར་ཆུང་རིམ་གནས་ཚད་ཀྱི་ལས་རིམ་དང་པེ་ར་ལིམ་པིག་གི་དུས་སྟོན་ཚུ་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། འཆར་གཞི་འདི་ག་ཅི་ར་ཡོད་ཟེར་བ་ཅིན་འདི་ད་གཅིག་འདི་ང་བཅས་ཀྱིས་ལགས་པེ་ར་ཕེསི་ཊི་ཝལ་ང་བཅས་ལས་རིམ་འདི་ལས་རིམ་གཅིག་འདི་པེ་ར་ཕེསི་ཊི་ཝལ་འགོ་བཙུགས་ཏེ་སྦེ་ང་བཅས་ཀྱིས་འདི་ཁོ་མི་ཚུ་ལུ་ཏེ་ང་བཅས་ནི་ད་འབྲུག་པེ་ར་ལིམ་ཚོགས་པའི་སྐོར་ལས་བཤད་བཅུག་ནི་དང་པ་ཟེརཝ་ད་ལུ་ཏེ་གཉིས་པ་ཟེརཝ་ད་ལུ་ང་བཅས་ཀྱིས་ཏེ་ཨ་ནི་མི་དབང་པོ་སྐྱོན་ཅན་ཚུ་ལུ་ལགས་ཁོང་ཚུ་ལུ་གོ་སྐབས་བྱིན་ནི་ལགས། ང་བཅས་ནི་ལས་རིམ་གྱི་ཐོག་ལས་ཏེ་ཨ་ནི་ཁོང་ཚུ་ལུ་གོ་སྐབས་བྱིན་ཞུ་ནི་སྦེ་ལགས། ད་རེས་འབྲུག་པེ་ར་ལིམ་པིག་ཚོགས་པ་ནང་ཡོད་པའི་ལུས་རྩལཔ་གསུམ་གྱིས་རྩེད་རིགས་ཚུ་ལས་བརྟེན་ཁོང་ལུ་གོ་སྐབས་ཚུ་ཐོབ་ཡོད་མེད་ཀྱི་སྐོར་ལས་བཤད་དོ་ཡོདཔ་མ་ཚད་དབང་པོ་ལུ་ཐོ་ཕོག་མི་ཚུ་ལུ་ཡང་རྩེད་རིགས་ཚུ་ནང་གྲལ་ཁར་གཏོགས་དགོ་པའི་སེམས་ཤུགས་བྱིནམ་ཨིན་མས། རང་དབང་པོ་སྐྱོན་ཅན་ཅིག་འབད་སྦེ་ད་རང་ཁྱིམ་ནང་དེ་སྦེ་ར་སྡོད་པ་ཅིན་འདི་ད་མི་ཚེ་གཅིག་ཨ་ནི་སྦེ་ར་ལུས་མས་སྨོ་ལགས། ཏེ་ད་དེ་སྦེ་ར་མ་བཞུགས་པར་ད་རང་གི་མི་ཚེ་གཅིག་ད་རང་གིས་སྐྱོང་ཚུགས་པའི་གི་གོ་སྐབས་སྦོམ་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ག་ར་གིས་ད་རྒྱབ་ཁ་ལུ་ང་གིས་འབད་མི་ཚུགས་ནི་མས། ད་ང་མི་གི་གདོང་ཁར་ངོ་ཚཝ་མས། ང་རོགས་དང་དོན་དག་འབད་མི་ཚུགས་པས་ཟེར་མནོ་སྟེ་བཞུགས་མ་ད་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ལུ་ཏེ་ཨ་ཙི་ཅིག་འདི་ལཱ་ཁག་རྐྱབ་མས་སྨོ་ལགས། ཏེ་ད་རང་གིས་འབད་ཚུགསཔ་འབད་བ་ཅིན་འདི་རུང་ད་ནཱ་ལས་གོ་སྐབས་འདི་གནང་སྟེ་ར་འདུག་ཟེར་ཞུ་ནི་སྦེ་ཨིན་ལགས། འགྲན་བསྡུར་འབད་ནི་དོན་ལུ་རྒྱལ་ཁབ་སོ་སོ་ནང་ལུ་ཕར་འགྱོ་ནི་གོ་སྐབས་ཐོབ་ཅི། དེ་ལས་མི་འཛམ་གླིང་གི་མི་འདི་ཚུ་གཅིག་ཁར་མ་འདྲཝ་འདི་ཚུ་གཅིག་ཁར་འཕྱད་ནི་གོ་སྐབས་ཐོབ་ཅི། དེ་ལས་གཉིས་པ་འབདཝ་ད་ང་ར་སློབ་རིམ་12པ་མཐར་འཁྱོལ་སྦེ་དེ་ལས་ཀོ་ལེཇ་སླབ་མས་ལགས། ཨ་ནི་མ་ཐོབ་པར་དེ་འབདཝ་ད་ཨ་ནི་གི་ཨ་ནི་སི་ཀོ་ལར་ཤིཔ་སླབ་མས་ལགས། ཨ་ནི་གི་ཨ་ནི་དཔེ་ཆ་འཕྲོ་མཐུད་སྦེ་ལྟ་ནི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན། འབད་ཚུགས་པ་ཅིན་འདི་ཁྱེད་འདི་ཚུ་གོ་སྐབས་ལེགས་ཤོམ་སྦེ་ར་ཡོད་ལགས་སྤེ་ར་ནང། ཏེ་ག་དེ་འབད་རུང་ཕར་ཕྱི་རྒྱལ་ཁབ་སོ་སོ་ནང་འགྱོ་ནི་ཡང་ཐོབ་ཟེར་ཨ་ནི་ཨེགསི་པི་ལོར་འབད་ནི་ཡང་ཐོབ་ལགས། ཏེ་ཨ་ནི་ཨེགསི་པི་ལོར་འབད་ད་ཁྱེད་འདི་ཚུ་ག་དེ་འབད་རུང་འབད་ཚུགས་པས། ཁྱེད་འདི་ཚུ་གིས་མེ་ཌལ་ཅིག་འབག་ཚུགས་པ་ཅིན་འདི་ཏེ་ཨ་ནཱ་ལས་ཧེང་སྐལ་ཁྱེད་འདི་ཚུ་གིས་གོ་སྐབས་ལེགས་ཤོམ་ཐོབ་ལགས། དེ་བཟུམ་གྱི་གདོང་ལེན་དང་སྟབས་མ་བདེཝ་ཚུ་ཡོད་རུང་འབྲུག་པེ་ར་ལིམ་པིག་ཚོགས་པ་གིས་དབང་པོ་ལུ་ཐོ་ཕོག་མི་ལུས་རྩལཔ་ཚུ་ལུ་དབང་ཆ་ཚུ་བྱིན་ཏེ་རྒྱལ་སྤྱིའི་གནས་ཚད་ཁར་འབྲུག་གི་ཧོངས་ལས་གྲལ་ཁར་གཏོགས་ནི་གི་གོ་སྐབས་དང་གཞན་མི་ཚུ་ལུ་ཡང་རྩེད་རིགས་ཚུ་ནང་གྲལ་ཁར་གཏོགས་ནི་ལུ་སེམས་ཤུགས་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་16མན་ཆད་ཀྱི་ཇུ་ནི་ཡར་ཌེ་བིས་ཀབ་ཀྱི་ཊེ་ནིས་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་སི་རི་ལང་ཀ་གི་སྡེ་ཚན་ལས་ཕམ་སོཔ་ཨིན་མས། ཏེ་དེ་གིས་སྦེ་འབྲུག་པའི་སྡེ་ཚན་གྱིས་ཤུལ་མའི་གི་སྐོར་ཐེངས་ནང་གོ་སྐབས་ལེན་མ་ཚུགསཔ་ཨིན་མས། ད་ལས་ཕར་འབྲུག་པའི་གི་རྩེད་འགྲན་པ་མཁས་གྲུབ་ནོར་བུ་འགྱུར་མེད་དང་ཚེ་རིང་རྡོ་རྗེ་གིས་ཤུལ་མའི་གི་སྐོར་ཐེངས་ནང་གོ་སྐབས་ལེན་མ་ཚུགས་མི་གི་རྩེད་འགྲན་པ་འདི་ཚུ་དང་གཅིག་ཁར་ལུ་གནས་རིམ་གྱི་དོན་ལས་དོ་འགྲན་འབད་ནི་ཨིན་མས། ཏེ་འབྲུག་ཊེ་ནིས་ཚོགས་པ་དང་འཁྲིལཝ་ད་ལུ་རྩེད་འགྲན་པ་འདི་ཚུ་གིས་ ཨེ་ཤི་ཡ་གི་སྡེ་ཚན་དྲག་ཤོས་འདི་ཚུ་དང་གཅིག་ཁར་ལུ་དོ་འགྲན་འབད་མི་དང་བསྟུན་ཏེ་སྦེ་ཡོན་ཏན་དང་ཉམས་མྱོང་འདི་ཚུ་ཡང་ལེགས་ཤོམ་སྦེ་ར་ཐོབ་ཅི་ཟེར་ཨིན་པས། དེ་བཟུམ་སྦེ་རྩེད་འགྲན་པ་གཉིས་ཀྱིས་སླབ་མི་ནང་ལུ་དེ་བཟུམ་གྱི་གནས་ཚད་ཁར་དོ་འགྲན་འབད་མི་ལུ་བསྟུན་ཏེ་སྦེ་ཁོང་རའི་གི་རིག་རྩལ་དང་ལྕོགས་གྲུབ་འདི་ཚུ་ཡར་དྲག་བཏང་ཚུགས་ཡི་ཟེར་ཨིན་མས། ཏེ་ད་རུང་ཚོགས་པ་དང་འཁྲིལཝ་ད་རྩེད་འགྲན་པ་འདི་ཚུ་ཡོངས་གྲགས་ཅན་གྱི་འགྲན་བསྡུར་ནང་བཏང་ནི་དང་སྦྱོང་བརྡར་འདི་ཚུ་བྱིན་ནི་འདི་ལུས་རྩལ་གྱི་རིག་རྩལ་དང་ལྕོགས་གྲུབ་ཡར་དྲག་བཏང་ནི་སྦེ་ཡོད་མི་ཚོགས་པའི་གི་ཁས་བླངས་དང་འཁྲིལ་ཏེ་ཨིན་ཟེར་བཤད་ཅི། ཏེ་ཉིནམ་ལྔའི་གི་འགྲན་བསྡུར་འདི་ནང་ལུ་རྒྱལ་ཁབ་22ལས་རྩེད་འགྲན་པ་65ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་གི་ཚེས་13གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་ཡིག་ཚང་རྩིས་སྤྲོད་ལེན་འབད་ནི་དང་དོན་འདི་འབོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་ཞིང་ཁར་སོན་བཏབ་ནི་ཀླུ་མཆོད་ནི་ཨ་ལུ་གི་རྩིས་སྟོན་འབད་ནི་དང་ས་གཞི་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་གི་ཆུ་ཚོད་6དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་14གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་དོན་འདི་འབོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་མནའམ་གཏོང་ལེན་འབད་ནི་ཀླུ་མཆོད་ནི་སྐྱེ་ཤི་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་གི་ཆུ་ཚོད་7དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། རང་ལུགས་གནམ་ལོ་ཤིང་མོ་འབྲུག་ལོ་རང་ཟླ་དང་པའི་གི་ཚེས་15སྤྱི་ཟླ་གསུམ་པའི་གི་ཕྱི་ཚེས་14ལས་ཉིན་གྲངས་བཞི་གི་རིང་ཁྲི་ནང་པའི་བསམ་གཏན་ཆོས་གླིང་ལྷ་ཁང་ནང་སྦེ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་བདེ་ཆེན་ཞིང་སྒྲུབ་གསུམ་པ་གནང་ནི་དང་འབྲེལ་ཁྲི་ནང་པའི་མི་སེར་ཡོངས་དང་དད་ལྡན་སྦྱིན་བདག་ཚུ་གིས་རྒྱབ་སྐྱོར་མཛད་ཐོག་སེར་ཁོང་གྲུབ་ཡོད་མི་འདི་ཞིང་སྒྲུབ་འགོ་བཙུགས་ཀྱི་ཉིནམ་ཚེས་15ལུ་རྟེན་འབྲེལ་བརྩི་ནི་ཨིནམ་ལས་ཐུགས་སྨོན་གནང་ནི་དང་ཆོས་ཞུ་མ་ཎི་བགྱང་ནི་གི་དོན་ལུ་དད་ལྡན་ཡོངས་ཀྱིས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཚོགས་ཆུང་གིས་ཞུ་བ་འབདཝ་ཨིན་མས། རང་ཟླ་དང་པའི་གི་ཚེས་15ལས་21སྤྱི་ཟླ་གསུམ་པའི་གི་ཕྱི་ཚེས་14ལས་20ཚུན་ཉིན་གྲངས་བདུན་གྱི་རིང་ས་གནས་བ་འཇོ་ཁྲོམ་གྱི་ལྟག་ལུ་ཡོད་པའི་གི་སྨོན་ལམ་ཆེན་མོའི་གི་ཚོགས་ཁང་ནང་སྦེ་དབང་རབ་བླམ་གནས་བརྟན་དབུ་བཞུགས་ཐོག་བླ་སློབ་ཞལ་གྲངས་160ལྷག་ཙམ་གྱིས་རྒྱལ་ཁབ་དང་བསྟན་པའི་གི་སྐུ་རིམ་རྗེ་བཙུན་སྒྲོལ་མའི་བསྟོད་པ་འབུམ་ཚོགས་འདི་བསགས་གནང་ནི་ཨིནམ་མ་ཚད་དེའི་སྐབས་མདོས་ཆོག་དང་གནམ་ལོ་ཐུན་གསུམ་གྱི་སྐུ་གླུད་ཚུ་ཡང་གནང་ནི་ཨིནམ་ལས་འབྲུག་མི་བསོད་ནམས་ཅན་ཚུ་བསོད་ནམས་བསགས་ནི་དང་རྐྱེན་ངན་བར་ཆད་སེལ་ནི་གི་དོན་ལུ་འབྲུ་སྣ་ཚུ་བསྣམས་ཏེ་ཕྱག་དང་སྨོན་ལམ་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་773913་7གྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བསམ་རྩེ་རྫོང་ཁག་ལས་སྐྱེས་ལོ་34ཁྲག་དེ་A་པོ་ཟི་ཊིབ་འབད་མི་ངོམ་འཇིགས་མེད་རྡོ་རྗེ་འབྲུག་པ་དེ་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་A་པོ་ཟི་ཊིབ་དང་O་པོ་ཟི་ཊིབ་སྐྱེས་ལོ་18ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17829475དང་17662691ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཝའི་ཨ་པ་ལགས། ཝའི། ག་ཅི་འབད་དོ་སྨོ་ད། ག་ལམ་སྦུག་ནང་ར་སྡོད་པས། ཁྱིམ་ནང་ལུ་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཧེ་ཀི་ད་ཧང་ཙམ་ཅིག་ལས་མ་ཐོབ་བོ། ཝའི། ཏོ་ཙ་མཁྱེན་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་པར་ཡ་ཟེར། ངེའི་ཕམ་གྱིས་ཤུལ་བཞག་འདི་ང་ཝའི། ག་ནི་ཟེར་ཏོ་ཙ། ང་མར་འགྱོ། འབྲུག་སི་མེནཊ་འདི་ཉོ་འབག་འོང་། དུས་དུས་ར་ནཱ་ཁྱིམ་ནང་ཧེ་རེམ་ཅིག་རྐྱབ་རྐྱབ། དེ་ལས་ང་གད་བདར་རྐྱབ། མར་ས་ཁར་བུད་ཅིན་འབྲུག་སི་མེནཊ་འདི་ད་མར་ས་ཁར་རྐྱབ་རྐྱབ་སྦེ་སྤོ་ར་མ་བཏུབ་སྟེ། འབྲུག་སི་མེནཊ་འདི་ཡ། ཨའོ་མ་ཤེས་མས་ཁོ་ར། ད་འབདན་མ་ཡ་ཁོ། དོགས་པ་ཟ་མི་དགོ་པས་ད་འབདན། འབྲུག་སི་མེནཊ་འདི་དཔེ་ཅིག་ལེན་ནི་འདི་གིས་ཝའི། ཡེབ་ཏེ་ཅིག་ལས་འགྱོ་མས། ཆུ་རི་ལུ་མེད་པར་ས་ཆ་ཁོ་ཐག་ཐོབ་མས། དཀྲུག་ད་ཁྱོད་ར་དཀྲུག་ད། ཨིན་ན། ཡ་ཐུབ་ད་ཐུབ་ད། ཐུབ་ད། དཔེ་ཅིག་སྦེ་འགྱོ་ནུག་གོ་ཞུ། ཁོ་ར། ཨིན་མས་མས་ར་ཤིང་ན་མི་དེ་ལས་བདེན་པས་ཁོ་ར། ཨིན་མས་གོ་ད་འབདན། འབྲུག་སི་མེནཊ་འདི་ཁྱིམ་རྐྱབ་པ་ཅིན་ཝའི། འདི་བརྟན་ཏོག་ཏོ། ཨ་མ་ང་བཅས་ར་མི་འདི་ཚུ་ར་འབད་རུང་ཝའི་ཉེན་སྲུང་དང་ལྡན་པའི་བཞག་ཚུགས་པའི་གི་ནུས་པ་འདུག་མས། ནཱ་བུ་གིས་ཟེར་དོ་བཟུམ་སྦེ་འབྲུག་སི་མེནཊ་འདི་སེ་ཊིང་འགྱོ་ནི་ལུ་འཇམ་མ་ཚད་ཐ་ན་སྤུས་ཚད་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་འབདཝ་ལས་འབྲུག་སི་མེནཊ་འདི་ལག་ལེན་འཐབ་གནང་། བཀྲ་ཤིས་སྒང་རྫོང་ཁག་སྨོན་ལམ་ཆེན་མོ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་རྒྱལ་ཁབ་ཀྱི་སྐུ་རིམ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་ཀྱི་རིམ་གྲོ་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་དང་དེ་ལས་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཐུགས་འདུན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བཀྲ་ཤིས་སྒང་གི་བླམ་གནས་བརྟན་དབུ་བཞུགས་ཐོག་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་རང་ཟླ་དང་པའི་ཚེས་14ལས་18 སྤྱི་ཟླ་3པའི་སྤྱི་ཚེས་13ལས་17ཚུན་གནང་ནི་ཟེར་ཨིན་མས། དེ་འབདཝ་ལས་སྨོན་ལམ་ཆེན་མོའི་ནང་ལུ་དད་ལྡན་ཡོངས་ཐུགས་སྨོན་དང་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17773529གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་15ལས་21ཚུན་ཉིན་གྲངས་བདུན་གྱི་རིང་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་བདེ་ཆེན་ཕོ་བྲང་དགེ་འདུན་སློབ་གྲྭའི་བཞུགས་གནས་རྟ་པ་ཉི་མ་སློབ་གྲྭ་ནང་སྦེ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་འགལ་རྐྱེན་ཞི་ཞིང་ཐུགས་དོན་ལྷུན་གྱིས་གྲུབ་ནི་དང་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་ཐེངས་13པ་དེ་གནང་ནི་ཨིནམ་ལས་ཚེས་15ལས་17ཚུན་ཉིན་གྲངས་གསུམ་གྱི་རིང་བདེ་མཆོག་བཞིའི་སྦྱིན་སྲེག་གནང་ནི་དང་འབྲེལ་22ལུ་མགོན་པོ་ཚོགས་འཁོར་དང་ལྷ་མོ་བག་མཆོད་བཅས་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་དང་པའི་ཚེས་13ལས་17ཚུན་ཉིན་གྲངས་ལྔ་གི་རིང་དབང་འདུས་རྫོང་ཁག་ཐེ་ཚོ་རྒེད་འོག་རྨ་སྟོད་ལུང་ཕྱོགས་སྤྱི་འོག་ལྷ་ཁང་སྙིང་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་50ལྷག་ཙམ་ཅིག་གིས་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་སྤྱན་རས་གཟིགས་ཀྱི་བཀའ་དབང་དང་མཐོང་གྲོལ་ཡང་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་བཞེས་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དད་ཅན་སྦྱིན་བདག་ཡོངས་ཀྱིས་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་1760666དང་ཡང་ཅིན་17648364ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་BBS online platform གི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་བཙུགས་གནང་། གྲོས་འཆར་གྱི་ཡི་གུ་ཚུ་སྤྱི་ཟླ་4པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ར་སེ་ཁོང་ཚེ་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་བཟུམ་ཅིག་འབད་བ་ཅིན་ར་སེ་ཁོང་ཚེ་གི་ལས་རིམ་ནང་ལུ་དོན་ཚན་ག་ཅི་གདམ་ཁ་རྐྱབ་སྟེ་ཡོདཔ་སྨོ་ཟེར་བ་ཅིན་ས་གནས་གཞུང་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། ད་ས་གནས་གཞུང་འདི་ཁག་ག་དེམ་ཅིག་ཆེཝ་ཨིན་ན་ང་བཅས་ར་ག་ར་གིས་ཤེས་ཟེར་ཞུ་ནི་ཨིན་ལགས། ཨིན་དེ་གིས་སྦེ་འབད་རུང་ད་རེས་ས་གནས་གཞུང་གི་འཆར་གཞི་13པའི་གི་ལས་སྣ་ཚུ་འགོ་བཙུགས་འབདཝ་ད་ལུ་འཆར་གཞི་13འདི་ག་དེ་སྦེ་འགྱོ་དོ་ག་དང་དེ་ལས་སྤྱིར་བཏང་ནཱ་ལས་ཕར་གྱི་དུས་ཚོད་དང་འཁྲིལ་འཁྲིལ་གྱི་འགྱུར་བ་ཚུ་ས་གནས་གཞུང་ནང་ལུ་ག་ཅི་ར་འོང་དགོཔ་ཡོད་ག་ནི་གུ་གཞི་བཟུང་སྟེ་གི་སྦེ་དྲི་ལན་གྱི་ལས་རིམ་ཅིག་ཕུལ་ནི་གི་དོན་ལུ་ས་གནས་གཞུང་ཟེརཝ་ད་ལུ་ང་བཅས་རྒེད་འོག་205འདུག། དེ་ལས་རྫོང་ཁག་20། དེ་ལས་རྫོང་ཁག་ཚོགས་འདུ་འབདཝ་ད་ལུ་ད་རེས་བཟུམ་ཅིག་འབད་བ་ཅིན་ས་གནས་གཞུང་ག་ར་གི་ངོ་ཚབ་སྦེ་འཐུས་སྦེ་ཏེ་ཡོངས་སུ་རྫོགས་པ་ལུ་ང་བཅས་ཀྱིས་གོ་སྐབས་ཞུ་སྟེ་གི་སྦེ་འོད་ཟེར་ཅིག་སྦེ་གི་ས་གོ་ནང་བཅར་ཏེ་གི་སྦེ་གོ་སྐབས་ལོག་ཤུལ་ལས་ཞུ་དགོ་ནི་མས། ད་རེས་བཟུམ་ཅིག་འབད་བ་ཅིན་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་དང་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ནི་ང་ར་གིས་སྐུ་མགྲོན་སྦེ་ཞུ་སྟེ་གི་སྦེ་ཡོད་ཟེར། ཨ་ནི་གི་དུས་ཚོད་བཏོན་ད་རེས་ར་སེ་ཁུངས་སེ་གི་ལས་རིམ་ནང་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་བྱོན་པ་ལེགས་སོ་ཡོད་ཟེར། དང་པ་ར་ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ན་ཧིང་འཆར་གཞི་13འདི་སྤྱི་ལོ་2024སྤྱི་ཟླ་བདུན་པ་ལས་འགོ་བཙུགས་འབདཝ་ད་ལུ་བཙུགས་ཏེ་དེ་ལས་འབྲེལ་བ་ཡོད་པའི་གི་གཞུང་ལྷན་ཁག་མང་རབས་ཅིག་དང་གཅིག་ཁར་ང་ར་འཆར་གཞི་13འདི་དོན་ཚན་གདམ་ཁ་རྐྱབ་སྟེ་གི་སྦེ་འདི་གུ་གྲོས་བསྡུར་འབད་ནི་གི་གོ་སྐབས་མ་ཧིང་བཟུམ་ཅིག་ཐོབ་ཅི་ལགས། ག་ལས་ལ་ཉན་ད་རུང་འཆར་གཞི་13འདི་གཞན་དང་མ་འདྲཝ་ཅིག་ཡོད་ཟེར་ག་ར་གིས་འདི་ར་གསུངམ་ཨིན་པས་ཟེར། ཨ་ནི་འབདཝ་ད་ས་གནས་གཞུང་གི་ཁ་ཐུག་ལས་འབད་བ་ཅིན་འཆར་གཞི་13འདི་འདས་པའི་གི་འཆར་གཞི་ཚུ་དང་ཕྱདཔ་ད་ལུ་གཞན་དང་མ་འདྲ་བའི་གི་ཁྱད་ཆོས་ཅིག་ག་ཅི་ཡོདཔ་སྦེ་གཟིགས་ཅི་ག་ཟེར་མི་ཅིག། ལགས། ད་ད་རིས་ཏེ་དང་པ་ར་ཏེ་ང་བཅས་སྤ་རོ་དང་ཏེ་ཐིམ་ཕུག་གཉིས་ནང་ལུ་ཏེ་རྒྱང་མཐོང་གི་ནང་ལུ་ཏེ་འབོ་གནང་མི་འདི་ལུ་ང་བཅས་གཉིས་ཀྱི་ཁ་ཐུག་ལས་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ད་མ་པ་ཏེ་ད་ང་བཅས་ར་འཆར་གཞི་13པ་དང་ཏེ་12ཀྱི་བར་ན་ལུ་ཏེ་མ་འདྲཝ་འདི་ཏེ་ག་ཅི་ཡོད་ག་ཟེར་བའི་གི་ཏེ་དྲི་བ་གི་ལན་ཞུ་དོ་ཅིག་འབད་བ་ཅིན་ཏེ་མ་གཞི་ང་བཅས་ར་འཆར་གཞི་12པ་གི་ཐད་དུ་ལྷོད་ས་ལུ་འདི་ཏེ་ང་བཅས་འཆར་གཞི་12པ་འདི་ཏེ་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ལུ་གཞི་བཞག་སྟེ་གི་སྦེ་ཏེ་དེ་སྦེ་ཏེ་བརྩམས་ཏེ་སྦེ་ལག་ལེན་འཐབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨིན་ཏེ་ར་འབད་རུང་ཏེ་ད་འཆར་གཞི་13པ་གི་འདི་གི་ཐད་དུ་ལྷོད་ས་ལུ་ཏེ་མ་པ་ཧ་ལམ་མ་འདྲཝ་ཅིག་དང་གནམ་མེད་ས་མེད་འགྱུར་བ་སྦོམ་ཅིག་འདི་ཏེ་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ད་སྔོན་མ་གི་འདི་ང་བཅས་ཀྱི་ཏེ་འཆར་གཞི་12པ་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ལུ་གཞི་བཞག་སྟེ་གི་སྦེ་ཏེ་དེ་དང་འཁྲིལ་ཏེ་གི་སྦེ་ཏེ་བརྩམས་ཏེ་སྦེ་ཕྱག་ལཱ་གནང་ཡི་ཟེར་ཞུ་ནི་སྦེ་ཨིན། ཨིན་རུང་ཏེ་ད་འཆར་གཞི་13པའི་གི་ནང་ལུ་ཏེ་མ་འདྲཝ་ཟེར་སླབ་སྟེ་འབད་ས་ཅིག་རུང་ཏེ་ད་ང་བཅས་ར་འཆར་གཞི་13པ་འདི་ཏེ་ད་ག་དེ་སྦེ་བརྩམས་ཏེ་ཡོད་ག་ཟེར་བ་ཅིན་ཏེ་ཁག་ཆེ་ཤོས་འདི་ཏེ་ད་ང་བཅས་རའི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཏེ་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་གི་སྦེ་ཏེ་ང་བཅས་ར་ཏེ་འཆར་གཞི་13པ་འདི་ཏེ་རྒྱལ་ཁབ་ནང་ལུ་ཏེ་འོང་འབབ་ཆུང་བ་སྦེ་ཡོད་མི་འདི་ད་ལས་ཕར་ད་འཆར་གཞི་13པ་གི་ནང་ལུ་ཏེ་འོང་འབབ་ཆེ་བ་གུ་ལུ་ཡར་སེང་རྐྱབ་ནི་གི་དམིགས་གཏད་བསྐྱེད་དེ་གི་སྦེ་ཏེ་འདི་འཆར་གཞི་འདི་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་བརྩམས་པའི་གི་སྐབས་ལུ་ཏེ་དེ་ནང་ལུ་ང་བཅས་ར་དམིགས་གཏད་ཁག་ཏེ་ལེ་ཤ་ཅིག་ཡོད་པའི་གི་ནང་ལས་ཏེ་ཁག་བདུན་དེ་ཅིག་ཁག་ཆེ་ཤོས་ཏེ་ཁག་བདུན་དེ་ཅིག་གུ་གཞི་བཞག་སྟེ་གི་སྦེ་ཏེ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་ཏེ་དང་པ་ཁག་ཆེ་ཤོས་འདི་ཏེ་ང་བཅས་ར་དཔལ་འབྱོར་གོང་འཕེལ་བཏང་ནི་འདི་ཏེ་གཙོ་ཆེ་ཤོས་ཅིག་ཏེ་འདི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དཔལ་འབྱོར་གོང་འཕེལ་འདི་ཏེ་མ་འགྱོ་འདྲཝ་ཅིག་འབད་བ་ཅིན་མ་བཏངམ་འདྲཝ་ཅིག་འབད་བ་ཅིན་ཏེ་འཆར་གཞི་ག་དེམ་ཅིག་ར་ཏེ་བརྩམས་ཏེ་འབད་རུང་ལཱ་ག་ཅི་ར་འབད་དེ་འབད་རུང་ཁག་ཆེ་ཤོས་འདི་དཔལ་འབྱོར་ཨིན་པ་ལས་བརྟེན་ཏེ་གི་སྦེ་དཔལ་འབྱོར་འདི་གོང་འཕེལ་བཏང་ནི་གི་དོན་ལུ་ཏེ་ཐབས་ལམ་སྟོན་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་དང་འཁྲིལ་ཏེ་གི་སྦེ་ཏེ་ད་གཉིས་པ་གི་ནང་ལུ་འབད་བ་ཅིན་ཏེ་ང་བཅས་ར་ཤེས་རིག་གི་སྤུས་ཚད་འདི་ཏེ་ལེགས་བསྒྱུར་དང་ལེགས་ཤོམ་སྦེ་ཏེ་བསྒྱུར་བཅོས་འབད་དེ་གི་སྦེ་འདི་སྤུས་ཚད་དང་ལྡནམ་སྦེ་ཏེ་མ་འོངས་པ་ལུ་ང་བཅས་ར་གི་ཏེ་རྒྱལ་ཁབ་ཀྱི་ཏེ་ནོརབུ་ཟེར་རུང་བུ་གཞི་ཟེར་རུང་ག་ཅི་ཟེར་རུང་ཏེ་ན་གཞོན་བུཚ་དང་བུམོ་འདི་ཚུ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ཤེས་རིག་སྤུས་ཚད་འདི་ཏེ་སྔར་བ་དྲགཔ་སྦེ་ཏེ་ལེགས་ཤོམ་སྦེ་བཏོན་ཏེ་གི་སྦེ་ཏེ་འདི་འབད་དགོ་པའི་གི་ཏེ་དམིགས་ཡུལ་དང་དམིགས་པ་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་དང་འཁྲིལ་ཏེ་གི་སྦེ་ང་བཅས་ར་ཏེ་གསོ་བ་གི་འཕྲོད་བསྟེན་འདི་ཚུ་ཡར་རྒྱས་གཏང་དགོ་པའི་གི་དམིགས་གཏད་འདི་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་ཏེ་གསོ་བ་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས། ཏེ་འདི་གི་ནང་ཐད་ཉིད་ལས་ཏེ་གསོ་བ་འདི་ཏེ་ད་དུས་རྟག་པར་རྒྱུན་དུ་ར་ཏེ་རྒྱལ་ཁབ་གཞན་ཁ་ལས་རི་ཏེ་ག་ཅི་ར་འབད་དེ་འབད་རུང་དེ་སྦེ་སྡོད་པ་གིས་མི་བཏུབ་པས། ཨ་ནི་གི་མི་སྟོབས་དང་མི་འདི་ཚུ་ག་ར་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནང་ལས་ཐོན་ཚུགས་པའི་གི་རྩིས་རྐྱབ་དགོཔ་འདི་ཁག་ཆེ་བས་ལགས། ཏེ་དེ་བཟུམ་སྦེ་ཏེ་ད་ང་བཅས་ར་ཏེ་སྨན་བཅོས་ཀྱི་ཐད་དུ་ལྷོད་ས་ལུ་ཡང་ཏེ་ད་ཕྱི་རྒྱལ་ཁབ་ལུ་ཕར་ཡང་འགྱོ་མ་དགོ་པར་ང་བཅས་ར་གི་རྒྱལ་ཁབ་ནང་འཁོད་ར་ཏེ་འབད་ཚུགས་པའི་གི་ཐབས་ལམ་འདི་ཚུ་ཏེ་སྟོན་དགོ་པའི་གི་ཏེ་དམིགས་པ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ཁྲི་འཛིན། ང་ལྟ་མ་གོ་སྐབས་འཕྲོ་མཐུད་དེ་གི་སྦེ་གོ་སྐབས་དྲི་བ་སོ་སོ་ཞུཝ་ད་ལན་ཚུ་ཁ་སྐོང་སྦེ་གསུངས་ཏེ་བཀའ་དྲིན་བསྐྱང་གནང་ཟེར། ད་ལྟོ་ཨ་ནེམ་ཅིག་སྦེ་བཞག་འབད་ཞིནམ་ད་ད་ནཱ་ལས་འཆར་གཞི་13འདི་བརྩམ་ད་ལུ་གྲོས་བསྟུན་གྱི་རིམ་པ་ནང་ལས་ཕར་ཡང་བཅའ་མར་གཏོགས། དེ་ལས་འཆར་གཞི་བརྩམ་ཐངས་ཀྱི་རིམ་པ་ཁག་དག་པ་ཅིག་གསུངམ་ཨིན་པས་ཟེར། དཔལ་འབྱོར་གོང་འཕེལ་གྱི་ཐད་ལས་འབད་རུང་ང་བཅས་ར་ཤེས་རིག་དང་གསོ་བ་ག་ཅི་གི་ཐད་ཁར་ལས་འབད་རུང་ཧེ་མ་ལས་དམིགས་གཏད་བསྐྱེདཔ་བསྐྱེད་ས་ར་ཨིན་ཟེར། ཨིན་དེ་གིས་སྦེ་འབད་རུང་ཧེ་མ་དམིགས་གཏད་བསྐྱེད་མི་འདི་དང་ད་རིས་དམིགས་གཏད་བསྐྱེད་མི་འདི་ཅོག་ར་འཐདཔ་སྦེ་འབད་རུང་ ཕར་ལཱ་འབད་ཐངས་ནང་ལུ་དུམ་གྲ་ཅིག་ཁྱད་པར་ཐོན་དགོ་པས་ཟེར། ག་ཅི་སྨོ་ཟེར་བ་ཅིན་ད་རེས་དུས་ཚོད་ཀྱི་འགྱུར་བ་དང་འཁྲིལ་དུས་རབས་གསརཔ་ཐོན་འབདཝ་ད་ལུ་དེ་དང་བསྟུན་བསྟུན་པའི་གི་ཕྱག་ལཱ་གནང་ཐངས་ཚུ་ས་གནས་གཞུང་གིས་ཐུགས་ཁར་བསྣམས་ཏེ་གིས་སྦེ་མཛད་དགོ་པས། དེ་གི་དྲི་བ་འདི་ང་ནཱ་ཁྲི་འཛིན་སྤ་རོ་རྫོང་ཁག་གི་ཁྲི་འཛིན་ལུ་སྦེ་ཞུ་དགོ་ནི་མས་ཟེར། ད་འཆར་གཞི་13འདི་ང་བཅས་ར་གིས་མཇལ་ཏེ་འབད་རུང་དམིགས་གཏད་གཞན་དང་མ་འདྲཝ་ཅིག་སྦེ་ར་ཡོད་ཟེར། ཡོད་དགོ་མི་འདི་འཆར་དངུལ་ལས་བཅད་རུང་དམིགས་ཡུལ་ལས་བཅད་ཚུགས་རུང་ག་ར་ལོག་ལྟབ་གསུམ་ལྟབ་སྦེ་རྐྱབ་ནི་གི་རྩིས་ཨིན་པས་པ་ལགས། ཨ་ནི་འབདཝ་ད་ལུ་དམིགས་ཡུལ་ཨ་ནེམ་ཅིག་སྦོམ་སྦེ་འོངམ་འབདཝ་ད་ལག་ལེན་འཐབ་མི་ཅིག་འདི་ས་གནས་གཞུང་ཨིན་ཟེར། འདི་གྲུབ་འབྲས་སྟོན་དགོ་པ་ཅིན་ས་གནས་གཞུང་གིས་འདི་ལྟ་ས་བཀལ་ཚུགསཔ་སྦེ་འབད་དགོ་པས་ཟེར། དམིགས་ཡུལ་སྦོམ་ཤོས་ཨ་ནི་བཟུམ་ཅིག་འོངམ་ད་ལུ་ས་གནས་གཞུང་ལུ་འགན་ཁུར་ལྕི་དོ་བཟུམ་སྦེ་མ་ཚོར་ག་ཟེར་མི་ཅིག་ལགས། ལགས། ད་དང་པ་ར་རྒྱང་བསྒྲགས་གཟིགས་བཞུགས་མི་ཏེ་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་དེ་བཟུམ་སྦེ་ནཱ་རྒྱང་བསྒྲགས་ལུ་ཡང་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་མ་གཞི་ད་ལྟོ་ནཱ་གི་དྲི་བ་གི་ཏེ་ལན་ཐད་ཀར་དུ་མ་ཕུལ་བའི་སྔོན་མ་ཏེ་འདི་གི་རྒྱབ་ཁུངས་དུམ་གྲ་ཅིག་ཞུ་བ་ཅིན་མ་གཞི་ང་རའི་མཉམ་རོགས་ཁ་ཐུག་ལས་ཏེ་ཧིང་སངས་ས་སྦེ་ར་ཏེ་ཞུ་གནང་དེས་ལགས། ཏེ་ཨིན་དེ་རུང་འབད་ཟེར་ཅི་རུང་ད་དང་པ་དང་པ་ང་བཅས་ར་གི་འཆར་གཞི་གོང་འཕེལ་གྱི་ལཱ་འདི་ཚུ་ཏེ་མ་པ་ག་ར་ཤེས་ནི་མི་ག་ར་གཅིག་ཁར་བཞུགས་ཏེ་གིས་སྦེ་འཆར་གཞི་འདི་མ་བཏུབ་སྦེ་བརྩམས་ཏེ་གིས་སྦེ་གནང་ནུག་ཟེར་ཞུ་ནི་ལགས། ཏེ་ཨིན་དེ་རུང་འབད་ཟེར་ཅི་རུང་དེ་མ་རྡོག་རིལ་རི་སྦེ་ཏེ་ད་གྲུབ་འབྲས་སྟོན་དགོ་པ་ཅིན་ཏེ་ད་ལྟོ་ནཱ་གིས་དྲི་བ་འདི་བཀོད་གནང་དེས། ཏེ་འདི་ང་བཅས་ག་ར་གཅིག་མཐུན་གྱི་སྒང་ལས་སྦེ་ཏེ་མི་རེ་རེ་བཞིན་དུ་གིས་འགན་ཁུར་འབག་དགོཔ་འདི་ཏེ་གནམ་མེད་ས་མེད་གལ་ཆེ་ཟེར། ཏེ་འདི་མི་དབང་ཡབ་སྲས་འདི་ཚུ་གི་ཐུགས་བཞེད་འདི་ར་ཨིན་མས་ཟེར། ཏེ་གཞུང་གི་དམིགས་ཡུལ་དང་ཏེ་མི་སེར་གྱི་རེ་བ་འདི་འདི་ར་ཨིན་ཟེར་ཞུ་ནི་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་མར་ས་གནས་གཞུང་ནང་ལུ་ཏེ་ད་ཕྱག་ཞུ་མི་འདི་ཚུ་ཡང་ཏེ་སེམས་དྲན་པ་ཐེབས་བརྟེན་ཏེ་གིས་ར་ཏེ་ཕྱག་ཞུ་དགོ་པས། ཏེ་བཀའ་རྒྱ་ཡང་དེ་སྦེ་ཡོད་པའི་ཁར་ལུ་ཏེ་ང་བཅས་ཁ་ཐུག་ལས་མནོ་བསམ་དེ་སྦེ་ར་བཏང་དོ་ཟེར་ཞུ་ནི་ལགས། ད་ཕྲང་སྟེ་ར་ཞུ་དགོ་པས། ཏེ་ཨིན་རུང་ཏེ་ལཱ་འདི་འབདཝ་ད་ལུ་ལག་ཆ་འདི་སྒྲིང་སྒྲིང་དགོ་པས་ཟེར་ཞུ་ནི་ལགས། ཏེ་ལག་ཆ་འདི་ཏེ་ད་ལྟོ་བཟུམ་ཅིག་འབད་བ་ཅིན་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་ང་ར་འབད་བ་ཅིན་ང་ར་གི་ཚོར་སྣང་བྱུང་དོ་བཟུམ་སྦེ་དེ་བཟུམ་སྦེ་ད་རྒེད་འོག་205ག་ར་ནང་ཨ་ནེ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མི་སྟོབས་ཀྱི་དཀའ་ངལ་ཏེ་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་སྟོན་དང་འཁྲིལ་ཏེ་གིས་སྦེ་མ་གནངམ་ལས་བརྟེན་ཏེ་གིས་སྦེ་ཏེ་འདི་གྲུབ་འབྲས་སྟོན་ནི་ནང་ལུ་དུམ་གྲ་ཐོ་ཕོག་སྟེ་གིས་ཡོད་ཟེར། ཨིན་རུང་འདི་ང་བཅས་ཀྱིས་དཔའ་མ་ཞུམ་པར་སྦེ་ཏེ་རང་རང་སོ་སོ་གི་འགན་ཁུར་དང་འགན་འཁྲི་ཕོག་མི་འདི་ཏེ་རྩ་འགེངས་ཏེ་ར་འབག་སྟེ་གིས་སྦེ་ཏེ་འདི་གྲུབ་འབྲས་ཅན་ཅིག་ར་འགྱུར་ཚུགས་པའི་གི་ཏེ་དམིགས་དོན་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ལགས། ད་ལྟོ་གི་ཐད་ཁར་ཡོདཔ་ད་ང་ནཱ་སྤ་རོ་རྫོང་ཁག་ཚོགས་སྡེ་གི་ཁྲི་འཛིན་ལུ་ར་ཞུ་དགོ་ནི་མས་ཟེར། ད་ལཱ་ག་ཅི་ར་འབད་རུང་མི་སེར་གྱི་ཕྱག་ཞུ་གཞུང་སྐྱོང་ནི་གི་འབད་སོང་ཅི་རུང་ཏེ་ས་གནས་གཞུང་ནང་ཕྱག་ཞུ་སྟེ་འབད་སོང་ཅི་རུང་ཏེ་གཞི་བཞག་ས་ཅིག་ཁྲིམས་དེ་ལས་སྒྲིག་གཞི་བཅའ་ཡིག་ཚུ་དང་འཁྲིལ་ཏེ་གིས་སྦེ་འབད་དགོ་པས་ཟེར། དེ་ཚུ་ལག་ལེན་ཚུལ་དང་མཐུནམ་སྦེ་མ་འཐབ་འདྲཝ་ཅིག་འབད་བ་ཅིན་ཚུལ་དང་མཐུནམ་སྦེ་མ་འཐབ་མི་ཅིག་འདི་ས་གནས་གཞུང་གུ་ར་ཁ་ཉེས་མི་ཕོག་ག་ཟེར། ལགས། མ་པ་འདི་ཐུགས་བདེན་ཟེར་ཞུ་ནི་ལགས། ད་སྒྲིག་གཞི་ལམ་སྟོན་དང་བཅའ་ཁྲིམས་ཟེར་སླབ་ད་ལུ་འདི་ལག་ལེན་འཐབ་ནི་འདི་ཏེ་ས་གནས་གཞུང་གི་འགན་ཁུར་ར་ཨིན་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་ཟེར་ཅི་རུང་འདི་གི་རྒྱབ་སྐྱོར་གནང་ནི་འདི་ལགས། ཏེ་ལས་ཁུངས་ལས་སྡེ་ལྷན་ཁག་རྫོང་ཁག་བདག་སྐྱོང་ག་ར་ལུ་ཕོགཔ་ཨིན་མས་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་དང་པ་ར་མི་སྟོབས་ཀྱི་ཁོང་ང་འབད་བའི་སྐབས་སུ་ལུ་ལགས། དེ་ལས་དེ་བཟུམ་སྦེ་ད་ལཱ་གི་ང་བཅས་ར་གི་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་ཞུ་བ་ཕུལ་བཞིན་དུ་ཏེ་འདི་ལུ་རྒྱབ་སྐྱོར་འདི་ཉུང་སུ་ཅིག་སྦེ་ད་ལྟོ་ཨ་ནེ་སྦེ་ཐོབ་སྟེ་གིས་ཡོད་ཟེར་ཞུ་ནི་ལགས། ཏེ་འདི་དེ་སྦེ་ཞུ་དགོ་མི་འདི་ས་གནས་གཞུང་གི་བཅའ་ཁྲིམས་འདི་ཏེ་ག་ར་ད་གིས་མཁྱེན་བཞིན་དུ་ཨིན། ཏེ་ལག་ལེན་ཐད་ཀར་དུ་འཐབ་སྟེ་གིས་སྦེ་མེད་ཟེར་ཞུ་ནི་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་འཐབ་ནི་གི་འགན་ཁུར་ཡང་ང་བཅས་ལུ་ཕོགཔ་ཨིན། རྒྱབ་སྐྱོར་གནང་ནི་གི་འགན་ཁུར་འདི་ཚུ་ཡང་ཏེ་རྒྱབ་སྐྱོར་འདི་ཧྲིལ་བུམ་སྦེ་གནངམ་འདྲཝ་ཅིག་འབད་བ་ཅིན་ཏེ་གྲུབ་འབྲས་ཅན་ཅིག་སྦེ་ར་འགྱུར་དོ་བཟུམ་ར་མཇལ་ཡི་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་སྤ་རོ་རྫོང་ཁག་གི་ལན་འཕྲོ་ནེམ་འདི་གིས་སྦེ་ང་ནཱ་ལུ་དྲི་བ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ཀྱིས་ལེ་ཤ་མཇལཝ་ཨིན་པས་ཟེར། ད་རྫོང་ཁག་གི་གནས་ཚད་ཁར་ལུ་གྲོས་ཐག་བཅད་མི་གི་འདུ་ཚོགས་མཐོ་ཤོས་འདི་རྫོང་ཁག་ཚོགས་འདུ་འབད་དོ་པ་ལགས། རྫོང་ཁག་ཚོགས་འདུ་ནང་ལུ་དུས་འཕྲོ་ལས་རྫོང་ཁག་ཚོགས་འདུ་ནང་བཙུགས་ཏེ་གིས་སྦེ་གསུང་གྲོས་ཀྱི་རིམ་པ་ཚུ་གནང་སྟེ་གིས་སྦེ་གྲོས་ཆོད་བཏོན་ནི་མིན་འདུག་ཟེར། སྤྱི་འོག་ལས་བརྒྱུད་དེ་གིས་སྦེ་རྒེད་འོག་རྒེད་འོག་ལས་བརྒྱུད་དེ་གིས་སྦེ་རྫོང་ཁག་ཚོགས་འདུ་ནང་རྫོང་ཁག་ཚོགས་འདུ་ལས་གསུང་གྲོས་ཚུ་མ་བཏུབ་བཏུབ་སྦེ་གནང་། མི་སེར་གྱི་དཀའ་ངལ་ཚུ་སྦུག་ན་ལུ་བཙུགས་ཏེ་གིས་སྦེ་ཏེ་ཐབས་ལམ་ཐབས་ཤེས་གནས་སྐབས་སྟོན་དགོ་པའི་གི་གྲོས་ཆོད་ཚུ་མ་བཏུབ་བཏུབ་སྦེ་བཏོན་ཏེ་གིས་སྦེ་ནཱ་གཞུང་ལྟེ་བ་ལུ་བཏང་། དེ་ལས་འབྲེལ་བ་ཡོད་པའི་གི་གཙུག་སྡེ་ཁག་ལུ་བཏང་མི་ཚུ་ངོས་ལེན་ཅིག་ལེགས་ཤོམ་སྦེ་མི་ཐོབ་དོ་འདྲས་ཟེར། ག་ཅི་སྨོ་ཟེར་བ་ཅིན་ང་བཅས་ར་གིས་མཐོང་བའི་གི་ཁར་ལུ་སྤྱི་ཚོགས་ནང་ལས་ཕར་ཡང་གསུང་གྲོས་བྱུང་དེས་ཟེར། ཨ་ནི་འབདཝ་ད་རྫོང་ཁག་ཚོགས་འདུ་གིས་ཐག་བཅད་མི་ལུ་འབྲེལ་བ་ཡོད་པའི་གི་གཙུག་སྡེ་ཁག་གིས་ངོས་ལེན་དང་ཡིད་ཆེས་ཅིག་ག་དེ་སྦེ་ར་གནངམ་མས་ག་ཟེར་མི་ཅིག། ལགས། ད་འདི་ཏེ་རོགས་ལ་ལུ་ཅིག་ནང་ལུ་བདེན་པ་ཡོདཔ་འོང་ལགས། ཏེ་ལ་ལུ་ཅིག་མི་བདེནམ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་མི་རང་རང་སོ་སོ་གི་ཏེ་རྫོང་ཁག་འབད་དེ་ར་འབད་ཟེར་ཅི་རུང་ཏེ་དེ་རུ་རྫོང་ཁག་20འབད་འབད་བའི་སྒང་ལས་ཏེ་ཤོ་སྲུང་ག་སྦེ་ག་དེ་སྦེ་འགྱོ་དོ་ག་ང་ཞུ་ནི་མེད་ལགས། ཏེ་སྤྱིར་བཏང་ཏེ་ང་བཅས་ར་ཏེ་རྫོང་ཁག་ཚོགས་འདུ་གི་གྲོས་ཆོད་དང་གྲོས་འབུལ་ཕུལ་ཏེ་ཡོད་མི་ཆ་ཁྱབ་ལུ་འདི་ ཏེ་ད་སྔོན་མ་འབད་བ་ཅིན་འདི་ཏེ་ག་ར་ཏེ་ད་འཕྲུལ་རིག་ཡར་རྒྱས་མ་འགྱོ་བའི་གི་སྐབས་ལུ་འབད་བ་ཅིན་ཨ་ཙི་ཙི་ལཱ་ཁག་འདུག་པ་ལགས། ཨིན་དེ་ར་འབད་རུང་ད་དེང་སང་གི་དུས་ཀྱི་འགྱུར་བ་དང་འཁྲིལ་བའི་སྒང་ལས་ག་ར་ཏེ་འཕྲུལ་རིག་གི་ཐོག་ལས་སྦེ་བཏང་སྦེ་འབད་བའི་སྒང་ལས་ཏེ་འདི་ལན་གསལ་ཐོབ་ནི་ལུ་ཡང་འཇམ་ཏོང་ཏོ། ཏེ་ཞུ་བ་ཕུལ་ནི་ལུ་ཡང་འཇམ་ཏོང་ཏོ་སྦེ་ཏེ་འགྱོཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་རྩ་བ་ར་ག་ཅི་སྨོ་ཟེར་སླབ་ཏེ་དུས་ཆེན་འདི་བཏང་ད་པ་ལྷག་ཆད་འགྱོ་མི་བསྟུན་དང་བདའ་མི་འདི་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་བསྟུན་དང་བདའ་མི་འདི་ག་སྨོ་ཟེར་བ་ཅིན་ཏེ་རྫོང་ཁག་ནང་ཚོགས་འདུ་གི་ནང་ལུ་ཕྱག་ལཱ་གནང་མི་གི་ཏེ་གཙོ་དྲུང་དང་དེ་ལས་འདི་དང་འདྲ་བའི་གི་ཏེ་ཁྲི་འཛིན་ཏེ་འདི་ཚུ་གི་ཁ་ཐུག་ལས་ཏེ་འདི་ཚུ་ཏེ་དུས་དང་དུས་ཚོད་ཁར་ལུ་ཏེ་ལན་གསལ་མ་བཏང་པ་ཅིན་ག་ཅི་ལས་བརྟེན་ཏེ་མ་བཏངམ་ཨིན་ན། ཏེ་ག་ཅི་ལས་བརྟེན་ཏེ་ལུས་སོཔ་ཨིན་ན། ཏེ་འདི་ཚུ་ཏེ་བསྟུན་དང་བདའ་ནི་འདི་ཏེ་འགན་ཁུར་ཕོག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་རུང་ལྷན་ཁག་དང་ལས་ཁུངས་ཚུ་གི་ཁ་ཐུག་ལས་ཏེ་འདི་གི་ལན་གསལ་འདི་ཏེ་གནང་ར་གནངམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་མ་གནངམ་འདྲཝ་ཅིག་འབད་བ་ཅིན་ག་ཅི་ལས་བརྟེན་ཏེ་གིས་སྦེ་གནང་མ་ཚུགསཔ་ཨིན་ན། ཏེ་འདི་ཚུ་དྲི་བ་བཀོད་ནི་འདི་གནམ་མེད་ས་མེད་ཁག་ཆེ། ཏེ་འདི་མེན་པར་དེ་སྦེ་ར་བཏང་བཞག་སྦེ་ཏེ་འདི་གི་བསྟུན་དང་ཏེ་འབད་མི་ག་ཡང་མེདཔ་འདྲཝ་ཅིག་འབད་བ་ཅིན་ཏེ་དེ་སྦེ་ར་ལུས་ནི་ལུསཔ་མས་ཟེར་ཞུ་ནི་སྦེ་ཨིན་ལགས། ཏེ་རྩ་བ་ར་འདི་ང་བཅས་ར་རང་རང་སོ་སོ་གི་རྫོང་ཁག་ལཱ་འབད་ཐངས་ལུ་ར་ལས་པས་ཟེར་ཞུ་ནི་སྦེ་ཨིན་ལགས། ལགས། སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན། ད་རྟིང་དང་རྩིས་ད་འདི་བཏང་དགོ་པས་ཟེར། རྩིས་ད་བཏངམ་ད་ལུ་འབྲེལ་བ་ཡོད་པའི་གི་གཙུག་སྡེ་ནང་བཏང་བཏང་པའི་ནང་གྲོས་ཆོད་ཀྱི་རིམ་པ་འདི་གྲོས་ཆོད་ཀྱི་རིམ་པ་ཚུ་ག་ཏེ་བཏང་ས་ཅིག་ཁར་ལུ་འབྲེལ་བ་འཐབ་འབདཝ་ད་ལུ་ཁྲི་འཛིན་ལ་ལུ་ཅིག་གིས་ང་བཅས་ལུ་ག་ཅི་གསུངམ་མས་ཟེར་བ་ཅིན་ང་བཅས་ས་གནས་གཞུང་ལུ་ཆེམ་ཅིག་ཡ་ཅིག་འབད་མི་བཏུབ་པས་ཟེར། གཙུག་སྡེ་ལ་ལུ་ཅིག་གིས་འདི་ཏེ་ས་གནས་གཞུང་འདི་དབང་ཚད་ར་མེདཔ་བཟུམ་སྦེ་ཡང་ཅིན་སླབ་སྟེ་འབད་རུང་ཁོང་ལུ་སྐྱིད་སྡུག་ཅིག་ཞུ་དོ་བཟུམ་སྦེ་ཨིན་རུང་གི་འདི་ཕར་ཁྲིམས་དང་ཁྲིམས་ཀྱི་རིམ་པ་དང་འཁྲིལ་ཏེ་གིས་སྦེ་སྒྲིག་གཞི་དང་བཅའ་ཡིག་ཚུ་ལག་ལེན་འཐབ་སྟེ་གིས་སྦེ་དེ་ཚུ་དང་འཁྲིལ་བྱ་བའི་གནད་སྤྱོད་ཚུ་དང་འཁྲིལ་ཏེ་གིས་སྦེ་རྩིས་ད་བཏང་སྟེ་གིས་སྦེ་འབད་རུང་ངོས་ལེན་དང་ཡིད་ཆེས་ཆེམ་ཅིག་མི་འོང་པས་ཟེར། ཨ་ནི་འབདཝ་ད་རྩིས་ད་བཏང་ཐངས་ཀྱི་རིམ་པ་ནང་ལུ་ས་གནས་གཞུང་གི་ཁ་ཐུག་ལས་ཁྲིམས་དང་འཁྲིལ་ཏེ་གིས་སྦེ་ར་འབད་དོ་ག་ཟེར། ལམ་ལུགས་དང་འཁྲིལ་ཏེ་གིས་སྦེ་ར་འབད་དོ་ག་ཟེར་མི་ཅིག་མནོ་བསམ་བཏངམ་ཨིན་པས་ཟེར། ལགས། མ་གཞི་འདི་ད་ལྟོ་ནཱ་ལས་དྲི་བ་བཀོད་དོ་བཟུམ་སྦེ་ཏེ་རང་ལས་མི་ལས་འདི་རང་སོ་ར་གི་རྫོང་ཁག་དང་དེ་ལས་ལས་བྱེདཔ་ཀྱི་ཕྱག་ལཱ་མཛད་ཐངས་ལུ་འཁྲིལ་ཏེ་ཡར་འགྱོ་ཟེར་ཞུ་ནི་སྦེ་ཨིན། ཨིན་རུང་ང་ར་གི་ཚོར་སྣང་ཅིག་ག་ཅི་ཞུ་ནི་ཟེར་བ་ཅིན་ས་གནས་གཞུང་གི་བཅའ་ཁྲིམས་འདི་ལས་ཁུངས་དང་ལས་སྡེ་དང་གྲོས་ཆོད་ག་ཅི་བཏོན་ཏེ་འབད་ས་ཅི་རུང་ཏེ་འདི་ཚུ་གི་ཁ་ཐུག་ལས་མཐར་ཕྱིན་སྦེ་ཧ་གོ་ཡི་ག་ཟེར་དེ་རེ་དོགས་པ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་ཕར་གསུང་གྲོས་གནང་མི་གི་གནས་ཚུལ་ནང་འདྲཝ་ཅིག་འབད་བ་ཅིན་ཏེ་དབུ་འཕང་མཐོ་བའི་གི་ཏེ་གསུང་གྲོས་གནང་སའི་གི་ཚོགས་ཁང་ཟེར་རྫོང་ཁག་ནང་འཁོད་ཀྱི་ཏེ་དུམ་གྲ་ད་ང་བཅས་ར་གི་ཟུར་ཁྲིམས་བཟོ་ནི་ལ་སོགས་པའི་གི་ཏེ་བཏུབ་མ་བཏུབ་ཀྱི་ཏེ་ཐག་བཅད་ས་འདི་ཏེ་རྫོང་ཁག་ཚོགས་འདུ་ནང་ཨིན་ཟེར། ཏེ་དེ་སྦེ་ཐག་བཅད་སྦེ་ཏེ་འདི་གི་ཐག་བཅད་མི་འདི་ཏེ་ཞུ་བ་ཕུལ་བའི་སྐབས་སུ་ལུ་ལྷན་ཁག་ལུ་ཕུལ་རུང་ལས་ཁུངས་ལུ་ཕུལ་རུང་ཏེ་འདི་ལུ་མ་པ་བསྟུན་བདའ་སྟེ་གིས་སྦེ་ཏེ་ཚོགས་བདའ་ནི་འདི་ཁག་ཆེ་བས། ཨིན་དེ་འབད་ས་ཅི་རུང་ཏེ་ལྷན་ཁག་དང་ལས་ཁུངས་ལ་ལུ་གིས་འདི་ལེགས་ཤོམ་སྦེ་ཧ་གོ་མི་ཚུགས་པས་ཟེར། ཏེ་ངོས་ལེན་འབད་བའི་སྐབས་སུ་ལུ་ཏེ་ལ་ལུ་གིས་འདི་ངོས་ལེན་ལེགས་ཤོམ་སྦེ་ར་མཛད་གནངམ་མས། ཏེ་ལ་ལུ་གིས་ངོས་ལེན་ལེགས་ཤོམ་སྦེ་མཛད་མི་ཚུགས་པས་ཟེར་ཞུ་ནི་ལགས། ཏེ་མཛད་མ་ཚུགས་མི་འདི་ཁོང་གིས་ཏེ་ས་གནས་གཞུང་གི་བཅའ་ཁྲིམས་འདི་ཧིང་སངས་ས་སྦེ་ཧ་མ་གོ་ལས་བརྟེན་ཏེ་གིས་སྦེ་དེ་གི་ཏེ་འགན་ཁུར་དང་འགན་འཁྲི་འདི་ཐད་རི་བ་རི་ག་ལུ་ཕོགཔ་ཨིན་ན་ཨ་ནི་མ་ཤེསཔ་ལས་བརྟེན་ཏེ་གིས་སྦེ་ཏེ་ངོས་མ་ལེན་མི་འདི་འདི་མེན་ན་ཟེར་ཏེ་ང་ར་གི་ཏེ་ཚོར་སྣང་དེ་སྦེ་བྱུང་ཡི་ཟེར་ཞུ་ནི་ལགས། ད་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་བརྒྱ་ཆ་ལས་100་སྦེ་ར་ཏེ་འདི་ཏེ་ངོས་ལེན་ལེནམ་འདི་མིན་ནུག་ཟེར་ཞུ་ནི་ལགས། ད་འདི་གིས་མ་ཚད་པར་ཏེ་འདི་གི་དང་པ་ར་གྲོས་གཞི་བཏོན་ཐངས་འདི་ཁག་ཆེ་ཟེར་ཞུ་ནི་ལགས། ད་རྫོང་ཁག་ཚོགས་འདུ་གསུང་གྲོས་གནང་མི་སྐབས་སུ་ལུ་ཏེ་གྲོས་གཞི་འདི་ཚུ་ང་བཅས་ར་གི་རྒྱལ་ཁབ་ཀྱི་རྩ་ཁྲིམས་ཆེན་མོའི་དགོངས་དོན་སྲིད་བྱུས་དང་ལམ་སྟོན་རྒྱལ་ཁབ་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཏེ་གྲོས་གཞི་བཏོན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། སོ་འདི་བཏོན་དགོ་པ་ཅིན་ཏེ་འདི་ནང་ལུ་ས་གནས་གཞུང་ནང་ལུ་ཉམས་མྱོང་དང་ལྕོགས་གྲུབ་འདི་ཏེ་ལེགས་ཤོམ་སྦེ་ར་དགོ་པས་ཟེར་ཞུ་ནི་ལགས། ཏེ་འདི་གིས་མ་ཚད་པར་ཏེ་གྲོས་གཞི་བཏོན་པ་ལགས་མིན་ནུག་ལགས། ཏེ་ཐབས་མིན་ནུག། དེ་འབདཝ་ད་ལུ་ཕར་ངོས་ལེན་མི་གི་ལས་ཁུངས་དང་ལས་སྡེ་ཏེ་ལྷན་ཁག་འདི་ཚུ་གི་ཁ་ཐུག་ལས་ཏེ་ཕར་ལས་བཏོན་མི་གི་གྲོས་གཞི་འདི་ས་གནས་གཞུང་གི་བཅའ་ཁྲིམས་ཀྱི་བཀའ་རྟགས་དང་འཁྲིལ་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་གིས་སྦེ་ཏེ་འདི་ལུ་བདག་དབང་དང་ཐོབ་དབང་ཨ་ནི་སྦེ་ཡོད་ཡོད་ཟེར་མི་ཅིག་ཏེ་ལེགས་ཤོམ་སྦེ་མཁྱེན་ཚུགས་པ་ཅིན་འདི་ཏེ་གྲུབ་འབྲས་ལེགས་ཤོམ་སྦེ་ར་བཏོན་ཚུགས་ནི་མས་ཟེར་ཞུ་ནི་ལགས། ལགས། ད་ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་བཟུམ་ཅིག་འབད་བ་ཅིན་ང་བཅས་དྲན་པ་བཏང་མི་དང་གཅིག་ཁར་ལས་ར་ས་གནས་གཞུང་ནང་ཕྱག་ཞུ་མི་གི་མི་ངོམ་ཅིག་ཨིན་པས་ལགས། ད་ད་རེས་ས་གནས་གཞུང་གི་བཅའ་ཁྲིམས་འདི་འདི་གི་དགོངས་དོན་ཚུ་འབྲེལ་བ་ཡོད་པའི་གི་གཙུག་སྡེ་འབད་རུང་འདྲ་ས་གནས་གཞུང་འབད་རུང་འདྲ་གོ་བ་ལེན་ནི་ནང་ལུ་ཐབས་ཆག་སྟེ་གིས་སྦེ་འབད་མི་འདི་ག་ར་གིས་མཁྱེན་པས་ཟེར། ཨིན་རུང་བཅའ་ཁྲིམས་འདི་འཕྲི་སྣོན་གནང་དགོཔ་ཅིག་གནང་ཡི་སྨོ་ལགས། 2014ནང་འཕྲི་སྣོན་གནང་སྟེ་གིས་སྦེ་ས་གནས་གཞུང་ནང་མི་སྟོབས་ཀྱི་དཀའ་ངལ་སེལ་ནི་གི་དོན་ལུ་མི་སྟོབས་ཐེབས་བྱིན་དགོ་པའི་གི་དགོངས་དོན་ཚུ་དོན་ཚན་ཚུ་བཙུགས་ཏེ་གིས་སྦེ་འབད་རུང་ད་རེས་ལོ་ངོ་བཅུ་ཕྲག་ལྷག་སོང་རུང་འདི་མ་གནང་མ་ཚུགས་ཟེར། འདི་གནང་མ་ཚུགས་ཟེར། ཨིན་ཏེ་གིས་སྦེ་འབད་རུང་འདི་གནང་མ་ཚུགས་རུང་ད་རུང་ས་གནས་གཞུང་གི་ ཁྲིམས་འདི་བསྒྱུར་བཅོས་འབད་ནི་འཕྲི་སྣོན་འབད་ནི་ཟེར་བའི་གི་ལོ་རྒྱུས་ཚུ་ཐོནམ་ཨིན་པས་ཟེར། ཨ་ནི་འབདཝ་ད་ས་གནས་གཞུང་གི་ཁྲིམས་ནང་ལུ་སྟབས་མ་བདེཝ་ག་ཅི་ཡོད་ག་འདི་མགོ་མཇུག་མེདཔ་ནཱ་གིས་ར་མཁྱེན་འོང་ཟེར། ཨ་ནི་འབདཝ་ད་ངེའི་ཁ་ཐུག་ལས་ས་གནས་གཞུང་གི་ཁྲིམས་འདི་བསྒྱུར་བཅོས་འབད་དགོ་པ་ཅིན་ཧེ་མ་ས་གནས་གཞུང་གི་བཅའ་ཁྲིམས་ཡོད་མི་འདི་ནང་སྟབས་མ་བདེཝ་ག་ཅི་ཡོད་ག། འགྱུར་བ་འབད་དགོ་པ་ཅིན་འགྱུར་བ་ག་ཅི་ར་འོང་དགོཔ་སྦེ་གཟིགསཔ་མས་ག་ཅི། ལགས། ད་མ་པ་བཅའ་ཁྲིམས་འདི་ཏེ་ད་བསྒྱུར་བཅོས་དུས་དང་དུས་ཚོད་ཁར་ལུ་འབད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ད་དུས་དང་བསྟུན་པའི་གི་ཏེ་ལཱ་འབད་དགོ་པས་ལགས། དུས་ཚོད་དང་བསྟུན་པའི་གི་ཏེ་ཟས་ཟ་དགོ་པས། དུས་ཚོད་དང་བསྟུན་པའི་གི་གོ་གྱོན་ཟེར་བའི་གི་དཔེ་དང་འདྲཝ་སྦེ་ཨིན་པས། ཏེ་འདི་དུས་དང་དུས་ཚོད་ཁར་ལུ་དེ་ད་ལུ་བསྒྱུར་བཅོས་མ་རྐྱབ་པར་བཞག་འགྱོ་ཅི་འབད་བ་ཅིན་ཏེ་ཕན་ཐོགས་ཚུགས་པར་ལཱ་ཁག་བཏང་འོང་ཟེར་ཞུ་ནི་སྦེ་ཨིན་ལགས། ད་དཔེ་འབད་བ་ཅིན་ཏེ་ད་གཞན་རྣམས་ཀྱི་ཐད་དུ་ལྷོད་ཟེར་ལུ་ཞུ་དགོཔ་མིན་འདུག་ལགས། ཏེ་ད་ང་བཅས་ར་ས་གནས་གཞུང་གི་བཅའ་ཁྲིམས་ནང་ལུ་ཁྲལ་བསྡུ་ལེན་གྱི་སྐོར་ལས་འབད་དེ་འབད་ས་ཅིག་རུང་ཏེ་ད་འདི་སྔོན་མ་འབད་བ་ཅིན་ཏེ་བཅའ་ཁྲིམས་ནང་ལུ་ག་དེ་སྦེ་ཚུད་དེ་ཡོད་ག་ཟེར་བ་ཅིན་ཏེ་དབྱིན་ཟླ་12པའི་གི་ནང་འཁོད་ཚུན་ཚོད་ལུ་ཏེ་རྒེད་འོག་གི་རྒཔོ་དང་དམངས་མི་གིས་སྦེ་ཏེ་ཁྲལ་འདི་ཚུ་བསྡུ་ལེན་འབད་དེ་གིས་སྦེ་ཏེ་གཞུང་ལྟེ་བ་ལུ་ཕུལ་དགོ་ཟེར་བའི་གི་ཨ་ནི་བཟུམ་ཚིག་འདི་ཡོད་ལགས། ཨིན་དེ་འབད་རུང་ད་རེས་ཀྱི་དུས་ཚོད་ཁར་ལྷོད་པའི་སྒང་ལས་ཏེ་འདི་འབད་དགོཔ་ཅིག་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་རེས་ནངས་པ་ག་ཅི་སྨོ་ཟེར་ལམ་འཕྲུལ་རིག་འདི་ཚུ་ཡར་རྒྱས་འགྱོ་བའི་སྒང་ལས་རང་རང་སོ་སོ་གི་ཁྲལ་འདི་རང་རང་སོ་སོ་གིས་འགན་ཁུར་འབག་སྟེ་གིས་སྦེ་བཏབ་ནི་མ་གཏོགས་ཅིག་ཏེ་རྒེད་འོག་གི་ཏེ་ལཱ་འགན་བཟུམ་སྦེ་མི་བཞེས་ཟེར་ཞུ་ནི་སྦེ་ཨིན་ལགས། འདི་མི་རང་མགུ་ཕོག་པའི་གི་ཁྲལ་མས། རང་མགུ་ཕོག་པའི་གི་ཁྲལ་འདི་རང་གིས་ཏེ་བཏབ་སྟེ་གིས་སྦེ་མ་གཏོགས་ཅིག་ཏེ་སྔོན་མ་བཟུམ་སྦེ་མི་སེར་བཀུག་སྟེ་རི་སིབ་བཏོག་སྟེ་གིས་སྦེ་བསྡུ་ལེན་འབད་དེ་སྡོད་པ་ཅིན་དུས་ནམ་ཟེར་མི་འདི་ནམ་ནམ་ལགས། ཨ་ནི་བཟུམ་འདི་ཚུ་ཏེ་བཅའ་ཁྲིམས་ནང་ལུ་ཕར་བཀོད་དེ་འདུག། ཨ་ནི་ཚུ་བསྒྱུར་བཅོས་འབད་དགོཔ་འདི་ཏེ་དུས་དང་དུས་ཚོད་ཁར་ལུ་ཏེ་དེ་སྦེ་བསྒྱུར་བཅོས་འབད་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ང་བཅས་ར་ཏེ་ད་སྔོན་མ་འབད་བ་ཅིན་ཏེ་ང་བཅས་ར་རྒེད་འོག་གི་ནང་ལས་ཕར་ལུ་རྒེད་དྲུང་ཟེར་བཙུགས་ཏེ་ཡོད་ལགས། རྒེད་དྲུང་འདི་གི་ལཱ་དང་འགན་ཁུར་ག་ཅི་སྨོ་ཟེར་བ་ཅིན་རྒཔོ་གིས་ལཱ་བཀོད་མི་འདི་དང་འཁྲིལ་ཏེ་གིས་སྦེ་དེ་བ་ལྷག་སྦེ་མི་སེར་གྱི་ཏེ་ལཱ་འདི་ཚུ་འབད་དགོ་པའི་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་ས་ཅིག་རུང་འདི་ཏེ་རྒེད་དྲུང་འདི་ཚུ་བསྡུ་བཏང་ད་ཞིནམ་ལས་རྒེད་འོག་བདག་སྐྱོང་འགོ་དཔོན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན། རྒེད་འོག་བདག་སྐྱོང་འགོ་དཔོན་འདི་གིས་ཏེ་ད་མི་སེར་གྱི་ལཱ་འབད་དགོཔ་ཨིན་ན། རྒེད་འོག་བདག་སྐྱོང་གི་ཕྱག་ལཱ་རྐྱངམ་ཅིག་གནང་ནི་ཨིན་ན། འདི་ཚུ་ག་ར་ཧིང་སངས་ས་སྦེ་ཏེ་འཕྲི་སྣོན་མཛད་དེ་གིས་སྦེ་འདི་འགན་འཁྲི་དང་འགན་ཁུར་བཀལ་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་གིས་མ་དོ་བར་གཞན་རྣམས་ཡང་ཏེ་ད་ང་བཅས་ར་གནང་བ་འདི་ཚུ་སྤྲོད་ཐངས་ཀྱི་ལམ་ལུགས་ཀྱི་ནང་ལས་ཕར་ཡང་ཏེ་དུམ་གྲ་ཅིག་ཏེ་བསྒྱུར་བཅོས་འབད་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་སྔོན་མ་འབད་བ་ཅིན་ཏེ་ད་གནང་བ་འདི་ཚུ་གནང་མི་གི་སྐབས་ལུ་ས་གནས་གཞུང་གིས་ཏེ་གནང་བ་གནང་དགོ་པའི་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་རུང་ད་རེས་ནངས་པ་ས་གནས་གཞུང་གི་གནང་བ་མེན་པར་ཐད་ཀར་དུ་ག་ཅི་གི་ཐད་ལས་ར་འབད་རུང་ཏེ་རོགས་སོ་སོ་སྦེ་ཏེ་གནང་བ་འདི་ཚུ་ཏེ་གཞན་ཁ་ལས་འདི་འཕྲོ་ལས་ཐོབ་ཆོག་ཆོག་སྦེ་ཏེ་ཡོད་པའི་གི་ཏེ་ཁོང་ར་ཏེ་ལྷན་ཁག་སོ་སོ་དང་ལས་ཁུངས་སོ་སོ་གི་ཏེ་རོགས་བཅའ་ཡིག་དང་ཏེ་སྒྲིག་གཞི་གི་ལམ་ལུགས་ནང་ལས་ཕར་ཨ་ནི་སྦེ་ཚུད་དེ་འདུག་ལགས། ཏེ་ཨ་ནི་འདི་ཚུ་ཕྱིར་བཤོལ་འབད་ཞིནམ་ད་སྦེ་ཏེ་འདི་ཚུ་ཐད་ཀར་དུ་འགན་འཁྲི་ག་ལུ་ཕོགཔ་ཨིན་ན་ག་གིས་འབད་དགོཔ་ཨིན་ན་ཨ་ནི་འདི་ཚུ་ཧིང་སངས་ས་བཟོ་དགོཔ་འདི་དུས་དང་དུས་ཚོད་ཁར་ལུ་ཏེ་བཅའ་ཁྲིམས་འདི་ཚུ་ཏེ་གླིང་འགྱུར་སྦེ་བསྒྱུར་བཅོས་མ་འབད་དེ་ར་འབད་རུང་དུས་ཚོད་དང་བསྟུན་པའི་གི་ཏེ་བསྒྱུར་བཅོས་འབད་དེ་གིས་སྦེ་ལཱ་འབདཝ་འདྲཝ་ཅིག་འབད་བ་ཅིན་ཏེ་མི་སྡེ་ལུ་སྟབས་བདེ་ཏོག་ཏོ་འོང་ནི་མས་ཟེར། ཏེ་འདི་ང་ར་ཁ་ཐུག་ལས་འབད་བ་ཅིན་ཏེ་བསྒྱུར་བཅོས་འབད་ནི་གི་ཏེ་ད་མ་པ་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཨ་ཙི་རེ་ཏེ་བསྒྱུར་བཅོས་འབད་དགོཔ་འདི་ཏེ་རིན་ཆེཝ་བཟུམ་སྦེ་ར་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། ནཱ་ལུ་ར་འཕྲོ་ནེམ་འདི་ཞུ་ནི། ང་བཅས་རའི་རྒྱལ་ཁབ་ནང་ལུ་བཅའ་ཁྲིམས་གནམ་མེད་ས་མེད་ཡོད་ལགས། བཅའ་ཁྲིམས་གནམ་མེད་ས་མེད་ཡོད་པའི་གི་ནང་ལས་རྩ་ཆེ་ཏོག་ཏོ་ཅིག་འདི་ས་གནས་གཞུང་གི་བཅའ་ཁྲིམས་ཨིན་པས། ས་གནས་གཞུང་གི་བཅའ་ཁྲིམས་ཨིན་དགོ་མི་འདི་ང་བཅས་ར་ས་གནས་གཞུང་གི་བཅའ་ཁྲིམས་འདི་འདི་ནང་ལུ་ལག་ལེན་འཐབ་སྟེ་གིས་སྦེ་གྲུབ་འབྲས་ཅིག་བཏོན་པ་ཅིན་འདི་ནང་ལས་ཁེ་ཕན་སྤྱོད་མི་ང་བཅས་འབྲུག་པའི་མི་སེར་ག་ར་རྒྱལ་ཁབ་ཡོངས་རྫོགས་ཨིན་པས་པ་ལགས། རྒེད་འོག་205ལུ་ར་འདི་གིས་ཕན་ཐོགས་ནི་ཨིན་པས་ཟེར། ཨིན་དེ་གིས་སྦེ་འབད་རུང་བཅའ་ཁྲིམས་འདི་ལོག་འཕྲི་སྣོན་གནང་དེ་ལས་འཕྲི་སྣོན་དང་འཁྲིལ་འཁྲིལ་གྱི་སྒྲིག་གཞི་དང་བཅའ་ཡིག་ལེ་ཤ་བཟོ་སྟེ་གིས་སྦེ་འབད་རུང་ལག་ལེན་འཐབ་ནི་ནང་ལུ་ཐང་ཐད་ཆགས་སོང་པ་ཅིན་དེ་གིས་ཁུངས་ཅིག་མེད་དོ་བཟུམ་སྦེ་ཚོར་ཡི་ལགས། ཨ་ནི་འབདཝ་ད་ལུ་བཅའ་ཁྲིམས་འདི་ལག་ལེན་འཐབ་དགོ་པ་ཅིན་བཅའ་ཁྲིམས་འདི་ས་གནས་གཞུང་གིས་ལག་ལེན་འཐབ་ངོ་བདེ་ཏོག་ཏོ་ཅིག་ཨ་ནེམ་ཅིག་འོང་དགོ་པས་ཟེར་མི་ཅིག་ཐུགས་བཞེད་ག་དེ་སྦེ་གནང་དོ་ག། ད་སྔོན་མ་འབད་བ་ཅིན་ཏེ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་འདི་གིས་གཞན་གྱི་བཅའ་ཁྲིམས་འདི་བཀབ་མ་ཚུགས་པར་ཡོད་པ་ལགས། ཨིནམ་ད་ལུ་ད་རེས་ནཱ་ལུ་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཏེ་ས་གནས་གཞུང་གི་བཅའ་ཁྲིམས་འདི་གིས་སྦེ་ཕར་གྱི་བཅའ་ཁྲིམས་འདི་ལུ་གནས་མ་དགོ་པའི་གི་ཏེ་ས་གནས་གཞུང་ལུ་དབང་ཚད་དང་འདི་ཚུ་བཙུགས་དགོཔ་འདི་ཁག་ཆེ་བས་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་ཏེ་ས་གནས་གཞུང་གི་བཅའ་ཁྲིམས་འདི་གིས་ཕར་གྱི་བཅའ་ཁྲིམས་འདི་གི་ལུ་ཏེ་ཟ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཡུན་འགྱངས་སྦེ་ལུས་ནི་གི་ཉེན་ཁ་འདུག་པ་ལགས། ཨ་ནི་འབདཝ་ད་ལུ་ཏེ་ད་ཕར་སོ་སོ་གི་བཅའ་ཁྲིམས་འདི་ང་བཅས་ས་གནས་གཞུང་གི་བཅའ་ཁྲིམས་འདི་འདི་གིས་ཏེ་རྒེད་འོག་གི་ཁ་ཐུག་ལས་ལག་ལེན་འཐབ་སྟེ་གིས་སྦེ་གནང་བ་སྤྲོད་ནི་ཨིན་རུང་ག་ཅི་འབད་ནི་ཨིན་རུང་འདི་ཚུ་ཐད་ཀར་དུ་རྒེད་འོག་གིས་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ལོགས་སུ་སྦེ་གཞན་ཅིག་ནང་ལུ་འགྱོ་དགོཔ་འདི་མི་ཐོན་པས་ཟེར་ཞུ་ནི་སྦེ་ལགས། ཨ་ནི་བཟུམ་འདི་ཚུ་ཏེ་མདོར་བསྡུས་ཏེ་གིས་སྦེ་ཚུར་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་འདི་ཚུ་ནང་ལས་ཕར་བཙུགས་དཔ་འདྲཝ་ཅིག་འབད་བ་ཅིན་ཐད་ཀར་དུ་མི་སེར་ལུ་ཏེ་ཞབས་ཏོག་འདི་ག་དེ་མགྱོགས་མགྱོགས་འཇམ་ཏོང་ཏོ་སྦེ་ཕུལ་ཚུགས་ནི་གི་ཐབས་ལམ་འདུག་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འབད་བ་ཅིན་ས་གནས་གཞུང་གི་ཅིག་སྦེ་དོ་རུང་སོ་སོ་ཅིག་ནང་ལུ་བཅའ་ཁྲིམས་སོ་སོ་ཅིག་གི་དོན་ལུ་ཏེ་གནང་བ་སོ་སོ་སྦེ་ལེན་དགོཔ་སྦེ་ལཱ་སོ་སོ་སྦེ་འབད་དགོཔ་སྦེ་འབད་སྒང་ལས་གནམ་མེད་ས་མེད་དུས་ཡུན་རིངམོ་སྦེ་ ཏེ་འགྱོ་སྟེ་ཡོད་ཟེར་ཞུ་ནི་སྦེ་ལགས། ཨ་ནི་འདི་ཚུ་དུས་ཡུན་ཐུང་ཀུ་ཅིག་ནང་ལུ་ཏེ་གཅིག་ནང་ལས་བཅའ་ཁྲིམས་གཅིག་གི་ནང་ལས་ར་ཏེ་འགྱོ་བཏུབ་སྦེ་བཟོ་དགོཔ་འདི་ཚུ་ཏེ་དུས་ཚོད་རན་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཅིག་ཨ་ནི་ནཱ་ལུ་ར་ཞུ་དགོ་པས་ལགས། ས་གནས་གཞུང་གི་བཅའ་ཁྲིམས་ནང་ལུ་ས་གནས་གཞུང་གིས་འབད་ཚུགས་མི་གི་དབང་ཚད་ཅིག་ཁྲིམས་གཞན་ཁར་ཚུད་དེ་གི་སྦེ་འདུག་ག་ལགས། ལགས། ད་འདི་ཏེ་ད་ཐད་ཀར་དུ་ཏེ་ད་ཨ་ནི་འདུག་ཟེར་ང་གིས་ཏེ་ཧིང་སངས་ས་སྦེ་ང་གིས་ཞུ་མི་ཚུགས་ལགས། ཨིན་དེ་འབད་ས་ཅིག་རུང་ད་དཔེ་འབད་བ་ཅིན་ཏེ་ང་བཅས་ར་ཁྱིམ་གྱི་གནང་བ་གནང་ནི་ཅིག་ལས་དབུ་བཟུང་སྟེ་གི་སྦེ་ལགས། ཏེ་ཁྱིམ་གྱི་གནང་བ་འདི་འབད་དེ་འབད་ས་ཅིག་རུང་ལ་ལུ་ཅིག་རྫོང་ཁག་གིས་གནང་དགོ་པས། ལ་ལུ་ཅིག་ལྷན་ཁག་གིས་གནང་དགོ་པས། ལ་ལུ་ཅིག་ང་བཅས་རྒེད་འོག་གིས་གནང་དགོ་པས། ཏེ་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་འདི་རྫོང་ཁག་གིས་གནང་དགོ་མི་འདི་རྒེད་འོག་གིས་གནང་ཐག་ཆོད་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་ག་དེམ་ཅིག་འཇམ་ཏོང་ཏོ་འོང་ནི་སྨོ་སྨོ་ཤིག་ལགས། ད་དེ་ནང་ལུ་ག་ཅི་སྨོ་ཟེར་ལམ་དུས་ཀྱི་འགྱུར་བ་དང་བསྟུན་མི་སྒང་ལས་ས་གནས་གཞུང་གིས་ང་བཅས་ར་རྒེད་འོག་གི་ནང་ལུ་བཟོ་རིག་འགོ་དཔོན་ག་ཅི་གི་འབད་རུང་ཏེ་འགོ་དཔོན་འདི་ཚུ་ག་ར་ཏེ་ང་བཅས་ཀྱི་ས་གནས་གཞུང་ནང་ལུ་རྒེད་འོག་ནང་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་གིས་ཏེ་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གི་སྦེ་འབད་ད་པ་ཅིན་ཏེ་འདི་རྫོང་ཁག་ནང་གི་ཨིན་ཇི་ནེར་དང་ས་གནས་གཞུང་གི་རྒེད་འོག་གི་ཨིན་ཇི་ནེར་འདི་ལཱ་འབད་ཐངས་འདི་ཅོག་ར་འཐད། ལགས། ག་ཅི་འབད་རུང་ཅོག་ར་འཐད། ཏེ་འདི་ཏེ་རན་སྦེ་བཟོ་དགོཔ་མིན་འདུག་པ་ལགས། ཏེ་མདོར་བསྡུས་ཞིནམ་ད་ཚུ་གཅིག་གིས་འབད་ཚུགསཔ་སྦེ་བཟོ་ད་པ་ཅིན་ལགས་སོ། ག་དེམ་ཅིག་ཕན་ཐོགས་ནི་མས་ག་ཏེ་ག་ར་གིས་ཐུགས་རྗེ་གནང་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ལགས། ད་ས་གནས་གཞུང་གི་བཅའ་ཁྲིམས་འདི་བསྒྱུར་བཅོས་འབད་དགོ་ཟེརཝ་ད་ལུ་བསྒྱུར་བཅོས་འབད་ནི་ལུ་རག་ལས་པས་ག་ཡང་ཅིན་ད་རེས་ཡོད་མི་འདི་ཡོངས་སུ་རྫོགསཔ་སྦེ་ར་ལག་ལེན་འཐབ་པ་ཅིན་དེ་ལས་ར་ཁེ་ཕན་ཅིག་མི་འབྱུང་ག་ཟེར། ཨིན་ཅི་མིན་ཅི་བསྒྱུར་བཅོས་ཅིག་འབད་དེ་གི་སྦེ་ར་ལག་ལེན་འཐབ་དགོ་པས་ག་ཟེར་མི་ཅིག། ལགས། མ་པ་ནཱ་གིས་གསུངས་དོ་བཟུམ་སྦེ་ལག་ལེན་འདི་ཆོས་མཐུན་སྦེ་ར་འཐབ་ཚུགསཔ་འདྲཝ་ཅིག་འབད་བ་ཅིན་ད་ལྟོ་གི་འདི་གིས་འཐུས་པས་ཟེར་ཞུ་ནི་ཨིན་ལགས། དེ་འབདཝ་ད་ང་ར་གིས་ལོ་བརྒྱད་དེ་ཅིག་ས་གནས་གཞུང་སྐྱོང་ས་གནས་གཞུང་ནང་ལུ་ཕྱག་ཞུ་ཡི་གི་ཉམས་མྱོང་ལུ་གཞི་བཞག་སྦེ་ཞུ་འདྲཝ་ཅིག་འབད་བ་ཅིན་ལགས། ད་སྔོན་མ་བཅའ་ཁྲིམས་འདི་བརྩམ་པའི་སྐབས་སུ་ལུ་ག་དེ་སྦེ་གྲོས་མཐུན་འབད་ཡི་ག་ཟེར་མི་ཅིག་དོགས་པ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་དེ་སྦེ་ཡོད་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་བཅའ་ཁྲིམས་འདི་བཟོ་མི་གི་ནམ་དུས་ལས་ར་ཏེ་གྲོས་མཐུན་འདི་ཚུ་ལེགས་ཤོམ་སྦེ་འབད་ཞིནམ་ད་ལུ་ལས་ཁུངས་ལས་སྡེ་ལྷན་ཁག་མ་ས་གནས་གཞུང་ནང་ལུ་ཐད་ཀར་དུ་ཏེ་ཕྱག་ལཱ་གནང་མི་ག་ར་བསྟུན་ཅིག་སྦུག་ལུ་བཙུགས་སྦེ་ཏེ་བཟོ་བཟོ་འདྲཝ་ཅིག་འབད་བ་ཅིན་ཏེ་ད་རེས་འདི་བཟུམ་གྱི་དཀའ་ངལ་ལས་མ་བྱུང་ནི་བཟུམ་སྦེ་ང་ར་གིས་དེ་སྦེ་མཇལ་ཡི་ཟེར། ཏེ་ཨིན་རུང་ད་ཅི་ནཱ་ང་རའི་གི་མཉམ་རོགས་ཀྱིས་ཏེ་ཞུ་གནང་སྟེ་ད་དུས་དང་འཁྲིལཝ་ད་ལུ་ཏེ་མ་པ་འདི་ལེགས་བཅོས་འབད་དགོཔ་གི་དུས་ཚོད་འདི་རན་ཆི་ནུག་ཟེར་ཞུ་ནི་ལགས། ད་ལེགས་བཅོས་འབདཝ་ད་ལུ་ང་བཅས་ཁ་ཐུག་ལས་གསོལ་འདེབས་ཞུ་དགོ་མི་འདི་ལགས། ད་གྲོས་མཐུན་འདི་ཆོས་མཐུན་སྦེ་གནང་ཞིནམ་ད་ལུ་ད་ལཱ་འདི་འགན་ཁུར་དང་འགན་འཁྲི་འདི་ཏེ་ལེགས་ཤོམ་སྦེ་དབྱེ་བ་ཕྱེ་ཞིནམ་ད་ལུ་ཏེ་མ་ས་གནས་གཞུང་ནང་ལུ་འབད་ཚུགས་མི་གི་ལཱ་ཨིན་པ་ཅིན་ཏེ་མར་ལས་ར་གནང་ནི་འབད་རུང་ག་ཅི་འབད་རུང་མར་ལས་འབད་ནི་ཡོདཔ་ཅིག། དེ་མེན་པར་རྫོང་ཁག་གི་གནས་ཚད་ནང་འགྱོ་དགོཔ་འདྲཝ་ཅིག་འབད་བ་ཅིན་རྫོང་ཁག་གི་གནས་ཚད་ནང་གནང་ནི་ཡོདཔ་ཅིག། དེ་མེན་པར་ལྷན་ཁག་གི་གནས་ཚད་ནང་ར་འོང་དགོཔ་འདྲཝ་ཅིག་འབད་བ་ཅིན་ཏེ་ལས་སྣ་དང་དེ་ལས་ང་བཅས་ར་གི་རྒྱལ་ཁབ་ཀྱི་སྲིད་བྱུས་དང་འཁྲིལ་ཞིནམ་ད་ལུ་ཏེ་ཨ་ནི་ཚུ་ལེགས་ཤོམ་སྦེ་དབྱེ་ཞིབ་འབད་སྦེ་ཏེ་བཟོཝ་འདྲཝ་ཅིག་འབད་བ་ཅིན་ལགས། ཏེ་དེ་ག་ཏེ་ཉུང་ཉུང་སྦེ་ལགས། ཏེ་ལེ་ཤ་ཙམ་མི་དགོ་པས་ཞུ་ནི་སྦེ་ཨིན་ལགས། ཏེ་ཉུང་སུ་ཅིག་སྦེ་འབད་ཞིནམ་ད་ལུ་ག་ར་གིས་ཧ་གོ་སྦེ་ཏེ་ལག་ལེན་འཐབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཏེ་རྒྱལ་ཁབ་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་ནི་གི་ཏེ་གོ་སྐབས་སྦེ་མཇལ་ཡི་ཟེར་ཞུ་ནི་ལགས། ད་དཔེ་དུམ་གྲ་ཅིག་ཞུ་བ་ཅིན་ལགས། གནམ་ལོ་2023ལུ་ཏེ་ང་བཅས་ར་དུས་འཁོར་ཞབས་ཏོག་ལྷན་ཁག་སྦེ་བཞུགས་ནུག་ལགས། ཏེ་ཨ་ནི་ཁར་ལུ་ཏེ་བིལ་ཌིང་གི་རུལསི་2023ཟེར་མི་ཅིག་ཨིང་སྐད་ནང་འབད་བ་ཅིན་ཁྱིམ་གྱི་གནང་བ་སྤྲོད་ནི་གནམ་ལོ་2003ཟེར་མི་ཅིག་ཐོན་ནུག་ཟེར་ཞུ་ནི་ལགས། ད་ཨ་ནི་ནང་ལུ་བྱ་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་ཁྱད་ཆོས་ཡོད་མི་གི་ཏེ་ལས་ཁུངས་ཀྱི་གནང་བ་སྤྲོད་ནི་ཟེར་དེ་སྦེ་ཚུད་དེ་གི་འདུག་ཟེར་ཞུ་ནི་ལགས། ད་ཨ་ནི་དང་འཁྲིལ་བ་ཅིན་ཏེ་ད་ལྟོ་ཕར་གཡུས་ཁ་ལུ་ཕར་ཏེ་ཐ་ན་ནོར་ཁྱིམ་ཅིག་དང་སྦ་གུར་ཅིག་རྐྱབ་ནི་འབད་དེ་འབད་ས་ཅིག་རུང་ཏེ་གནང་བ་འདི་རྫོང་ཁག་ནང་ལས་མར་འགྱོ་དགོ་པས་ཟེར་ཞུ་ནི་ལགས། ད་གཡུས་མཐའ་ཟུར་ནང་ལུ་ཐག་རིང་ས་ལུ་སྡོད་དགོ་མི་ཅིག་སྡོད་མི་ཅིག་ཨིནམ་འདྲཝ་ཅིག་འབད་བ་ཅིན་གནང་བ་ཞུ་ནི་གི་དོན་ལས་རྫོང་ཁག་ནང་བཅར། རྫོང་ཁག་ནང་ལྷོདཔ་ད་ལུ་བཟོ་རིག་འགོ་དཔོན་འདི་ཚུ་མེད། དེ་ལས་ཡང་ཅིན་མེན་པར་ཏེ་བདུན་ཧབ་ཏ་གཅིག་གི་རྒྱབ་ཁ་ལས་ཤོག་ཟེར། བདུན་ཕྲག་གཅིག་གི་རྒྱབ་ཁ་ལས་ཤོག་ཟེར། ཉིནམ་གསུམ་དང་བཞི་གི་རྒྱབ་ཁ་ལས་ཤོག་ཟེར། དེ་ལས་འདི་དང་བསྟུན་ཏེ་མི་གི་ཏེ་ཡིག་ཆ་འདི་ཚུ་ག་ར་ཚང་མ་ཚུ་འབད་དགོ་ལས། ཏེ་ལ་ལུ་གནམ་མེད་ས་མེད་བུང་སྐམ་སྦེ་ཏེ་ད་འདི་གནང་བ་འདི་ཞུ་ཤེས་ནི་འདི་བ་འདི་ཏེ་གནང་བ་མ་ཞུ་བར་དགའ་འགྱོ་ནི་ཟེར། ཏེ་ང་བཅས་ར་གི་ཁྲིམས་འགལ་ལས་འགལ་བའི་གི་ཏེ་ལཱ་འདི་ཚུ་དུམ་གྲ་འབད་མི་འདི་ཨ་ནི་སྲིད་བྱུས་དང་ལམ་སྟོན་ལཱ་འབད་ནི་འདི་སྟབས་བདེ་ཏོག་ཏོ་མེདཔ་ལས་བརྟེན་ཏེ་གིས་སྦེ་ཏེ་དུམ་གྲ་འདི་ཐོན་མི་འདི་འདི་ཨིན་མས་ཞུ་ནི་ལགས། སོ་ད་ངེའི་ཁ་ཐུག་ལས་འདི་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་འདི་རྒྱལ་ཁབ་ལུ་ཕན་ཐོགས་པའི་གི་ཏེ་ཅིག་བཟོ་ནི་ཨིན་པ་ཅིན་ད་དུས་ཡུན་འདི་རན་ར་རན་ཅི་དུས་ཚོད་འདི་རན་ར་རན་ཅི་ཨིན་ཟེར། དེ་འབདཝ་ད་ལུ་གྲོས་མཐུན་འདི་ག་དེ་དྲག་དྲག་ཅིག་འབད་ཞིནམ་ད་ལུ་ཏེ་ཁྲིམས་འདི་ལེགས་ཤོམ་ཅིག་བཟོ་གནང་པ་ཅིན་ཕན་ཐོགས་ནི་མས་ཟེར་ཞུ་ནི་ལགས། ད་ཅི་ས་གནས་གཞུང་གི་བཅའ་ཁྲིམས་འདི་2009ལུ་བཞེངས་ནུག་པ་སྨོ་ལགས། ས་གནས་གཞུང་འདི་གཞུང་འབྲེལ་དུ་སྦེ་2011ནང་བ་གིས་འགོ་མ་བཙུགས་ཟེར། 2011ནང་ལུ་ས་གནས་གཞུང་འདི་འགོ་བཙུགས་འབདཝ་ད་ལུ་ ས་གནས་གཞུང་གི་སྟབས་མ་བདེཝ་ལ་ལུ་ཅིག་འཆར་གཞི་གོང་འཕེལ་གྱི་ལཱ་དུས་ཚོད་ཁར་མཇུག་བསྡུ་མ་ཚུགས། ལ་ལུ་འཆར་དངུལ་འདི་ཚུ་ལོག་སྤྱོད་འགྱོ་དོ་ཟེར་བའི་གི་ཉམས་མྱོང་ལེ་ཤ་ཐོན་འབདཝ་ད་མི་སྟོབས་ཀྱི་དཀའ་ངལ་ཨིན་ཟེར་གསུང་གྲོས་དེ་སྦེ་བྱུང་ཡི་པ་ལགས། གསུང་གྲོས་དེ་སྦེ་བྱུང་བཞིན་དུ་རོགས་སྤྱི་ཚོགས་ཀྱི་ཁ་ཐུག་ལས་ས་གནས་གཞུང་གི་ཁྲིམས་འདི་འཕྲི་སྣོན་འབདཝ་ད་ལུ་2014ནང་ལུ་དོན་ཚན་ཐེབས་ཅིག་ག་ཅི་བཙུགས་ཡི་སླབ་པ་ཅིན་བཙུགས་ཡི་ཟེར་ཞུ་བ་ཅིན་ལགས། དེ་ནང་ལུ་རྩིས་འཛིན་པ་ཅིག་དང་བཟོ་རིག་པ་ཅིག་བཏང་ནི་ཨིན་ཟེར། བཟོ་རིག་པ་དང་རྩིས་འཛིན་པ་འདི་ད་ཅི་གོང་ལས་ཞུ་དོ་བཟུམ་སྦེ་ལོ་ངོ་བཅུ་ཕྲག་ལྷག་སོང་རུང་ཅིག་ཡང་གནང་གནངམ་མེད་ལགས། གནང་བསགས་བསགས་འབད་བསགས་བསགས་ཅིག་འདི་ལེ་ཤ་ཅིག་གིས་ར་མཛད་ཅི། ཨིན་རུང་འདི་གི་ཐད་ཁར་ལྷོདཔ་ད་ལུ་ས་གནས་གཞུང་རང་ལུ་ར་ཁེ་ཕན་ཡོད། མི་སེར་ལུ་ར་འདི་གིས་ཕན་ཅིག་ཐོགས་པ་ཅིན་ས་གནས་གཞུང་གི་ཁ་ཐུག་ལས་འདི་ང་བཅས་ཁྲིམས་དང་འཁྲིལཝ་ད་ཐོབ་ཐང་ཨིན་ཟེར་འབྲེལ་བ་ཡོད་པའི་གི་གཙུག་སྡེ་ཚུ་ལུ་ང་བཅས་ལུ་རྩིས་འཛིན་པ་དང་བཟོ་རིག་པ་ཅིག་འདི་དགོ་ར་དགོ་ཟེར་གི་ཞུ་བ་ཅིག་ག་གིས་མ་ཕུལ་འདྲས་ཟེར་གི་དོགས་པ་རེ་ཁྱབ་མས། དེ་ཅིག་གསུང་གྲོས་རེ་བྱུང་ཡི་ག་ལགས་ས་གནས་གཞུང་གི་གནས་ཚད་ནང་། ལགས། མ་པ་ད་ལྟོ་ནཱ་གིས་དྲི་བ་གསུངས་དོ་བཟུམ་སྦེ་ཏེ་འདི་གི་ཐད་ཁར་ལྷོདཔ་ད་འདི་རྫོང་ཁག་མང་ཤོས་ཅིག་ནང་ལས་ར་ཏེ་རྫོང་ཁག་ཚོགས་འདུ་གི་གནས་ཚུལ་ནང་ར་གསུང་གྲོས་གནང་སྟེ་གིས་སྦེ་གྲོས་གཞི་སྦེ་ར་ཏེ་ལྷན་ཁག་ནང་ལུ་ཕུལ་ནུག་ཟེར་ཞུ་ནི་ལགས། ཏེ་ལྷན་ཁག་ནང་ཕུལ་བའི་སྐབས་སུ་ལུ་འབད་བ་ཅིན་ཏེ་འདི་ཡང་ང་བཅས་ར་གི་RCCདང་གཅིག་ཁར་འབྲེལ་བ་འཐབ་དགོ་ཟེར་ཏེ་ཡར་ཨིན་མས་ཞུ་ནི་ལགས། ཏེ་ཡར་ལས་འབདཝ་ད་ཏེ་ཞིབ་འཚོལ་ཅིག་མཐར་ཕྱིན་སྦེ་འབད་མ་ཚུགས་པས་ན་མ་གཞི་ཨོ་ཌིཊ་ཨེགསར་སའིཛ་འདུག་ཟེར། སོ་དེ་ལས་ད་ཨ་ནི་གི་མི་སྟོབས་འདི་ཏེ་དགོཔ་མིན་ནུག་ཟེར་བའི་གི་ཏེ་ཞིབ་འཚོལ་རེ་འཐོན་སྦེ་ཏེ་ད་ལྟོ་ཡང་གནང་མ་ཚུགས་མི་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ད་འདི་གིས་མ་དོ་བར་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་སྟོན་བཟོ་མི་ནང་ལུ་ཏེ་ཨ་ཙི་རེ་མ་འདྲཝ་སྦེ་ལྡབ་ལོག་ཞུ་སྟེ་གིས་འདུག་ཟེར་ཞུ་ནི་ལགས། སོ་ཨ་ནི་ཞུ་མི་འདི་ཏེ་ང་ར་གིས་བལྟ་དོ་བཟུམ་ཅིག་འབད་བ་ཅིན་ཏེ་འགན་ཁུར་འབག་མི་འདི་ཚུ་གི་ཁ་ཐུག་ལས་ཞིབ་འཚོལ་ཅིག་ལེགས་ཤོམ་སྦེ་མ་འབདཝ་མེན་ན་ཟེར། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཡང་ད་ཐད་ཀར་དུ་རྒེད་འོག་ནང་ལས་ཕར་མི་སྟོབས་དགོ་མི་གི་ཁུངས་འདི་ག་ཅི་ལས་བརྟེན་ཏེ་ཨིན་ན་ཟེར། ཏེ་རྒེད་འོག་ལ་ལུ་འདི་ད་རྫོང་ཁག་གི་ནང་ལུ་བཞག་སྦེ་རྫོང་ཁག་ལས་སྦེ་གནང་རུང་ཏེ་ཉེ་འདབས་ཀྱི་རྒེད་འོག་འདི་ཚུ་འདི་ཕན་ཐོགས་པས་ཞུ་ནི་ལགས། ཏེ་ཐག་རིང་ས་གི་རྒེད་འོག་འདི་ཚུ་ནང་ཨིན་པ་ཅིན་ཏེ་འདི་བཟུམ་གྱི་འཆར་གཞི་གོང་འཕེལ་གྱི་ལཱ་འདི་ཚུ་སྤུས་ཚད་ཅན་རྒྱལ་ཁབ་ཀྱི་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་མཇུག་བསྡུ་མ་ཚུགས་མི་འདི་ཏེ་གནད་དོན་འདི་ཚུ་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཨ་ནི་བཅའ་ཁྲིམས་དང་སྒྲིག་གཞི་ལམ་སྟོན་འདི་ཚུ་བཟོ་མི་སྐབས་ལས་ར་ཏེ་ཁག་ཆེ་བའི་གི་ཏེ་ད་འདི་ག་ཅི་འདུག་ག་ཟེར་མི་ཅིག་ཞིབ་འཚོལ་ལེགས་ཤོམ་སྦེ་གནང་སྦེ་དཔེ་སྦེ་ཞུ་བ་ཅིན་ད་ལཱ་འབད་བ་ཅིན་ད་ཞིང་རྨོ་བ་ཅིན་ལག་ཆ་ག་ཅི་དགོཔ་ཨིན་ན་ཟེར། ཏེ་ཨ་ནི་ཅོག་འཐདཔ་སྦེ་ཏེ་ད་བཅའ་ཁྲིམས་འདི་བཟོ་མི་སྐབས་སུ་ལས་ཏེ་རྒེད་འོག་ནང་ཨིན་པ་ཅིན་ད་མི་སྟོབས་སྦེ་ཐད་རི་བ་རི་དགོཔ་འདི་ག་ཅི་འདུག་ག་ཟེར། ཏེ་རྫོང་ཁག་ནང་འབད་བ་ཅིན་ག་ཅི་བཟུམ་ཅིག་འདུག་ག་ཟེར་མི་གི་ཨ་ནི་ཚུ་ལེགས་ཤོམ་སྦེ་དབྱེ་ཞིབ་འབད་སྦེ་ཏེ་གནང་ཚུགས་པ་ཅིན་འདི་ཏེ་ཁེ་ཕན་སྦོམ་སྦེ་ར་བྱུང་ནི་ཨིན་མས་ཟེར། ཏེ་ད་ལྟོ་གི་འདི་འབད་བ་ཅིན་དུམ་གྲ་ཅིག་ཏེ་དེ་སྦེ་མིན་ནུག་ཟེར་ཞུ་ནི་ལགས། ལགས། ང་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ལུ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ད་ས་གནས་གཞུང་གི་རྩ་ཁྲིམས་ཆེན་མོའི་གི་དགོངས་དོན་སྨོ་ལགས། རྩ་ཚན་ཅིག་ཁ་བ་རི་བ་སྦེ་ས་གནས་གཞུང་གི་སྐོར་ལས་ཡོད། དེ་གུ་རིགས་བསྒྲེས་ཏེ་གིས་སྦེ་ས་གནས་གཞུང་གི་བཅའ་ཁྲིམས་ཡོད། སྒྲིག་གཞི་དང་བཅའ་ཡིག་ཚུ་མཇལ་འབདཝ་ད་ལུ་ས་གནས་གཞུང་ལུ་དབང་ཚད་ར་འདི་མེདཔ་འདི་མེན་པས་ཟེར་ང་བཅས་ཀྱིས་མནོ་བསམ་ཨ་ནི་སྦེ་བཏངམ་མས་ལགས། ཨིན་རུང་ཕར་ཕྱག་ལཱ་མཛད་ཐངས་ཀྱི་རིམ་པ་ནང་ལུ་དབང་ཚད་སྤྱོད་དེ་གིས་སྦེ་གྲུབ་འབྲས་ཨ་ནི་བཟུམ་ཅིག་ཐོན་ནུག་ཟེར་མི་འདི་ཆེམ་ཅིག་མི་བྱེད་ཟེར། ཏེ་ས་གནས་གཞུང་ལུ་ཞུཝ་ད་ལུ་ས་གནས་གཞུང་གི་ཁ་ཐུག་ལས་རྒྱབ་ཁུངས་གནང་ནི་གི་གནང་དོ་བཟུམ་སྦེ་ར་གནང་ནི་ཡོད་ལགས། འབྲེལ་བ་ཡོད་པའི་གཙུག་སྡེ་ཁག་གི་མཉམ་འབྲེལ་རྒྱབ་སྐྱོར་ཚུ་ཐད་ཀར་དུ་གནང་མ་ཚུགསཔ་ལས་བརྟེན་ཏེ་གིས་སྦེ་ཐང་ཐད་ཆགསཔ་མས་ཟེར། ཨ་ནི་འབདཝ་ད་ལོགས་གཅིག་ཁ་ལས་ཕྱོགས་གཅིག་རོགས་ཀྱིས་རང་ལུ་མ་གནང་མི་གཟིགས་ར་གཟིགས་དགོ་པས་ལགས། གཅིག་འདི་རང་གི་ཁ་ཐུག་ལས་འཐུས་ཅིག་མ་ཤོར་ག་སྨོ། ང་བཅས་ར་ནང་ཡོད་མི་གི་དབང་ཚད་འདི་ཁ་བ་རི་བ་ལག་ལེན་འཐབ་སྟེ་གིས་སྦེ་འཐུས་ཤོར་སོང་། འདི་མ་པ་ལས་ཁྲིམས་དང་སྲིད་བྱུས་ཀྱི་སྟབས་མ་བདེཝ་སྦེ་བཞག་དགོ་པས་ལགས། དབང་ཚད་འདི་ལག་ལེན་འཐབ་སྟེ་གིས་སྦེ་གྲུབ་འབྲས་ཅིག་སྟོན་མ་ཚུགསཔ་འདྲཝ་ཅིག་འབད་བ་ཅིན་འདི་རང་ར་འཐུས་ཤོར་མེན་ན་ཟེར་གྱི་ཐུགས་བཞེད་རེ་མི་གནང་པས་ག་ཟེར། ལགས། ད་འདི་གི་ཐད་དུ་ཧེ་སེལ་ལུ་འདི་ཏེ་ནཱ་ལས་གསུངས་མི་འདི་ལུ་དུམ་གྲ་ཅིག་ཏེ་མ་བདེནམ་ཡང་འདུག་བདེན་པ་ཡང་འདུག་ཟེར་སླབ་ནི་སྦེ་ཨིན་ལགས། ཏེ་འདི་རྩ་བ་ར་ག་ཅི་སྨོ་ཟེར་བླམ་ཏེ་ལྷ་ལས་ཧིང་འདི་ལྷ་རིས་པའི་གི་ཕྱག་མཛོད་ཨིན་པ་ལགས། ཕྱག་བྲིས། ཏེ་རྩ་བ་ར་ཏེ་འདི་ལཱ་འབད་མི་འདི་ལུ་ར་ལས་དགོ་ཟེར་ཞུ་ནི་སྦེ་ཨིན་ལགས། རང་གི་དབང་ཚད་དང་ལམ་ལུགས་འདི་ཚུ་ག་ར་བཅའ་ཁྲིམས་དང་བཅསཔ་སྦེ་རང་གི་ལག་པར་སྤྲོད་བཞག། དེ་དང་འཁྲིལ་ཏེ་གིས་སྦེ་ལཱ་འབད་མ་ཚུགས་པ་ཅིན་ཏེ་རང་མ་ཤི་བ་ཅིན་རོགས་ལུ་དྲི་དགོ་པ་ཏེ་ལགས། ཏེ་རོགས་ལུ་དྲི་བའི་སྒང་ལས་རོགས་དང་རོགས་ཀྱི་དབང་ཚད་ཅིག་སོང་སྨོ་ཤིག་ལགས། ཏེ་ཡོད་མི་འདི་རང་གིས་འབད་ཚུགསཔ་སྦེ་འབད་ནི་གི་འགན་ཁུར་འདི་འབག་ཤེས་པ་ཅིན་ཏེ་འདི་གི་དབང་ཚད་དང་འཁྲིལ་འཁྲིལ་བའི་གི་ལཱ་འདི་དུས་ནམ་ར་འབད་རུང་དོན་འགྲུབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་རེ་རེ་གཉིས་གཉིས་རེ་ཏེ་འདི་ཚུ་ནཱ་ལས་ཕར་ལུ་ཨ་ཙི་རེ་ཏེ་འཐུས་ཤོར་ནི་གི་ཉེན་ཁ་ཡང་ཡོད་ལགས། ཏེ་འདི་ག་ཅི་སྨོ་ཟེར་བླམ་རྒཔོ་ཟེར་ཞིནམ་ལས་རྫོང་ཁག་20ནང་ལུ་རྒེད་འོག་205གི་རྒཔོ་འདུག་ལགས། ཏེ་མི་མང་ཧེང་ཟེརཝ་ཅིག་ག་ར་ཅོག་ར་གཅིགཔ་སྦེ་ཏེ་ཨའི་སྐྱེས་སྒང་ལས་ར་ཏེ་ཅོག་ར་གཅིགཔ་སྦེ་ག་ཡང་མི་འཐོན་པ་ལགས། ལགས། ང་བཅས་ར་འཇིག་རྟེན་པའི་སྤྱི་གཏམ་སླབ་ནི་ཡོད། བུ་རང་ཤེས་ཁོང་ལས་མེན། ཡུམ་ཨ་མའི་བཀོད་གཏམ་དོན་མེད་ཨིན་ཟེར། གཙོ་བོ་འདི་ཏེ་མི་ངོམ་འདི་ལུ་ར་ལས་དགོཔ་འདི་ཁག་ཆེ་བ་ལགས། ལགས། མི་ངོམ་འདི་གིས་ར་ལགས། སྒྲིང་སྒྲི་སྦེ་ལེགས་ཤོམ་སྦེ་འབད་བ་ཅིན་ཏེ་རང་གི་ལག་པར་ཡོད་མི་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ལཱ་འབད་ད་པ་ཅིན་དེ་ལས་ ཏེ་ལྷགཔ་སྦེ་ཏེ་འབད་དགོཔ་ཅིག་མི་ཆེ་ཟེར་ཞུ་ནི་སྦེ་ཨིན་ལགས། དབང་ཚད་མིན་འདུག་ཟེར། ཆུང་ཀུ་ཅིག་ནང་ལུ་ར་གོ་སྐབས། ལྷ་ལས་པ་ལྷ་འདྲེ་སྦེ་ཆགས་སོ་ཟེར་ལཱ་འབད་མི་འདི་ལུ་ར་རག་ལས་དགོ་ཟེར་ནཱ་ལུ་གསུངས་ཏེ་འབདཝ་ལགས། ལཱ་འབད་མི་འདི་ས་གནས་གཞུང་ཨིན་ཟེར། ས་གནས་གཞུང་ནང་ལུ་བདག་རྐྱེན་བཞེས་ཏེ་གིས་སྦེ་ནཱ་བུ་ཚུ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་ལྷ་འདྲེ་སྦེ་ཆགས་སོ་འདི་ནཱ་བུ་གིས་སྦེ་འབདཝ་ད་ལུ་ཐང་ཐད་ཆགས་སོཔ་བཟུམ་སྦེ་མི་གཟིགས་པས་ག་ཟེར། ལགས། ཏེ་འདི་ལ་ལུ་ཅིག་ནང་ཕར་ཆགས་དོ་འོང་ལགས། ལགས། ཏེ་ཆགས་ནི་འདི་གིས་ར་དཀའ་ངལ་ཐོན་དོ་འོང་། ཏེ་འདི་མེན་པ་ཅིན་ཏེ་ནཱ་གི་རྫོང་ཁག་ནང་ཨིན་པ་ཅིན། ཏེ་ངེ་གི་རྫོང་ཁག་ནང་འབད་བ་ཅིན་ཏེ་རེ་རེ་གཉིས་གཉིས་རེ་ཨ་ཙི་རེ་འདི་ཐབས་ཆག་ས་མཐོང་ཡི་ལགས། ལགས། འདི་གིས་རང་གི་དབང་ཚད་འདི་རང་གིས་མ་ཤེས། ཏེ་དོ་རུང་ལུ་དྲི་བ་འབད་དགོ་པས། ཏེ་རེ་རེ་གཉིས་གཉིས་རེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ད་འདི་ག་ཅི་སྨོ་ཟེར་སླབ་པ་ཅིན་རང་གི་ལག་པར་ཡོད་མི་གི་བཅའ་ཁྲིམས་འདི་ལེགས་ཤོམ་སྦེ་གཟིགས་དགོཔ་ཁག་ཆེ། དེ་དང་འདྲཝ་སྦེ་ང་བཅས་ར་ཏེ་འདི་རྒྱབ་ཁུངས་དང་འདི་ཚུ་གི་ལམ་ལུགས་འདི་ཚུ་ལེགས་ཤོམ་སྦེ་ཧ་གོ་དགོཔ་ཁག་ཆེ་བས་ལགས། ལགས། ཏེ་ལ་ལུ་ཅིག་དབང་ཚད་མར་སྤྲོད་བཞག་རུང་ལོག་དབང་ཚད་ཡར་སྤྲོད་མི་ཡོད་ལགས། ཏེ་འདི་ག་ཅི་སྨོ་ཟེར་སླབ་པ་ཅིན་དབང་ཚད་རྫོང་ཁག་ནང་ཡོད་རུང་ཡར་རྒེད་འོག་ནང་ཡོད་རུང་ལོག་ཡར་རྫོང་ཁག་ལུ་དྲི་བ་འབད་འབད་འབདཝ་ད་ལུ་རྫོང་ཁག་ཁ་ཐུག་ལས་ཏེ་འདི་ཁྱོད་ར་ལུ་དབང་ཚད་འདུག་མེན་ན་ཟེར། ཏེ་ཁྱོད་ཀྱིས་འབད་ད་རུང་བཏུབ་པས་ཟེར་ཨ་ནི་བཟུམ་མའི་གི་བསླབ་བྱ་བྱིན་དགོ་པའི་ཐོན་ནི་ཡོད་ཟེར་ཞུ་ནི་སྦེ་ཨིན་ལགས། འདི་མི་རང་རང་སོ་སོ་གི་ཏེ་ཨ་ནི་ལུ་ཐབས་ར་བྱ་ཐངས་ལུ་རག་ལས་པས། བཀའ་དྲིན་ཆེ་ལགས། ད་ལྟོ་གི་ནཱ་ཨམ་ཅིག་སྦེ་བཞག་འབད་ཞིནམ་ད་ད་ལྟོ་ང་བཅས་ས་གནས་གཞུང་ནང་ལུ་སྟབས་བདེཝ་མ་བདེཝ་ག་ཅི་ཐོན་དོ་ག། སྟབས་མ་བདེཝ་ཐོན་མི་འདི་ཅིག་ཁྲིམས་དང་སྲིད་བྱུས་ཚུ་ལག་ལེན་མ་འཐབ་ལས་བརྟེན་ཏེ་གིས་སྦེ་མེན་ན་ཟེར་གྱི་དོགས་པ་གུ་ར་གྲོས་བསྡུར་འབད་དེ་གིས་སྦེ་ལུས་སོ་ཡི་ཟེར། གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་ད་ཅི་ནཱ་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་གྱིས་དུས་ཚོད་དང་བསྟུནམ་ད་ཉམས་མྱོང་དང་མཁས་རིག་ལྕོགས་གྲུབ་འདི་ཚུ་ཡང་དགོ་པས་ཟེར་མི་གུ་གཞི་བཟུང་སྟེ་གིས་སྦེ་ད་མ་གནས་ཚུལ་གྱི་ཤུལ་ལས་གྲོས་བསྡུར་འཕྲོ་མཐུད་དེ་གིས་སྦེ་ཕུལ་གེ་ཟེར། ད་ལྟོ་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་འདི་འཕྲོ་མཐུད་དེ་ར་ཕུལ་འོང་ལགས། ང་ལྟཝ་ད་སྣུམ་འཁོར་འདི་གནམ་མེད་ས་མེད་ལེགས་པས་མས། འདི་ནང་ང་ལུ་དགོ་པའི་ཁྱད་ཆོས་ཚུ་ག་ར་ཚང་པས་ས། དེ་ལས་མར་ཁུ་ཡང་སྒམ་མ་ཐུམ་པའི་ཁར་ལུ་ཟླཝ་ད་དེ་བ་ལུ་ད་རེས་ནངས་པའི་འཕྲུལ་རིག་གསརཔ་གཞི་བཙུགས་འབད་དེ་འདུག། ཁྱོད་ཀྱི་བསམ་འཆར་གྱི་རྒྱབ་སྐྱོར་དགོ་པས་མས་ད་འབདན། གནས་གོང་མཐོ་བའི་གི་ཅ་ཆས་དང་ཞབས་ཏོག་ཚུ་ཉོཝ་ད་དབྱེ་ཞིབ་འབད་ནི་འདི་གལ་ཆེ་ཤོས་ཅིག་ཨིན་མས། དེ་སྦེ་ཨིན་དགོ་མི་འདི་ཡང་ཉོ་སྤྱོད་འབད་མི་ཚུ་གིས་ཅ་ཆས་དང་ཞབས་ཏོག་འདི་ནང་གདམ་ཁའི་ཁ་གསལ་ཚུ་ཧ་གོ་ནི་དང་གོང་ཚད་ཀྱི་ཁྱད་པར་ཤེས་བཅུག་ནི། བསྐྱར་ཞིབ་འབད་མི་ཚུ་བལྟ་ནི། དེ་ལས་ཉེན་ཁ་ཚུ་ངོས་འཛིན་འབད་ནི་ལུ་ཕན་ཐོགསཔ་ཨིན། ཞིབ་གསལ་ལེགས་ཤོམ་འབད་དེ་ཁྱོད་ཀྱིས་ཧ་གོ་བའི་གི་ཐོག་ལས་གྲོས་ཐག་བཅད་ཚུགས་ནི་ཨིནམ་མ་ཚད་ཁྱོད་རའི་མ་དངུལ་དང་འཁྲིལ་བའི་གི་རིན་གོང་ཚུ་ཐོབ་ཚུགས། ཨིན་མས་སྨོ། དེ་ལས་བཙོང་མི་དང་ཡང་ན་ཚོང་འབྲེལ་འཐབ་མི་འདི་བློ་གཏད་ཅན་ཨིན་ན་མེན་ན་ག་དེ་སྦེ་བལྟ་ནི་སྨོ། ཚོང་པ་འདི་གི་སྐོར་ལས་ཡོངས་འབྲེལ་གྱི་ཐོག་ལུ་བསྐྱར་ཞིབ་འབད་དེ་ཡོད་མི་ཚུ་ལྷག་བལྟ་ནི་དང་ཆ་རོགས་ཚུ་གི་གྲོས་འཆར་ཚུ་ལུ་ཉན་ཏེ་ཚོང་འབྲེལ་གྱི་ངོ་རྟགས་ཚུ་བརྟག་དཔྱད་འབད་དགོ། དེ་ལས་ཚོང་པ་འདི་གནང་བ་ཡོད་པའི་གི་ཚོང་འབྲེལ་གྱི་ལག་ཁྱེར་འཆང་མི་དང་ཚོང་འབྲེལ་གྱི་ཆོག་ཐམ་འཆང་མི་ཨིནམ་ཤེས་པ་ཅིན་བློ་གཏད་རུང་བཏུབ། ཨིན་མས་ཨིན་མས། དེ་ལས་གནས་གོང་མཐོ་བའི་གི་ཅ་ལ་དང་ཞབས་ཏོག་ཚུ་ཉོཝ་ད་ཝ་རན་ཊི། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལོ་འདི་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། འབྲུག་རྒྱལ་ཁབ་ཀྱིས་ཤུལ་མའི་ལོ་གསུམ་གྱི་ནང་འཁོད་ལུ་ཕོ་མོ་དབྱེ་བ་ལས་བརྟེན་པའི་གི་རྩུབ་སྤྱོད་འདི་ཚུ་རྩ་མེད་བཏང་ནི་གི་དོན་ལས་རྒྱལ་ཡོངས་ཐབས་བྱུས་ཅིག་སྒོ་འབྱེད་འབད་ནུག། གཞུང་གིས་རྩིས་ལོ་2023དང་24ལུ་གསར་སྒྲུབ་ཀྱི་མ་དངུལ་དངུལ་ཀྲམ་ཐེར་འབུམ་དྲུག་ལྷགཔ་ཅིག་ལག་ལེན་འཐབ་མ་ཚར་བར་ཡོདཔ་ཨིན་པས། འབྲུག་ལུ་པེ་ར་རྩིས་རིག་གི་སྐོར་ལས་གོ་བརྡ་དང་གཞི་རྟེན་མཐུན་རྐྱེན་འདི་ཚུ་ཚད་གཞི་ལས་བརྒལ་མེད་མི་ལུ་བསྟུན་ཏེ་སྦེ་རྩིས་རིག་གོང་འཕེལ་བཏང་ནི་ནང་ལུ་ཐོ་ཕོག་དོ་ཡོདཔ་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། འབྲུག་ལུ་ནད་གཞི་ཀོ་བིཌ་19དང་འཁྲིལ་འཁྲིལ་ར་ཕག་ནད་དང་རོ་ཁྱི་གི་ཁྱོན་ནད་དེ་ལས་བྱ་དང་འབྲེལ་བའི་གི་ནད་གཞི་འདི་ཚུ་རྩིས་ཏེ་སྦེ་སེམས་ཅན་ལས་མི་ལུ་འབུ་བའི་གི་ནད་གཞི་ལེ་ཤ་ཅིག་ར་ཐོན་ཡོདཔ་ཨིན་པས། ཏེ་དེ་གིས་སྦེ་མི་དང་སེམས་ཅན་གཉིས་ཆ་ར་གི་འཕྲོད་བསྟེན་ལུ་བྱེམ་སྦོམ་སྦེ་ར་ཕོག་ཡོདཔ་ཨིན་པས། ཏེ་གནད་དོན་འདི་ཚུ་སེལ་ནི་གི་དོན་ལས་སྤྱི་ལོ་2016ལུ་བྷུ་ཊཱན་ཝན་ཧེལཐ་ཟེར་མི་གི་གསོ་བའི་གི་ཐབས་བྱུས་འདི་སྒོ་འབྱེད་འབད་མི་དང་བསྟུན་ཏེ་སྦེ་སྤྱི་ལོ་2021ལུ་རྒྱལ་འཛིན་ནད་རིགས་བཀག་ཐབས་ལྟེ་བའི་གི་ནང་ལུ་ཡིག་ཚང་ཅིག་སྒོ་འབྱེད་འབད་ཡོདཔ་ཨིན་པས། ཏེ་ལོ་ལྔའི་གི་ཐབས་ཇུས་ཐེངས་གཉིས་པ་དེ་སྤྱི་ལོ་2023ལུ་མཇུག་བསྡུ་ཡོདཔ་ལས་ཡིག་ཆ་དེ་ཤུལ་མའི་གི་གོ་རིམ་གྱི་དོན་ལས་ལེགས་བཅོས་འབད་ནི་གི་དོན་ལས་མཁས་མཆོག་50སྤ་རོ་ལུ་འཛོམས་ཡོདཔ་ཨིན་པས། ཏེ་ཉིནམ་ལྔའི་གི་གོ་བསྡུར་ཞལ་འཛོམས་དེ་ཁ་ཙ་ལས་འགོ་བཙུགས་ཡོདཔ་ཨིན་པས། གསོ་བའི་ཐབས་ཇུས་དེ་ཡང་མི་མང་འཕྲོད་བསྟེན་དང་སེམས་ཅན་གྱི་འཕྲོད་བསྟེན་དེ་ལས་མཐའ་འཁོར་གནས་སྟངས་དང་རི་དྭགས་ཉམས་སྲུང་ཚུ་ཚུད་མི་ལས་སྡེ་གཙོ་བོ་བཞི་གི་མཉམ་འབྲེལ་བརྩོན་ཤུགས་ཅིག་ཨིན་མས། ཏེ་ཐབས་ཇུས་དེ་གིས་སེམས་ཅན་གྱི་ནད་གཞི་ཚུ་ཧ་སུ་ཅིག་སྦེ་བརྟག་དཔྱད་འབད་དེ་མི་ལུ་འབུ་ནི་ལས་བཀག་ནི་དང་དེ་འཕྲོ་ལས་ར་དང་ལེན་འབད་ནི་དེ་ལས་བཟའ་འཐུང་ཉེན་སྲུང་དང་ཐོན་ཁུངས་ཚུ་ལེགས་ཤོམ་སྦེ་ལག་ལེན་འཐབ་ནི་དེ་བཟུམ་སྦེ་གྲོགས་རམ་ལས་སྡེ་ཚུ་ལས་འཕྲུལ་རིག་གི་རྒྱབ་སྐྱོར་དང་མ་དངུལ་ཚུ་འཚོལ་ནི་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། དེ་དང་གཅིག་ཁར་ཁོང་མཁས་མཆོག་ཚུ་གིས་ཐབས་ཇུས་དེ་ནང་སྟབས་མ་བདེཝ་ཡོད་མི་ཚུ་བསལ་ཏེ་ལེགས་བཅོས་འབད་ནི་ཨིནམ་ད་ཐབས་ཇུས་གསརཔ་དེ་ཡང་སང་ཕོད་ལས་ལག་ལེན་འཐབ་ནི་གི་འཆར་གཞི་འདུག། One Health Strategy Plan ཟེར་སྦེ་ལགས། ད་ཨ་ནི་འདི་ང་བཅས་ཀྱིས་ལོ་ལྔ་གི་རིང་ལུ་བཟུང་པ་ལགས། ཏེ་ད་སྔོན་མ་གི་One Health Strategy Plan འདི་ང་བཅས་ཀྱིས་དབྱིན་ལོ་2023ནང་ལུ་ང་བཅས་ཀྱིས་ཚར་ནུག་ལགས། ཏེ་ཨེགསི་པ་ཡར་ཡར་སོ་ནུག། ད་ད་ལས་ཕར་ང་བཅས་ཀྱིས་གསརཔ་བསྐྱར་གསོ་འབད་བའི་གི་ཨ་ནི་འདི་ང་བཅས་ཀྱིས་ད་གནས་སྐབས་གསརཔ་དང་དེ་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ར་གི་ད་དཀའ་ངལ་ག་ཅི་ར་ཐོན་ཡི་ག་གདོང་ལེན་ག་ཅི་ར་འགྱོ་ཡི་ག་དེ་ལས་འདི་ཚུ་ག་ར་ང་བཅས་བསྐྱར་ཞིབ་འབད་དེ་ལས་འདི་ང་བཅས་ཀྱིས་ཡི་གུ་གསརཔ་འདི་བཟོ་ནི་ཨིན་ཟེར་ཞུ་ནི་ལགས། Few years back, the involvement of multi-sectoral agencies were not enough. ལོ་དག་པ་ཅིག་གི་ཧེ་མ་ལས་སྡེ་སྣ་མང་སྦེ་མཉམ་འབྲེལ་འབད་ནི་འདི་ལེགས་ཤོམ་སྦེ་འགྱོ་མ་བཏུབ་པས། དེ་ཡང་གསོ་བའི་ལྷན་ཁག་དང་སོ་ནམ་དང་སྒོ་ནོར་ལྷན་ཁག་རྐྱངམ་ཅིག་ཨིན་མས། དེ་གིས་སྦེ་མི་མང་འཕྲོད་བསྟེན་དང་སེམས་ཅན་གྱི་འཕྲོད་བསྟེན་དེ་ལས་མཐའ་འཁོར་གནས་སྟངས་དང་རི་དྭགས་ཉམས་སྲུང་གི་ལས་སྡེ་ཚུ་གི་བར་ན་མཉམ་འབྲེལ་འབད་དགོཔ་ཁག་ཆེཝ་སྦེ་མཐོང་ཡི། ད་ལས་ཕར་ཡིག་ཆ་དེ་ནང་བརྡ་དོན་དང་སྟབས་མ་བདེཝ་ཡོད་མི་ག་ར་མཉམ་སྡེབ་འབད་ནི་ཨིན། You know, the informations or the gaps are there in that document, so it will be incorporated. ཁོང་ཆ་ཁྱབ་ཀྱིས་ཐབས་ཇུས་ཐེངས་གསུམ་པ་དེ་མཐའ་དཔྱད་བཟོ་སྟེ་ལིང་སྟོན་མ་དངུལ་དང་བསྟར་སྤྱོད་ཀྱི་དོན་ལས་འགྲོ་སོང་གི་འཆར་གཞི་ཚུ་བརྩམ་ནི་གི་ལས་རིམ་འདུག། ཏེ་ཐབས་ཇུས་བརྩམ་ནི་གི་གྲོས་འདེབས་དེ་ཡང་སྤྱི་ལོ་2013ལུ་འགོ་འདྲེན་འཐབ་མི་རྒྱལ་ཡོངས་དང་ལུང་ཕྱོགས་ཀྱི་གསོ་བའི་ཞལ་འཛོམས་ཚོགས་པའི་སྐབས་བཀོད་ཡོདཔ་ཨིན་མས། དེ་ལས་འབྲུག་ལུ་འབད་བ་ཅིན་ཐབས་ཇུས་གཞི་བཀོད་དང་དང་ལེན་འཆར་གཞི་དེ་ལོ་གཅིག་གི་རྒྱབ་ལས་བརྩམས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་དེ་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྩིས་ལོ་2023དང་རྩིས་ལོ་2024ལུ་གཞུང་གི་གསར་སྒྲུབ་ཀྱི་འཆར་དངུལ་དངུལ་ཀྲམ་ཐེར་འབུམ་དྲུག་ལྷགཔ་ཅིག་ལག་ལེན་འཐབ་མ་ཚར་བར་ཡོདཔ་ལས་བསྐྱར་ཞིབ་ཀྱི་གསར་སྒྲུབ་མ་དངུལ་ནང་ལས་བརྒྱ་ཆ་16དེ་ཅིག་གིས་རྩིས་ཨིན་པས། ཏེ་གསར་སྒྲུབ་ཀྱི་མ་དངུལ་ཟེར་མི་དེ་གཞུང་གི་ཡུན་བརྟན་གྱི་གཞི་རྟེན་མཐུན་རྐྱེན་དང་སློབ་གྲྭ་སྨན་ཁང་དང་འཁོར་ལམ་དེ་ལས་གཞན་མི་གོང་འཕེལ་གྱི་ལས་འགུལ་དེ་ཚུ་གི་དོན་ལས་ཟད་འགྲོ་བཏང་མི་ལུ་གོཝ་ཨིན་པས། ཏེ་དངུལ་རྩིས་ལྷན་ཁག་གི་ལོ་ལྟར་རྩིས་ཞིབ་སྙན་ཞུ་དང་འཁྲིལཝ་ད་ལུ་བསྐྱར་ཞིབ་འབད་མི་གི་གསར་སྒྲུབ་ཀྱི་མ་དངུལ་དེ་དངུལ་ཀྲམ་ཐེར་འབུམ་33དེ་ཅིག་བཞག་ཡོདཔ་ཨིན་རུང་དེ་ནང་ལས་འགྲོ་སོང་དངུལ་ཀྲམ་ཐེར་འབུམ་27དེ་ཅིག་ལས་བརྒལ་མ་བཏང་པར་ཡོདཔ་ཨིན་པས། ཏེ་དངུལ་ཀྲམ་ཐེར་འབུམ་དྲུག་ལྷགཔ་ཅིག་ལུས་ཡོདཔ་སྦེ་བཀོད་ནུག། འཆར་དངུལ་ལག་ལེན་འཐབ་མ་ཚར་མི་མཐོ་ཤོས་ར་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནང་ཡོདཔ་ད་དེ་ཡང་གསར་སྒྲུབ་ཀྱི་མ་དངུལ་བརྒྱ་ཆ་60ལྷགཔ་ཅིག་ལག་ལེན་འཐབ་ཡོད་རུང་དངུལ་ཀྲམ་ས་ཡ་700ལྷགཔ་ཅིག་ལག་ལེན་འཐབ་མ་ཚར་བར་ལུས་ཡོདཔ་ཨིན་མས། དེ་བཟུམ་སྦེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཡང་འཆར་དངུལ་བརྒྱ་ཆ་66མ་ལངམ་ཅིག་ལས་བརྒལ་ལག་ལེན་མ་འཐབ་པར་ཡོདཔ་ལས་དངུལ་ཀྲམ་ས་ཡ་710དེ་ཅིག་ལུས་ཏེ་ཡོདཔ་ཨིན་མས། དེ་ལས་གསོ་བའི་ལྷན་ཁག་གིས་འཆར་དངུལ་བརྒྱ་ཆ་67དེ་ཅིག་ལག་ལེན་འཐབ་སྟེ་དངུལ་ཀྲམ་ས་ཡ་374ལྷགཔ་ཅིག་ལག་ལེན་འཐབ་མ་ཚར་བར་ལུས་ཏེ་ཡོདཔ་སྦེ་བཀོད་ནུག། ཏེ་གཞན་མི་ལྷན་ཁག་ཚུ་ནང་ཡང་འཆར་དངུལ་ལག་ལེན་འཐབ་མ་ཚར་བར་ཡོདཔ་མ་ཚད་རང་སྐྱོང་གི་གཙུག་སྡེ་ཚུ་ནང་ཡང་དངུལ་ཀྲམ་ས་ཡ་250ལྷགཔ་ཅིག་ལུས་ཏེ་ཡོདཔ་ཨིན་མས། དེ་བཟུམ་སྦེ་རྩ་ཁྲིམས་ཅན་གྱི་གཙུག་སྡེ་ཚུ་གི་གྲས་ལས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དངུལ་ཀྲམ་ས་ཡ་110དེ་ཅིག་ལག་ལེན་འཐབ་མ་ཚར་བར་ཡོདཔ་ད་དེ་ཡང་བརྒྱ་ཆ་20དེ་ཅིག་གིས་རྩིས་ཨིན་མས། ཏེ་ས་གནས་གཞུང་གི་གནས་ཚད་ནང་འབད་བ་ཅིན་རྫོང་ཁག་ཚུ་གིས་བསྡོམས་ཀྱིས་དངུལ་ཀྲམ་ས་ཡ་370ལྷགཔ་ཅིག་ལག་ལེན་འཐབ་མ་ཚར་བར་ཡོདཔ་སྦེ་བཀོད་ནུག། དེ་ཡང་རྩི་རང་རྫོང་ཁག་ནང་དངུལ་ཀྲམ་ས་ཡ་105དེ་ཅིག་དང་ཆུ་ཁ་རྫོང་ཁག་ནང་དངུལ་ཀྲམ་ས་ཡ་25མ་ལངམ་ཅིག་ལུས་ཏེ་ཡོདཔ་ཨིན་མས། ཏེ་རྒེད་འོག་ག་ར་བསྡོམས་ཏེ་དངུལ་ཀྲམ་ས་ཡ་31དེ་ཅིག་ལག་ལེན་འཐབ་མ་ཚར་བར་ཡོདཔ་ད་ཁྲོམ་སྡེ་ཚུ་ནང་ཡང་དངུལ་ཀྲམ་ས་ཡ་65ལྷགཔ་ཅིག་ལུས་ཏེ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་རྩིས་ལོ་2023དང་24ལུ་གསར་སྒྲུབ་ཀྱི་མ་དངུལ་ཚུ་ལག་ལེན་འཐབ་མ་ཚར་བར་ལུས་མི་དེ་ཡང་འཆར་གཞི་12པ་དང་13པ་གི་སོ་མཚམས་ཁར་འབདཝ་ལས་ལས་འགུལ་གསརཔ་དེ་ཅིག་ར་མེདཔ་མ་ཚད་འགྲོ་སོང་ཚུ་ཡང་ཧེ་མའི་ལས་སྣ་ཚུ་ལུ་འཕྲོ་མཐུད་དེ་ཡོད་མི་ལུ་བརྟེན་ཏེ་ཨིན་ཟེར་བཀོད་ནུག། དེ་མ་ཚད་རྐྱེན་ངན་གྱི་གདོང་ལེན་དང་གཞི་རྟེན་མཐུན་རྐྱེན་དེ་ལས་ཅ་ཆས་ཀྱི་འགྲོ་སོང་ཚུ་ཡང་མར་ཕབ་སོང་སྟེ་ཡོདཔ་ཨིན་མས། དེ་དང་གཅིག་ཁར་རྩིས་ལོ་2023དང་24གི་དོན་ལུ་རྒྱལ་ཁབ་ཀྱི་མ་དངུལ་རྩིས་ཆད་འདི་དངུལ་ཀྲམ་ས་ཡ་430ལྷགཔ་ཅིག་ལུ་ལྷོད་དེ་ཡོདཔ་ད་དེ་ཡང་གཞུང་གི་འཆར་དངུལ་དངུལ་ཀྲམ་ཐེར་འབུམ་11དེ་ཅིག་རྩིས་ཆད་བཏོན་མི་ལས་བརྒྱ་ཆ་96གིས་མར་ཕབ་སོང་ནུག། ཏེ་སྙན་ཞུ་དང་འཁྲིལཝ་ད་དེ་སྦེ་རྩིས་ཆད་ཐོན་དགོ་མི་དེ་ཡང་ས་སྒྲུབ་ཀྱི་འགྲོ་སོང་མར་ཕབ་འགྱོ་མི་དང་འོང་འབབ་མཐོ་སུ་སྦེ་བསྡུ་མི་དེ་གིས་ཨིན་ཟེར་བཀོད་ནུག། དེ་ཡང་ནང་འཁོད་འོང་འབབ་དེ་ཕོ་རྩིས་འབད་མི་ལས་བརྒྱ་ཆ་7ལྷགཔ་ཅིག་གིས་ཡར་སེང་འགྱོ་མི་དང་བསྟུན་འཛིན་སྐྱོང་གི་མ་དངུལ་ལུ་བརྒྱ་ཆ་130མ་ལངམ་ཅིག་གིས་རྒབ་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཀུན་དགའ་འགྱུར་མེད་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་ལས་ཕར་རྒྱལ་ཁབ་ནང་ན་དང་ཕྱི་རྒྱལ་ཁབ་ལས་ཕར་སྡོད་མི་གིས་གློད་པའི་ལས་དགོངསམ་ཞུ་མི་དེ་ཚུ་གིས་མཉམ་སྡེབ་ཁག་འབག་ནང་ལུ་ལོག་འཛུལ་ནི་གི་དོན་ལས་ཐོ་བཀོད་འབད་ཚུགས་ནི་ཨིན་མས། ཨིན་རུང་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་དགོངསམ་ཞུ་མི་གི་གློད་པའི་དེ་ཚུ་ཡང་གཏན་འཇགས་ཀྱི་གློད་པའི་དེ་ཚུ་དགོ་ཟེར་ཨིན་པས། ཏེ་ཐབས་ལམ་དེ་ལུ་བརྟེན་ཏེ་སྦེ་རྒྱལ་ཁབ་ནང་གློད་པའི་མ་ལང་པའི་དཀའ་ངལ་སེལ་ནི་དང་ཤེས་རིག་གི་སྤུས་ཚད་རྒྱུན་སྐྱོང་འཐབ་ནི་དེ་ལས་ས་སྟོང་བསུབ་ནི་ནང་ལུ་ཕན་ཐོགས་ཚུགས་པའི་རེ་བ་ཡོདཔ་ཨིན་པས། ཏེ་ད་ལས་ཕར་ཐོ་བཀོད་དེ་ཚུ་འབད་ཚུགས་ནི་ཨིན་རུང་གདམ་ཁ་དེ་ཆོས་ཚན་གྱི་དགོས་མཁོ་དང་འཁྲིལ་ཏེ་སྦེ་རྐྱབ་ནི་ཟེར་ཨིན་མས། ཏེ་ད་རུང་གསལ་བསྒྲགས་དེ་དང་འཁྲིལཝ་ད་ལུ་གློད་པའི་དགོཔ་ཡོད་མི་གི་གྱངས་ཁ་དེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་གནང་བ་གྲོལ་བའི་གི་ཤུལ་ལུ་ཐག་བཅད་འོང་ཟེར་ཨིན་མས། འབྲུག་རྒྱལ་ཁབ་ཀྱིས་ཤུལ་མའི་གི་ལོ་གསུམ་གྱི་ནང་འཁོད་ལུ་ཕོ་མོ་གི་དབྱེ་བ་ལས་བརྟེན་པའི་གི་རྩུབ་སྤྱོད་དེ་ཚུ་རྩ་མེད་བཏང་ནི་ནང་ལུ་དམིགས་གཏད་བསྐྱེད་དོ་ཡོདཔ་ཨིན་པས། ཏེ་དེ་གི་དོན་ལས་གཟའ་ཉིམ་གི་ཚེ་རྒྱལ་ཡོངས་འཐབ་ཇུས་ཅིག་སྒོ་འབྱེད་འབད་ཡོདཔ་ད་འཐབ་ཇུས་དེ་གིས་རྩུབ་སྤྱོད་ཀྱི་རྒྱུ་རྐྱེན་དེ་ཚུ་སེལ་ནི་དང་རྩུབ་སྤྱོད་བྱུང་ཡོད་མི་དེ་ཚུ་ལུ་རྒྱབ་སྐྱོར་གྱི་ལམ་ལུགས་དེ་ཚུ་སྒྲིང་སྒྲིང་བཟོ་ནི་དེ་ལས་མི་སྡེ་འདྲ་མཉམ་བཟོ་ནི་ནང་ལུ་དམིགས་གཏད་བསྐྱེད་དོ་ཡོདཔ་ཨིན་པས། རྒྱལ་ཡོངས་ཨམ་སྲུའི་གསོ་བ་དང་མི་ཚེ་ཉམས་མྱོང་བརྟག་ཞིབ་2017དང་འཁྲིལཝ་ད་བརྟག་ཞིབ་འདི་མ་འབད་བའི་ལོ་གཅིག་གི་ཧེ་མ་ཨམ་སྲུ་གསུམ་གྱི་གྲས་ལས་གཅིག་ལུ་རྩུབ་སྤྱོད་བྱུང་དོ་ཡོདཔ་ཨིན་མས། དེ་དང་གཅིག་ཁར་རྩུབ་སྤྱོད་བྱུང་མི་བརྒྱ་ཆ་23དེ་ཅིག་གིས་རྩུབ་སྤྱོད་དེ་གིས་སྦེ་ཁོང་གི་གསོ་བའི་འཕྲོད་བསྟེན་དང་ཞི་བདེ་ལུ་གནོད་དོ་ཡོདཔ་སྦེ་སྙན་ཞུ་འབད་ནུག། ཞིབ་འཇུག་འདི་ནང་འབྲུག་ལུ་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཐོན་མི་འདི་ཧེ་མ་ལས་ཡོད་པའི་སྲོལ་བཟུམ་ཅིག་ཨིནམ་སྦེ་བཀོད་ནུག། ད་རུང་ཞིབ་འཇུག་ནང་ལུ་ཨམ་སྲུ་བརྒྱ་ཆ་65དེ་ཅིག་གིས་རྒྱལ་ཁབ་ནང་ཕོ་མོ་འདྲ་མཉམ་ཡོདཔ་སྦེ་མནོ་དོ་ཡོད་རུང་ཨམ་སྲུ་ཕྱེད་ཀ་ལྷགཔ་ཅིག་གིས་གནས་སྟངས་ལ་ལུ་ཅིག་ནང་ཕོ་སྐྱེས་ཚུ་གིས་ཨམ་སྲུ་ལུ་འབོ་དྲག་ནི་འདི་བདེན་པ་ཡོདཔ་སྦེ་མནོ་དོ་ཡོདཔ་ཨིན། དེ་བཟུམ་སྦེ་ཨམ་སྲུ་བརྒྱ་ཆ་44ལྷགཔ་ཅིག་གིས་ཁོང་རའི་མི་ཚེ་ནང་གཟུགས་དང་སེམས་ཁམས་དེ་ལས་འདོད་སྤྱོད་དང་མ་དངུལ་ལུ་བརྟེན་པའི་རྩུབ་སྤྱོད་ཚུ་གི་གྲས་ལས་གཅིག་བྱུང་དོ་ཡོདཔ་ཨིན་མས། ཐབས་ཇུས་འདི་གིས་འབྲུག་ལུ་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཀྱི་གནད་དོན་ཚུ་སེལ་ནི་གི་དོན་ལུ་ཞབས་ཏོག་ཚུ་ཐོབ་ཚུགས་པའི་ཁྱད་པར་དང་སྤུས་ཚད་ཚུ་འདྲ་མཉམ་སྦེ་མེད་མི་དང་དམིགས་བསལ་གྱིས་གྲོང་གསེབ་ཚུ་གི་ཞབས་ཏོག་ལྟེ་བ་མང་ཤོས་ར་ཁྲོམ་སྡེ་ཚུ་ནང་ཡོད་ནི་འདི་གིས་ཨིནམ་སྦེ་བཀོད་ནུག། ད་རུང་ཞིབ་འཇུག་འདི་ནང་ལུ་རྒྱལ་ཁབ་ནང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཀྱི་བརྡ་དོན་དང་གནས་སྡུད་ཀྱི་ལམ་ལུགས་ཚུ་ཚད་གཅིག་ལས་བརྒལ་མིན་འདུག་ཟེར་ཨིན་མས། དེ་བཟུམ་སྦེ་ཞབས་ཏོག་བྱིན་མི་ལས་སྡེ་ཚུ་ལས་གནས་སྡུད་བསྡུ་ལེན་གྱི་ལམ་ལུགས་གནས་ཚད་དང་ལྡནམ་སྦེ་མེད་ནི་འདི་གིས་དེ་གིས་འབྲེལ་ཐག་བཅད་མི་ཚུ་གིས་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་ཀྱི་སྙན་ཞུ་ཏན་ཏན་སྦེ་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་མཐོང་ནུག། ཐབས་ཇུས་འདི་གིས་སྦེ་འབྲུག་ལུ་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་བྱུང་ཚར་མི་ཚུ་ལུ་ཞབས་ཏོག་ཚུ་སྒྲིང་སྒྲིང་བཟོ་ནི་ལུ་གཙོ་བོ་བཏོན་ནི་ཨིན་མས། དེ་ཚུ་ཡང་དབང་ཆ་དང་འཚོ་བའི་གནས་སྟངས་ཀྱི་ལས་རིམ་ཚུ་ཡར་དྲག་བཏང་ནི་དང་ཞབས་ཏོག་བྱིན་མི་ཚུ་ལུ་དུས་ཚོད་ཁར་རྒྱབ་སྐྱོར་འབད་ནི་གི་དོན་ལུ་གཙུག་སྡེ་ལྕོགས་གྲུབ་ཡར་དྲག་བཏང་ནི་ཚུ་ཨིན་མས། ད་རུང་རྒྱལ་ཁབ་ནང་ལས་སྡེ་གཙོ་བོ་ཚུ་ནང་ལས་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཀྱི་གནས་སྡུད་བསྡུ་ལེན་འབད་ནི་དང་དབྱེ་བ་དཔྱད་ནི་གི་ལམ་ལུགས་འདི་སྒྲིང་སྒྲིང་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། དེ་མ་ཚད་རྒྱལ་ཁབ་ནང་ཤེས་ཡོན་དང་གོ་བ་བརྡ་སྤྲོད་དེ་ལས་མི་སྡེ་ཚུ་དང་འབྲེལ་བ་འཐབ་སྟེ་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་འབད་ནི་འདི་མ་རུངམ་ཅིག་སྦེ་བསྒྱུར་བཅོས་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ཐབས་ཇུས་འདི་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱིས་རྒྱབ་སྐྱོར་འབད་དེ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་གཞི་བཙུགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཨིན་ཌོ་ནེ་ཤི་ཡ་གི་རྫོང་སྡེ་བཱ་ལི་འདི་འཛམ་གླིང་ནང་ལུ་ལྟ་བཤལཔ་གི་ས་གོ་ཡོངས་གྲགས་ཅིག་ཅིག་ཨིནམ་ད་རྫོང་སྡེ་འདི་གིས་གྲུབ་པའི་ལྟ་བཤལ་གྱི་སྲིད་བྱུས་དང་ཆ་འདྲ་ཚུ་ཅིག་སྦེ་ལག་ལེན་འཐབ་ནི་གི་འཆར་གཞི་ཡོདཔ་ཨིན་པས། ཏེ་དེ་རྫོང་སྡེ་འདི་ནང་ལུ་འབྲུག་ལུ་བཟུམ་སྦེ་ར་ལྟ་བཤལཔ་འདི་ཚུ་ལུ་ཡུན་བརྟན་གོང་འཕེལ་གྱི་འཐུས་འདི་ཚུ་བསྐྱེད་ནི་གི་འཆར་གཞི་ཡོདཔ་ལས་གྲུབ་པའི་ལྟ་བཤལ་འགོ་དཔོན་འདི་ཚུ་གིས་སླབ་མི་ནང་ལུ་ལས་རིམ་འདི་ལུ་ངོས་ལེན་དང་རྒྱབ་སྐྱོར་ཡོད་ཟེར་ཨིན་མས། ལྟ་བཤལཔ་ཚུ་འབྲུག་ལུ་འོང་པའི་སྐབས་ཞག་རེ་ནང་ཡུན་བརྟན་གོང་འཕེལ་གྱི་འཐུས་US་ཌོ་ལར་100་རེ་སྤྲོད་དགོ་དོ་ཡོདཔ་ད་དེ་ཡང་ཧེ་མ་US་ཌོ་ལར་200་འབད་ས་ལས་བརྒྱ་ཆ་50་ཕབ་ཆག་འབད་ཡོདཔ་ཨིན། ཏེ་འཐུས་ཕབ་ཆག་དེ་ཡང་སྤྱི་ལོ་2027སྤྱི་ཟླ་བརྒྱད་པའི་ཟླ་མཇུག་ཚུན་ཨིནམ་ད་དེ་ཡང་རྒྱལ་ཁབ་ནང་ལྟ་བཤལ་གྱི་གྱངས་ཁ་དེ་ནད་ཡམས་མ་ཐོན་པའི་ཧེ་མ་གི་གནས་ཚད་ཁར་བསྐྱལ་ནི་གི་དོན་ལུ་ཨིན་མས། ཡུན་བརྟན་གོང་འཕེལ་གྱི་འཐུས་ཚུ་གིས་མཐའ་འཁོར་ཡུན་བརྟན་དང་གཞི་རྟེན་མཐུན་རྐྱེན་གོང་འཕེལ་དེ་ལས་ལམ་སྲོལ་ཉམས་སྲུང་འབད་ནི་ནང་ལྷན་ཐབས་འབད་ཡོདཔ་ཨིན་མས། མ་གཞི་བཱ་ལི་གིས་ལྟ་བཤལ་གྱི་སྲིད་བྱུས་ལག་ལེན་འཐབ་ནི་གི་ཐད་ཁར་རྒྱལ་ཁབ་གཉིས་ཀྱི་བར་ན་གཞུང་འབྲེལ་དུ་གྲོས་བསྡུར་འབད་འབདཝ་མེད་རུང་འབྲུག་པའི་འགོ་དཔོན་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་འབྲུག་པའི་སྲིད་བྱུས་ལུ་སྤྲོ་བ་བསྐྱེད་མི་དེ་ཡང་འཛམ་གླིང་ནང་ཡོངས་གྲགས་ཡོད་ནི་དེ་གིས་ཨིནམ་འོང་ནི་མས་ཟེར་བཤད་ཅི། བ་ལི་ཁྲོམ་ཟེར་སྨོ་ལགས། ཨིན་ཌོ་ནེ་ཤི་ཡ་གི་རྒྱལ་ཁབ་ཀྱི་ཏེ་ང་བཅས་ཀྱི་ལྟ་བཤལ་གྱི་སྲིད་བྱུས་འདི་ལེགས་ཤོམ་ཨིན་པས་ཟེར་ཁོང་འདི་བཟུམ་གྱི་སྲིད་བྱུས་བཟུམ་ཁོང་ཡང་ཁོང་མ་ཡང་གཞི་བཙུགས་འབད་དགོ་པས་ཟེར་ད་ཅི་ང་བཅས་ཀྱི་བརྡ་བརྒྱུད་ནང་མཐོང་ཡི། ཏེ་འདི་ལེགས་ཤོམ་ཨིན་པས་ཟེར་ཞུ་ནི་ཨིན་ལགས། ང་བཅས་ཀྱིས་ཁོང་གིས་ང་བཅས་ཀྱི་སྲིད་བྱུས་འདི་ལེགས་ཤོམ་ཨིན་པས་ངོས་ལེན་འབད་དེ་གིས་སྦེ་ད་ང་བཅས་བཟུམ་གྱི་སྲིད་བྱུས་ལས་བརྟེན་ཏེ་གིས་སྦེ་ད་ང་བཅས་ར་མར་གྱི་གྲོང་གསེབ་ཀྱི་མི་འབད་དེ་ར་འབད་རུང་ཚོང་ལཱ་ནང་བཅའ་མར་གཏོགས་མི་གིས་འབད་དེ་ར་འབད་རུང་རྒྱལ་ཁབ་ལུ་ཕན་ཐོགས་པ་ཅིན་འདི་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་བ་ལི་ལུ་ལྟ་བཤལ་ལེ་ཤ་སྦེ་འོང་མི་ལུ་བརྟེན་མི་དང་སྣུམ་འཁོར་ཚུ་རྩ་ར་མ་ཚུད་པའི་ཁར་གཞན་མི་སྟབས་མ་བདེཝ་ཚུ་ཡང་ཐོན་དོ་ཡོདཔ་ཨིན་མས། ད་རེས་རྫོང་སྡེ་འདི་གིས་ལྟ་བཤལཔ་རེ་ལུ་སྟབས་གཅིག་ཁར་ཁྲལ་ཡུ་ཨེསི་ཌོ་ལར་10བཀལ་དོ་ཡོདཔ་ད་ཁྲལ་འདི་ཡང་ན་ཧིང་སྤྱི་ཟླ་2པའི་ནང་ལས་ལག་ལེན་འཐབ་ནི་འགོ་བཙུགས་ནུག། ཨིན་རུང་བ་ལི་གི་གནས་ཚད་ལས་ཁུངས་ཅིག་དང་འཁྲིལཝ་ད་རྒྱལ་སྤྱིའི་ལྟ་བཤལཔ་ལེ་ཤ་ཅིག་གིས་ར་ལྟ་བཤལ་གྱི་ཁྲལ་འདི་མི་བཏབ་པས་ཟེར་ཨིན་མས། དེ་གིས་སྦེ་ད་རེས་འགོ་དཔོན་ཚུ་གིས་ས་གནས་ཀྱི་དཔལ་འབྱོར་ལུ་ལྷན་ཐབས་འབད་ནི་གི་དོན་ལས་ལྟ་བཤལཔ་ཚུ་ལུ་འབྲུག་ལུ་བཟུམ་སྦེ་ཉིན་ལྟར་གྱི་འཐུས་ཚུ་བཀལ་ནི་གི་འཆར་གཞི་འདུག། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་བ་ལི་གིས་སྤྱི་ཁྱབ་ཀྱི་ལྟ་བཤལཔ་ཚད་འཛིན་འབད་ནི་གི་དོན་ལས་སྤྱི་ལོ་2023ལུ་ལྟ་བཤལ་ཐོབ་སྐལ་གྱི་གྲོས་འཆར་བཀོད་ཡོད་རུང་ཐོབ་སྐལ་འདི་ལག་ལེན་མ་འཐབ་པས་ཟེར་ཨིན་མས། བརྡ་བརྒྱུད་ཀྱི་སྙན་ཞུ་ཚུ་དང་འཁྲིལཝ་ད་བ་ལི་གི་ཡུན་བརྟན་གོང་འཕེལ་གྱི་འཐུས་ཚུ་ཡང་ཡུན་བརྟན་གྱི་ལྟ་བཤལ་ཡར་དྲག་བཏང་ནི་དང་ལྟ་བཤལ་ལས་བརྟེན་པའི་གནོད་པ་དང་ཉེན་ཁ་ཚུ་མར་ཕབ་འབད་ནི་གི་དོན་ལས་ལག་ལེན་འཐབ་ནི་གི་འཆར་གཞི་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྩེད་རིགས་འདི་ཚུ་གིས་དབང་པོ་ལུ་ཐོ་ཕོག་མི་འདི་ཚུ་ལུ་གོ་སྐབས་སྦོམ་སྦེ་ར་ཐོབ་དོ་ཡོདཔ་ཨིན་རུང་པེ་ར་ལིམ་ཚོགས་པ་གིས་བཀོད་མི་ནང་ལུ་འབྲུག་ལུ་རྩེད་རིགས་ལུ་སྤྲོ་བ་བསྐྱེད་མི་པེ་ར་ལུས་རྩེདཔ་དག་པ་ཅིག་ལས་བརྒལ་མི་ཐོན་པས་ཟེར་ཨིན་མས། ཏེ་དེ་གིས་སྦེ་ཚོགས་པ་འདི་གིས་གྲལ་ཚུ་དང་བཅའ་མར་གཏོགས་མི་ཡར་སེང་འབད་དེ་སྦེ་གནད་དོན་འདི་བཅོ་བཅོས་འབད་ནི་གི་ལཱ་འདི་ཚུ་འབད་བའི་བསྒང་ར་ཡོདཔ་ཨིན་པས། ཨིན་རུང་ཏེ་མི་སྡེ་གི་མནོ་ལུགས་དང་མཐུན་རྐྱེན་ཚད་ཅིག་ལས་བརྒལ་མེད་མི་དེ་ལས་རྩེད་རིགས་ཀྱི་སྐོར་ལས་གོ་བ་བརྡ་སྤྲོད་ཚད་ཅིག་ལས་བརྒལ་མེད་མི་ལུ་བརྟེན་ཏེ་སྦེ་གདོང་ལེན་སྦོམ་སྦེ་ར་བྱུང་དོ་ཡོདཔ་ཨིན་པས། འབྲུག་ལུ་རྩེད་རིགས་ཚོགས་པ་མཐུན་ཚོགས་21ཡོད་རུང་ད་རེས་པེ་ར་ལུས་རྩེདཔ་གསུམ་ལས་བརྒལ་མེདཔ་ཨིན་མས། དེ་ཡང་འབྲུག་མདའ་རྩེད་ཚོགས་པ་དང་འབྲུག་ལུས་རྩལ་ཚོགས་པ་དེ་ལས་འབྲུག་ཀྲོ་མདའ་རྩེད་སྡེ་ཚུ་ནང་པེ་ར་ལུས་རྩེདཔ་རེ་རེ་ཡོད་མི་དེ་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ལུས་རྩེདཔ་ཚད་གཅིག་ལས་བརྒལ་མེད་མི་དེ་མཐུན་རྐྱེན་ཚུ་མེད་མི་དང་མི་སྡེའི་མནོ་ལུགས་དེ་ལས་བརྡ་བརྒྱུད་ལས་ཁང་ཚུ་གིས་རྩེད་རིགས་ཚུ་གི་སྐོར་ལས་གནས་ཚུལ་དེ་ཅིག་ར་མ་བཏང་ནི་དེ་གིས་ཨིན་མས་ཟེར་བཤད་ཅི། ང་བཅས་ཀ་ར་ཏེ་བཟུམ་ཅིག་འབད་བ་ཅིན་ད་ལྟོ་པེ་ར་གི་རྩེད་འགྲན་པ་མེད་ཟེར་སླབ་ནི་ལགས། དེ་ཡང་ད་རྒྱལ་སྤྱི་ནང་བཟུམ་ཅིག་འབད་བ་ཅིན་ད་ལྟོ་རྐྱབ་ནི་ཡོད། རྒྱལ་སྤྱི་ནང་ཅིག་ཀ་ར་ཏེ་ཡོད་ཟེར་ལགས། ཏེ་ད་ང་བཅས་ནང་ལུ་མེད་མི་དེ་ཡང་དང་པ་ང་བཅས་སློབ་སྟོན་པ་སི་པེ་ཤ་ལིསཊ་མེད་ལགས་ང་བཅས་ནང་ལུ་ལགས། ཏེ་གཉིས་པ་དེ་མཐུན་རྐྱེན་ཡང་མེད་ལགས་ང་བཅས་ནང་ལུ། ཏེ་ད་ག་དེམ་ཅིག་སྦེ་ད་རྩེད་མི་ཨ་ནི་བཟུམ་ཐོན་པ་ཅིན་ང་བཅས་ཀྱིས་ད་མ་འོངས་པ་ནང་དེ་ཡོད་ཟེར་ཞུ་ནི་ལགས། ཨ་ནི་བཟུམ་གྱི་ད་ང་བཅས་ར་གོ་སྐབས་དེ་ང་བཅས་ནང་ལས་ཀ་ར་ཏེ་གིས་ཕུལ་འོང་ཟེར་ཞུ་ནི་ལགས། དབང་པོ་སྐྱོན་ཅན་ལུ་ཐོ་ཕོག་འབད་ནི་དེ་གིས་ལགས། མི་འཛོམས་ས་ལུ་ཐོན་ནི་གི་ཨ་ཙི་ངོ་ཚ་སྦེ་འབད་ནི་དེ་གིས་གཅིག་དེ་ཨ་ནི་གིས་ཐོ་ཕོགཔ་མས་ཞུ་ནི་ལགས། ད་གཉིས་པ་འབདཝ་ད་ལུ་རུང་འོང་མི་ཚུ་ལུ་ཡང་ང་བཅས་ཀྱིས་ད་ཁོ་ར་དབང་པོ་སྐྱོན་ཅན་སྦེ་དེ་ནང་ལུ་ཐོབ་ཁུངས་ག་ནི་ཡང་མེད་འབདཝ་ད་ལུ་ཏེ་ང་བཅས་ཀྱིས་ནཱ་ལས་ཁོ་ཚུ་ལུ་ཆ་རོགས་ཐོབ་ཁུངས་དང་ཏོ་ལོབ་སླབ་མི་སྨོ་ལགས། ཨ་ནི་ཚུ་བྱིན་མ་ཚུགས་སྦེ་འབདཝ་ད་ལུ་གཅིག་ཨ་ནི་གིས་ཐོ་ཕོགཔ་མས་ཞུ་ནི་ལགས། ད་གསུམ་པ་གི་ཐད་ཁར་འབད་བ་ཅིན་འདི་ང་བཅས་ཨ་ཙི་ད་ལྟོ་བི་པི་སི་ལགས་གསརཔ་འགོ་བཙུགས་འབད་ནི་དེ་གིས་ཨ་ཙི་ཕན་ཌིང་གི་ཐད་ཁར་ཡང་གནམ་མེད་ས་མེད་མིན་འདུག་པ་ལགས། པེ་ར་ཨོ་ལིམ་པིག་ནང་བཟུམ་ཅིག་འབད་བ་ཅིན་ལགས། ཏེ་རོགས་ཀྱིས་ད་ཕྱི་རྒྱལ་ཁབ་ལས་རོགས་གོ་སྐབས་གནང་སྟེ་འབད་ཟེར་ཞུ་རུང་ཏེ་ང་བཅས་ནང་ལས་ཏེ་བཅའ་མར་གཏོགས་མི་འདི་ཏེ་ཉུང་སུ་ཅིག་ཨིན་པས་ཟེར་ཞུ་ནི་ལགས། ཏེ་དེ་རུང་ད་རོགས་ཀྱིས་གོ་སྐབས་གནང་སྟེ་འབད་ཟེར་ཞུ་རུང་བཅའ་མར་གཏོགས་མི་འདི་ཏེ་ཐོན་མ་ཚུགས་ཟེར་ལགས། ཏེ་ད་གདོང་ལེན་འདི་ད་འདི་ནང་ལུ་ཨ་ཙི་རེ་ངོ་ཚ། ཏེ་དེ་ལས་ཡང་ཚ་པ་ཚ་སྐྱེས་ཏེ་གདོང་ལེན་གདོང་ཁར་ཐོན་མི་དུས་བཟང་སྦེ་ཏེ་ཐོན་མི་མེདཔ་ལས་བརྟེན་ཏེ་གིས་སྦེ་ཏེ་གདོང་ལེན་ཅིག་འདི་བྱུངམ་མས་ཟེར་ཞུ་ནི་ལགས། ཏེ་གནད་དོན་འདི་སེལ་ནི་གི་དོན་ལས་འབྲུག་པེ་ར་ལིམ་པིག་ཚོགས་པ་གིས་རྩེད་རིགས་ཀྱི་མཐུན་རྐྱེན་ཚུ་རྐྱབ་ནི་གིས་མ་དོ་བར་ཆུང་རིམ་གནས་ཚད་ཀྱི་ལས་རིམ་དང་པེ་ར་ལིམ་པིག་གི་དུས་སྟོན་ཚུ་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། འཆར་གཞི་འདི་ག་ཅི་ར་ཡོད་ཟེར་བ་ཅིན་འདི་ད་གཅིག་འདི་ང་བཅས་ཀྱིས་ལགས་པེ་ར་ཕེསི་ཊི་ཝལ་ང་བཅས་ལས་རིམ་འདི་ལས་རིམ་གཅིག་འདི་པེ་ར་ཕེསི་ཊི་ཝལ་འགོ་བཙུགས་ཏེ་སྦེ་ང་བཅས་ཀྱིས་འདི་ཁོ་མི་ཚུ་ལུ་ཏེ་ང་བཅས་ནི་ད་འབྲུག་པེ་ར་ལིམ་པིག་ཚོགས་པའི་སྐོར་ལས་བཤད་བཅུག་ནི་དང་པ་ཟེརཝ་ད་ལུ་ཏེ་གཉིས་པ་ཟེརཝ་ད་ལུ་ང་བཅས་ཀྱིས་ཏེ་ཨ་ནི་མི་དབང་པོ་སྐྱོན་ཅན་ཚུ་ལུ་ལགས་ཁོང་ཚུ་ལུ་གོ་སྐབས་བྱིན་ནི་ལགས། པེ་ར་ཕེསི་ང་བཅས་ནི་ལས་རིམ་གྱི་ཐོག་ལས་ཏེ་ཨ་ནི་ཁོང་ཚུ་ལུ་གོ་སྐབས་བྱིན་ཞུ་ནི་སྦེ་ལགས། ད་རེས་འབྲུག་པེ་ར་ལིམ་པིག་ཚོགས་པ་ནང་ཡོད་པའི་ལུས་རྩལཔ་གསུམ་གྱིས་རྩེད་རིགས་ཚུ་ལས་བརྟེན་ཁོང་ལུ་གོ་སྐབས་ཚུ་ཐོབ་ཡོད་མེད་ཀྱི་སྐོར་ལས་བཤད་དོ་ཡོདཔ་མ་ཚད་དབང་པོ་ལུ་ཐོ་ཕོག་མི་ཚུ་ལུ་ཡང་རྩེད་རིགས་ཚུ་ནང་གྲལ་ཁར་གཏོགས་དགོ་པའི་སེམས་ཤུགས་བྱིན་མི་མས། རང་དབང་པོ་སྐྱོན་ཅན་ཅིག་འབད་སྦེ་ད་རང་ཁྱིམ་ནང་དེ་སྦེ་ར་སྡོད་པ་ཅིན་འདི་ད་མི་ཚེ་ཅིག་ཨ་ནི་སྦེ་ར་ལུས་མས་སྨོ་ལགས། ཏེ་ད་དེ་སྦེ་ར་མ་བཞུགས་པར་ད་རང་གི་མི་ཚེ་ཅིག་ད་རང་གིས་སྐྱོང་ཚུགས་པའི་གི་གོ་སྐབས་སྦོམ་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ག་ར་གིས་ད་རྒྱབ་ཁ་ལུ་ང་གིས་འབད་མི་ཚུགས་ནི་མས། ད་ང་མི་གི་གདོང་ཁར་ངོ་ཚ་འོང་མས། ང་རོགས་དང་དོན་དག་འབད་མི་ཚུགས་པས་ཟེར་མནོ་སྟེ་བཞུགས་མ་ད་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ལུ་ཏེ་ཨ་ཙི་ཅིག་འདི་ལཱ་ཁག་རྐྱབ་མས་སྨོ་ལགས། ཏེ་ད་རང་གིས་འབད་ཚུགསཔ་འབད་བ་ཅིན་འདི་རུང་ད་ནཱ་ལས་གོ་སྐབས་འདི་གནང་སྟེ་ར་འདུག་ཟེར་ཞུ་ནི་སྦེ་ཨིན་ལགས། འགྲན་བསྡུར་འབད་ནི་དོན་ལུ་རྒྱལ་ཁབ་སོ་སོ་ནང་ལུ་ཕར་འགྱོ་ནི་གོ་སྐབས་ཐོབ་ཅི། དེ་ལས་མི་འཛམ་གླིང་གི་མི་འདི་ཚུ་གཅིག་ཁར་མ་འདྲཝ་འདི་ཚུ་གཅིག་ཁར་མཇལ་ནི་གོ་སྐབས་ཐོབ་ཅི། དེ་ལས་གཉིས་པ་འབདཝ་ད་ང་ར་སློབ་རིམ་12པ་མཐར་འཁྱོལ་སྦེ་དེ་ལས་ཀོ་ལེཇ་སླབ་མས་ལགས། ཨ་ནི་མ་ཐོབ་པར་སྡོདཔ་ད་ཨ་ནི་གི་ཨ་ནི་སི་ཀོ་ལར་ཤིཔ་སླབ་མས་ལགས། ཨ་ནི་གི་ཨ་ནི་དཔེ་ཆ་འཕྲོ་མཐུད་སྦེ་ལྟ་ནི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན། འབད་ཚུགས་པ་ཅིན་འདི་ཁྱེད་འདི་ཚུ་གོ་སྐབས་ལེགས་ཤོམ་སྦེ་ར་ཡོད་ལགས་སྤེ་ར་ནང་། ཏེ་ག་དེ་འབད་རུང་ཕར་ཕྱི་རྒྱལ་ཁབ་སོ་སོ་ནང་འགྱོ་ནི་ཡང་ཐོབ་ཅི། ཨ་ནི་ཨེགསི་པོ་ལོར་འབད་ནི་ཡང་ཐོབ་ལགས། ཏེ་ཨ་ནི་ཨེགསི་པོ་ལོར་འབད་ད་ཁྱེད་འདི་ཚུ་ག་དེ་འབད་རུང་འབད་ཚུགས་པས། ཁྱེད་འདི་ཚུ་གིས་མེ་ཌལ་ཅིག་འབག་ཚུགས་པ་ཅིན་འདི་ཏེ་ཨ་ནཱ་ལས་ཧེང་སྐལ་ཁྱེད་འདི་ཚུ་གིས་གོ་སྐབས་ལེགས་ཤོམ་ཐོབ་ལགས། དེ་བཟུམ་གྱི་གདོང་ལེན་དང་སྟབས་མ་བདེཝ་ཚུ་ཡོད་རུང་འབྲུག་པེ་ར་ལིམ་པིག་ཚོགས་པ་གིས་དབང་པོ་ལུ་ཐོ་ཕོག་མི་ལུས་རྩལཔ་ཚུ་ལུ་དབང་ཆ་ཚུ་བྱིན་ཏེ་རྒྱལ་སྤྱིའི་གནས་ཚད་ཁར་འབྲུག་གི་ཧོངས་ལས་གྲལ་ཁར་གཏོགས་ནི་གི་གོ་སྐབས་དང་གཞན་མི་ཚུ་ལུ་ཡང་རྩེད་རིགས་ཚུ་ནང་གྲལ་ཁར་གཏོགས་ནི་ལུ་སེམས་ཤུགས་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་16མན་ཆད་ཀྱི་ཇུ་ནི་ཡར་ཌེ་བིས་ཀབ་ཀྱི་ཊེ་ནིས་འགྲན་བསྡུར་ནང་ལུ་ད་རེས་འབྲུག་པའི་གི་སྡེ་ཚན་འདི་སི་རི་ལང་ཀ་ལས་ཕམ་སོཔ་ཨིན་མས། ཏེ་དེ་གིས་སྦེ་འབྲུག་པའི་སྡེ་ཚན་གྱིས་ཤུལ་མའི་གི་སྐོར་ཐེངས་ནང་གོ་སྐབས་ལེན་མ་ཚུགསཔ་ཨིན་མས། ཏེ་ད་ལས་ཕར་འབྲུག་པའི་གི་རྩེད་འགྲན་པ་མཁས་གྲུབ་ནོར་བུ་འགྱུར་མེད་དང་ཚེ་རིང་རྡོ་རྗེ་གིས་ཤུལ་མའི་གི་སྐོར་ཐེངས་ནང་གོ་སྐབས་ལེན་མ་ཚུགས་མི་གི་རྩེད་འགྲན་པ་འདི་ཚུ་དང་གཅིག་ཁར་ལུ་གནས་རིམ་གྱི་དོན་ལས་དོ་འགྲན་འབད་ནི་ཨིན་མས། ཏེ་འབྲུག་ཊེ་ནིས་ཚོགས་པ་དང་འཁྲིལཝ་ད་ལུ་རྩེད་འགྲན་པ་འདི་ཚུ་གིས་ཨེ་ཤི་ཡ་གི་སྡེ་ཚན་དྲག་ཤོས་འདི་ཚུ་དང་གཅིག་ཁར་ལུ་དོ་འགྲན་འབད་མི་དང་བསྟུན་ཏེ་སྦེ་ཡོན་ཏན་དང་ཉམས་མྱོང་འདི་ཚུ་ལེགས་ཤོམ་སྦེ་ར་ཐོབ་ཅི་ཟེར་ཨིན་པས། ཏེ་དེ་བཟུམ་སྦེ་རྩེད་འགྲན་པ་གཉིས་ཀྱིས་སླབ་མི་ནང་ལུ་དེ་བཟུམ་གྱི་གནས་ཚད་ཁར་དོ་འགྲན་འབད་མི་ལུ་བསྟུན་ཏེ་སྦེ་ཁོང་རའི་གི་རིག་རྩལ་དང་ལྕོགས་གྲུབ་འདི་ཚུ་ཡར་དྲག་བཏང་ནི་ནང་ལུ་ཕན་སྦོམ་སྦེ་ར་ཐོགས་ཅི་ཟེར་ཨིན་མས། ཏེ་ད་རུང་ཚོགས་པ་དང་འཁྲིལ་བ་ཅིན་རྩེད་འགྲན་པ་འདི་ཚུ་ཡོངས་གྲགས་ཅན་གྱི་འགྲན་བསྡུར་ནང་བཏང་ནི་དང་སྦྱོང་བརྡར་འདི་ཚུ་བྱིན་ནི་འདི་ལུས་རྩལ་གྱི་རིག་རྩལ་དང་ལྕོགས་གྲུབ་ཡར་དྲག་བཏང་ནི་སྦེ་ཡོད་མི་ཚོགས་པའི་གི་ཁས་བླངས་དང་འཁྲིལ་ཏེ་ཨིན་ཟེར་བཤད་ནུག། ཏེ་ཉིནམ་ལྔའི་གི་འགྲན་བསྡུར་འདི་ནང་ལུ་རྒྱལ་ཁབ་22ལས་རྩེད་འགྲན་པ་65ལྷགཔ་ཅིག་གིས་གྲལ་ཁར་གཏོགས་པའི་བསྒང་ར་ཡོདཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། འབྲུག་རྒྱལ་ཁབ་ཀྱིས་ཤུལ་མའི་ལོ་གསུམ་གྱི་ནང་འཁོད་ལུ་ཕོ་མོ་དབྱེ་བ་ལས་བཏོན་པའི་གི་རྩུབ་སྤྱོད་འདི་ཚུ་རྩ་མེད་བཏང་ནི་གི་དོན་ལས་རྒྱལ་ཡོངས་འཐབ་ཇུས་ཅིག་སྒོ་འབྱེད་འབད་ནུག། གཞུང་གིས་རྩིས་ལོ་2023དང་རྩིས་ལོ་2024ལུ་གསར་སྒྲུབ་ཀྱི་མ་དངུལ་དངུལ་ཀྲམ་ཐེར་འབུམ་དྲུག་ལྷགཔ་ཅིག་ལག་ལེན་འཐབ་མ་ཚར་བར་ཡོདཔ་ཨིན་པས། འབྲུག་ལུ་པེ་ར་རྩེད་རིགས་ཀྱི་སྐོར་ལས་གོ་བརྡ་དང་གཞི་རྟེན་མཐུན་རྐྱེན་འདི་ཚུ་ཚད་ཅིག་ལས་བརྒལ་མེད་མི་ལུ་བརྟེན་ཏེ་སྦེ་རྩེད་རིགས་གོང་འཕེལ་བཏང་ནི་ནང་ལུ་ཐོ་ཕོག་དོ་ཡོདཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ད་འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་གི་ཚེས་13གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལས་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་དམག་སྦྱོང་འགོ་བཙུགས་ནི་དང་དམག་དཔོན་གསར་བསྐོ་འབད་ནི་ཞིང་ཁར་སོན་བཏབ་ནི་ཀླུ་མཆོད་ནི་ཨ་ལུ་གི་རྩིས་སྟོན་འབད་ནི་དང་ས་གཞི་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་གི་ཆུ་ཚོད་6དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་14གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་རྩིས་ལྷབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ལས་འབད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་མནའམ་གཏོང་ལེན་འབད་ནི་ཀླུ་མཆོད་ནི་སྐྱེ་ཤི་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་གི་ཆུ་ཚོད་7དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། རང་ལུགས་གནམ་ལོ་ཤིང་མོ་འབྲུག་ལོ་རང་ཟླ་དང་པའི་གི་ཚེས་15་སྤྱི་ཟླ་གསུམ་པའི་གི་ཕྱི་ཚེས་14་ལས་ཉིན་གྲངས་བཞི་གི་རིང་ཁྲི་ནང་པའི་བསམ་གཏན་ཆོས་གླིང་ལྷ་ཁང་ནང་སྦེ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་བདེ་ཆེན་ཞིང་སྒྲུབ་གསུམ་པ་གནང་ནི་དང་འབྲེལ་ཁྲི་ནང་པའི་མི་སེར་ཡོངས་དང་དད་ལྡན་སྦྱིན་བདག་ཚུ་གིས་རྒྱབ་སྐྱོར་མཛད་ཐོག་སེར་ཁོང་གྲུབ་ཡོད་མི་འདི་ཞིང་སྒྲུབ་འགོ་བཙུགས་ཀྱི་ཉིནམ་ཚེས་15་ལུ་རྟེན་འབྲེལ་བརྩི་ནི་ཨིནམ་ལས་ཐུགས་སྨོན་གནང་ནི་དང་ཆོས་ཞུ་མ་ཎི་བགྱང་ནི་གི་དོན་ལུ་དད་ལྡན་ཡོངས་ཀྱིས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཚོགས་ཆུང་གིས་ཞུ་བ་འབདཝ་ཨིན་མས། རང་ཟླ་དང་པའི་གི་ཚེས་15་ལས་21་སྤྱི་ཟླ་གསུམ་པའི་གི་ཕྱི་ཚེས་14་ལས་20་ཚུན་ཉིན་གྲངས་བདུན་གྱི་རིང་ས་གནས་བ་འཇོ་ཁྲོམ་གྱི་ལྟག་ལུ་ཡོད་པའི་གི་སྨོན་ལམ་ཆེན་མོའི་གི་ཚོགས་ཁང་ནང་སྦེ་དབང་རབ་བླམ་གནས་བརྟན་དབུ་བཞུགས་ཐོག་བླ་སློབ་ཞལ་གྲངས་160་ལྷག་ཙམ་གྱིས་རྒྱལ་ཁབ་དང་བསྟན་པའི་གི་སྐུ་རིམ་རྗེ་བཙུན་སྒྲོལ་མའི་བསྟོད་པ་འབུམ་ཚོགས་འདི་བསགས་གནང་ནི་ཨིནམ་མ་ཚད་དེའི་སྐབས་མདོས་ཆོག་དང་གནམ་ལོ་ཐུན་གསུམ་གྱི་སྐུ་གླུད་ཚུ་ཡང་གནང་ནི་ཨིནམ་ལས་འབྲུག་མི་བསོད་ནམས་ཅན་ཚུ་བསོད་ནམས་བསགས་ནི་དང་རྐྱེན་ངན་བར་ཆད་སེལ་ནི་གི་དོན་ལུ་འབྲུ་སྣ་ཚུ་བསྣམས་ཏེ་ཕྱག་དང་སྨོན་ལམ་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་773913་7་གྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བསམ་རྩེ་རྫོང་ཁག་ལས་སྐྱེས་ལོ་34་ཁྲག་འདི་ཨེ་པོ་ཟི་ཊིབ་འབད་མི་ངོམ་འཇིགས་མེད་རྡོ་རྗེ་འབྲུག་པ་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་འདི་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་18་ལས་60་གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17829475དང་17662691ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཝའི་ཨ་པ་ལགས། ཝའི། ག་ཅི་འབད་དོ་སྨོ་ད། ག་རི་ནང་སྦུག་ན་ར་སྡོད་པས། ཁྱིམ་ནང་ལས་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཧེ་ཀྱི་ད་ཧང་ཙམ་ཅིག་ལས་མ་ཐོབ་བོ། ཝའི། ཏོག་ཙེ་མཁྱེན་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་པ་ཡེ་ཟེར། ངེའི་ཕམ་གྱིས་ཤུལ་བཞག་འདི་ང་ཝའི། ཧ་ལས་ཟེར་ཏོག་ཙེ། ང་མར་འགྱོ། འབྲུག་སི་མེན་འདི་ཉོ་འབག་འོང་། དུས་དུས་ར་ནཱ་ཁྱིམ་ནང་ཧེ་རེམ་ཅིག་རྐྱབ་རྐྱབ། དེ་ལས་ང་གྱེས་ཐག་རྐྱབ། མར་ས་ཁར་བུད་ཅིན་འབྲུག་སི་མེན་འདི། ད་མར་ས་ཁར་རྐྱབ་རྐྱབ་སྦེ་ཕོ་ར་མ་བཏུབ་སྟེ། འབྲུག་སི་མེན་འདི་ཡ། ཨའོ་མ་ཤེས་མས་ཁོ་ར། ད་འབདན་ཡ་ཁོ། དོགས་པ་ཟ་མི་དགོ་པས་ད་འབདན། འབྲུག་སི་མེན་འདི། པི་ཅི་ལ་ནི་འདི་གིས་ཝའི། ཡེབ་ཏེ་ཅི་ལ་འགྱོ་མས། ཤུགས་རེ་ལུ་མེད་པར་ས་ཆ་ཁོ་ཐག་ཐོབ་མས། དཀྲུག་ད་ཁྱོད་ར་དཀྲུག་ད། ཨེ་ཨིན་ན། ཡ་དཀྲུག་ད་དཀྲུག་ད། དཀྲུག་ད། པི་ཅི་མི་ཅ་ནུ་གོ་ཤུ་ཤུ། ཁོ་ར། ཨིན་མས་མས་ར་ཤིང་ན་མི་དེ་ལས་དེ་མས་ཁོ་ར། ཨིན་མས་གོ་ད་འབདན། འབྲུག་སི་མེན་གྱི་ཁྱིམ་ཆགས་པ་ཅིན་ཝའི། འདི་འདི་འདི་བརྟན་ཏོག་ཏོ། ཨ་མ་ང་བཅས་ར་མི་འདི་ཚུ་ར་འབད་རུང་ཝའི། ཉེན་སྲུང་དང་ལྡན་པའི་བཞག་ཚུགས་པའི་གི་ནུས་པ་འདུག་ནཱ་བུ་གིས་ཟེར་དོ་བཟུམ་སྦེ་འབྲུག་སི་མེནཊ་འདི་སེ་ཊིང་འགྱོ་ནི་ལུ་འཇམ་མ་ཚད་ཐ་ན་སྤུས་ཚད་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་འབདཝ་ལས་འབྲུག་སི་མེནཊ་འདི་ལག་ལེན་འཐབ་གནང་། བཀྲ་ཤིས་སྒང་རྫོང་ཁག་སྨོན་ལམ་ཆེན་མོ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་རྒྱལ་ཁབ་ཀྱི་སྐུ་རིམ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་ཀྱི་རིམ་གྲོ་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་དང་དེ་ལས་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཐུགས་འདུན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བཀྲ་ཤིས་སྒང་གི་བླམ་གནས་བརྟན་དབུ་བཞུགས་ཐོག་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་རང་ཟླ་དང་པའི་ཚེས་14་ལས་18་སྤྱི་ཟླ་གསུམ་པའི་སྤྱི་ཚེས་13་ལས་17་ཚུན་གནང་ནི་ཟེར་ཨིན་མས། དེ་འབདཝ་ལས་སྨོན་ལམ་ཆེན་མོའི་ནང་ལུ་དད་ལྡན་ཡོངས་ཐུགས་སྨོན་དང་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་1777359གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་15ལས་21ཚུན་ཉིན་གྲངས་བདུན་གྱི་རིང་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་བདེ་ཆེན་ཕོ་བྲང་དགེ་འདུན་སློབ་གྲྭའི་བཞུགས་གནས་རྟ་པ་ཉི་མ་སློབ་གྲྭ་ནང་སྦེ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་འགལ་རྐྱེན་ཞི་ཞིང་ཐུགས་དོན་ལྷུན་གྱིས་གྲུབ་ནི་དང་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་ཐེངས་13པ་དེ་གནང་ནི་ཨིནམ་ལས་ཚེས་15ལས་17ཚུན་ཉིན་གྲངས་གསུམ་གྱི་རིང་བདེ་མཆོག་བཞིའི་སྦྱིན་སྲེག་གནང་ནི་དང་འབྲེལ་22ལུ་མགོན་པོ་ཚོགས་འཁོར་དང་ལྷ་མོ་བག་མཆོད་བཅས་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་དང་པའི་ཚེས་13ལས་17ཚུན་ཉིན་གྲངས་ལྔ་གི་རིང་དབང་འདུས་རྫོང་ཁག་ཐེད་ཚོ་རྒེད་འོག་རྨ་སྟོད་ལུང་ཕྱོགས་སྤྱི་འོག་ལྷ་ཁང་སྙིང་པོ་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་50ལྷག་ཙམ་ཅིག་གིས་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་སྤྱན་རས་གཟིགས་ཀྱི་བཀའ་དབང་དང་མཐོང་གྲོལ་ཡང་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དད་ཅན་སྦྱིན་བདག་ཡོངས་ཀྱིས་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་17600666དང་ཡང་ཅིན་17648364ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་BBS online platform གི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་བཙུགས་གནང་། གྲོས་འཆར་གྱི་ཡི་གུ་ཚུ་སྤྱི་ཟླ་བཞི་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ས་གནས་གཞུང་དང་འབྲེལ་བའི་གི་སྟབས་བདེཝ་མ་བདེཝ་ཚུ་སྦུག་ན་བཙུགས་སྦེ་ཞུ་ང་བཅས་གྲོས་བསྡུར་གྱི་རིམ་པ་ཅིག་ཕུལ་བའི་བསྒང་ར་ཡོད་ཟེར། ང་ར་གི་སྐུ་མགྲོན་ཡང་ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་དང་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ནི་འཕྲོ་མཐུད་དེ་སྦེ་ཞུ་ནི་ཨིན། བཀའ་དྲིན་ཆེ་ལགས། ད་ཅི་གི་ནང་ང་ནཱ་འགོ་འདི་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ལས་སྦེ་འགོ་བཙུགས་ཡི། ད་ལྟོ་སྤ་རོ་གི་སྦེ་འགོ་བཙུགས་དགོ་ནི་མས་ཟེར། ད་ཅི་ག་ཅི་ཞུ་ནི་སྨོ་ཟེར་བ་ཅིན་ད་རེས་ང་བཅས་དུས་ཚོད་ཀྱི་རིམ་པ་དང་བསྟུན་ཏེ་འཆར་གཞི་གི་འགྱུར་བ་སྲིད་བྱུས་ཀྱི་འགྱུར་བ་ཚུ་ལེ་ཤ་འོང་དོ། ད་ཅི་འདི་ག་ཅི་འོང་ནི་ཨིན་པས་ག་ཟེར་བ་ཅིན་མ་འོངས་པའི་གི་ནང་ལུ་རྒེད་འོག་ཚུ་མཉམ་སྡེབ་འབད་ནི་གི་ཏེ་ལོ་རྒྱུས་རེ་ཡང་དགོཔ་ཨིན་པས་ཟེར་ཏེ་འཆར་གཞི་ནང་ཡང་ཚུད་དེ་ཡོད་པས། ང་བཅས་ཀྱིས་དེ་སྦེ་མཇལ་ཡི་ཟེར། ཨ་ནི་འབདཝ་ད་ལུ་ད་རྒེད་འོག་འདི་མཉམ་སྡེབ་འབད་བ་ཅིན་དེ་གི་ཕན་པ་ཅིག་ག་དེ་སྦེ་འོང་ག། རྒེད་འོག་འདི་མཉམ་སྡེབ་འབད་བ་ཅིན་དེ་གི་གནོད་པ་ཅིག་ག་དེ་སྦེ་འོང་ག། དེ་ང་བཅས་བ་འདི་ལོག་ཐབས་བཟུམ་ཐབས་ཀྱི་ནཱ་བུ་ཕྱག་ལཱ་གནང་མི་འབདཝ་ལས་བརྟེན་ཏེ་གི་ནཱ་བུ་གིས་མཁྱེན་ཟེར། ཨ་ནི་འབདཝ་ད་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་གྱི་ཁ་ཐུག་ལས་དེ་ཕན་ནུས་ཅིག་ག་དེ་སྦེ་གཟིགསཔ་མས་ག་ཟེར། ལགས། བཀའ་དྲིན་ཆེ་ལགས། ད་ང་ར་གི་ཁ་ཐུག་ལས་སྦེ་ཏེ་བལྟཝ་འདྲཝ་ཅིག་འབད་བ་ཅིན་ལགས། ད་དེ་ད་ལྟོ་ཚུན་ཚོད་ཏེ་མི་སེར་ལུ་ཕྱག་ཞུ་ཡི་གི་ཉམས་མྱོང་གུ་གཞི་བཞག་སྦེ་ཏེ་ཞུ་འདྲཝ་ཅིག་འབད་བ་ཅིན་ཏེ་རྒེད་འོག་མཉམ་སྡེབ་འབད་ནི་འདི་ལེགས་ཤོམ་མས་ཟེར་ཞུ་ནི་ལགས། ཏེ་འདི་ལེགས་ཤོམ་ཨིན་མས་ཟེར་ཞུ་དགོ་མི་འདི་ཏེ་ག་ཅི་སྨོ་ཟེར་བ་ཅིན་དང་པ་ར་མཉམ་སྡེབ་འབད་དམ་འདྲཝ་ཅིག་འབད་བ་ཅིན་ཏེ་ད་མི་སྟོབས་ཀྱི་དཀའ་ངལ་འདི་མི་ཐོན་འོང་ཟེར། ད་ལྟོ་རྒེད་འོག་205ནང་ལུ་ཏེ་ད་མི་སྟོབས་སྤྲོད་ནི་འདི་ཏེ་རྒེད་འོག་མཉམ་སྡེབ་འབད་ད་པ་ཅིན་ཏེ་འདི་གིས་མི་སྟོབས་འདི་ཚུ་རྒེད་འོག་ནང་ལུ་ལངམ་སྦེ་ར་སྤྲོད་ཚུགས་ནི་མས་ཟེར། ཏེ་ལངམ་སྦེ་སྤྲོད་དོ་འདྲཝ་ཅིག་འབད་བ་ཅིན་ཏེ་འདི་གིས་མི་སེར་གྱི་ཕྱག་ཞུ་བའི་སྐབས་སུ་ལུ་ཏེ་ད་ཐོ་མི་ཕོག་ནི་མས་ཟེར་ཞུ་ནི་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གནད་དོན་གཅིག་འདི་མཉམ་སྡེབ་འབད་བ་ཅིན་ཨ་ནི་ཨིན་ཟེར། གཉིས་ཟེརཝ་ད་ལུ་ད་རྒེད་འོག་ནང་ལུ་ད་ལྟོ་རྒེད་འོག་གྱངས་ཁ་མང་མི་གུ་ལས་ཏེ་འདི་དང་འདི་མི་གི་ཏེ་ཕྱག་དངུལ་འདི་ཚུ་བགོ་བཀྲམ་འབད་འབདཝ་ད་ལུ་ཏེ་ད་རྒེད་འོག་མང་མི་གུ་ལས་ཕྱག་དངུལ་ཉུང་སུ་ཅིག་སྦེ་ཏེ་དེ་སྦེ་ཐོབ་ཨིན་མས་ཟེར་ཞུ་ནི་ལགས། སོ་ཨ་ནི་འདི་ཚུ་ཕྱག་དངུལ་འདི་ཚུ་ཏེ་མ་ལང་ལངམ་སྦེ་ར་ཏེ་རྒེད་འོག་ནང་ལུ་བཏང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁག་ཆེ་བའི་གི་ལས་སྣ་འདི་གོ་རིམ་དང་གཙོ་རིམ་འདི་ཏེ་རྒེད་འོག་ཁ་ཐུག་ལས་མ་ཐུབ་ཐུབ་སྦེ་ར་སྒྲིག་སྟེ་གིས་སྦེ་ཕུལ་ཚུགསཔ་བཟུམ་ཅིག་མཇལ་ཡི་ཟེར། ད་རྒེད་འོག་འདི་ཏེ་མཉམ་སྡེབ་འབད་བའི་སྐབས་སུ་ལུ་འབད་བ་ཅིན་ཏེ་ད་རེ་བ་འདི་ག་ཅི་འདུག་ཟེར་བ་ཅིན་རྫོང་ཁག་འདི་འབད་བ་ཅིན་ང་བཅས་ར་གི་ཏེ་རྒྱབ་ཁ་ལས་ཏེ་རྒྱབ་སྐྱོར་གནང་མི་བཟུམ་ཅིག་སྦེ་ལགས། ད་ཨིང་སྐད་ནང་འབད་བ་ཅིན་བེཀ་སི་ཊོ་པིང་ཟེར་སླབ་ནི་ལགས། ཏེ་ཨ་ནི་བཟུམ་ཅིག་སྦེ་བཞག་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མི་སྟོབས་འདི་ལེ་ཤ་རྫོང་ཁག་ནང་དགོཔ་མིན་ནུག་ཟེར་ལགས། ད་རྒེད་འོག་མཉམ་སྡེབ་འབད་ཞིནམ་ད་ལུ་མི་སྟོབས་འདི་རྒེད་འོག་ནང་ལུ་མ་ལང་ལངམ་སྦེ་སྤྲོད་ཚུགས་པ་ཅིན་ཏེ་འདི་གིས་ཁེ་ཕན་སྦོམ་སྦེ་ར་འབྱུང་ཟེར། ཏེ་འདི་གི་རྒྱབ་ཁུངས་ཅིག་ཞུ་འདྲཝ་ཅིག་འབད་བ་ཅིན་ད་མི་སེར་གྱི་དཀའ་ངལ་འདི་ག་བ་ལྷགཔ་སྦེ་ཏེ་རྒེད་འོག་ནང་བཞུགས་མི་འདི་ཚུ་གིས་མཁྱེན་ཟེར་ཞུ་ནི་ལགས། ད་རྫོང་ཁག་བདག་སྐྱོང་གིས་མ་མཁྱེནམ་འདི་མེན། ཏེ་མཁྱེན་ཟེར་ཞུ་ནི། ཨིན་རུང་རྫོང་ཁག་བདག་སྐྱོང་ནང་ལུ་ཕྱག་ལཱ་གནང་མ་ཏེ་བྱོན་མི་འདི་ཚུ་ཏེ་ག་ར་གནས་ཚུལ་བྱོན་མི་གུ་ལས་ཏེ་རྫོང་ཁག་སོ་སོ་གི་མི་ཏེ་ལྷན་ཁག་ནང་ལུ་ཕྱག་ལཱ་གནང་མི་ཡང་ཚུ་སྦེ་འབདཝ་ད་ལུ་ཕར་གཡུས་སྒོ་དང་དེ་ལས་རྫོང་ཁག་གི་སྐོར་ལས་ཧ་གོ་སོ་སོ་གི་བར་ན་ཏེ་དུས་ཡུན་ལེ་ཤ་ར་འགོརཝ་མས་ཟེར་ཞུ་ནི་ལགས། ཏེ་རྒེད་འོག་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་འགོ་ཁྲིདཔ་འདི་ ཏེ་བཙག་འཐུ་ལས་གྲུབ་གྲུབ་ཅིག་སྦེ་ཏེ་གཡུས་སྒོ་འདི་ནང་གི་མི་ཅིག་ར་འབདཝ་ལས་བརྟེན་ཏེ་གིས་སྦེ་དེ་གིས་དེ་འཕྲལ་ལས་ར་ཏེ་འབད་ཚུགས་པའི་གི་ནེམ་འདུག་ཟེར་ཞུ་ནི་ཨིན་ལགས། སོ་རྫོང་ཁག་འདི་ང་བཅས་ར་གིས་ཏེ་རྒྱབ་ལས་རྒྱབ་སྐྱོར་པ་སྦེ་ཏེ་བཞག་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་རྫོང་ཁག་ནང་ལུ་ཁྱད་ཆོས་ཡོན་ཏན་དང་ལྡན་མི་གི་ཉམས་མྱོང་ཡོད་མི་གི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མར་ཐད་ཁར་དུ་འབད་དགོ་མི་གི་ལས་སྣ་འདི་ཚུ་གི་སྐོར་ལས་བསྟུན་གྲོས་རེ་འབད་གྲོས་བསྟུན་རེ་འབདཝ་ད་ལུ་འདི་གི་ལམ་སྟོན་འདི་ཨ་ནི་སྦེ་འབད་བ་ཅིན་དྲག་ཟེར། ཨ་ནི་བཟུམ་ཅིག་འབད་བ་ཅིན་འཆར་གཞི་ཨ་ནི་བཟུམ་སྦེ་འགྱོ་བཏུབ་ཟེར་མི་གི་ཏེ་ལམ་སྟོན་འབད་ནི་འདི་ཏེ་རྫོང་ཁག་ལུ་བཞག་ཞིནམ་ད་ལུ་ལཱ་ཐད་ཁར་དུ་ཕྱག་ཞུ་མི་འདི་ཏེ་རྒེད་འོག་ནང་ར་གནང་པ་ཅིན་ཏེ་འདི་གིས་ཁེ་ཕན་སྦོམ་སྦེ་ར་འབྱུང་ཟེར་ཞུ་ནི་ཨིན་ལགས། ད་ཨིན་རུང་ཏེ་གནོད་པ་ཅིག་ག་ཅི་མཇལཝ་མས་ཟེར་བ་ཅིན་ད་རྒེད་འོག་ལ་ལུ་རུང་གནམ་མེད་ས་མེད་ཐག་རིང་ས་གཡུས་སྒོ་དང་གཅིག་ཁར་ཐག་རིང་ས་འབད་མི་ཚུ་ཏེ་མཉམ་སྡེབ་འབད་དམ་འདྲཝ་ཅིག་འབད་བ་ཅིན་ཏེ་ཁོང་གི་ཞབས་ཏོག་ལེན་པར་འགྱོ་ནི་ནང་ལུ་དུམ་གྲ་དཀའ་ངལ་མི་ཐོན་ག་ཟེར་འདི་ཐག་རིང་ཐུག་གི་སྦེ་ཡང་ཡོད་ཟེར་ཞུ་ནི་ལགས། ཏེ་ཨིན་རུང་མ་པ་འདི་ལུ་ཡང་ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ང་བཅས་ར་ཏེ་ག་ར་ཏེ་ཨོན་ལའིན་སིས་ཊམ་ཟེར་སླབ་མས་ལགས། སོ་ཨ་ནི་གིས་སྦེ་ཏེ་མ་པ་འདི་གི་དཀའ་ངལ་ལས་སེལ་ཚུགསཔ་འོང་ཟེར་ང་ར་གིས་འདི་དེ་སྦེ་མནོ་ཡི་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ང་བཅས་ནཱ་ཨ་ནི་བཟུམ་གྱི་འཆར་གཞི་བརྩམ་མི་སྐབས་སུ་ལུ་ཏེ་ཞིབ་འཚོལ་ལེགས་ཤོམ་སྦེ་མཛད་ཞིནམ་ད་ལུ་ཏེ་ད་རྒེད་འོག་འདི་ག་དང་ག་འདི་གཅིག་ཁར་སྦེ་མཉམ་སྡེབ་སྦེ་འབད་བ་ཅིན་དྲག་ནི་ཨིན་མས་ག་ཟེར་ཨ་ནི་ཚུ་ལེགས་ཤོམ་སྦེ་གནང་སྦེ་འབད་བ་ཅིན་འདི་ཏེ་འདི་ནང་ལུ་ད་འདི་མཉམ་སྡེབ་འབདཝ་ད་ལུ་ད་རུང་ཅིག་འབད་དགོཔ་ག་ཅི་འདུག་ཟེར་བ་ཅིན་ཏེ་ད་མི་ངོམ་འདི་ཚུ་ཡང་ཏེ་ཁྱད་ཆོས་དང་ལྡནམ་སྦེ་འདི་ནང་དེ་ཉིད་ལས་ས་གོ་འདི་ལེགས་ཤོམ་སྦེ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་རྒེད་འོག་ནང་ལུ་ཏེ་རྒཔོ་ཟེར་རུང་ཏེ་ད་འདི་གི་ལྷན་ཁག་དང་ལས་ཁུངས་ནང་ལུ་ཕར་ངོས་ལེན་ནི་ཏིག་ཏིག་ཅིག་མས་ཟེར་ཞུ་ནི་ལགས། དེ་ལས་འདི་ནང་ལུ་ཚོགས་པ་ཟེར་སླབ་ད་ལུ་ཡང་ཏེ་མར་ཡོདཔ་ཅིག་འགན་ཁུར་དང་འགན་འཁྲི་གནམ་མེད་ས་མེད་མེདཔ་བཟུམ་ཚར་ཅིག་སྦེ་ཏེ་ད་ལྟོ་ཚོར་སྣང་དེ་སྦེ་བྱུང་དེས་ཟེར་ཞུ་ནི་ལགས། ད་བཅའ་ཁྲིམས་ནང་འདི་འགན་ཁུར་དང་འགན་འཁྲི་སྦོམ་འདུག་ཟེར་ཞུ་ནི། ཨིན་དེ་ར་འབད་ས་ཅིག་རུང་མར་ཐད་ཁར་དུ་ཕྱག་ཞུ་བའི་སྐབས་སུ་ལུ་འབད་བ་ཅིན་ངོས་ལེན་ནི་ནང་ལུ་གནམ་མེད་ས་མེད་ངོས་ལེན་མིན་ནུག་ཟེར། ད་ཨ་ནི་བཟུམ་སྦེ་ཏེ་མར་ཐོབ་ཐང་ལས་འགོ་བཟུང་སྟེ་གིས་སྦེ་ཏེ་ཨ་ནི་གི་ས་གོ་འདི་ཨིང་སྐད་ནང་འབད་བ་ཅིན་ད་བིའུ་ཊི་ཕི་ཀེ་ཤཱན་ཟེར་སླབ་མས་ལགས། ཏེ་ཨ་ནི་ལེགས་ཤོམ་སྦེ་བཟོ་སྟེ་གིས་སྦེ་འདི་ལུ་ངོས་ལེན་ལེགས་ཤོམ་སྦེ་ཡོདཔ་ཏེ་ད་ཨ་ནི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་འདི་ནང་ལུ་ཤེས་ཚད་ཅན་ཉམས་མྱོང་ཅན་ཡོན་ཏན་ཅན་འདི་ཚུ་གིས་དང་འདོད་བསྐྱེད་དེ་གིས་སྦེ་ཏེ་མར་ལུ་བཅའ་མར་གཏོགས་པར་བྱོན་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། རྒེད་འོག་གཅིག་ཁར་བསྡམ་ནི་ནང་ལུ་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་གྱིས་གསུངས་གནངམ་ཨིན་པས་ཟེར། ད་ལོ་མང་ཧིང་བཟོ་ཅིག་ཕྱག་ལཱ་གནང་མི་འདི་གཉིས་ཆ་ར་གནམ་མེད་ས་མེད་ཉམས་མྱོང་འདུག་ལགས། དྲང་སྟེ་ར་ཞུ་དགོ། ཨིན་དེ་གིས་སྦེ་འབད་རུང་ཉམས་མྱོང་གནམ་མེད་ས་མེད་རྒྱ་མཚོ་འཁྱིལ་མི་འདི་ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་འདི་ཨིན་པས། ཨ་ནི་འབདཝ་ད་ལུ་ས་གནས་གཞུང་ནང་ལུ་རྒེད་འོག་ཅིག་ནང་རྒཔོ་ཅིག་བཙག་འཐུ་འབད། དེ་ལས་དམངས་མི་ཅིག་བཙག་འཐུ་འབད། དེ་ལས་སྤྱི་འོག་རེ་རེ་ནང་ལས་ཚོགས་པ་རེ་འབད་འབད། ཚོགས་པ་དང་དམངས་མི་རྒཔོ་འདི་ཚུ་གི་གྱངས་ཁ་ཨ་ཙི་མ་མང་པ་ཞིནམ་ལས་ཁྱད་རིག་ཡོད་མི་མི་སྟོབས་འདི་ཚུ་མང་སུ་ཅིག་སྦེ་ས་གནས་གཞུང་ནང་བཙུགསཔ་འདྲཝ་ཅིག་འབད་བ་ཅིན་དམངས་མི་འདྲཝ་ཚོགས་པ་འདྲཝ་ཚུ་གྱངས་ཁ་ཕབ་སུ་ཅིག་སྦེ་འབད། དེ་ནང་ལུ་ཁྱད་རིག་ཅན་གྱི་མི་ངོམ་ཚུ་མང་སུ་ཅིག་སྦེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་བཏངམ་འདྲཝ་ཅིག་འབད་བ་ཅིན་དེ་གིས་ཁེ་ཕན་ཅིག་ཐེབས་འབྱུང་ནི་བཟུམ་སྦེ་མི་གཟིགས་པས་ག་ཟེར། ལགས། ད་འདི་ཏེ་ད་ལྟོ་ནཱ་ལས་གསུངས་གནང་དོ་བཟུམ་སྦེ་ཨིན་ལགས། ཏེ་འདི་ཁེ་ཕན་ཐོབ་འོང་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཏེ་ང་བཅས་ར་རྒེད་འོག་205་སྦེ་བཞག་དགོ་མི་གི་འདི་ཏེ་འདི་དམིགས་ཡུལ་དང་ལྟ་བ་སྦོམ་འདུག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འདི་ཚུ་ཏེ་སྔོན་མ་འབདཝ་ད་ལུ་ཏེ་ད་རྒེད་འོག་འདི་ཚུ་ག་ར་གཅིག་ཁར་ལུ་མཐུན་འབྲེལ་འཐབ་མ་ཚུགས། ཏེ་རེ་འགའ་ཏེ་ལ་དང་ལུང་གི་གཅིག་འདི་གིས་སྦེ་འབདཝ་ད་ལུ་རྒེད་འོག་མངམ་སྦེ་དགོ་མི་གི་གནད་དོན་འདི་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཏེ་ད་རྒྱལ་ཁབ་གནམ་གནམ་མེད་ཀྱི་དུས་ཚོད་ལུ་ལགས། བློ་ག་ཅི་སླབ་སྟེ་འབད་རུང་འཕྲུལ་རིག་གི་ཐོག་ལས་འགྱོ་བཏུབ་པས། ལཱ་ག་ཅི་འབད་རུང་འཕྲུལ་རིག་གི་ཐོག་ལས་འགྱོ་བཏུབ་པས། ནམ་མཁའ་ལས་ཕར་འཕུར་ནི་འདུག། ས་ཁ་ལས་ཕར་འགྱོ་མི་འདུག་ལགས། ག་རི་ལམ་འདི་ཚུ་ག་ར་འཐུས་ས་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་འདི་སྔོན་མ་ག་ཨིནམ་སྦེ་ར་རྒེད་འོག་205་སྦེ་ར་བཞག་པ་ཅིན་འདི་གྱོང་གུད་ཡོད་ཟེར་ཞུ་ནི་སྦེ་ཨིན་ལགས། གྱོང་གུད་ཕོག་འོང་ལགས། ཏེ་འདི་ཚུ་དུས་དང་དུས་ཚོད་ཁར་ལུ་ཏེ་འདི་ཚུ་བསྒྱུར་བཅོས་འབད་དགོཔ་འདི་ཁག་ཆེ་ར་ཆེ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་འདི་ཁག་ཆེ་ཤོས་ཨིན་པའི་གི་ནང་ལུ་འདི་ཁག་ཆེ་དགོ་པ་ཅིན་མཐུན་རྐྱེན་འདི་ཚུ་ག་ར་ཧིང་སངས་ས་སྦེ་ཆ་ཚང་སྦེ་དགོ་ཟེར་ཞུ་ནི་སྦེ་ཨིན་ལགས། ག་རི་ལམ་གྱི་འབད་རུང་ག་ཅི་གི་ཐད་ལས་ར་འབད་རུང་ཏེ་འཕྲུལ་རིག་གི་ཞབས་ཏོག་འདི་ཚུ་མ་ཐོབ་ཐོབ་སྦེ་ཏེ་འདི་དར་ཁྱབ་ཡར་སོང་པ་ཅིན་ཏེ་འདི་རྒེད་འོག་འདི་ཏེ་ག་དེ་མར་ཕབ་རྐྱབ་ཚུགས་པ་ཅིན་ཕན་འདི་ར་ཐོགས་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གནས་སྟངས་འདི་ཚུ་ཏེ་མ་པ་འདི་ཏེ་ད་གོང་འཕེལ་འདི་ཏེ་འགྱོ་དང་འགྱོ་བཞིན་དུ་ར་ཡོད། ཨིན་དེ་ར་འབད་ས་ཅིག་རུང་ད་ཅི་གོང་ལུ་ཏེ་ནཱ་ང་ར་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཨིན། ཏེ་འདི་ཨ་ཙི་ཅིག་ཏེ་མཐུན་རྐྱེན་འདི་ཚུ་ད་ལྟོ་ལེགས་ཤོམ་སྦེ་ཁྱབ་མ་ཚུགས། དེ་དང་འབྲེལ་བའི་གི་ཏེ་ལམ་གྱི་མཐུན་འབྲེལ་འབད་རུང་ག་ཅི་ར་འབད་དེ་འབད་རུང་ལེགས་ཤོམ་སྦེ་ཏེ་ཁྱབ་མ་ཚུགས་པས། ཡོད་པའི་གི་ནམ་དུས་ལུ་ཏེ་དབ་དབ་འདྲཝ་ཅིག་འབད་བ་ཅིན་མི་སེར་ལུ་དཀའ་ངལ་འབྱུང་འོང་ཟེར་ཞུ་ནི་སྦེ་ཨིན་ལགས། དང་པ་ར་ང་བཅས་ར་རྒེད་འོག་འདི་གཅིག་ཁར་མ་བསྡམ་པའི་གི་སྔོན་མ་ལུ་མཁོ་ཆེ་བའི་གི་མཐུན་རྐྱེན་འདི་ཚུ་ ལམ་འབད་རུང་འདྲ་ག་ཅི་འབད་རུང་འདྲ་ག་ར་མ་བཏུབ་བཏུབ་སྦེ་མ་འགྲུབ་བུ་འགྲུབ་སྦེ་འབད་ས་ཅིག་ལས་འབདན་ཏེ་དེ་ལས་འབདན་རྒེད་འོག་འདི་ག་དེ་ཉུང་ཉུང་བཟོ་ད་པ་ཅིན་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ལུ་ཕན་ཐོགས། མི་སེར་གྱི་ཞབས་ཏོག་ཞུ་ནི་ལུ་ཕན་ཐོགས། ཏེ་ཕན་ཐོགས་འདི་ལེ་ཤ་ཅིག་ར་འབྱུང་འོང་ཟེར་ཞུ་ནི་སྦེ་ཨིན་ལགས། འདི་ང་ར་ཁ་ཐུག་ལས་འབད་རུང་རྒྱབ་སྐྱོར་ཡོད་ཟེར་ཞུ་ནི་སྦེ་ཨིན་ལགས། མི་སྡེ་གི་འགོ་ཁྲིདཔ་མར་ཕབ་རྐྱབ་སྟེ་གིས་སྦེ་ཁྱད་རིག་ཅན་གྱི་མི་ངོམ་མང་སུ་ཅིག་བཏང་ནི་གི་ཐད་ཁར་རྒྱབ་སྐྱོར་ག་དེ་ལགས། ཏེ་འདི་ལུ་འདི་ཏེ་རྒྱབ་སྐྱོར་ཆེན་པོ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལཝ་ད་ལུ་མི་ལེ་ཤ་དགོཔ་མིན་འདུག་པ་ལགས། ཁག་ཆེ་ཤོས་འདི་ཁྱད་རིག་འདི་སྤུས་ཚད་ལྡནམ་སྦེ་ཡོད་པ་ཅིན་ལགས། ཏེ་མི་གཅིག་དང་གཉིས་ཀྱིས་མི་20་30་ཅིག་གི་ལཱ་འབད་ཚུགས་པ་ཅིན་དེ་ར་དགའ་ཡི་མེན་ན་ལགས། ལགས་སོ་ལགས་སོ། ཏེ་མི་ལེ་ཤ་ཡོད་དེ་འབད་རུང་ཏེ་བཟོ་མང་མགོ་ལྷོང་མ་ཚུགས་པ་ཅིན་ཏེ་དོན་དག་མེད་པ། ཏེ་ལགས། རྩ་བ་ར་ཏེ་མི་འདི་ག་དེ་ཉུང་ཉུང་ལཱ་འདི་སྤུས་ཚད་ཅན་སྦེ་དེ་ནང་ལུ་འབད་ཚུགས་པའི་གི་མི་ཁྱད་རིག་ཅན་འདི་ཚུད་ད་པ་ཅིན་ལས་ཀྱི་ར་གྲུབ་འབྲས་ཐོན་ར་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་རེས་ཏོག་ཙི་ཟེར་རུང་རྒྱུ་ཆ་ལྕགས་ར་ཨིན་ཟེར་དོ་བཟུམ་སྦེ་ཨིན་པས། ནཱ་ནི་མཁྱེན་འཆམ་ཏོག་ཏོ་སྦེ་གསུངམ་ཨིན་པས་ཟེར། ཨིན་རུང་ཡང་ངེ་གི་ཁ་ཐུག་ལས་དོགས་པ་སེལ་དགོཔ་འདི་ནཱ་ནི་ཁ་མཐུན་ཏེ་གིས་སྦེ་མཁྱེན་འཆམ་ཏོག་ཏོ་སྦེ་སླབ་དགོ་ཟེར་འདི་སླབ་མེན་སྨོ་གསུངམ་མེན་སྨོ་ཟེར་ཧིང་བཏོན་ཏེ་གིས་སྦེ་ར་གསུངམ་ཨིན་པས། བལྡབ་ནི་གི་ཐད་ཁར་ལྷོདཔ་ད་འདི་དུས་ཚོད་དང་བསྟུན་འབདཝ་ད་འདི་རན་ཆི་ཡི་ཟེར་འགྱུར་བ་གནངམ་ད་འབདན་ཏེ་འགན་ཁུར་བཞེས་མི་ཚུ་གིས་ཐུགས་ཁར་བསྣམ་དགོཔ་འདི་ཞིབ་འཚོལ་འདི་མ་བཏུབ་བཏུབ་སྦེ་མཛད་གནང་ཟེར། བལྡབ་ནི་གི་འོས་འབབ་ཡོད་ས་ལུ་བལྡབ་གནང་། གང་ཤེས་ཏེ་དཀའ་ངལ་ཡོད་ས་གི་ས་གོ་ཚུ་ལེགས་ཤོམ་སྦེ་ར་གཟིགས་དགོ་ཟེར་མི་འདི་ནཱ་ནི་གིས་བཅུད་དེ་སྦེ་གསུངས་གནངམ་ཨིན་པས་ཟེར། ད་ནཱ་ནི་ཁྱོད་ར་གིས་ད་རེས་འཛམ་གླིང་གནམ་ལངས་ལངས་པའི་གི་ལོ་རྒྱུས་སྦེ་གསུངས་འབདཝ་ད་འཛམ་གླིང་འདི་གནམ་ལངམ་མས་ཟེར། དུས་རབས་21པའི་གི་དུས་ཚོད་ཁར་ལུ་ལྷོད། ག་ཅི་ར་འབད་རུང་ཡང་འཕྲུལ་རིག་གི་སྒོ་ལས་རྒྱལ་ཁབ་གོང་འཕེལ་གྱི་ཕྱག་ལཱ་ཅིག་གནང་དགོ་རུང་དེ་ལས་ཞིབ་འཚོལ་ཅིག་འབད་དགོ་རུང་ཚན་རིག་དང་འཕྲུལ་རིག་གི་སྒོ་ལས་འབད་དགོཔ་འབདཝ་ད་ད་ས་གནས་གཞུང་གི་ཤེས་ཚད་འདི་གི་སྒོ་ལས་ཞུ་དགོ་ནི་མས་ཟེར། ད་ལོ་མང་ཧེང་བཟུམ་ཅིག་ཁྲི་འཛིན་སྦེ་ཕྱག་ལཱ་གནང་། ས་གནས་གཞུང་ནང་ལུ་ཕྱག་ལཱ་གནང་འབདཝ་ད་ས་གནས་གཞུང་གི་སྒོ་ལས་འདི་ཏེ་ལག་པའི་སྦུག་ལུ་དབང་ཚད་འབད་རུང་འགན་ཁུར་འབད་རུང་ག་ཅི་འབད་རུང་ཡང་ལག་པའི་སྦུག་ལུ་པར་རིས་བཅོམ་སྟེ་གིས་སྦེ་ཕྱག་ལཱ་གནང་གནང་བའི་གི་མི་ངོམ་ཅིག་མས་ལགས། ད་རེས་དུས་ཚོད་ཨ་ནེམ་ཅིག་ཁར་ལྷོདཔ་འབདཝ་ད་འགྱུར་བ་ག་ཅི་ར་འབག་འོང་དགོ་རུང་གནས་སྐབས་ཐབས་ཤེས་རིག་པ་གསརཔ་ག་ཅི་ར་སྟོན་དགོ་རུང་འཕྲུལ་རིག་དང་ཚན་རིག་གི་སྒོ་ལས་འབད་དགོ་པའི་གི་ནམ་དུས་ལུ་འབདཝ་ད་ས་གནས་གཞུང་གི་ཤེས་ཚད་འདི་ཡར་སེང་རྐྱབ་མ་རན་ག་ཟེར། ད་ལྟོ་གི་ཁྲིམས་ནང་འབད་བ་ཅིན་བཙག་འཐུ་གི་ཁྲིམས་ནང་འབད་བ་ཅིན་དྲིལ་བསྒྲགས་བརྟག་དཔྱད་ཀྱི་ཆོས་རྒྱུགས་གཅིག་བ་གིས་རྐྱབ་མི་དགོ། དེ་བཞིན་དོན་ཤེས་ཡོན་རྐྱབ་མི་གཅིག་གིས་མཐར་འཁྱོལ་མས་ཟེར་གྱི་ལོ་རྒྱུས་གནམ་མེད་ས་མེད་དར་ཁྱབ་འགྱོ་སྟེ་གིས་སྦེ་ཡོད་ལགས། ཨ་ནི་འབདཝ་ད་ཁྱད་རིག་གི་འགན་ཁུར་འདི་རང་གིས་ཐེག་ཚུགསཔ་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་ཤེས་ཚད་ཡར་སེང་རྐྱབ་མ་རན་ག་ཟེར་མི་ཅིག་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན། ད་འདི་ཏེ་ད་ཤེས་ཚད་ཀྱི་ཐད་དུ་ལྷོད་ཚད་ལུ་འདི་ཏེ་ཡོན་ཏན་ཡོད་པ་ཅིན་ཡོན་ཏན་ཡོདཔ་ར་དགའ་ཟེར་ཞུ་ནི་སྦེ་ཨིན་ལགས། ཏེ་མེད་པ་ཅིན་མེདཔ་ར་སྐྱིད་ཟེར་ཞུ་ནི་སྦེ་ཨིན་ལགས། ཁག་ཆེ་ཤོས་འདི་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཡོན་ཏན་དགོཔ་འདི་ཁག་ཆེ་ལགས། ཡོན་ཏན་མེད་པ་ཅིན་ཏེ་རོགས་སླབ་ས་ལུ་སླབ་མ་ཚུགས། རོགས་འབད་ས་ལུ་འབད་མ་ཚུགས་པ་ཅིན་ལཱ་ཁག་འདུག་ཟེར་ཞུ་ནི་སྦེ་ཨིན་ལགས། དང་ཕུ་ཅང་ཤེས་རྩ་བ་ད་རིས་སྲིད་དེ་མི་བདེན་ལགས། དུས་ནམ་ར་འབད་དེ་འབད་རུང་དུས་དང་དུས་ཚོད་ཁར་ལུ་ཏེ་འདི་ཚུ་འགྱུར་བ་དང་འགྱུར་བཅོས་འབག་འོང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་དེ་ག་ཅི་སྨོ་ཟེར་སླབ་པ་ཅིན་ང་བཅས་ར་བཅའ་ཁྲིམས་དང་རྩ་ཁྲིམས་ཆེན་པོའི་གི་ནང་ལས་ཕར་འབད་དེ་ར་འབད་ས་ཅིག་རུང་དྲིལ་བསྒྲགས་ཤེས་མི་དགོ་ཟེར་མི་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་རྒྱལ་ཁབ་ནང་ལུ་ཡོན་ཏན་སྦྱང་མི་མི་སེར་ཅིག་ལས་བརྒལ་མེད་ལགས། འདི་འགོ་བཙུགསཔ་ད་ལུ་ཡོན་ཏན་སྦྱང་མི་དགོ་ཟེར་བ་ཅིན་རྒཔོ་ག་གིས་འབད་ནི་ལགས། ཚོགས་པ་ག་གིས་འབད་ནི། ད་རེས་ནངས་པ་དུས་དང་དུས་ཚོད་ཁར་ལུ་རོགས་ན་གཞོན་ཡོན་ཏན་སྦྱང་མི་ག་དེམ་ཅིག་ཐོན་ནི་གོ་ལགས། རང་གི་རྒེད་འོག་ནང་འབད་དེ་འབད་རུང་ཡོན་ཏན་ཡོད་མི་སློབ་རིམ་15བཏང་མི་ལེ་ཤ་ཅིག་ཡོད་ལགས། འདི་ཚུ་གིས་བཅའ་མར་གཏོགས་ནི་དང་བརྩོན་ཤུགས་བསྐྱེད་བཅུག་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། འདི་ཨིན་ཅི་མིན་ཅི་ཡོན་ཏན་དགོ། ཐད་རི་བ་རི་ཡོན་ཏན་དགོ་ཟེར་བའི་གི་ལོ་རྒྱུས་གནམ་མེད་ས་མེད་སླབ་དགོཔ་མིན་འདུག་པ་ལགས། རིམ་གྱིས་ར་ཏེ་འདི་ལས་ཀྱིས་ར་ཡོན་ཏན་ཡོད་མི་འདི་ཐོན་འོང་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཡོན་ཏན་ཡོད་མི་འདི་ཐོན་དགོ་པ་ཅིན་ས་གནས་གཞུང་གི་ས་གོ་འདི་བདེ་ཏོག་ཏོ་འཇའ་ཆི་ཆི་ལེགས་ཤོམ་ག་ཅི་གི་ཐད་ལས་ར་འབད་རུང་སྟབས་བདེ་ཏོག་ཏོ་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། མི་ཚུ་མི་ནང་འོང་དགོ་མནོ་ཟེར་ཟེར་སྦེ་ལགས་སོ། ཏེ་འདི་མེན་པ་ཅིན་ཏེ་ད་ལྟོ་ཏེ་ཡོན་ཏན་མེད་མི་འདི་ཚུ་གིས་མ་འབད་བར་ཡོད་མི་ཆ་ཁྱབ་ཏེ་རོགས་དེ་ནང་ལུ་བདེ་ཏོག་ཏོ་ག་ནི་ཡང་མིན་འདུག། ཐོབ་ཁུངས་ག་ནི་ཡང་མིན་འདུག། འབད་དགོ་བཅའ་དགོ་མ་བདེ་ག་ག་འདུག། ཏེ་ག་ཅི་སྦེ་འོང་དགོཔ་སྨོ་ཏེ་སྨོ་ཤིག་ལགས། ཏེ་ད་ལྟོ་ང་བཅས་ཡོན་ཏན་མེད་མི་ཆ་ཁྱབ་ཀྱི་རྩ་འགྲིག་འགྲིགཔ་ཅིག་ར་ཨིན་ཟེར་ཞུ་ནི་སྦེ་ཨིན། མ་འོངས་པ་ལུ་ཡོན་ཏན་ཡོད་མི་འདི་འོང་དགོ་པ་ཅིན་ས་གནས་གཞུང་གི་ས་གོ་འདི་བདེ་ཏོག་ཏོ་འཇའ་ཆི་ཆི་དྲག་ལམ་ལ་དྲོ་ལམ་ལ་ག་ཅི་གི་ཐད་ལས་ར་འབད་རུང་སྟབས་བདེ་ཏོག་ཏོ་བཟོ་བ་ཅིན་ཏེ་ཡོན་ཏན་འདི་ཁྱོད་ཡོན་ཏན་མིན་འདུག་ཐོན་སོང་། ཁྱོད་ཡོན་ཏན་ཡོད་མི་བཙུགས་དགོ་པས་ཟེར་རོགས་ཅིག་སླབ་དགོཔ་མེད་ལགས། རིམ་གྱིས་ར་ཏེ་འདི་ཡོན་ཏན་ཡོད་མི་འདི་ལས་ཀྱིས་ར་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཡོན་ཏན་ཡོདཔ་དང་མེདཔ་ཀྱི་ལོ་རྒྱུས་སླབ། ཤེས་ཚད་ཡོདཔ་དང་མེདཔ་ཀྱི་ལོ་རྒྱུས་སླབ་འབདཝ་ད་ལུ་ཁྲི་འཛིན་ཚུ་གི་གྲལ་ཁ་ལས་མ་ཧེང་བཟུམ་ཅིག་ཡོད་ལགས། ཤེས་ཚད་ཡོད་མི་ལ་ལུ་ནཱ་བཟུམ་ཅིག་སྦེ་གནམ་མེད་ས་མེད་ཉམས་མྱོང་ཡོད་མི་ཨིན་པས། ད་ཤེས་ཚད་ཀྱི་ཐད་ཁར་ལྷོདཔ་ད་ལུ་ཤེས་ཚད་འདི་ད་མཐོ་རིམ་ཤེས་ཚད་ཀྱི་ཤེས་ཚད་ནཱ་ལུ་ཡང་ཡོད་པ་ལགས། སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ལུ་ཡང་ཡོད། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཤེས་ཚད་ཨ་ནི་བཟུམ་ཅིག་འབག་སྟེ་གིས་སྦེ་ང་ཁྲི་འཛིན་སྦེ་ཕྱག་ཞུཝ་ད་ལུ་ང་ཐེབས་སྦེ་འབད་ཚུགས་ཅི་སྨ་རེ་ཟེར་མི་ཅིག་དགོ་པས་པ་ལགས། དེ་མེན་ཤེས་ཚད་ཡོད་རུང་ཡང་ཁུངས་མིན་འདུག་པ་སྨོ་ལགས། ནཱ་ཉམས་མྱོང་ཡོད་མི་ལུ་ཞུ་དགོ་པས། ཤེས་ཚད་ཡོད་རུང་ཡང་ཁུངས་མིན་འདུག། ཉམས་མྱོང་ཡོད་མི་གིས་ར་འབད་དགོ་པས་པ་ལགས། ཏེ་ཨ་ནི་སྦེ་སྡོད་ད་པ་ཅིན་ཏེ་ཤེས་ཚད་ཡོད་ ཤེས་ཚད་དགོཔ་དང་མ་དགོ་པའི་གི་ལོ་རྒྱུས་ཐོན་དགོཔ་ར་མིན་འདུག་པ་ལགས། ཨ་ནི་འབདཝ་ད་ཁྲི་འཛིན་སྦེ་ཕྱག་ཞུ་ལོ་ངོ་བརྒྱད་ལྷགཔ་ཅིག་ཡར་སོ་ཡི། ས་གནས་གཞུང་ནང་ལུ་ཏེ་ཉམས་མྱོང་མ་བཏུབ་བཏུབ་སྦེ་ཐོབ་མི་གི་མི་ངོམ་ཅིག་ཨིན་ལགས། ཤེས་ཚད་ཅིག་འབག་སྟེ་གི་སྦེ་ཕྱག་ཞུ་འབདཝ་ད་ཁྲི་འཛིན་ཤེས་ཚད་མེད་མི་ལས་ཆདཔ་ད་ང་ཨ་ནི་ཅིག་ཐེབས་སྦེ་ཡི་སྨ་རེ་ཟེར་མི་ཅིག་ཡོད་དགོ་པས་ཟེར། འདི་ཅིག་ག་ཅི་ཡོད་ག་ཟེར། ལགས། མ་གཞི་ད་ཐད་ཁར་ཐུག་སྦེ་ད་ངེའི་ཁ་ཐུག་ལས་ད་ང་གིས་ཨ་ནེམ་ཅིག་ཐེབས་འབད་ཚུགསཔ་ཅིག་ཏེ་ང་གི་མཉམ་རོགས་ཤེས་ཚད་མེད་མི་འདི་ཚུ་གིས་ཨ་ནེམ་ཅིག་འབད་མ་ཚུགས་པས་ཟེར་ཏེ་ངེའི་ཁ་ཐུག་ལས་ཞུ་ནི་མེད་ཟེར་ལགས། ཏེ་གཙོ་བོ་གཙོ་བོ་འདི་མ་གཞི་ད་ཅི་ནཱ་ལས་ངེའི་མཉམ་རོགས་ཀྱིས་གསུངས་གནང་སྟེ་ཏེ་དུས་ཀྱི་འགྱུར་བ་དང་འཁྲིལ་ཏེ་གི་སྦེ་ཏེ་ཤེས་ཚད་དགོཔ་མ་དགོཔ་གི་དུས་ཚོད་དང་འཁྲིལ་ཏེ་གི་སྦེ་འགྱོ་དགོ་པས་ཟེར་ཞུ་ནི་ཨིན་ལགས། ཁག་ཆེ་ཤོས་འདི་ལགས་བསམ་པ་བསམ་བསྐྱེད་ཨིན་མས་ཞུ་ནི་ཨིན་ལགས། ཏེ་གཙོ་བོ་རུ་རང་རང་རྐྱང་གི་ཁ་ཐུག་ལས་བསམ་པ་བསམ་བསྐྱེད་ཅིག་ཏེ་བསྐྱེད་དེ་གི་སྦེ་ཏེ་ང་བཅས་ར་ཁག་ཆེ་ཤོས་འདི་ར་ཏེ་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ཏེ་སེམས་ཁར་བཞག། ཏེ་འདི་བན་རི་ལས་བཅུག་སྦེ་བོན་སེ་ལས་ཕམ་སྦེ་ཏེ་སེམས་ཁར་བསྐྱེད། དེ་ནང་དེ་ཉིད་ལས་དཔལ་ལྡན་འབྲུག་པའི་གི་བུ་ཅིག་ཨིན་ཟེར་བུ་གཞི་ཅིག་ཨིན་ཟེར་མནོ་སྟེ་མནོ་བསམ་བཏང་སྟེ་གི་སྦེ་ཏེ་ཕྱག་ཞུ་འགྱོ་ཅིག་འབད་བ་ཅིན་ཏེ་མ་པ་ཧ་ལམ་ཅིག་འདི་འབད་ཚུགས་པས་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ཏེ་ད་དང་པ་ང་བཅས་ར་ཕམ་གྱིས་བྱིན་མི་ཡོན་ཏན་ཏེ་འདི་གིས་མ་དོ་བར་ཏེ་ང་བཅས་ར་ཕྱི་ནང་གཉིས་ཀྱི་ཡོན་ཏན་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་གིས་ཁེ་ཕན་དུམ་གྲ་ཅིག་འདི་འདུག་ཟེར་ཞུ་ནི་ཨིན་ལགས། ཏེ་འདི་ནང་དེ་ཉིད་ལས་ང་བཅས་ར་ཨིང་སྐད་ནང་འབད་བ་ཅིན་ཨེགསི་པོ་ཞར་ཟེར་སླབ་མས་ལགས། ཏེ་ལྟ་ཉན་མཐོང་ཉན་འདི་གནམ་མེད་ས་མེད་ཁག་ཆེ་བས་ཟེར། ད་འདི་ཁག་ཆེ་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་རྫོང་ཁག་གི་གནས་ཚུལ་ནང་ལུ་གཞུང་གི་ཁ་ཐུག་ལས་ཕྱག་དངུལ་མང་རབས་ཅིག་གནང་མི་མས་ལགས། རྒེད་འོག་གི་གནས་ཚུལ་ནང་ལུ་ཕྱག་དངུལ་མང་རབས་ཅིག་གནང་མི་མས་ཟེར་ཞུ་ནི་ལགས། ད་ཨ་ནི་ཕྱག་དངུལ་འདི་ཚུ་ཏེ་ད་ང་བཅས་ར་གི་ཁ་སྐད་ནང་འབད་བ་ཅིན་རྡོ་ཐུག་རྡོ་གུ་རྐྱབ་ཟེར་མས་ལགས། ཏེ་གྲུབ་འབྲས་ཅན་ཅིག་སྦེ་ཕན་ཐོགས་ཅན་ཅིག་སྦེ་མི་སེར་གྱི་རེ་བ་འགྲུབ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་ལྟ་ཉན་མཐོང་ཉན་འདི་གནམ་མེད་ས་མེད་ཁག་ཆེ་བས་ཟེར། ད་གོང་འཕེལ་གྱི་ལཱ་ཅིག་འབད་དེ་འབད་ས་ཅིག་རུང་ཕྱིའི་རྒྱལ་ཁབ་ཡར་རྒྱས་འགྱོ་མི་ཚུ་ནང་ལུ་ག་དེ་སྦེ་འགྱོ་ཡི་ག་ཟེར། ཏེ་འདི་ཚུ་ཡང་ང་བཅས་ར་གིས་ཏེ་ལྟ་ཉན་མཐོང་ཉན་ལུ་བརྟེན་ཏེ་གི་སྦེ་ཨིན་མས་ལགས། ཏེ་འདི་ཚུ་ནཱ་ང་བཅས་རྒྱལ་ཁབ་ནང་འབག་འོང་པ་ཅིན་འདི་གིས་ཁེ་ཕན་ག་དེ་སྦེ་བཟོ་ཚུགས་ག་ཟེར། ཏེ་འདི་གིས་མ་དོ་བར་ད་དུས་ཀྱི་འགྱུར་བ་དང་འཁྲིལ་དུས་དང་འཁྲིལ་ཏེ་གི་སྦེ་ང་བཅས་ར་མང་ཤོས་ར་གློག་རིག་དང་ཏེ་ཨ་ནི་ཚུ་ནང་འབད་དགོཔ་འདུག་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ཕྱི་ནང་གཉིས་ཀྱི་ཡོན་ཏན་ཡོད་པ་ཅིན་ཏེ་འདི་གིས་ཁེ་ཕན་སྦོམ་སྦེ་ར་བྱུང་མི་མས་ཟེར། ཨིན་རུང་ཏེ་ད་ཅི་ནཱ་གོང་ལས་གསུངས་གནང་སྟེ་ཏེ་ང་བཅས་ར་ཁྲི་འཛིན་ཁལ་གཅིག་གི་ནང་འཁོད་འདི་ཏེ་ད་ང་གིས་ཁུངས་ལྷགཔ་སྦེ་གྲུབ་འབྲས་ཨ་ནེམ་ཅིག་བསྟན་ཟེར་མི་འདི་རྩ་ལས་ཞུ་ནི་མེད། ག་ར་ལགས། ཏེ་ལྕོགས་གྲུབ་དང་ཉམས་མྱོང་ཡོད་མི་ཙང་ཙ་ར་ཡོད། ཁོང་གིས་མ་ཐུབ་ཐུབ་སྦེ་ར་ཕྱག་ཞུ་དེས་ཟེར་ཞུ་ནི། རང་གི་ཉམས་མྱོང་དང་རང་གི་ཤ་ཚ་དང་མེད་ས་ལུ་རག་ལས་པས་ཟེར། ལགས་བཀའ་དྲིན་ཆེ་ལགས། ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ལུ་ད་ལྟོ་ཚུན་ཚོད་ལོ་མང་ཧེང་བཟུམ་ཅིག་ས་གནས་གཞུང་ནང་ལུ་ཕྱག་ཞུ་འབདཝ་ད་ལུ་ཝའི་ང་ལུ་ཡང་ཤེས་ཚད་ཨ་ནི་བཟུམ་ཅིག་ཡོད་པ་ཅིན་ང་ཨ་ནེམ་ཅིག་འབད་ཚུགས་ཚུགས་འོང་ཟེར། ཤེས་ཚད་མེདཔ་ལས་བརྟེན་ཏེ་གི་སྦེ་འཆར་གཞི་གོང་འཕེལ་ལཱ་ཨ་ནི་ཅིག་ང་ཐོགས་ཆག་ལུས་སོ་ཡི་ཐབས་ཆག་ལུས་སོ་ཡི་དེ་མི་ཚུ་ལུ་གྲུབ་འབྲས་སྟོན་མ་ཚུགས་ཟེར་བའི་གི་བློ་འགྱོད་རེ་ཡོད་ག་ལགས། ལགས། ད་འདི་ཏེ་བློ་འགྱོད་མེད་ཟེར་ཞུ་ནི་སྦེ་ཨིན་ལགས། ལགས། ད་རྩ་བ་ར་ག་ཅི་སྨོ་ཟེར་སླབ་ཏེ་འདི་རྩ་བ་བསམ་པ་སེམས་བསྐྱེད་འདི་ལུ་རག་ལས་དགོ་ལགས། ད་འདི་ཏེ་རང་གི་ཁ་ཐུག་ལས་བསམ་པ་སེམས་བསྐྱེད་ལེགས་ཤོམ་སྦེ་མནོ་ཞིནམ་ལས་ཕྱག་ལཱ་གནངམ་འདྲཝ་ཅིག་འབད་བ་ཅིན་འབད་མ་ཚུགསཔ་འདི་རྩ་ལས་ར་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་ས་ཅིག་རུང་ཏེ་ད་དུམ་གྲ་ཅིག་ཏེ་ད་ཏེ་ད་རུང་མ་དག་པོ་ལས་ར་ཨིང་སྐད་འདི་ཚུ་ཨ་ཙི་ཅིག་མ་ཤེས་མི་འདི་ཚུ་འདི་ཨ་ཙི་རེ་ཐབས་ཆག་ས་མཐོང་ཡི་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཏེ་ག་ར་འབད་དེ་འབད་རུང་ཏེ་རོགས་ལུ་རིག་དགོཔ་ཅིག་རྒྱལ་ཁབ་ཅིག་འབད་བའི་སྒང་ལས་ཏེ་ད་ཨིང་སྐད་འདི་ཨ་ཙི་རེ་དུམ་གྲ་རེ་འདི་ཤེས་དགོཔ་ཅིག། ཏེ་ཨ་ནི་ནང་ལུ་དུམ་གྲ་རེ་ཐབས་ཆག་ས་འདི་ང་གིས་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་འབད་ས་ཅིག་རུང་ཁག་ཆེ་ཤོས་འདི་ཏེ་ད་རྩ་བ་ར་བསམ་པ་སེམས་བསྐྱེད་འདི་ལུ་ར་རག་ལས་དགོ་ལགས། དེ་གི་ནང་དོན་ཉིད་ལས་རང་གི་ཏེ་མནོ་ས་འདི་ཕར་ཕན་ཐོགས་སྦེ་འབད་ནི་ཟེར་བའི་གི་བརྩོན་ཤུགས་དང་བློ་སྟོབས་འདི་ཡོདཔ་འདྲཝ་ཅིག་འབད་བ་ཅིན་ལཱ་ག་ཅི་ར་འབད་རུང་འབད་མ་ཚུགས་པའི་གི་དཔེ་མི་སྲིད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་རང་ཨིང་སྐད་མ་ཤེས་ག་ཅི་མ་ཤེས་དེ་ར་འབད་རུང་ཤེས་མི་གི་མི་ངོམ་ལེ་ཤ་ཚུ་འདི་ཡོད་པ་ལགས། ཏེ་འདི་ཚུ་གིས་འབད་བའི་སྒང་ལས་ཏེ་འདི་ཐབས་ཤེས་ཟུང་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་པ་ཅིན་འབད་མ་ཚུགས་པའི་གི་དཔེ་མི་སྲིད་ལགས། ཏེ་ང་ར་འདི་ཏེ་ད་ལྟོ་ཚུན་ཚོད་ང་བློ་འགྱོད་འདི་ཏེ་དེ་སྦེ་སྐྱེ་དགོཔ་འདི་མེད་ལགས། ད་ཨིན་དེ་ར་འབད་ས་ཅིག་རུང་ཏེ་ད་ང་རྒཔོ་ས་གནས་གཞུང་ནང་ལས་རྒཔོ་ནང་སྡོད་ཡི། ད་རྒཔོ་གི་ནང་ལས་ཁྲི་འཛིན་ཅིག་ལས་བརྒལ་འབད་མ་ཚུགས་ཟེར་མི་གི་བློ་འགྱོད་ཆུང་ཀུ་ཅིག་འདི་འོང་ཡི་ལགས། དེ་བ་ལྷག་སྦེ་ཏེ་འགྱོ་དགོ་པ་ཅིན་ང་ཡོན་ཏན་འདི་ཧེ་མ་ལས་དེ་བ་དྲག་ཅིག་བལྟ་ད་རུང་དྲག་འདུག་ཟེར་མི་གི་ཚོར་སྣང་ཆུང་ཀུ་ཅིག་འདི་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་འདི་བློ་འགྱོད་མ་དག་ཟེར་ཞུ་ནི་སྦེ་ཨིན་ལགས། བློ་འགྱོད་གནམ་མེད་ས་མེད་སྐྱེ་དགོཔ་ཨིན་ལགས། ཚོགས་འདུ་ལས་གྲུབ་པའི་གི་མི་སྡེ་གི་འགོ་ཁྲིདཔ་ཨིན་པའི་ཁར་ཏེ་རྫོང་ཁག་ཚོགས་འདུ་ནང་ལུ་འཐུས་ཚོགས་མཐོ་ཤོས་ཨིན་པས་ཟེར་གྲོས་ཐག་བཅད་མི་གི་འཐུས་ཚོགས་མཐོ་ཤོས་ཀྱི་ཁྲི་འཛིན་འབད་ནི་གི་གོ་སྐབས་ཐོབ་ནུག་ཟེར། འཕྲོ་ཉིནམ་འདི་ར་ང་ནཱ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་ས་གནས་གཞུང་ནང་ལུ་ཕྱག་ལཱ་གནང་འབདཝ་ད་ལུ་ ད་ཅི་ལས་ཐོན་ཏེ་མ་པ་ཐེམ་ཐད་ཁར་ལས་ཕར་གཙུག་སྡེ་ཁག་གི་རྒྱབ་སྐྱོར་ཚུ་འདི་ཨིན་པས་མནོ་ཅི་སྟེ་མི་ཐོབ་ཟེར། ང་བཅས་ཀྱིས་བལྟ་སྟེ་འབད་རུང་ལ་ལུ་གིས་ས་གནས་གཞུང་ལུ་གཞན་དུ་ཡང་བལྟཝ་མེན་ན་ཟེར་ཐད་ཀར་དུ་བལྟཝ་མས་ཟེར་ཏེ་ང་བཅས་ཞུ་ནི་མེད་ལགས། ང་བཅས་ར་བརྡ་བརྒྱུད་ཀྱི་ལཱ་རེ་འབད་དྲི་བ་དྲིས་ལན་འབད་ནི་གི་གོ་སྐབས་རེ་ཐོབ། གནས་ཚུལ་ལས་བསྡུ་ལེན་འབད་ནི་གི་གོ་སྐབས་རེ་ཐོབ། འབདཝ་ད་ལུ་མཐོང་སྣང་ཨ་ནི་བཟུམ་རེ་ང་བཅས་ཀྱིས་མཇལཝ་ཨིན་པས་ཟེར། ཨ་ནི་འབདཝ་ད་ལུ་ས་གནས་གཞུང་གི་ད་འཆར་གཞི་13གྱི་ལོ་རྒྱུས་གུ་ལོག་འོང་དགོ་ནི་མས་ཟེར། འཆར་གཞི་13འདི་དམིགས་ཡུལ་སྦོམ་འདུག་ལགས། དེ་བཅུད་བསྐྱེད་དགོ་པས་ཟེར་ལོ་ལྔ་ལས་བརྒལ་མིན་འདུག་ལགས། ད་ཁྲི་ས་གནས་གཞུང་གསུམ་པའི་གི་གནས་ཡུན་ཧ་ལམ་མཇུག་བསྡུ་ཁམས་ཁུ་པ་རན་འདུག་ཟེར། ཨ་ནི་འབདཝ་ད་གཙུག་སྡེ་ཁག་གིས་ད་ལྟོ་ཚུན་ཚོད་གནང་མ་ཚུགས་པར་ཧ་ལམ་ཐེ་ཚོམ་ཆགས་སུ་ཅིག་གཞན་དོ་ལྟ་སུ་ཅིག་ཡ་ཆེམ་ཅིག་ཡིད་ཆེས་དང་ངོས་ལེན་ཆེམ་ཅིག་མ་འབད་བར་བཞུགས་མི་ཚུ་གི་ཁ་ཐུག་ལས་ནཱ་ལས་ཕར་གྲུབ་འབྲས་ཅིག་ཁར་སྟོན་དགོ་པ་ཅིན་ལགཔ་མཐུད་དེ་གིས་སྦེ་ར་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་ཁོང་ལུ་ཁ་ཐུག་ལས་ང་བཅས་ལུ་ངོས་ལེན་དང་ཡིད་ཆེས་རྒྱབ་སྐྱོར་དང་མཉམ་འབྲེལ་ཨ་ནི་བཟུམ་ཅིག་དགོ་པས་ཟེར་མི་གི་ཞུ་བ་ཅིག་ནཱ་ལས་ག་ཅི་ཕུལ་ནི་ཡོད་ཟེར། ལགས། ད་འདི་ཏེ་ད་མཉམ་འབྲེལ་དང་འདི་ཚུ་གི་ཐད་དུ་ལྷོད་ས་ལུ་འདི་ཏེ་ལ་ལུ་ཅིག་ལུ་དེ་སྦེ་འོང་སྲིད་ག་མི་ཤེས་ལགས། ཏེ་ལ་ལུ་ཅིག་ལུ་འདི་ཐོབ་སྟེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གི་འདི་ང་ར་གི་ཉམས་མྱོང་ཨིན་ལགས། ད་འདི་རྩ་བ་ར་ག་ཅི་སྨོ་ཟེར་བ་ཅིན་ཏེ་མི་ངོམ་འདི་ལུ་ར་རག་ལས་དགོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྷན་ཁག་དང་ལས་ཁུངས་ཀྱི་ཁ་ཐུག་ལས་ཏེ་ང་བཅས་ལུ་ཏེ་རྒྱབ་སྐྱོར་དང་འདི་ཚུ་འདི་ཏེ་མིན་འདུག་ཟེར་མི་འདི་ཏེ་ཅིག་འདི་བདེན་པ་ཆུང་ཀུ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ལཱ་འདི་མི་སེར་དང་གཅིག་ཁར་ལུ་འབྲེལ་བ་འཐབ་མི་སེར་ཡར་རྒྱས་གོང་འཕེལ་བཏང་ནི་གི་ལཱ་འདི་ཚུ་ག་ར་ང་བཅས་ས་གནས་གཞུང་གི་རྒཔོ་དམངས་མི་ཚོགས་པ་འདི་ཚུ་གིས་འབད་དགོ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཏེ་རྒཔོ་དམངས་མི་ཚོགས་པ་འདི་ཚུ་ལཱ་རྒྱུན་མཐུད་མ་གི་བྱེད་སྟངས་རེ་མ་ཤེས་པ་ཅིན་ཏེ་ས་གོ་འདི་ནང་ར་སྡོད་པ་ཅིན་ཡར་བལྟ་བ་ཅིན་གནམ་མས་མར་བལྟ་བ་ཅིན་ས་ཨིན་མས། ད་ས་གོ་ག་ཏེ་མིན་འདུག་ལགས། ཏེ་བལྟ་དགོ་པ་ཅིན་རོགས་གནམ་གནམ་ས་གི་ས་གོ་འདི་ཚུ་བལྟ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཚུ་ནང་ལས་ཕར་ཏེ་འབྲེལ་བ་ཡོད་པའི་གི་ལྷན་ཁག་དང་ལས་ཁུངས་ནང་ལས་ཀྱི་ཏེ་འགོ་དཔོན་ཆ་ཁྱབ་ར་བཏང་སྟེ་ང་བཅས་ས་གནས་གཞུང་འདི་ཏེ་དེ་སྦེ་ར་བཞག། ཁོང་ཆ་ཁྱབ་ཕྱི་རྒྱལ་ཁབ་ལུ་འགྱོ། ག་ཅི་མཐོང་ཅི་ག་ག་ཅི་བལྟ་ཡི་ག་འདི་ལོག་འོང་ང་བཅས་ལུ་ལོ་རྒྱུས་ཙམ་ཅིག་སྦེ་སླབ་བཞག་སྦེ་འབད་བའི་སྒང་ལས་ཏེ་ང་བཅས་ར་འཇིག་རྟེན་པའི་སྤྱིར་བཏང་ལུ་སླབ་སྲོལ་ཡོད། འབད་ཞིནམ་ལས་ཏེ་སྟོན་ཞིནམ་དྲག་ཟེར་བའི་གི་དཔེ་ཅིག་ཡོད་པ་ལགས། ཨ་ནི་འདི་འགན་འཁྲི་དང་འགན་ཁུར་འབག་སྟེ་གིས་སྦེ་ལཱ་འབད་མི་འདི་ག་སྨོ། ཐད་ཀར་དུ་ཕན་ཐོགས་མི་གི་མི་འདི་ག་སྨོ། ཨ་ནི་དབྱེ་ཞིབ་འབད་ཞིནམ་ད་སྦེ་ཏེ་འདི་ཏེ་ཕྱི་རྒྱལ་ཁབ་ལུ་བཏང་ལྟ་རྒྱ་མཐོང་རྒྱ་ལྷབ་ནི་ཨིན་རུང་ཡར་རྒྱས་གོང་འཕེལ་གྱི་འགྱུར་བ་འདི་ཚུ་འབག་འོང་ནི་ཨིན། དེ་འབད་རུང་རོགས་ལུ་དཔེ་ལྟ་དགོཔ་འདི་ཁག་ཆེ་ལགས། རོགས་ལུ་མིག་ཏོ་ལྟ་དགོཔ་འདི་ཁག་ཆེ་ལགས། ད་ལྟོ་ཚུན་ཚོད་ང་བཅས་ཀྱིས་ག་ཅི་སྨོ་ཟེར་སླབ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་རྒྱལ་ཁབ་འདི་ལེགས་ཤོམ་སྦེ་གནམ་ནང་འཕྲུལ་རིག་འདི་ཚུ་ཡར་རྒྱས་འགྱོཝ་ལས་བརྟེན་ཏེ་གིས་སྦེ་ད་རིས་ནངས་པ་འཛམ་བུ་གླིང་པར་རིས་སྦུག་ཡོད་ནི་འདི་གིས་ཨ་ཙི་ཙི་དྲག་པས་ལགས། ག་ཅི་ར་འབད་དེ་འབད་རུང་དེ་ནང་བལྟཝ་ད་ལུ་རོགས་རྒྱལ་ཁབ་ནང་ག་ཅི་འབད་ཨིན་ན་རོགས་ཀྱི་རྒྱལ་ཁབ་ནང་ག་དེ་སྦེ་འབད་དོ་ག་ག་དེ་སྦེ་ཡར་རྒྱས་འགྱོ་དོ་ག་ཟེར་བའི་གི་ཨ་ཙི་རེ་འདི་མཐོང་ཚུགས་པས་པ་ལགས། ཏེ་དེ་མེདཔ་འདྲཝ་ཅིག་འབད་བ་ཅིན་འདི་འདང་ངེ་ས་བཞག་སྦེ་ཏེ་དང་ཕུ་བཟུམ་སྦེ་ར་ག་ཏེ་ཧེ་མ་ཕ་མ་གིས་འབད་མི་གི་ལཱ་འདི་ད་རིས་བུ་ཚ་གིས་འབད་འབད་ཏེ་གཅིག་གིས་གཅིག་ལག་སེལ་བཅུག་དོ་བཟུམ་སྦེ་སྡོད་ནི་གི་ཉེན་ཁ་འདུག་ལགས། ཏེ་ཨིན་རུང་ཏེ་འདི་ཚུ་ལྷན་ཁག་དང་ལས་ཁུངས་ཀྱི་ཁ་ཐུག་ལས་ཨ་ནི་ཚུ་ཐུགས་རྗེ་གནང་ཞིནམ་ད་སྦེ་འབྲེལ་བ་འཐབ་ས་འདི་ང་བཅས་ས་གནས་གཞུང་ཨིན་པ་ལགས། ས་གནས་གཞུང་གིས་མི་སེར་ཡར་རྒྱས་གཏང་དགོ་པ་ཅིན་ས་གནས་གཞུང་འདི་ཁག་ཆེ་བ་ལགས། ས་གནས་གཞུང་གི་འཐུས་མི་འདི་ཚུ་རོགས་འབད་ས་ལུ་བལྟ་བཅུག། རོགས་བཅར་ས་ལུ་བལྟ་བཅུག་པ་ཅིན་འདྲ་ར་མ་འདྲཝ་སྦེ་ཏེ་འདི་ལེགས་བཅོས་དང་འགྱུར་བ་འདི་ལེགས་ཤོམ་སྦེ་ར་འབག་འོང་ཚུགས། ཨ་ནི་ཚུ་གི་རྒྱབ་སྐྱོར་འདི་ཚུ་ད་ལྟོ་ལེགས་ཤོམ་སྦེ་ཐོབ་མ་ཚུགས་པར་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ལྷན་ཁག་དང་ལས་ཁུངས་ཀྱི་ཁ་ཐུག་ལས་ཏེ་ལྟག་ལས་བཞུགས་མི་གི་ཏེ་ཕར་འབྲེལ་བ་ག་ནི་ཡང་མེད་པའི་མི་འདི་ཏེ་ཇ་པཱན་ལུ་བཏང་མི་ལོ་ཨ་མི་རི་ཀ་བཏང་མི་ལོ་ཡུ་ཨེསི་ག་ཏེ་ལུ་ཕར་བཏང་མི་ལོ་ཟེར་ཏེ་བཏང་བཞག། འདི་ཕར་འགྱོ་ཕར་ལས་ལོག་ལྷོདཔ་ད་རྫོང་ཁག་དང་རྒེད་འོག་ནང་ལས་ཕར་འཆམ་ཆིམ་ཅིག་སླབ་བཞག་སྦེ་སྡོད་པ་ཅིན་ཏེ་ལཱ་འགྱོ་མི་བཏུབ་ཏེ་ལགས། བཀའ་དྲིན་ཆེ་ལགས། གནམ་མེད་ས་མེད་བཅུད་ཡོདཔ་སྦེ་གསུངས་གནང་སྟེ་ཟེར། ལྷན་ཁག་དང་ལས་སྡེ་གཙུག་སྡེ་ག་ར་འབད་རུང་ས་གནས་གཞུང་ལུ་དུམ་གྲ་རེ་སྤེལ་གནང་ཟེར། རང་གི་གོ་སྐབས་ར་འཚོལ་ཏེ་གིས་སྦེ་ཕྱག་ཞུ་མི་འདི་ང་བཅས་ས་གནས་གཞུང་གི་མི་སྡེ་འགོ་ཁྲིདཔ་ཚུ་ཡང་ཨིན་པས། ནཱ་ལས་དྲན་གསོ་འདི་གནངམ་ཨིན་པས། ང་བཅས་ཀྱི་མཐོང་སྣང་ལུ་ཡང་འདི་ཚུ་མཇལ་ཡི་ལགས། གནམ་མེད་ས་མེད་དྲན་གསོ་མ་བཏུབ་བཏུབ་ཅིག་ཨིན་པས་ཟེར། ཏེ་ང་བཅས་ར་འབྲེལ་བ་ཡོད་པའི་གི་ལྷན་ཁག་ལས་སྡེ་གཙུག་སྡེ་ཚུ་གིས་ཐུགས་ཁར་བསྣམས་ཏེ་གིས་སྦེ་ས་གནས་གཞུང་ལུ་གོ་སྐབས་ཚུ་སྤེལ་དགོ་ནི་མས་ཟེར། གོ་སྐབས་ཕྱིས་སོང་སྟེ་གནས་ཡུན་ལོ་ལྔ་ལས་བརྒལ་མེདཔ་ད་གནས་ཡུན་མཇུག་བསྡུ་ཁམས་ལུ་ལྷོད་ཁུངས་མིན་འདུག་པ་སྨོ་ལགས། འགོ་བཙུགསཔ་ད་ར་གོ་སྐབས་མ་བཏུབ་བཏུབ་སྦེ་སྤེལ་ནི་འདི་ཁག་ཆེ་ཟེར། གཅིག་འདི་ས་གནས་གཞུང་ནང་ལུ་ད་ལྕོགས་གྲུབ་དང་ཉམས་མྱོང་ག་དེ་སྦེ་ར་ཡོད་དེ་གིས་སྦེ་འབད་རུང་ལོག་སྟེ་བཙག་འཐུ་གྲུབ་སྟེ་གིས་སྦེ་ར་འབད་རུང་ཕྱག་འདི་མ་བཏུབ་བཏུབ་སྦེ་ཞུ་སྦེ་གྲུབ་འབྲས་མ་བཏུབ་བཏུབ་སྦེ་སྟོན་དགོ་པ་ཅིན་དགོས་མཁོ་ཡོད་པའི་གི་སྦྱོང་བརྡར་ཚུ་དུས་ཚོད་ཁར་ལུ་དགོ་པས་ཟེར་ང་བཅས་ཀྱིས་ཨ་ནི་སྦེ་མནོ་བསམ་བཏངམ་མས་ལགས། ནཱ་བུ་གི་རེ་བ་རེ་ཆེ་ཅིག་འདི་ར་བསྐྱེད་དོ་བཟུམ་སྦེ་ཚོར་ཡི། ཨ་ནི་འབདཝ་ད་ས་གནས་གཞུང་ལུ་དགོས་མཁོ་ཆེ་བའི་གི་སྦྱོང་བརྡར་ཐད་ཀར་དུ་ཕན་ཐོགས་པའི་གི་སྦྱོང་བརྡར་ཅིག་ཨ་ནི་ཅིག་ཐོབ་ཅི་ཟེར་ས་གནས་གཞུང་གི་འཐུས་མི་ས་གནས་གཞུང་གི་བཙག་འཐུ་ལས་གྲུབ་པའི་མི་སྡེ་འགོ་ཁྲིདཔ་ཅིག་གི་ཞལ་ལས་ར་ང་བཅས་གོ་མི་ཚུགས་པས་ཟེར། དེ་ཅིག་ས་གནས་གཞུང་གི་བསམ་པ་རྫོགས་ཏོག་ཏོ་ཅིག་མ་པ་ལས་མི་ཐོབ་དོ་འདྲས་ཟེར་གྱི་དོགས་པ་རེ་ཡང་ཆགསཔ་མས། སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ལགས། ལགས། ད་ཐད་ཁར་ཐུག་སྦེ་ཕྲང་སྟེ་ར་ཞུ་དགོ་པས་ལགས། ང་ར་གིས་མཇལ་དོ་བཟུམ་འབད་བ་ཅིན་ས་གནས་གཞུང་གི་འཐུས་མི་བཙག་འཐུ་ལས་གྲུབ་མི་འདི་ཚུ་གིས་གྲུབ་འབྲས་ལེགས་ཤོམ་སྦེ་བཏོན་ཏེ་གིས་ཕྱག་ཞུ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་རང་སོ་ར་གི་འགན་ཁུར་དང་འགན་འཁྲི་གི་ངོ་སྤྲོད་འདི་ཏེ་གཙུག་སྡེ་གིས་འབད་རུང་ལས་སྡེ་གིས་འབད་རུང་ལས་ཁུངས་འབད་རུང་ཨ་ནི་ཚུ་ཁ་ཐུག་ལས་གོ་བ་བརྡ་སྤྲོད་འདི་ཧིང་སངས་ས་སྦེ་སྤྲོད་དགོ་པས་ལགས། ད་ཨིང་སྐད་ནང་འབད་བ་ཅིན་ཨོ་རི་ཨེན་ཊེ་ཤཱན་ཟེར་སླབ་མས་ལགས། ད་ཨ་ནི་གི་སྐབས་ལུ་ཏེ་ལེགས་ཤོམ་སྦེ་སྤྲོད་པའི་ཁར་ལུ་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་སྟོན་འདི་ཚུ་ཡང་ཏེ་ངོ་སྤྲོད་ལེགས་ཤོམ་སྦེ་སྤྲོད་དགོ་པའི་གི་སྦྱོང་བརྡར་འདི་ཁག་ཆེ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ཨ་ནི་ཚུ་གནང་གནངམ་མིན་ནུག་ཟེར་ཅིག་ཨིན་ལགས། གཉིས་ཟེརཝ་ད་ལུ་ད་ང་བཅས་ར་གི་འཆར་གཞི་བརྩམ་ཐངས་དེ་ལས་ཐག་བཅད་ཐངས་ཏེ་ཨ་ནི་འདི་ཚུ་གི་ད་ལི་ཌར་ཤིབ་མེ་ནེཇ་མེནཊ་ཟེར་སླབ་མས། ཏེ་ཨ་ནི་གི་ཐད་ཁར་ལྷོདཔ་ད་འདི་ཏེ་སྦྱོང་བརྡར་མ་གནང་ག་ཟེར་བ་ཅིན་གནང་དོ་བཟུམ་ཅིག་སྦེ་ཏེ་གནང་ཡི་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་མཐར་ཕྱིནམ་སྦེ་ཏེ་འདི་ཕན་ཐོགས་ཅན་སྦེ་འདི་ཏེ་མ་གནང་ཟེར་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་གྲུབ་འབྲས་བཏོན་ལེགས་ཤོམ་སྦེ་ར་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་བཟུམ་གྱི་སྦྱོང་བརྡར་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། སོ་ད་ཐད་ཀར་དུ་སྦེ་ཞུ་བ་ཅིན་ཏེ་ང་བཅས་ར་གི་ནགས་ཚལ་ལྷན་ཁག་གི་འོག་ལུ་ཏེ་ས་གནས་གཞུང་སྐྱོང་ལས་ཁུངས་ཀྱི་ཁ་ཐུག་ལས་ཏེ་འདི་ཚུ་འདི་ལེགས་ཤོམ་སྦེ་ས་གོ་ནང་ལུ་ཏེ་མ་པ་མཁྱེན་ནི་འདི་མཁྱེན་ལགས། ཏེ་མ་པ་འཆར་གཞི་བརྩམ་དོ་འོང་ཟེར་རེ་བ་འདི་དེ་སྦེ་ར་བསྐྱེད་དོ། ཏེ་ད་ལྟོ་ཚུན་ཚོད་ཀྱི་འདི་ཐལ་སོ་ནུག། ཏེ་ནཱ་ལས་ཕར་ང་བཅས་ར་གོང་མའི་གི་ཐུགས་བཞེད་གཞུང་གི་དམིགས་ཡུལ་མི་སེར་གྱི་རེ་བ་འདི་འགྲུབ་དགོཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཁག་ཆེ་བའི་གི་སྦྱོང་བརྡར་ག་ཅི་ར་ཁག་ཆེ་ཨིན་ན་ཟེར་མི་འདི་ཞིབ་འཚོལ་གནང་ཞིནམ་ད་ལུ་ཏེ་གནང་དོ་འདྲཝ་ཅིག་འབད་བ་ཅིན་ཏེ་གྲུབ་འབྲས་འདི་ལེགས་ཤོམ་སྦེ་ར་ཐོན་འོང་ཟེར་དེ་སྦེ་མནོ་བསམ་བཏངམ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་ཨ་ནི་གི་དུས་ཚོད་བཏོན་མ་བཏུབ་བཏུབ་སྦེ་གསུང་གནང་ཡི། དུས་ཚོད་ཐེབས་ཕུལ་གེ་ཟེར་དུས་ཚོད་ཀྱི་རིམ་པ་དེམ་ཅིག་སྦེ་མཇུག་བསྡུཝ་ཨིན་པས་ཟེར། ཨིན་རུང་ཡང་ང་རའི་གི་ཁ་ཐུག་ལས་བཅུད་འདི་ག་ཅི་ཧ་གོ་ཡི་ཟེར་བ་ཅིན་ས་གནས་གཞུང་གི་འཐུས་མི་ཚུ་གིས་འབད་རུང་ཡང་བཙག་འཐུ་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ལུ་རང་གི་དམིགས་ཡུལ་ཅིག་རང་གི་དམིགས་པ་ཅིག་ཧིང་སངས་ས་སྦེ་དགོཔ་འདི་ཁག་ཆེ་ཟེར། མི་སེར་ལུ་ཕྱག་ཞུ་གེ་བཅར་གེ་ཟེརཝ་ད་འདི་འཇམ་ཏོང་ཏོ་མིན་འདུག་ལགས། རང་གིས་ཕྱག་ཞུ་ཚུགསཔ་ག་ཅི་ཡོད་ག། རང་གིས་འབད་ཚུགསཔ་གྲུབ་འབྲས་སྟོན་ཚུགསཔ་ག་ཅི་ཡོད་ག། ཨ་ནི་ཚུ་ལུ་གཞི་བཞག་སྟེ་གིས་སྦེ་བཅའ་མར་གཏོགས་དགོཔ་ཁག་ཆེ་ཟེར། བཅའ་མར་གཏོགས་ཚར་ཏེ་གིས་སྦེ་བཙག་འཐུ་གི་རིམ་པ་འདི་གདམ་ཁ་ཨིན་པས། མི་དབང་མངའ་བདག་རིན་པོ་ཆེ་གིས་མི་དབང་ཡབ་སྲས་ཚུ་གིས་གསོལ་རས་སྦེ་གནངམ་ཨིན་པས། འདི་ནང་ལུ་རང་གིས་གདམ་འཐུ་གྲུབ་འབདཝ་ད་ལུ་འབྲེལ་བ་ཡོད་པའི་གི་གཙུག་སྡེ་ཁག་གི་ཁ་ཐུག་ལས་རྒྱབ་སྐྱོར་འདི་ཏེ་ང་བཅས་བརྡ་བརྒྱུད་ཀྱི་མཇལ་ཏེ་གིས་སྦེ་འབད་རུང་ཡང་ཨིན་པས་མནོ་ཅི་འདི་ཏེ་གནང་ས་མི་མཇལ་ཟེར། ཨ་ནི་འབདཝ་ད་འབྲེལ་བ་ཡོད་པའི་གི་གཙུག་སྡེ་ལས་སྡེ་ཁག་གིས་འབད་རུང་ཡང་ནཱ་ཁྲི་འཛིན་གཉིས་ཀྱིས་ལོག་ཅི་ར་མཉམ་འབྲེལ་ཐེབས་རྒྱབ་སྐྱོར་ཐེབས་གནང་དགོ་པའི་གི་ཞུ་བ་ཕུལཝ་ཨིན་པས་ལགས། ང་བཅས་ཀྱི་ཁ་ཐུག་ལས་འབད་རུང་ཡང་དེ་ཚུ་སྤང་དང་མེ་ཏོག་བཟུམ་སྦེ་གཅིག་གཅིག་མཉམ་འབྲེལ་གཅིག་མཐུན་གྱི་ཐོག་ལས་སྦེ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ད་ཨ་ནི་ལུ་ཡང་ནཱ་ལས་ཕར་གྱི་གནས་ཡུན་འཕྲོ་མཐུད་དེ་འདི་གྲུབ་འབྲས་མ་བཏུབ་བཏུབ་སྦེ་སྟོན་ཕྱག་ལཱ་མ་བཏུབ་བཏུབ་སྦེ་མཛད་ཚུགས་པའི་གི་རེ་བ་དང་སྨོན་ལམ་ཡོད། ད་རིས་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ང་ལྟཝ་ད་སྣུམ་འཁོར་འདི་གནམ་མེད་ས་མེད་ལེགས་པས་མས། འདི་ནང་ང་ལུ་དགོ་པའི་ཁྱད་ཆོས་ཚུ་ག་ར་ཚང་པས་ས། དེ་ལས་མར་ཁུ་ཡང་སྒམ་མ་ཐུང་པའི་ཁར་ལུ་ཟླཝ་ད་ཡང་དེ་བ་ལུ་ད་རེས་ནངས་པའི་འཕྲུལ་རིག་གསརཔ་གཞི་བཙུགས་འབད་དེ་འདུག། ཁྱོད་ཀྱི་བསམ་འཆར་གྱི་རྒྱབ་སྐྱོར་དགོ་པས་མས་ད་འབདན། གནས་གོང་མཐོ་བའི་གི་ཅ་ཆས་དང་ཞབས་ཏོག་ཚུ་ཉོཝ་ད་དབྱེ་ཞིབ་འབད་ནི་འདི་གལ་ཆེ་ཤོས་ཅིག་ཨིན་མས། དེ་སྦེ་ཨིན་དགོ་མི་འདི་ཡང་ཉོ་སྤྱོད་འབད་མི་ཚུ་གིས་ཅ་ཆས་དང་ཞབས་ཏོག་འདི་ནང་གདམ་ཁའི་ཁ་གསལ་ཚུ་ཧ་གོ་ནི་དང་གོང་ཚད་ཀྱི་ཁྱད་པར་ཤེས་བཅུག་ནི། བསྐྱར་ཞིབ་འབད་མི་ཚུ་བལྟ་ནི། དེ་ལས་ཉེན་ཁ་ཚུ་ངོས་འཛིན་འབད་ནི་ལུ་ཕན་ཐོགསཔ་ཨིན། ཞིབ་འཚོལ་ལེགས་ཤོམ་འབད་དེ་ཁྱོད་ཀྱིས་ཧ་གོ་བའི་གི་ཐོག་ལས་གྲོས་ཐག་བཅད་ཚུགས་ནི་ཨིནམ་མ་ཚད་ཁྱོད་རའི་མ་དངུལ་དང་འཁྲིལ་བའི་གི་རིན་གོང་ཚུ་ཐོབ་ཚུགས། ཨིན་མས་སྨོ། དེ་ལས་བཙོང་མི་དང་ཡང་ན་ཚོང་འབྲེལ་འཐབ་མི་འདི་བློ་གཏད་ཅན་ཨིན་ན་མེན་ན་ག་དེ་སྦེ་བལྟ་ནི་སྨོ། ཚོང་པ་འདི་གི་སྐོར་ལས་ཡོངས་འབྲེལ་གྱི་ཐོག་ལུ་བསྐྱར་ཞིབ་འབད་དེ་ཡོད་མི་ཚུ་ལྷག་བལྟ་ནི་དང་ཆ་རོགས་ཚུ་གི་གྲོས་འཆར་ཚུ་ལུ་ཉན་ཏེ་ཚོང་འབྲེལ་གྱི་ངོ་རྟགས་ཚུ་བརྟག་དཔྱད་འབད་དགོ། དེ་ལས་ཚོང་པ་འདི་གནང་བ་ཡོད་པའི་གི་ཚོང་འབྲེལ་གྱི་ལག་ཁྱེར་འཆང་མི་དང་ཚོང་འབྲེལ་གྱི་ཆོག་ཐམ་འཆང་མི་ཨིནམ་ཤེས་པ་ཅིན་བློ་གཏད་རུང་བཏུབ། ཨིན་མས་ཨིན་མས། དེ་ལས་གནས་གོང་མཐོ་བའི་གི་ཅ་ལ་དང་ཞབས་ཏོག་ཚུ་ཉོཝ་ད་ཝ་རན་ཊི་ཟེར་བའི་འགན་ལེན་ཡིག་ཆ་ནང་ག་ཅི་ར་བལྟ་དགོཔ་ཡོད་ག། འགན་ལེན་ཡིག་ཆ་ནང་འབདན་འགན་ལེན་གྱི་གནས་ཡུན་ནང་ག་ཅི་དང་ག་ཅི་ར་ཚུདཔ་ཨིན་ན། འཕྲུལ་གྱི་ཅ་ཆས་སོར་བྱིནམ་ཨིན་ན། ཡང་ན་བཅོ་མི་གི་གླ་བྱིན་ནི་ཚུ་ཡོདཔ་ཨིན་ན་དང་ཞབས་ཏོག་ཚུ་ལེན་པའི་གི་སྐབས་ལེགས་ཤོམ་སྦེ་ཐོབ་མ་ཚུགས་པ་ཅིན་ལེགས་བཅོས་འབད་དེ་བྱིནམ་ཨིན་ན་ལ་སོགས་པའི་ཐོབ་ལམ་ཡོད་མི་ཚུ་ག་ར་བལྟ་དགོ། འགན་ལེན་ཡིག་ཆ་བརྟན་ཏོག་ཏོ་ཅིག་ཡོད་པ་ཅིན་ཅ་ཆས་ཚུ་ཉོ་ཚར་ལོང་མེད་པར་སྐྱོན་ཕོག་ཕོགཔ་དང་ལཱ་འབད་མ་བཏུབ་པའི་ཡུན་སྐྱོན་ཆའི་ཐོབ་ལམ་ཚུ་ཐོབ་ནི་ཨིནམ་མ་ཚད་བཅོ་ནི་གི་གླ་རིན་ཚུ་སྤྲོད་མ་དགོ་པའི་ངེས་གཏན་ཡང་བཟོ་ཚུགས། ལགས་སོ་ལགས་སོ། ཁག་ཆེ་བའི་གཏམ་སེམས་ནང་གི་རྟེན་ཟེར་ཏེ། དེ་ལས་འགན་ལེན་ཡིག་ཆ་དང་འཁྲིལ་བའི་ཞབས་ཏོག་ཚུ་ག་དེ་སྦེ་ལེན་དགོཔ་ཨིན་ན་འདི་གི་སྐོར་ལས་དྲི་ནི་ཡང་བརྗེད་ནི་མི་འོང་མས། ཝའི་ད་འབདན་དུས་ནམ་ར་འབད་རུང་འཕྲུལ་ཆས་དང་ གཞན་ཅ་ལ་དང་ཞབས་ཏོག་ག་ཅི་ར་ཉོ་རུང་འགན་ལེན་ཡིག་ཆ་འདི་ལེགས་ཤོམ་སྦེ་ར་བལྟ་ནི་སྨ་རེ། དེ་ལས་ཚོང་འབྲེལ་གྱི་གནད་ཚིག་ཟེར་མི་ཅིག་ཡང་འདུག་མེན་ན། ཡོད་ཝེ། འདི་ཡང་ཐག་མ་བཅད་པའི་གི་ཧེ་མ་ལེགས་ཤོམ་སྦེ་ཧ་གོ་ནི་ཅིག་ཨིན། འདི་ནང་ལུ་ཁྱོད་ར་ཉོ་སྤྱོད་པའི་གི་བདག་དབང་། ཁོང་ཚོང་པའི་གི་བདག་དབང་། རིན་དངུལ་དང་ཅ་ལ་སྤྲོད་དགོ་པའི་གི་ལམ་ལུགས། ཅ་ལ་སོར་ཚབ་བྱིན་ནི་དང་ཉམས་བཅོས་ཀྱི་ལམ་ལུགས། དེ་ལས་མཁོ་མངགས་ཆ་མེད་ཀྱི་ལམ་ལུགས་དང་གཞན་གླ་འཐུས་ཚུ་གི་སྐོར་ལས་བྲིས་ཏེ་ཡོདཔ་ཨིན། གཡོ་སྒྱུ་ཚུ་ཡང་འདི་གིས་བཀག་ཚུགས། དེ་ལས་དངུལ་སྤྲོད་ནི་གི་གནད་ཚིག་འདི་གསང་བའི་གི་དུས་དང་ཡང་ན་དངུལ་གྱི་སྐྱེད་ཚད་མཐོ་དྲགས་ཚུ་ལས་སྲུང་ནིའི་ཐབས་ལམ་གཙོ་བོ་ཅིག་ཨིན་མས། གནས་གོང་མཐོ་བའི་ཅ་དངོས་དང་ཞབས་ཏོག་ཚུ་མ་ཉོ་བའི་ཧེ་མ་གོང་ཚད་ཀྱི་ཁྱད་པར་བལྟ་ནི་ཡང་ཁག་ཆེ་བས་མེན་ན། ཚོང་པ་ཚུ་གིས་ནང་འཁོད་ཚོང་གི་གོང་ཚད་ཀྱི་ཁྱད་པར་ཕྱེ་བལྟ་ནི་འདི་གནམ་མེད་ས་མེད་ཁག་ཆེ། རང་གི་ཟད་འགྲོ་དང་བསྟུན་པའི་ཚོང་འབྲེལ་དྲག་ཤོས་འདི་འཐབ་ཚུགས་ནི་གི་ངེས་གཏན་འབད་ཚུགས། དེ་མ་ཚད་ཡོངས་འབྲེལ་གྱི་ཐོག་ལས་ས་ཁོངས་མང་རབས་ཅིག་ནང་གོང་ཚད་ཀྱི་ཁྱད་པར་བལྟ་བ་ཅིན་ཉུང་སུ་སྦེ་ཐོབ་ནི་དང་ཡང་ན་ཕབ་ཆ་དང་སྤྲོ་བ་བསྐྱེད་ཐབས་ཀྱི་མཐུན་རྐྱེན་བྱིན་མི་ཡང་ཐོན་འོང་། དེ་འབདཝ་ད་གཡོ་སྒྱུའི་ཚོང་འབྲེལ་དང་ཕབ་ཆ་ལས་འཛེམ་ཤེས་དགོ་སྨ་རེ། ད་རུང་ཤེས་དགོཔ་གནད་དོན་གཞན་ག་ཅི་ཡོད་ག་སྨོ། ཡོད་ཝེ། ཉོ་ཚོང་འཐབ་ཚར་བའི་གི་ཤུལ་ལས་འཕྲུལ་ཆས་འདི་གི་ཡན་ལག་ཅ་ཆས་དང་ཉམས་བཅོས་ཀྱི་ཞབས་ཏོག་ཚུ་ཡང་ཡོད་མེད་བལྟ་དགོཔ་གལ་ཆེ། གལ་སྲིད་འཕྲུལ་ཆས་འདི་གི་ཡན་ལག་ཅ་ཆས་དང་ཉམས་བཅོས་ཀྱི་ཞབས་ཏོག་ཚུ་ཐོབ་ནི་ལུ་དཀའ་ངལ་རེ་ཡོད་པ་ཅིན་འཕྲུལ་ཆས་འདི་ཉོ་ནི་ལས་འཛེམ་དགོཔ་ཨིན། ཏེ་དུས་ཚོད་ཀྱི་ཚད་ཅིག་བྱིན་ཏེ་དུས་འགྱངས་ཉོ་བ་ཅིན་ཁེ་ཕན་Limited Time Discount Offer ཡང་ལེ་ཤ་ཅིག་ར་ཡོད་ཟེར་སླབ་པའི་གི་སྐོར་ལས་མཐོང་ཡི་ས། འདི་ཚུ་ཡང་ངོ་མ་ཨིན་ན་ཡང་ན་ཚོང་གི་ཐབས་ཤེས་ཅིག་ཨིན་ན་ཏན་ཏན་སྦེ་ཤེས་མ་ཚུགས་ཟེར། འདི་ཚུ་ཡང་གཟབ་གཟབ་འབད་དགོ་མས། གལ་སྲིད་བདེན་པ་དང་ལེགས་ཤོམ་ཨིན་ཟེར་གོ་དོ་བཟུམ་སྦེ་ར་ཡོད་པ་ཅིན་ཨིན་པས། དེ་མེན་གོང་ཚད་ཚུ་བརྟག་དཔྱད་འབད་བའི་གི་ཐབས་ལམ་ལག་ལེན་འཐབ་སྟེ་ཚོང་ལེགས་ཤོམ་ཨིན་ན་ཡང་ན་ཁྱོད་ལུ་ཉོ་ནི་གི་དོན་ལས་ཨུ་ཚུགས་བསྐྱེད་པའི་གི་ཚོང་ཨིན་ན་ཁྱོད་ཀྱིས་ཤེས་ཚུགས། དེ་ལས་ཁྱོད་རའི་ཉོ་ཚོང་གི་ཐོ་བཀོད་Purchase Records། འབྱོར་བརྡ་Receipt། འགན་ལེན་ཡིག་ཆ་Warranty། དེ་ལས་གནད་ཚིག་Terms བདག་འཛིན་འཐབ་བཞག་དགོཔ་ཨིན། ཁྱོད་ཀྱིས་ཡིག་ཆ་འདི་ཚུ་ནམ་དགོཔ་ཐོན་འོང་ག་སླབ་ར་མི་ཤེས། སྦོམ་སེལ་བ་ཕངས་མི་ཚུ་མ་བཏུབ་བཏུབ་སྦེ་སླབ་བྱིན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་ང་ར་བློ་སྟོབས་ཡང་ཧ་ལམ་ཐོབ་སྟེ་ཡོད། ཁྱད་མེད། ཁྱོད་ར་བློ་སྟོབས་ཐོབ་ཅི་ཟེར་སླབ་མི་འདི་གིས་ར་ང་ར་བསམ་རྫོགས་ཅི། བཀྲ་ཤིས། ཁྱོད་ཀྱིས་དུས་ཚོད་བཏོན་ཏེ་འབད་མི་འདི་གིས་བསམ་རྫོགས་པའི་གི་ཚོང་འབྲེལ་འཐབ་ཚུགས་པ་ཏེ། འདི་ཚུ་ག་ར་བརྡ་དོན་ཤེས་པའི་གི་ཐོག་ལས་གྲོས་ཐག་བཅད་ནི་གི་དོན་ལུ་ཨིན་སྨ་རེ། དེ་ལས་སྣུམ་འཁོར་ཉོཝ་ད་རྐྱངམ་ཅིག་མེན་པར་གོང་མཐོ་བའི་གི་ཅ་ལ་ག་བཟུམ་ཉོ་རུང་དེ་སྦེ་འབད་དགོ་མས། བཏུབ་ག་བཀྲ་ཤིས། གལ་སྲིད་ཁྱོད་ར་ཉོ་ཚོང་དང་འབྲེལ་བའི་གི་བྱ་སྟབས་མ་བདེཝ་རེ་བྱུང་པ་ཅིན་དོ་དོན་དང་ཉོ་སྤྱོད་དབང་འཛིན་ལུ་སྤྱོད་ཁྲལ་དགོངས་ཡངས་ཨང་1214ནང་འབྲེལ་བ་འཐབ་ཚུགས་ནི་ཨིནམ་མ་ཚད་ཉོ་བཤད་བཀོད་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.ccaa.gov འབྲུག་རྒྱལ་ཁབ་ཀྱི་ས་གནས་ག་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྤྲོད་དེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། འབྲུག་རྒྱལ་ཁབ་ཀྱིས་ཤུལ་མའི་གི་ལོ་གསུམ་གྱི་ནང་འཁོད་ལུ་ཕོ་མོ་དབྱེ་བ་ལས་བརྟེན་པའི་གི་རྩུབ་སྤྱོད་འདི་ཚུ་རྩ་མེད་བཏང་ནི་གི་དོན་ལས་རྒྱལ་ཡོངས་ཐབས་བྱུས་ཅིག་སྒོ་འབྱེད་འབད་ཡོདཔ་ཨིན་པས། གཞུང་གིས་རྩིས་ལོ་2023དང་24ལུ་གསར་སྒྲུབ་ཀྱི་མ་དངུལ་དངུལ་ཀྲམ་ཐེར་འབུམ་དྲུག་ལྷགཔ་ཅིག་ལག་ལེན་འཐབ་མ་ཚར་བར་ཡོདཔ་ཨིན་པས། འབྲུག་ལུ་པེ་ར་རྩེད་རིགས་ཀྱི་སྐོར་ལས་གོ་བརྡ་དང་གཞི་རྟེན་མཐུན་རྐྱེན་འདི་ཚུ་ཚད་གཞི་ལས་བརྒལ་མི་མི་ལུ་བསྟུན་ཏེ་སྦེ་རྩེད་རིགས་གོང་འཕེལ་བཏང་ནི་ནང་ལུ་ཐོ་ཕོག་དོ་ཡོདཔ་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། འབྲུག་རྒྱལ་ཁབ་ཀྱིས་ཤུལ་མའི་ལོ་གསུམ་གྱི་ནང་འཁོད་ལུ་ཕོ་མོའི་དབྱེ་བ་ལས་བརྟེན་པའི་གི་རྩུབ་སྤྱོད་འདི་ཚུ་རྩ་མེད་བཏང་ནི་ནང་ལུ་དམིགས་གཏད་བསྐྱེད་དོ་ཡོདཔ་ཨིན་པས། ཏེ་དེ་གི་དོན་ལས་གཟའ་ཉིམ་གི་ཚེ་རྒྱལ་ཡོངས་ཐབས་བྱུས་ཅིག་སྒོ་འབྱེད་འབད་ཡོདཔ་ད་ཐབས་བྱུས་དེ་གིས་རྩུབ་སྤྱོད་ཀྱི་རྒྱུ་རྐྱེན་འདི་ཚུ་སེལ་ནི་དང་རྩུབ་སྤྱོད་བྱུང་ཡོད་མི་འདི་ཚུ་ལུ་རྒྱབ་སྐྱོར་གྱི་ལམ་ལུགས་འདི་ཚུ་སྒྲིང་སྒྲིང་བཟོ་ནི་དེ་ལས་མི་སྡེ་འདྲ་མཉམ་བཟོ་ནི་ནང་ལུ་དམིགས་གཏད་བསྐྱེད་དོ་ཡོདཔ་ཨིན་པས། རྒྱལ་ཡོངས་ཨམ་སྲུའི་གསོ་བ་དང་མི་ཚེ་ཉམས་མྱོང་བརྟག་ཞིབ་2017 དང་འཁྲིལཝ་ད་བརྟག་ཞིབ་འདི་མ་འབད་བའི་ལོ་གཅིག་གི་ཧེ་མ་ཨམ་སྲུ་གསུམ་གྱི་གྲས་ལས་གཅིག་ལུ་རྩུབ་སྤྱོད་བྱུང་དོ་ཡོདཔ་ཨིན་མས། དེ་དང་གཅིག་ཁར་རྩུབ་སྤྱོད་བྱུང་མི་བརྒྱ་ཆ་23་དེ་ཅིག་གིས་རྩུབ་སྤྱོད་དེ་གིས་སྦེ་ཁོང་གི་གསོ་བའི་འཕྲོད་བསྟེན་དང་ཞི་བདེ་ལུ་གནོད་དོ་ཡོདཔ་སྦེ་སྙན་ཞུ་འབད་ནུག། ཞིབ་འཇུག་འདི་ནང་འབྲུག་ལུ་ཕོ་མོ་དབྱེ་བ་ལུ་བརྟེན་པའི་རྩུབ་སྤྱོད་ཐོན་མི་འདི་ཧེ་མ་ལས་ཡོད་པའི་སྲོལ་བཟུམ་ཅིག་ཨིནམ་སྦེ་བཀོད་ནུག། ད་རུང་ཞིབ་འཇུག་ནང་ལུ་ཨམ་སྲུ་བརྒྱ་ཆ་65་དེ་ཅིག་གིས་རྒྱལ་ཁབ་ནང་ཕོ་མོ་འདྲ་མཉམ་ཡོདཔ་སྦེ་མནོ་དོ་ཡོད་རུང་ཨམ་སྲུ་ཕྱེད་ཀ་ལྷགཔ་ཅིག་གིས་གནས་སྟངས་ལ་ལུ་ཅིག་ནང་ཕོ་སྐྱེས་ཚུ་གིས་ཨམ་སྲུ་ལུ་སྦོ་དྲགས་ནི་འདི་བདེན་པ་ཡོདཔ་སྦེ་མནོ་དོ་ཡོདཔ་ཨིན། དེ་བཟུམ་སྦེ་ཨམ་སྲུ་བརྒྱ་ཆ་44་ལྷགཔ་ཅིག་གིས་ཁོང་རའི་མི་ཚེ་ནང་གཟུགས་དང་སེམས་ཁམས་དེ་ལས་འདོད་སྤྱོད་དང་མ་དངུལ་ལུ་བརྟེན་པའི་རྩུབ་སྤྱོད་ཚུ་གི་གྲས་ལས་གཅིག་བྱུང་དོ་ཡོདཔ་ཨིན་མས། ཐབས་བྱུས་འདི་གིས་འབྲུག་ལུ་ཕོ་མོ་དབྱེ་བ་ལུ་བརྟེན་པའི་རྩུབ་སྤྱོད་ཀྱི་གནད་དོན་ཚུ་སེལ་ནི་གི་དོན་ལུ་ཞབས་ཏོག་ཚུ་ཐོབ་ཚུགས་པའི་ཁྱད་པར་དང་སྤུས་ཚད་ཚུ་འདྲ་མཉམ་སྦེ་མེད་མི་དང་དམིགས་བསལ་གྱིས་གྲོང་གསེབ་ཚུ་གི་ཞབས་ཏོག་ལྟེ་བ་མང་ཤོས་ར་ཁྲོམ་སྡེ་ཚུ་ནང་ཡོད་ནི་འདི་གིས་ཨིནམ་སྦེ་བཀོད་ནུག། ད་རུང་ཞིབ་འཇུག་འདི་ནང་ལུ་རྒྱལ་ཁབ་ནང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཀྱི་བརྡ་དོན་དང་གནས་སྡུད་ཀྱི་ལམ་ལུགས་ཚུ་ཚད་གཅིག་ལས་བརྒལ་མིན་འདུག་ཟེར་ཨིན་མས། དེ་བཟུམ་སྦེ་ཞབས་ཏོག་བྱིན་མི་ལས་སྡེ་ཚུ་ལས་གནས་སྡུད་བསྡུ་ལེན་གྱི་ལམ་ལུགས་གནས་ཚད་དང་ལྡནམ་སྦེ་མེད་ནི་འདི་གིས་དེ་གིས་འབྲེལ་ཐག་བཅད་མི་ཚུ་གིས་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་ཀྱི་སྙན་ཞུ་ཏན་ཏན་སྦེ་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་མཐོང་ནུག། ཐབས་བྱུས་འདི་གིས་སྦེ་འབྲུག་ལུ་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་བྱུང་ཚར་མི་ཚུ་ལུ་ཞབས་ཏོག་ཚུ་སྒྲིང་སྒྲིང་བཟོ་ནི་ལུ་གཙོ་བོ་བཏོན་ནི་ཨིན་མས། དེ་ཚུ་ཡང་དབང་ཆ་དང་འཚོ་བའི་གནས་སྟངས་ཀྱི་ལས་རིམ་ཚུ་ཡར་དྲག་བཏང་ནི་དང་ཞབས་ཏོག་བྱིན་མི་ཚུ་ལུ་དུས་ཚོད་ཁར་རྒྱབ་སྐྱོར་འབད་ནི་གི་དོན་ལུ་གཙུག་སྡེ་ལྕོགས་གྲུབ་ཡར་དྲག་བཏང་ནི་ཚུ་ཨིན་མས། ད་རུང་རྒྱལ་ཁབ་ནང་ལས་སྡེ་གཙོ་བོ་ཚུ་ནང་ལས་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཀྱི་གནས་སྡུད་བསྡུ་ལེན་འབད་ནི་དང་དབྱེ་བ་དཔྱད་ནི་གི་ལམ་ལུགས་འདི་སྒྲིང་སྒྲིང་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། དེ་མ་ཚད་རྒྱལ་ཁབ་ནང་ཤེས་ཡོན་དང་གོ་བ་བརྡ་སྤྲོད་དེ་ལས་མི་སྡེ་ཚུ་དང་འབྲེལ་བ་འཐབ་སྟེ་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་འབད་ནི་འདི་མ་རུངམ་ཅིག་སྦེ་བསྒྱུར་བཅོས་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ཐབས་བྱུས་འདི་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱིས་རྒྱབ་སྐྱོར་འབད་དེ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་གཞི་བཙུགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ལུ་ནད་གཞི་ཀོ་བིཌ་19་དང་འཁྲིལ་ཏེ་སྦེ་ར་ཕག་ནད་དང་ཁྱོ་ནད་དེ་ལས་བྱ་དང་འབྲེལ་བའི་གི་ནད་གཞི་དེ་ཚུ་བརྩིས་ཏེ་སྦེ་སེམས་ཅན་ལས་མི་ལུ་འབུ་བའི་གི་ནད་གཞི་ལེ་ཤ་ཅིག་ར་ཐོན་ཡོདཔ་ཨིན་པས། ཏེ་དེ་གིས་སྦེ་མི་དང་སེམས་ཅན་གཉིས་ཆ་ར་གི་འཕྲོད་བསྟེན་ལུ་སྐྱོན་སྦོམ་སྦེ་ར་ཕོག་ཡོདཔ་ཨིན་པས། ཏེ་གནད་དོན་དེ་ཚུ་སེལ་ནི་གི་དོན་ལས་སྤྱི་ལོ་2016ལུ་Bhutan One Health ཟེར་མི་གི་གསོ་བའི་གི་ཐབས་བྱུས་དེ་སྒོ་འབྱེད་འབད་མི་དང་བསྟུན་ཏེ་སྦེ་སྤྱི་ལོ་2020ལུ་སྐྱེ་འཛིན་ནད་རིགས་བཀག་ཐབས་ལྟེ་བའི་གི་ནང་ལུ་ཡིག་ཚང་ཅིག་སྒོ་ཕྱེ་ཡོདཔ་ཨིན་པས། ཏེ་ལོ་ལྔའི་གི་ཐབས་བྱུས་ཐེངས་གཉིས་པ་དེ་སྤྱི་ལོ་2023ལུ་མཇུག་བསྡུ་ཡོདཔ་ལས་ཡིག་ཆ་དེ་ཤུལ་མའི་གི་གོ་རིམ་གྱི་དོན་ལས་ལེགས་བཅོས་འབད་ནི་གི་དོན་ལས་མཁས་མཆོག་50བར་ལུ་འཛོམས་ཏེ་འབད་དོ། ཏེ་ཉིནམ་ལྔའི་གི་གོ་བསྡུར་ཞལ་འཛོམས་དེ་ཁ་ཙ་ལས་འགོ་བཙུགས་ནུག། གསོ་བའི་ཐབས་བྱུས་འདི་ཡང་མི་མང་འཕྲོད་བསྟེན་དང་སེམས་ཅན་གྱི་འཕྲོད་བསྟེན་དེ་ལས་མཐའ་འཁོར་གནས་སྟངས་དང་རི་དྭགས་ཉམས་སྲུང་ཚུ་ཚུད་མི་ལས་སྡེ་གཙོ་བོ་བཞི་གི་མཉམ་འབྲེལ་བརྩོན་ཤུགས་ཅིག་ཨིན་མས། ཏེ་ཐབས་བྱུས་འདི་གིས་སེམས་ཅན་གྱི་ནད་གཞི་ཚུ་ཧ་སུ་ཅིག་སྦེ་བརྟག་དཔྱད་འབད་དེ་མི་ལུ་འབུ་ནི་ལས་བཀག་ནི་དང་དེ་འཕྲོ་ལས་ར་དང་ལེན་འབད་ནི་དེ་ལས་བཟའ་འཐུང་ཉེན་སྲུང་དང་ཐོན་ཁུངས་ཚུ་ལེགས་ཤོམ་སྦེ་ལག་ལེན་འཐབ་ནི་དེ་བཟུམ་སྦེ་གྲོགས་རམ་ལས་སྡེ་ཚུ་ལས་འཕྲུལ་རིག་གི་རྒྱབ་སྐྱོར་དང་མ་དངུལ་ཚུ་འཚོལ་ནི་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། དེ་དང་གཅིག་ཁར་ཁོང་མཁས་མཆོག་ཚུ་གིས་ཐབས་བྱུས་འདི་ནང་སྟབས་མ་བདེཝ་ཡོད་མི་ཚུ་བསལ་ཏེ་ལེགས་བཅོས་འབད་ནི་ཨིནམ་ད་ཐབས་བྱུས་གསརཔ་འདི་ཡང་སང་ཕོད་ལས་ལག་ལེན་འཐབ་ནི་གི་འཆར་གཞི་འདུག། Bhutan One Health Strategy Plan ཟེར་སྦེ་ལགས། ད་ཨ་ནི་འདི་ང་བཅས་ཀྱིས་ལོ་ལྔ་གི་རིང་ལུ་བཟུང་པ་ལགས། ཏེ་ད་སྔོན་མ་གི་One Health Strategy Plan འདི་ང་བཅས་ཀྱིས་དབྱིན་ལོ་2023ནང་ལུ་ང་བཅས་ཀྱིས་ཚར་ནུག་ལགས། ཏེ་ཨེགསི་པ་ཡར་ཡར་སོ་ནུག། ད་ད་ལས་ཕར་ང་བཅས་ཀྱིས་གསརཔ་བསྐྱར་གསོ་འབད་བའི་གི་ཨ་ནི་འདི་ང་བཅས་ཀྱིས་ད་གནས་སྐབས་གསརཔ་ད་དེ་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ར་གིས་ད་དཀའ་ངལ་ག་ཅི་ར་ཐོན་ཡི་ག་གདོང་ལེན་ག་ཅི་ར་འགྱོ་ཡི་ག་དེ་ལས་འདི་ཚུ་ག་ར་ང་བཅས་བསྐྱར་ཞིབ་འབད་དེ་ལས་འདི་ང་བཅས་ཀྱིས་ཡི་གུ་གསརཔ་འདི་བཟོ་ནི་ཨིན་ཟེར་ཞུ་ནི་ལགས། Few years back, the involvement of multi-sectoral agencies were not enough. ལོ་དག་པ་ཅིག་གི་ཧེ་མ་ལས་སྡེ་སྣ་མང་སྦེ་མཉམ་འབྲེལ་འབད་ནི་འདི་ལེགས་ཤོམ་སྦེ་འགྱོ་མ་བཏུབ་པས། དེ་ཡང་གསོ་བའི་ལྷན་ཁག་དང་སོ་ནམ་དང་སྒོ་ནོར་ལྷན་ཁག་རྐྱངམ་ཅིག་ཨིན་མས། དེ་གིས་སྦེ་མི་མང་འཕྲོད་བསྟེན་དང་སེམས་ཅན་གྱི་འཕྲོད་བསྟེན་དེ་ལས་མཐའ་འཁོར་གནས་སྟངས་དང་རི་དྭགས་ཉམས་སྲུང་གི་ལས་སྡེ་ཚུ་གི་བར་ན་མཉམ་འབྲེལ་འབད་དགོཔ་ཁག་ཆེཝ་སྦེ་མཐོང་ཡི། ད་ལས་ཕར་ཡིག་ཆ་དེ་ནང་བརྡ་དོན་དང་སྟབས་མ་བདེཝ་ཡོད་མི་ག་ར་མཉམ་སྡེབ་འབད་ནི་ཨིན། You know, the informations or the gaps are there in that document, so it will be incorporated. ཁོང་ཆ་ཁྱབ་ཀྱིས་ཐབས་བྱུས་ཐེངས་གསུམ་པ་འདི་མཐའ་དཔྱད་བཟོ་སྟེ་ལིང་སྟོན་མ་དངུལ་དང་བསྟར་སྤྱོད་ཀྱི་དོན་ལས་འགྲོ་སོང་གི་འཆར་གཞི་ཚུ་བརྩམ་ནི་གི་ལས་རིམ་འདུག། ཏེ་ཐབས་བྱུས་བརྩམ་ནི་གི་གྲོས་འདེབས་འདི་ཡང་སྤྱི་ལོ་2013ལུ་འགོ་འདྲེན་འཐབ་མི་རྒྱལ་ཡོངས་དང་ལུང་ཕྱོགས་ཀྱི་གསོ་བའི་ཞལ་འཛོམས་ཚོགས་པའི་སྐབས་བཀོད་ཡོདཔ་ཨིན་མས། དེ་ལས་འབྲུག་ལུ་འབད་བ་ཅིན་ཐབས་བྱུས་གཞི་བཀོད་དང་དང་ལེན་འཆར་གཞི་འདི་ལོ་གཅིག་གི་རྒྱབ་ལས་བརྩམས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྩིས་ལོ་2023དང་24ལུ་གཞུང་གིས་གསར་སྒྲུབ་ཀྱི་འཆར་དངུལ་དངུལ་ཀྲམ་ཐེར་འབུམ་དྲུག་ལྷགཔ་ཅིག་ཏེ་ལག་ལེན་འཐབ་མ་ཚར་བར་ཡོདཔ་ལས་བསྐྱར་ཞིབ་ཀྱི་གསར་སྒྲུབ་མ་དངུལ་ནང་ལས་བརྒྱ་ཆ་16དེ་ཅིག་ཨིན་མས། ཏེ་གསར་སྒྲུབ་ཀྱི་མ་དངུལ་ཟེར་མི་དེ་གཞུང་གི་ཡུན་བརྟན་གྱི་གཞི་རྟེན་མཐུན་རྐྱེན་དང་སློབ་གྲྭ་སྨན་ཁང་དང་འཁོར་ལམ་དེ་ལས་གཞན་མི་གོང་འཕེལ་གྱི་ལས་འགུལ་དེ་ཚུ་གི་དོན་ལས་ཟད་འགྲོ་བཏང་མི་ལུ་གོཝ་ཨིན་མས། ཏེ་དངུལ་རྩིས་ལྷན་ཁག་གི་ལོ་ལྟར་གྱི་རྩིས་ཞིབ་སྙན་ཞུ་དང་འཁྲིལཝ་ད་བསྐྱར་ཞིབ་འབད་མི་གི་གསར་སྒྲུབ་ཀྱི་མ་དངུལ་དེ་དངུལ་ཀྲམ་ཐེར་འབུམ་33དེ་ཅིག་བཞག་ཡོདཔ་ཨིན་རུང་དེ་ནང་ལས་འགྲོ་སོང་དངུལ་ཀྲམ་ཐེར་འབུམ་27དེ་ཅིག་ལས་བརྒལ་མ་བཏངམ་ཨིན་མས། ཏེ་ད་རུང་དངུལ་ཀྲམ་ཐེར་འབུམ་དྲུག་ལྷགཔ་ཅིག་ལུས་ཡོདཔ་ཨིན་པས། འཆར་དངུལ་ལག་ལེན་འཐབ་མ་ཚར་མི་མཐོ་ཤོས་ར་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནང་ཡོདཔ་ད་དེ་ཡང་གསར་སྒྲུབ་ཀྱི་མ་དངུལ་བརྒྱ་ཆ་60ལྷགཔ་ཅིག་ལག་ལེན་འཐབ་ཡོད་རུང་དངུལ་ཀྲམ་ས་ཡ་700ལྷགཔ་ཅིག་ལག་ལེན་འཐབ་མ་ཚར་བར་ལུས་ཡོདཔ་ཨིན་མས། དེ་བཟུམ་སྦེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཡང་འཆར་དངུལ་བརྒྱ་ཆ་66མ་ལངམ་ཅིག་ལས་བརྒལ་ལག་ལེན་མ་འཐབ་པར་ཡོདཔ་ལས་དངུལ་ཀྲམ་ས་ཡ་710དེ་ཅིག་ལུས་ཏེ་ཡོདཔ་ཨིན་མས། དེ་ལས་གསོ་བའི་ལྷན་ཁག་གིས་འཆར་དངུལ་བརྒྱ་ཆ་67དེ་ཅིག་ལག་ལེན་འཐབ་སྟེ་དངུལ་ཀྲམ་ས་ཡ་374ལྷགཔ་ཅིག་ལག་ལེན་འཐབ་མ་ཚར་བར་ལུས་ཏེ་ཡོདཔ་སྦེ་བཀོད་ནུག། ཏེ་གཞན་མི་ལྷན་ཁག་ཚུ་ནང་ཡང་འཆར་དངུལ་ལག་ལེན་འཐབ་མ་ཚར་བར་ཡོདཔ་མ་ཚད་རང་སྐྱོང་གི་གཙུག་སྡེ་ཚུ་ནང་ཡང་དངུལ་ཀྲམ་ས་ཡ་250ལྷགཔ་ཅིག་ལུས་ཏེ་ཡོདཔ་ཨིན་མས། དེ་བཟུམ་སྦེ་རྩ་ཁྲིམས་ཅན་གྱི་གཙུག་སྡེ་ཚུ་གི་གྲས་ལས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དངུལ་ཀྲམ་ས་ཡ་110དེ་ཅིག་ལག་ལེན་འཐབ་མ་ཚར་བར་ཡོདཔ་ད་དེ་ཡང་བརྒྱ་ཆ་20དེ་ཅིག་གི་རྩིས་ཨིན་མས། ཏེ་ས་གནས་གཞུང་གི་གནས་ཚད་ནང་འབད་བ་ཅིན་རྫོང་ཁག་ཚུ་གིས་བསྡོམས་ཀྱིས་དངུལ་ཀྲམ་ས་ཡ་370ལྷགཔ་ཅིག་ལག་ལེན་འཐབ་མ་ཚར་བར་ཡོདཔ་སྦེ་བཀོད་ནུག། དེ་ཡང་རྩི་རང་རྫོང་ཁག་ནང་དངུལ་ཀྲམ་ས་ཡ་105དེ་ཅིག་དང་ཆུ་ཁ་རྫོང་ཁག་ནང་དངུལ་ཀྲམ་ས་ཡ་25མ་ལངམ་ཅིག་ལུས་ཏེ་ཡོདཔ་ཨིན་མས། ཏེ་རྒེད་འོག་ག་ར་བསྡོམས་ཏེ་དངུལ་ཀྲམ་ས་ཡ་31དེ་ཅིག་ལག་ལེན་འཐབ་མ་ཚར་བར་ཡོདཔ་ད་ཁྲོམ་སྡེ་ཚུ་ནང་ཡང་དངུལ་ཀྲམ་ས་ཡ་65ལྷགཔ་ཅིག་ལུས་ཏེ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་རྩིས་ལོ་2023དང་24ལུ་གསར་སྒྲུབ་ཀྱི་མ་དངུལ་ཚུ་ལག་ལེན་འཐབ་མ་ཚར་བར་ལུས་མི་དེ་ཡང་འཆར་གཞི་12པ་དང་13པ་གི་སོ་མཚམས་ཁར་འབདཝ་ལས་ལས་འགུལ་གསརཔ་དེ་ཅིག་ར་མེདཔ་མ་ཚད་འགྲོ་སོང་ཚུ་ཡང་ཧེ་མའི་ལས་སྣ་ཚུ་ལུ་འཕྲོ་མཐུད་དེ་ཡོད་མི་ལུ་བརྟེན་ཏེ་ཨིན་ཟེར་བཀོད་ནུག། དེ་མ་ཚད་རྐྱེན་ངན་གྱི་གདོང་ལེན་དང་གཞི་རྟེན་མཐུན་རྐྱེན་དེ་ལས་ཅ་ཆས་ཀྱི་འགྲོ་སོང་ཚུ་ཡང་མར་ཕབ་སོང་སྟེ་ཡོདཔ་ཨིན་མས། དེ་དང་གཅིག་ཁར་རྩིས་ལོ་2023དང་24གི་དོན་ལུ་རྒྱལ་ཁབ་ཀྱི་མ་དངུལ་རྩིས་ཆད་དེ་དངུལ་ཀྲམ་ས་ཡ་430ལྷགཔ་ཅིག་ལུ་ལྷོད་དེ་ཡོདཔ་ད་དེ་ཡང་གཞུང་གི་འཆར་དངུལ་དངུལ་ཀྲམ་ཐེར་འབུམ་11དེ་ཅིག་རྩིས་ཆད་བཏོན་མི་ལས་བརྒྱ་ཆ་96གིས་མར་ཕབ་སོང་ནུག། ཏེ་སྙན་ཞུ་དང་འཁྲིལཝ་ད་དེ་སྦེ་རྩིས་ཆད་འཐོན་དགོ་མི་དེ་ཡང་གསར་སྒྲུབ་ཀྱི་འགྲོ་སོང་མར་ཕབ་འགྱོ་མི་དང་འོང་འབབ་མཐོ་སུ་སྦེ་བསྡུ་མི་དེ་གིས་ཨིན་ཟེར་བཀོད་ནུག། དེ་ཡང་ནང་འཁོད་འོང་འབབ་དེ་ཕོ་ཚོད་དཔག་མི་ལས་བརྒྱ་ཆ་7ལྷགཔ་ཅིག་གིས་ཡར་སེང་འགྱོ་མི་དང་བསྟུན་འཛིན་སྐྱོང་གི་མ་དངུལ་ལུ་བརྒྱ་ཆ་130མ་ལངམ་ཅིག་གིས་འགབ་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཀུན་དགའ་འགྱུར་མེད་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་ལས་ཕར་རྒྱལ་ཁབ་ནང་ན་དང་ཕྱི་ཁ་ལས་ཕར་སྡོད་མི་སློབ་དཔོན་ལས་དགོངསམ་ཞུ་མི་དེ་ཚུ་གིས་མཉམ་སྡེབ་ཁག་འབག་ནང་ལོག་འཛུལ་ནི་གི་དོན་ལས་ཐོ་བཀོད་འབད་ཚུགས་ནི་ཨིན་མས། ཨིན་རུང་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་དགོངསམ་ཞུ་མི་གི་སློབ་དཔོན་དེ་ཚུ་གཏན་འཇགས་ཀྱི་སློབ་དཔོན་དེ་ཚུ་དགོ་ཟེར་ཨིན་མས། ཏེ་ཐབས་ལམ་དེ་ལུ་བརྟེན་ཏེ་སྦེ་རྒྱལ་ཁབ་ནང་སློབ་དཔོན་མ་ལང་པའི་དཀའ་ངལ་སེལ་ནི་དང་ཤེས་རིག་གི་སྤུས་ཚད་རྒྱུན་སྐྱོང་འཐབ་ནི་དེ་ལས་ས་སྟོང་བསུབ་ནི་ནང་ལུ་ཕན་ཐོགས་ཚུགས་པའི་རེ་བ་ཡོདཔ་ཨིན་པས། ཏེ་ད་ལས་ཕར་ཐོ་བཀོད་དེ་ཚུ་འབད་ཚུགས་ནི་ཨིན་རུང་གདམ་ཁ་དེ་ཆོས་ཚན་གྱི་དགོས་མཁོ་དང་འཁྲིལ་ཏེ་སྦེ་རྐྱབ་ནི་ཨིན་མས། ཏེ་ད་རུང་གསལ་བསྒྲགས་དེ་ནང་ལུ་སློབ་དཔོན་དགོཔ་ཡོད་མི་གི་གྱངས་ཁ་དེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་གནང་བ་གྲོལ་བའི་གི་ཤུལ་ལུ་ཐག་བཅད་འོང་ཟེར་ཨིན་མས། ཨིན་ཌོ་ནེ་ཤི་ཡ་གི་རྫོང་སྡེ་བཱ་ལི་དེ་ཏེ་འཛམ་གླིང་ནང་ལུ་ལྟ་བཤལཔ་གི་ས་གོ་ཡོངས་གྲགས་ཅན་ཅིག་ཨིནམ་ད་རྫོང་སྡེ་དེ་གིས་གྲུབ་པའི་ལྟ་བཤལཔ་གི་སྲིད་བྱུས་དང་ཆ་འདྲ་ཚུགས་ཅིག་སྦེ་ལག་ལེན་འཐབ་ནི་གི་འཆར་གཞི་ཡོདཔ་ཨིན་པས། ཏེ་དེ་རྫོང་སྡེ་དེ་ནང་ལུ་འབྲུག་ལུ་བཟུམ་སྦེ་ར་ལྟ་བཤལཔ་དེ་ཚུ་ལུ་ཡུན་བརྟན་གོང་འཕེལ་གྱི་འཐུས་དེ་ཚུ་བསྐྱེད་ནི་གི་འཆར་གཞི་ཡོདཔ་ལས་འབྲུག་པའི་གི་ལྟ་བཤལ་འགོ་དཔོན་དེ་ཚུ་གིས་སླབ་མི་ནང་ལུ་ལས་རིམ་དེ་ལུ་ངོས་ལེན་དང་རྒྱབ་སྐྱོར་དེ་ཚུ་ཡོད་ཟེར་ཨིན་མས། ལྟ་བཤལཔ་ཚུ་འབྲུག་ལུ་འོང་པའི་སྐབས་ཞག་རེ་ནང་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་100རེ་སྤྲོད་དགོ་དོ་ཡོདཔ་ད་དེ་ཡང་ཧེ་མ་ཡུ་ཨེསི་ཌོ་ལར་200འབད་ས་ལས་བརྒྱ་ཆ་50ཕབ་ཆག་འབད་ཡོདཔ་ཨིན། ཏེ་འཐུས་ཕབ་ཆག་དེ་ཡང་སྤྱི་ལོ་2027སྤྱི་ཟླ་བརྒྱད་པའི་ཟླ་མཇུག་ཚུན་ཨིནམ་ད་དེ་ཡང་རྒྱལ་ཁབ་ནང་ལྟ་བཤལ་གྱི་གྱངས་ཁ་དེ་ནད་ཡམས་མ་ཐོན་པའི་ཧེ་མ་གི་གནས་ཚད་ཁར་བསྐྱལ་ནི་གི་དོན་ལུ་ཨིན་མས། ཡུན་བརྟན་གོང་འཕེལ་གྱི་འཐུས་ཚུ་གིས་མཐའ་འཁོར་ཡུན་བརྟན་དང་གཞི་རྟེན་མཐུན་རྐྱེན་གོང་འཕེལ་དེ་ལས་ལམ་སྲོལ་ཉམས་སྲུང་འབད་ནི་ནང་ལྷན་ཐབས་འབད་ཡོདཔ་ཨིན་མས། མ་གཞི་བཱ་ལི་གི་ལྟ་བཤལ་གྱི་སྲིད་བྱུས་ལག་ལེན་འཐབ་ནི་གི་ཐད་ཁར་རྒྱལ་ཁབ་གཉིས་ཀྱི་བར་ན་གཞུང་འབྲེལ་དུ་གྲོས་བསྡུར་འབད་འབདཝ་མེད་རུང་འབྲུག་པའི་འགོ་དཔོན་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་འབྲུག་པའི་སྲིད་བྱུས་ལུ་སྤྲོ་བ་བསྐྱེད་མི་དེ་ཡང་འཛམ་གླིང་ནང་ཡོངས་གྲགས་ཡོད་ནི་དེ་གིས་ཨིནམ་འོང་ནི་མས་ཟེར་བཤད་ཅི། བ་ལི་ཁྲོམ་ཟེར་སྨོ་ལགས། ཨིན་ཌོ་ནེ་ཤི་ཡ་གི་རྒྱལ་ཁབ་ཀྱི་ཏེ་ང་བཅས་ཀྱི་ལྟ་བཤལ་གྱི་སྲིད་བྱུས་འདི་ལེགས་ཤོམ་ཨིན་པས་ཟེར་ཁོང་འདི་བཟུམ་གྱི་སྲིད་བྱུས་བཟུམ་ཁོང་ཡང་ཁོང་མ་ཡང་གཞི་བཙུགས་འབད་དགོ་པས་ཟེར་ད་ཅི་ང་བཅས་ཀྱི་བརྡ་བརྒྱུད་ནང་ཐོན་ཡི། ཏེ་འདི་ལེགས་ཤོམ་ཨིན་པས་ཟེར་ཞུ་ནི་ཨིན་ལགས། ང་བཅས་ཀྱིས་ཁོང་གིས་ང་བཅས་ཀྱི་སྲིད་བྱུས་འདི་ལེགས་ཤོམ་ཨིན་པས་ངོས་ལེན་འབད་དེ་གིས་སྦེ་ད་ང་བཅས་བཟུམ་གྱི་སྲིད་བྱུས་ལས་བརྟེན་ཏེ་གིས་སྦེ་ད་ང་བཅས་ར་མར་གྱི་གྲོང་གསེབ་ཀྱི་མི་འབད་དེ་ར་འབད་རུང་ཚོང་ལཱ་ནང་བཅའ་མར་གཏོགས་མི་གིས་འབད་དེ་ར་འབད་རུང་རྒྱལ་ཁབ་ལུ་ཕན་ཐོགས་པ་ཅིན་འདི་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་བ་ལི་ལུ་ལྟ་བཤལ་ལེ་ཤ་སྦེ་འོང་མི་ལུ་བརྟེན་མི་དང་སྣུམ་འཁོར་ཚུ་རྩ་ར་མ་ཚུགས་པའི་ཁར་གཞན་མི་སྟབས་མ་བདེཝ་ཚུ་ཡང་ཐོན་དོ་ཡོདཔ་ཨིན་མས། ད་རེས་རྫོང་སྡེ་འདི་གིས་ལྟ་བཤལཔ་རེ་ལུ་སྟབས་གཅིག་ཁར་ཁྲལ་US་ཌོ་ལར་10་བཀལ་དོ་ཡོདཔ་ད་ཁྲལ་འདི་ཡང་ན་ཧིང་སྤྱི་ཟླ་གཉིས་པའི་ནང་ལས་ལག་ལེན་འཐབ་ནི་འགོ་བཙུགས་ནུག། ཨིན་རུང་བ་ལི་གི་གནས་ཚད་ལས་ཁུངས་ཅིག་དང་འཁྲིལཝ་ད་རྒྱལ་སྤྱིའི་ལྟ་བཤལཔ་ལེ་ཤ་ཅིག་གིས་ར་ལྟ་བཤལ་གྱི་ཁྲལ་འདི་མི་བཏབ་པས་ཟེར་ཨིན་མས། དེ་གིས་སྦེ་ད་རེས་འགོ་དཔོན་ཚུ་གིས་ས་གནས་ཀྱི་དཔལ་འབྱོར་ལུ་ལྷན་ཐབས་འབད་ནི་གི་དོན་ལས་ལྟ་བཤལཔ་ཚུ་ལུ་འབྲུག་ལུ་བཟུམ་སྦེ་ཉིན་ལྟར་གྱི་འཐུས་ཚུ་བཀལ་ནི་གི་འཆར་གཞི་འདུག། ཏེ་རྒྱལ་སྤྱིའི་བརྡ་བརྒྱུདཔ་ཚུ་དང་འཁྲིལ་བ་ཅིན་བ་ལི་གིས་སྤྱི་ཁྱབ་ཀྱི་ལྟ་བཤལཔ་ཚད་འཛིན་འབད་ནི་གི་དོན་ལས་སྤྱི་ལོ་2023་ལུ་ལྟ་བཤལ་ཐོབ་སྐལ་གྱི་གྲོས་འཆར་བཀོད་ཡོད་རུང་ཐོབ་སྐལ་འདི་ལག་ལེན་མ་འཐབ་པས་ཟེར་ཨིན་མས། བརྡ་བརྒྱུད་ཀྱི་སྙན་ཞུ་ཚུ་དང་འཁྲིལཝ་ད་བ་ལི་གིས་ཡུན་བརྟན་གོང་འཕེལ་གྱི་འཐུས་ཚུ་ཡང་ཡུན་བརྟན་གྱི་ལྟ་བཤལ་ཡར་དྲག་བཏང་ནི་དང་ལྟ་བཤལ་ལས་བརྟེན་པའི་གནོད་པ་དང་ཉེན་ཁ་ཚུ་མར་ཕབ་འབད་ནི་གི་དོན་ལས་ལག་ལེན་འཐབ་ནི་གི་འཆར་གཞི་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྩེད་རིགས་དེ་ཚུ་གིས་དབང་པོ་ལུ་ཐོ་ཕོག་མི་དེ་ཚུ་ལུ་གོ་སྐབས་སྦོམ་སྦེ་ར་ཐོབ་དོ་ཡོདཔ་ཨིན་རུང་འབྲུག་པེ་ར་ལིམ་ཚོགས་པ་གིས་བཀོད་མི་ནང་ལུ་འབྲུག་ལུ་རྩེད་རིགས་ལུ་སྤྲོ་བ་བསྐྱེད་མི་པེ་ར་ལུས་རྩལཔ་དག་པ་ཅིག་ལས་བརྒལ་མི་ཐོན་པས་ཟེར་ཨིན་མས། ཏེ་དེ་གིས་སྦེ་ཚོགས་པ་དེ་གིས་གྲོས་ཚོགས་དང་བཅའ་མར་གཏོགས་མི་ཡར་སེང་འབད་དེ་སྦེ་གནད་དོན་དེ་བསྒྱུར་བཅོས་འབད་ནི་གི་ལཱ་དེ་ཚུ་འབད་བའི་བསྒང་ར་ཡོདཔ་ཨིན་པས། ཨིན་རུང་ཏེ་མི་སྡེ་གི་མནོ་ལུགས་དང་རྒྱུ་རྐྱེན་དེ་ཚུ་ཚད་ཅིག་ལས་བརྒལ་མེད་མི་དེ་ལས་རྩེད་རིགས་ཀྱི་སྐོར་ལས་གོ་བ་དེ་ཅིག་ར་མེད་མི་ལུ་བརྟེན་ཏེ་སྦེ་གདོང་ལེན་དེ་ཚུ་བྱུང་དོ་ཡོདཔ་ཨིན་པས། འབྲུག་ལུ་རྩེད་རིགས་ཚོགས་པ་མཐུན་ཚོགས་21་ཡོད་རུང་ད་རེས་པེ་ར་ལུས་རྩལཔ་གསུམ་ལས་བརྒལ་མེདཔ་ཨིན་མས། དེ་ཡང་འབྲུག་མདའ་རྩེད་ཚོགས་པ་དང་འབྲུག་ལུས་རྩལ་ཚོགས་པ་དེ་ལས་འབྲུག་ཀྲོབ་མདའ་རྩེད་སྡེ་ཚུ་ནང་པེ་ར་ལུས་རྩལཔ་རེ་རེ་ཡོད་མི་དེ་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ལུས་རྩལཔ་ཚད་ཅིག་ལས་བརྒལ་མེད་མི་དེ་མཐུན་རྐྱེན་ཚུ་མེད་མི་དང་མི་སྡེའི་མནོ་ལུགས་དེ་ལས་བརྡ་བརྒྱུད་ལས་ཁང་ཚུ་གིས་རྩེད་རིགས་ཚུ་གི་སྐོར་ལས་གནས་ཚུལ་དེ་ཅིག་ར་མ་བཏང་ནི་དེ་གིས་ཨིན་མས་ཟེར་བཤད་ཅི། ང་བཅས་ཀ་ར་ཏེ་བཟུམ་ཅིག་འབད་བ་ཅིན་ད་ལྟོ་པེ་ར་གི་རྩེད་འགྲན་པ་མེད་ཟེར་སླབ་ནི་ལགས། དེ་ཡང་ད་རྒྱལ་སྤྱི་ནང་བཟུམ་ཅིག་འབད་བ་ཅིན་ད་ལྟོ་རྐྱབ་ནི་ཡོད། རྒྱལ་སྤྱི་ནང་ཅིག་ཀ་ར་ཏེ་ཡོད་ཟེར་ལགས། ཏེ་ད་ང་བཅས་ནང་ལུ་མེད་མི་དེ་ཡང་དང་པ་ང་བཅས་སློབ་སྟོན་པ་སི་པེ་ཤ་ལིསཊ་མེད་ལགས་ང་བཅས་ནང་ལུ་ལགས། ཏེ་གཉིས་པ་དེ་མཐུན་རྐྱེན་ཡང་མེད་ལགས་ང་བཅས་ནང་ལུ། ཏེ་ད་ག་དེམ་ཅིག་སྦེ་ད་རྩོད་མི་ཨ་ནི་བཟུམ་ཐོན་པ་ཅིན་ང་བཅས་ཀྱིས་ད་མ་འོངས་པ་ནང་དེ་ཡོད་ཟེར་ཞུ་ནི་ལགས། ཨ་ནི་བཟུམ་གྱི་ད་ང་བཅས་ར་གོ་སྐབས་དེ་ང་བཅས་ནང་ལས་ཀ་ར་ཏེ་གིས་ཕུལ་འོང་ཟེར་ཞུ་ནི་ལགས། དབང་པོ་སྐྱོན་ཅན་ལུ་ཐོ་ཕོགཔ་འབད་ནི་དེ་གིས་ལགས། མི་འཛོམས་ས་ལུ་ཐོན་ནི་གི་ཨ་ཙི་ངོ་ཚ་སྦེ་འབད་ནི་དེ་གིས་ཅིག་ཏེ་ཨ་ནི་གིས་ཐོ་ཕོགཔ་མས་ཞུ་ནི་ལགས། ད་གཉིས་པ་འབདཝ་ད་ལུ་རུང་འོང་མི་ཚུ་ལུ་ཡང་ང་བཅས་ཀྱིས་ད་ཁོ་ར་དབང་པོ་སྐྱོན་ཅན་སྦེ་དེ་ནང་ལུ་ཐོབ་ཁུངས་ག་ནི་ཡང་མེད་འབདཝ་ད་ལུ་ཏེ་ང་བཅས་ཀྱིས་ནཱ་ལས་ཁོ་ཚུ་ལུ་ཆ་རོགས་ཐོབ་ཁུངས་དང་ཏོ་ལོབ་སླབ་མས་སྨོ་ལགས། ཨ་ནི་ཚུ་བྱིན་མ་ཚུགས་སྦེ་འབདཝ་ད་ལུ་ཅིག་ཨ་ནི་གིས་ཐོ་ཕོགཔ་མས་ཞུ་ནི་ལགས། ད་གསུམ་པ་གི་ཐད་ཁར་འབད་བ་ཅིན་འདི་ང་བཅས་ཨ་ཙི་ད་ལྟོ་བི་པི་སི་ལགས་གསརཔ་འགོ་བཙུགས་འབད་ནི་དེ་གིས་ཨ་ཙི་ཕན་ཌིང་གི་ཐད་ཁར་ཡང་གནམ་མེད་ས་མེད་མིན་འདུག་པ་ལགས། པེ་ར་ཨོ་ལིམ་པིག་འདི་བཟུམ་ཅིག་འབད་བ་ཅིན་ལགས། ཏེ་རོགས་ཀྱིས་ད་ཕྱི་རྒྱལ་ཁབ་ལས་རོགས་གོ་སྐབས་གནང་སྟེ་འབད་ཟེར་ཞུ་རུང་ཏེ་ང་བཅས་ནཱ་ལས་ཏེ་བཅའ་མར་གཏོགས་མི་འདི་ཏེ་ཉུང་སུ་ཅིག་ཨིན་པས་ཟེར་ཞུ་ནི་ལགས། ཏེ་དེ་རུང་ད་རོགས་ཀྱིས་གོ་སྐབས་གནང་སྟེ་འབད་ཟེར་ཞུ་རུང་བཅའ་མར་གཏོགས་མི་འདི་ཏེ་ཐོན་མ་ཚུགས་ཟེར་ལགས། ཏེ་ད་གདོང་ལེན་འདི་ད་འདི་ནང་ལུ་ཨ་ཙི་རེ་ངོ་ཚ། ཏེ་དེ་ལས་ཡང་ཚ་པ་ཚ་སྐྱེས་ཏེ་གདོང་ལེན་གདོང་ཁར་ཐོན་མི་དུས་བཟང་སྦེ་ཏེ་ཐོན་མི་མེདཔ་ལས་བརྟེན་ཏེ་གིས་སྦེ་ཏེ་གདོང་ལེན་ཅིག་འདི་བྱུངམ་མས་ཟེར་ཞུ་ནི་ཨིན་ལགས། ཏེ་གནད་དོན་འདི་སེལ་ནི་གི་དོན་ལས་འབྲུག་པེ་ར་ལིམ་པིག་ཚོགས་པ་གིས་རྩེད་རིགས་ཀྱི་མཐུན་རྐྱེན་ཚུ་རྐྱབ་ནི་གིས་མ་དོ་བར་ཆུང་རིམ་གནས་ཚད་ཀྱི་ལས་རིམ་དང་པེ་ར་ལིམ་པིག་གི་དུས་སྟོན་ཚུ་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། འཆར་གཞི་འདི་ག་ཅི་ར་ཨིན་ཟེར་བ་ཅིན་འདི་ད་གཅིག་འདི་ང་བཅས་ཀྱིས་ལགས་པེ་ར་ཕེསི་ཊི་ཝལ་ང་བཅས་ལས་རིམ་འདི་ལས་རིམ་གཅིག་འདི་པེ་ར་ཕེསི་ཊི་ཝལ་འགོ་བཙུགས་ཏེ་སྦེ་ང་བཅས་ཀྱིས་འདི་ཁོང་མི་ཚུ་ལུ་ཏེ་ང་བཅས་ནི་ད་འབྲུག་པེ་ར་ལིམ་ཚོགས་པའི་སྐོར་ལས་བཤད་བཅུག་ནི་དང་པ་ཟེརཝ་ད་ལུ་ཏེ་གཉིས་པ་ཟེརཝ་ད་ལུ་ང་བཅས་ཀྱིས་འདི་ཨ་ནི་མི་དབང་པོ་སྐྱོན་ཅན་ཚུ་ལུ་ལགས་ཁོང་ཚུ་ལུ་གོ་སྐབས་བྱིན་ནི་ལགས། ང་བཅས་ནི་ལས་རིམ་གྱི་ཐོག་ལས་འདི་ཨ་ནི་ཁོང་ཚུ་ལུ་གོ་སྐབས་བྱིན་ཞུ་ནི་སྦེ་ལགས། ད་རེས་འབྲུག་པེ་ར་ལིམ་པིག་ཚོགས་པ་ནང་ཡོད་པའི་ལུས་རྩལཔ་གསུམ་གྱིས་རྩེད་རིགས་ཚུ་ལས་བརྟེན་ཁོང་ལུ་གོ་སྐབས་ཚུ་ཐོབ་ཡོད་མེད་ཀྱི་སྐོར་ལས་བཤད་དོ་ཡོདཔ་མ་ཚད་དབང་པོ་ལུ་ཐོ་ཕོག་མི་ཚུ་ལུ་ཡང་རྩེད་རིགས་ཚུ་ནང་གྲལ་ཁར་གཏོགས་དགོ་པའི་སེམས་ཤུགས་བྱིནམ་ཨིན་མས། རང་དབང་པོ་སྐྱོན་ཅན་ཅིག་འབད་སྦེ་ད་རང་ཁྱིམ་ནང་དེ་སྦེ་ར་སྡོད་པ་ཅིན་འདི་ད་མི་ཚེ་གཅིག་ཨ་ནི་སྦེ་ར་ལུས་མས་སྨོ་ལགས། ཏེ་ད་དེ་སྦེ་ར་མ་བཞུགས་པར་ད་རང་གི་མི་ཚེ་གཅིག་ད་རང་གིས་སྐྱོང་ཚུགས་པའི་གི་གོ་སྐབས་སྦོམ་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ག་ར་གིས་ད་རྒྱབ་ཁ་ལུ་ང་གིས་འབད་མི་ཚུགས་མི་མས། ད་ང་མི་གི་གདོང་ཁར་ངོ་ཚ་འོང་མས། ང་རོགས་དང་དོན་དག་འབད་མི་ཚུགས་པས་ཟེར་མནོ་སྟེ་བཞུགས་མ་ད་ཟེར་ཞུ་ནི་སྦེ་ཨིན་ལགས། ཏེ་ དང་པ་ལུ་ཏེ་ཨ་ཙི་ཅིག་འདི་ལཱ་ཁག་རྐྱབ་མས་སྨོ་ལགས། ཏེ་ད་རང་གིས་འབད་ཚུགསཔ་འབད་བ་ཅིན་འདི་རུང་ད་ནཱ་ལས་གོ་སྐབས་འདི་གནང་སྟེ་ར་འདུག་ཟེར་ཞུ་ནི་སྦེ་ཨིན་ལགས། འགྲན་བསྡུར་འབད་ནི་དོན་ལུ་རྒྱལ་ཁབ་སོ་སོ་ནང་ལུ་ཕར་འགྱོ་ནི་གོ་སྐབས་ཐོབ་ཅི། དེ་ལས་མི་འཛམ་གླིང་གི་མི་འདི་ཚུ་གཅིག་ཁར་མ་འདྲཝ་འདི་ཚུ་གཅིག་ཁར་མཇལ་ནི་གོ་སྐབས་ཐོབ་ཅི། དེ་ལས་གཉིས་པ་འབདཝ་ད་ང་ར་སློབ་རིམ་12པ་མཐར་འཁྱོལ་སྦེ་དེ་ལས་ཀོ་ལེཇ་སླབ་སྨོ་ལགས། ཨ་ནི་མ་ཐོབ་པར་སྡོདཔ་ད་ཨ་ནི་གི་ཨ་ནི་སི་ཀོ་ལར་ཤིཔ་སླབ་སྨོ་ལགས། ཨ་ནི་གི་ཨ་ནི་དཔེ་ཆ་འཕྲོ་མཐུད་སྦེ་ལྟ་ནི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན། འབད་ཚུགས་པ་ཅིན་འདི་ཁྱེད་འདི་ཚུ་གོ་སྐབས་ལེགས་ཤོམ་སྦེ་ར་ཡོད་ལགས་པེ་ར་ནང། ཏེ་ག་དེ་འབད་རུང་ཕར་ཕྱི་རྒྱལ་ཁབ་སོ་སོ་ནང་འགྱོ་ནི་ཡང་ཐོབ་ཅི། ཨ་ནི་ཨེགསི་པོ་ལོར་འབད་ནི་ཡང་ཐོབ་ལགས། ཏེ་ཨ་ནི་ཨེགསི་པོ་ལོར་འབད་ད་ཁྱེད་འདི་ཚུ་ག་དེ་འབད་རུང་འབད་ཚུགསཔ་སྦེ་ཁྱེད་འདི་ཚུ་གིས་མེ་ཌལ་ཅིག་འབག་ཚུགས་པ་ཅིན་འདི་ཏེ་ཨ་ནཱ་ལས་ཧེང་སྐལ་ཁྱེད་འདི་ཚུ་གིས་གོ་སྐབས་ལེགས་ཤོམ་ཐོབ་ལགས། དེ་བཟུམ་གྱི་གདོང་ལེན་དང་སྟབས་མ་བདེཝ་ཚུ་ཡོད་རུང་འབྲུག་པེ་ར་ལིམ་པིག་ཚོགས་པ་གིས་དབང་པོ་ལུ་ཐོ་ཕོག་མི་ལུས་རྩལཔ་ཚུ་ལུ་དབང་ཆ་ཚུ་བྱིན་ཏེ་རྒྱལ་སྤྱིའི་གནས་ཚད་ཁར་འབྲུག་གི་ཧོངས་ལས་གྲལ་ཁར་གཏོགས་ནི་གི་གོ་སྐབས་དང་གཞན་མི་ཚུ་ལུ་ཡང་རྩེད་རིགས་ཚུ་ནང་གྲལ་ཁར་གཏོགས་ནི་ལུ་སེམས་ཤུགས་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། མ་ལེ་ཤི་ཡ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་16མན་ཆད་ཀྱི་ཇུ་ནི་ཡར་ཌེ་ཝིས་ཀབ་ཀྱི་ཊེ་ནིས་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་སི་རི་ལང་ཀ་གི་སྡེ་ཚན་ལས་ཕམ་སོཔ་ཨིན་མས། ཏེ་དེ་གིས་སྦེ་འབྲུག་པའི་སྡེ་ཚན་གྱིས་ཤུལ་མའི་གི་སྐོར་ཐེངས་ནང་གོ་སྐབས་ལེན་མི་ཚུགས་ནི་ཨིན་མས། ད་ལས་ཕར་འབྲུག་པའི་གི་རྩེད་འགྲན་པ་མཁས་གྲུབ་ནོར་བུ་འགྱུར་མེད་དང་ཚེ་རིང་རྡོ་རྗེ་གིས་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ལེན་མ་ཚུགས་མི་རྩེད་འགྲན་པ་འདི་ཚུ་དང་གཅིག་ཁར་ལུ་གནས་རིམ་གྱི་དོན་ལས་དོ་འགྲན་འབད་ནི་ཨིན་མས། ཏེ་འབྲུག་ཊེ་ནིས་ཚོགས་པ་དང་འཁྲིལཝ་ད་ལུ་རྩེད་འགྲན་པ་འདི་ཚུ་གིས་ཨེ་ཤི་ཡ་གི་སྡེ་ཚན་དྲག་ཤོས་འདི་ཚུ་དང་གཅིག་ཁར་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་ཡོད་མི་དང་བསྟུན་ཏེ་སྦེ་ཡོན་ཏན་དང་ཉམས་མྱོང་འདི་ཚུ་ལེགས་ཤོམ་སྦེ་ར་ཐོབ་ཅི་ཟེར་ཨིན་པས། ཏེ་དེ་བཟུམ་སྦེ་རྩེད་འགྲན་པ་གཉིས་ཀྱིས་སླབ་མི་ནང་ལུ་དེ་བཟུམ་གྱི་གནས་ཚད་ཁར་དོ་འགྲན་འབད་མི་ལུ་བསྟུན་ཏེ་སྦེ་ཁོང་རའི་གི་རིག་རྩལ་དང་ལྕོགས་གྲུབ་འདི་ཚུ་ཡར་དྲག་བཏང་ཚུགས་ཡི་ཟེར་ཨིན་མས། ད་རུང་ཚོགས་པ་དང་འཁྲིལ་བ་ཅིན་རྩེད་འགྲན་པ་འདི་ཚུ་ཡོངས་གྲགས་ཅན་གྱི་འགྲན་བསྡུར་འདི་ཚུ་ནང་བཏང་ནི་དང་སྦྱོང་བརྡར་འདི་ཚུ་བྱིན་ནི་འདི་ལུས་རྩལ་གྱི་རིག་རྩལ་དང་ལྕོགས་གྲུབ་ཡར་དྲག་བཏང་ནི་སྦེ་ཡོད་མི་ཚོགས་པའི་གི་ཁས་བླངས་དང་འཁྲིལ་ཏེ་ཨིན་ཟེར་བཤད་ཅི། ཏེ་ཉིནམ་ལྔའི་གི་འགྲན་བསྡུར་འདི་ནང་ལུ་རྒྱལ་ཁབ་22ལས་རྩེད་འགྲན་པ་65ལྷགཔ་ཅིག་གིས་གྲལ་ཁར་གཏོགས་པའི་བསྒང་ར་ཡོདཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། འབྲུག་རྒྱལ་ཁབ་ཀྱིས་ཤུལ་མའི་ལོ་གསུམ་ནང་ལུ་ཕོ་མོ་དབྱེ་བ་ལས་བཏོན་པའི་གི་རྩུབ་སྤྱོད་འདི་ཚུ་རྩ་མེད་བཏང་ནི་གི་དོན་ལས་རྒྱལ་ཡོངས་ཀྱི་ཐབས་བྱུས་ཅིག་སྒོ་འབྱེད་འབད་ནུག། གཞུང་གིས་རྩིས་ལོ་2023དང་24ལུ་གསར་སྒྲུབ་ཀྱི་མ་དངུལ་དངུལ་ཀྲམ་ཐེར་འབུམ་དྲུག་ལྷགཔ་ཅིག་ལག་ལེན་འཐབ་མ་ཚར་བར་ཡོདཔ་ཨིན་པས། འབྲུག་ལུ་པེ་ར་རྩེད་རིགས་ཀྱི་སྐོར་ལས་གོ་བརྡ་དང་གཞི་རྟེན་མཐུན་རྐྱེན་འདི་ཚུ་ཚད་གཅིག་ལས་བརྒལ་མེད་མི་ལུ་བརྟེན་ཏེ་སྦེ་རྩེད་རིགས་གོང་འཕེལ་བཏང་ནི་ནང་ལུ་ཐོ་ཕོག་དོ་ཡོདཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། ང་ལྟཝ་ད་སྣུམ་འཁོར་འདི་གནམ་མེད་ས་མེད་ལེགས་པས་མས། འདི་ནང་ང་ལུ་དགོ་པའི་ཁྱད་ཆོས་ཚུ་ག་ར་ཚང་པས་ས། དེ་ལས་མ་ཁུག་ཡང་སྒམ་མ་ཐུང་པའི་ཁར་ལུ་ཟླཝ་དང་དེ་བ་ལུ་ད་རེས་ནངས་པའི་འཕྲུལ་རིག་གསརཔ་གཞི་བཙུགས་འབད་དེ་འདུག། ཁྱོད་ཀྱི་བསམ་འཆར་གྱི་རྒྱབ་སྐྱོར་དགོ་པས་མས་ད་འབདན། གནས་གོང་མཐོ་བའི་གི་ཅ་ཆས་དང་ཞབས་ཏོག་ཚུ་ཉོཝ་ད་དབྱེ་ཞིབ་འབད་ནི་འདི་གལ་ཆེ་ཤོས་ཅིག་ཨིན་མས། དེ་སྦེ་ཨིན་དགོ་མི་འདི་ཡང་ཉོ་སྤྱོད་འབད་མི་ཚུ་གིས་ཅ་ཆས་དང་ཞབས་ཏོག་འདི་ནང་གདམ་ཁའི་ཁ་གསལ་ཚུ་ཧ་གོ་ནི་དང་གོང་ཚད་ཀྱི་ཁྱད་པར་ཤེས་བཅུག་ནི་བསྐྱར་ཞིབ་འབད་མི་ཚུ་བལྟ་ནི་དེ་ལས་ཉེན་ཁ་ཚུ་ངོས་འཛིན་འབད་ནི་ལུ་ཕན་ཐོགསཔ་ཨིན། ཞིབ་གསལ་ལེགས་ཤོམ་འབད་དེ་ཁྱོད་ཀྱིས་ཧ་གོ་བའི་གི་ཐོག་ལས་གྲོས་ཐག་བཅད་ཚུགས་ནི་ཨིནམ་མ་ཚད་ཁྱོད་རའི་མ་དངུལ་དང་འཁྲིལ་བའི་གི་རིན་གོང་ཚུ་ཐོབ་ཚུགས། ཨིན་མས་སྨོ། དེ་ལས་བཙོང་མི་དང་ཡང་ན་ཚོང་འབྲེལ་འཐབ་མི་འདི་བློ་གཏད་ཅན་ཨིན་ན་མེན་ན་ག་དེ་སྦེ་བལྟ་ནི་སྨོ། ཚོང་པ་འདི་གི་སྐོར་ལས་ཡོངས་འབྲེལ་གྱི་ཐོག་ལུ་བསྐྱར་ཞིབ་འབད་དེ་ཡོད་མི་ཚུ་ལྷག་བཏང་ནི་དང་ཆ་རོགས་ཚུ་གི་གྲོས་འཆར་ཚུ་ལུ་ཉན་ཏེ་ཚོང་འབྲེལ་གྱི་ངོ་རྟགས་ཚུ་བརྟག་དཔྱད་འབད་དགོ། དེ་ལས་ཚོང་པ་འདི་གནང་བ་ཡོད་པའི་གི་ཚོང་འབྲེལ་གྱི་ལག་ཁྱེར་འཆང་མི་དང་ཚོང་འབྲེལ་གྱི་ཆོག་ཐམ་འཆང་མི་ཨིནམ་ཤེས་པ་ཅིན་བློ་གཏད་རུང་བཏུབ། ཨིན་མས་ཨིན་མས། དེ་ལས་གནས་གོང་མཐོ་བའི་གི་ཅ་ལ་དང་ཞབས་ཏོག་ཚུ་ཉོཝ་ད་ཝ་རན་ཊི་ཟེར་བའི་འགན་ལེན་ཡིག་ཆ་ནང་ག་ཅི་ར་བལྟ་དགོཔ་ཡོད་ག། འགན་ལེན་ཡིག་ཆ་ནང་འབདན་འགན་ལེན་གྱི་གནས་ཡུན་ནང་ག་ཅི་དང་ག་ཅི་ར་ཚུདཔ་ཨིན་ན། འཕྲུལ་གྱི་ཅ་ཆས་སོགས་བྱིནམ་ཨིན་ན། ཡང་ན་བཅོལ་མི་གི་གླ་བྱིན་ནི་ཚུ་ཡོདཔ་ཨིན་ན་དང་ཞབས་ཏོག་ཚུ་ལེན་པའི་གི་སྐབས་ལེགས་ཤོམ་སྦེ་ཐོབ་མ་ཚུགས་པ་ཅིན་ལེགས་བཅོས་འབད་དེ་བྱིནམ་ཨིན་ན་ལ་སོགས་པའི་ཐོབ་ལམ་ཡོད་མི་ཚུ་ག་ར་བལྟ་དགོ། འགན་ལེན་ཡིག་ཆ་བརྟན་ཏོག་ཏོ་ཅིག་ཡོད་པ་ཅིན་ཅ་ཆས་ཚུ་ཉོ་ཚར་ལོང་མེད་པར་སྐྱོན་ཕོག་ཕོགཔ་དང་ལཱ་འབད་མ་བཏུབ་པའི་ཡུན་སྐྱོན་ཆའི་ཐོབ་ལམ་ཚུ་ཐོབ་ནི་ཨིནམ་མ་ཚད་བཅོ་ནི་གི་གླ་རིན་ཚུ་སྤྲོད་མ་དགོ་པའི་ངེས་གཏན་ཡང་བཟོ་ཚུགས། ལགས་སོ་ལགས་སོ། ཁ་ཆེ་བའི་གཏམ་སེམས་ནང་གི་རྟེན་ཟེར་ཏེ། དེ་ལས་འགན་ལེན་ཡིག་ཆ་དང་འཁྲིལ་བའི་ཞབས་ཏོག་ཚུ་ག་དེ་སྦེ་ལེན་དགོཔ་ཨིན་ན་འདི་གི་སྐོར་ལས་དྲི་ནི་ཡང་བརྗེད་ནི་མི་འོང་མས། ཝའི་ད་འབདན་དུས་ནམ་ར་འབད་རུང་འཕྲུལ་ཆས་དང་གཞན་ཅ་ལ་དང་ཞབས་ཏོག་ག་ཅི་ར་ཉོ་རུང་འགན་ལེན་ཡིག་ཆ་འདི་ལེགས་ཤོམ་སྦེ་ར་བལྟ་ནི་སྨ་རེ། དེ་ལས་ཚོང་འབྲེལ་གྱི་གནད་ཚིག་ཟེར་མི་ཅིག་ཡང་འདུག་མེན་ན། ཡོད་ཝའི། འདི་ཡང་ཐག་མ་བཅད་པའི་གི་ཧེ་མ་ལེགས་ཤོམ་སྦེ་ཧ་གོ་ནི་ཅིག་ཨིན། འདི་ནང་ལུ་ཁྱོད་ར་ཉོ་སྤྱོད་པའི་གི་བདག་དབང་། ཁོང་ཚོང་པའི་གི་བདག་དབང་། རིན་དངུལ་དང་ཅ་ལ་སྤྲོད་དགོ་པའི་གི་ལམ་ལུགས། ཅ་ལ་སོར་ཚབ་བྱིན་ནི་དང་ཉམས་བཅོས་ཀྱི་ལམ་ལུགས། དེ་ལས་མཁོ་མངགས་ཆ་མེད་ཀྱི་ལམ་ལུགས་དང་གཞན་གླ་འཐུས་ཚུ་གི་སྐོར་ལས་བྲིས་ཏེ་ཡོདཔ་ཨིན། གཡོ་སྒྱུ་ཚུ་ཡང་འདི་གིས་བཀག་ཚུགས། དེ་ལས་དངུལ་སྤྲོད་ནི་གི་གནད་ཚིག་འདི་གསང་བའི་གི་འཐུས་དང་ཡང་ན་དངུལ་གྱི་སྐྱེད་ཚད་མཐོ་དྲགས་ཚུ་ལས་སྲུང་ནིའི་ཐབས་ལམ་གཙོ་བོ་ཅིག་ཨིན་མས། གནས་གོང་མཐོ་བའི་ཅ་དངོས་དང་ཞབས་ཏོག་ཚུ་མ་ཉོ་བའི་ཧེ་མ་གོང་ཚད་ཀྱི་ཁྱད་པར་བལྟ་ནི་ཡང་ཁག་ཆེ་བས་མེན་ན། ཚོང་པ་ཚུ་གིས་ནང་འཁོད་ཚོང་གི་གོང་ཚད་ཀྱི་ཁྱད་པར་ཕྱེ་བལྟ་ནི་འདི་གནམ་མེད་ས་མེད་ཁག་ཆེ། རང་གི་ཟད་འགྲོ་དང་བསྟུན་པའི་ཚོང་འབྲེལ་དྲག་ཤོས་འདི་འཐབ་ཚུགས་ནི་གི་ངེས་གཏན་འབད་ཚུགས། དེ་མ་ཚད་ཡོངས་འབྲེལ་གྱི་ཐོག་ལས་ས་ཁོངས་མང་རབས་ཅིག་ནང་གོང་ཚད་ཀྱི་ཁྱད་པར་བལྟ་བ་ཅིན་ཉུང་སུ་སྦེ་ཐོབ་ནི་དང་ཡང་ན་ཕབ་ཆ་དང་སྤྲོ་བ་བསྐྱེད་ཐབས་ཀྱི་མཐུན་རྐྱེན་བྱིན་མི་ཡང་ཐོན་འོང་། དེ་འབདཝ་ད་གཡོ་སྒྱུའི་ཚོང་འབྲེལ་དང་ཕབ་ཆ་ལས་འཛེམ་ཤེས་དགོ་སྨ་རེ། ད་རུང་ཤེས་དགོཔ་གནད་དོན་གཞན་ག་ཅི་ཡོད་ག་སྨོ། ཡོད་ཝའི། ཉོ་ཚོང་འཐབ་ཚར་བའི་གི་ཤུལ་ལས་འཕྲུལ་ཆས་འདི་གི་ཡན་ལག་ཅ་ཆས་དང་ཉམས་བཅོས་ཀྱི་ཞབས་ཏོག་ཚུ་ཡང་ཡོད་མེད་བལྟ་དགོཔ་གལ་ཆེ། གལ་སྲིད་འཕྲུལ་ཆས་འདི་གི་ཡན་ལག་ཅ་ཆས་དང་ཉམས་བཅོས་ཀྱི་ཞབས་ཏོག་ཚུ་ཐོབ་ནི་ལུ་དཀའ་ངལ་རེ་ཡོད་པ་ཅིན་འཕྲུལ་ཆས་འདི་ཉོ་ནི་ལས་འཛེམ་དགོཔ་ཨིན། ཏེ་དུས་ཚོད་ཀྱི་ཚད་ཅིག་བྱིན་ཏེ་དུས་འགྱངས་ཉོ་བ་ཅིན་ཁེ་ཕན་ལི་མི་ཊེཌ་ཊའིམ་ཌིས་ཀའུནཊ་ཨོ་ཕར་ཡང་ལེ་ཤ་ཅིག་ར་ཡོད་ཟེར་སླབ་པའི་གི་སྐོར་ལས་མཐོང་ཡི་ས། འདི་ཚུ་ཡང་ངོ་མ་ཨིན་ན་ཡང་ན་ཚོང་གི་ཐབས་ཤེས་ཅིག་ཨིན་ན་ཏན་ཏན་སྦེ་ཤེས་མ་ཚུགས་ཟེར། འདི་ཚུ་ཡང་གཟབ་གཟབ་འབད་དགོ་མས། གལ་སྲིད་བདེན་པ་དང་ལེགས་ཤོམ་ཨིན་ཟེར་གོ་དོ་བཟུམ་སྦེ་ར་ཡོད་པ་ཅིན་ཨིན་པས། དེ་མེན་གོང་ཚད་ཚུ་བརྟག་དཔྱད་འབད་བའི་གི་ཐབས་ལམ་ལག་ལེན་འཐབ་སྟེ་ཚོང་ལེགས་ཤོམ་ཨིན་ན་ཡང་ན་ཁྱོད་ལུ་ཉོ་ནི་གི་དོན་ལས་ཨུ་ཚུགས་བསྐྱེད་པའི་གི་ཚོང་ཨིན་ན་ཁྱོད་ཀྱིས་ཤེས་ཚུགས། དེ་ལས་ཁྱོད་རའི་ཉོ་ཚོང་གི་ཐོ་བཀོད་ purchase records། འབྱོར་རྟགས་ receipt། འགན་ལེན་ཡིག་ཆ་ warranty། དེ་ལས་གནད་ཚིག་ terms བདག་འཛིན་འཐབ་བཞག་དགོཔ་ཨིན། ཁྱོད་ཀྱིས་ཡིག་ཆ་འདི་ཚུ་ནམ་དགོཔ་ཐོན་འོང་ག་སླབ་ར་མི་ཤེས། སྦོམ་སེལ་བ་ཕངས་མི་ཚུ་མ་བཏུབ་བཏུབ་སྦེ་སླབ་བྱིན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་ང་ར་བློ་སྟོབས་ཡང་ཧ་ལམ་ཐོབ་སྟེ་ཡོད། ཁྱད་མེད། ཁྱོད་ར་བློ་སྟོབས་ཐོབ་ཅི་ཟེར་སླབ་མི་འདི་གིས་ར་ང་ར་བསམ་རྫོགས་ཅི། བཀྲ་ཤིས། ཁྱོད་ཀྱིས་དུས་ཚོད་བཏོན་ཏེ་འབད་མི་འདི་གིས་བསམ་རྫོགས་པའི་གི་ཚོང་འབྲེལ་འཐབ་ཚུགས་པ་ཏེ། འདི་ཚུ་ག་ར་བརྡ་དོན་ཤེས་པའི་གི་ཐོག་ལས་གྲོས་ཐག་བཅད་ནི་གི་དོན་ལུ་ཨིན་སྨ་རེ། དེ་ལས་སྣུམ་འཁོར་ཉོཝ་ད་རྐྱངམ་ཅིག་མེན་པར་གོང་མཐོ་བའི་གི་ཅ་ལ་ག་བཟུམ་ཉོ་རུང་དེ་སྦེ་འབད་དགོ་མས། བཏུབ་ག་བཀྲ་ཤིས། གལ་སྲིད་ཁྱོད་ར་ཉོ་ཚོང་དང་འབྲེལ་བའི་གི་བྱ་སྟབས་མ་བདེཝ་རེ་བྱུང་པ་ཅིན་དོ་དོན་དང་ཉོ་སྤྱོད་དབང་འཛིན་ལུ་སྤྱོད་ཁྲལ་དགོངས་ཡངས་ཨང་1214ནང་འབྲེལ་བ་འཐབ་ཚུགས་ནི་ཨིནམ་མ་ཚད་ཉོ་བཤེར་བཀོད་ནི་གི་དོན་ལུ་ཡོངས་འབྲེལ་འཆར་སྒོ་ www.ccaa.gov.vt དང་གློག་འཕྲིན་ཁ་བྱང་consumerservice@moice.gov.vt ནང་ལུ་སྙན་ཞུ་ཕུལ་རུང་ཡང་བཏུབ། བཀའ་དྲིན་ཆེ་པདྨ། ང་སྣུམ་འཁོར་ཉོཝ་ད་ད་འབདན་ང་གིས་སྣུམ་འཁོར་ནང་དང་པ་ར་ཁྱོད་བཤལ་འཁྱིད་ནི་མས། བཏུབ་ག། ཡ་ཡ་བཏུབ་ས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་ཏེ་ང་བཅས་ར་བཅོས་མའི་གི་རིག་པ་དང་དེ་ལས་ཏེ་ང་བཅས་ར་ཨང་ཅན་གྱི་འགྱུར་བ་ད་ཌི་ཇི་ཊ་ལའི་ཟེ་ཤཱན་ཟེར་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཏེ་ད་ལྟོ་རྒྱལ་སྤྱི་གི་གནས་ཚད་ནང་ལུ་ཏེ་ང་བཅས་ར་AI དང་ཌི་ཇི་ཊ་ལའི་ཟེ་ཤཱན་གྱི་ཐོག་ལས་སྦེ་འདི་ཚུ་གནས་ཚད་ག་དེ་ག་ལུ་ལྷོད་དེ་ཡོདཔ་ཨིན་ན། ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་འདི་ཚུ་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་འདི་ཚུ་ལག་ལེན་འཐབ་སྟེ་གིས་སྦེ་འབད་བ་ཅིན་ཏེ་རྒྱལ་ཁབ་ནང་ལུ་སྤྱིར་བཏང་ང་བཅས་ར་གསོ་བ་དང་ཤེས་རིག་དེ་ལས་ཏེ་ང་བཅས་ར་གཞུང་སྐྱོང་ལེགས་ལྡན་ནང་ལུ་འདི་ཚུ་འགྱུར་བ་འབག་འོང་ནི་ནང་ལུ་ཁེ་ཕན་འདི་ཚུ་ག་དེ་སྦེ་ར་འབྱུང་ནི་ཨིན་ན། ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ད་རིས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ང་བཅས་ར་འབྲུག་དགའ་སྐྱིད་གཙུག་སྡེ་ནང་ལས་ཏེ་ཀུན་དགའ་ཚེ་རིང་ནཱ་ལུ་ཡོད་ཟེར་ཞུ་ནི་ལགས། ལགས་སོ་ལགས། དང་པ་ར་ད་དྲི་བ་ཟེར་བ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་AI སྨོ་ལགས། བཅོས་མའི་གི་རིག་པ་ཨིན་མས། དེ་ལས་ཨང་ཅན་གྱི་འཕྲུལ་རིག་གི་འགྱུར་བ་འདི་ཚུ་གནས་ཚད་འབད་བ་ཅིན་ག་དེམ་ཅིག་ཁར་ལུ་ཏེ་ང་བཅས་ཀྱིས་ག་དེ་སྦེ་འགྱོ་དེས་ག། རྒྱལ་སྤྱི་གི་གནས་ཚད་ནང་ལུ་འབད་བ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་གནས་ཚད་ག་དེ་སྦེ་ཡོདཔ་ཨིན་ན་འདི་ཚུ་གི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་རིས་ནཱ་ལུ་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཞུ་ནི་ཨིན། ད་ང་བཅས་ར་གི་ཏེ་ད་བཅོས་མའི་རིག་པ་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་མ་པ་འདི་ད་གནས་ཚུལ་ནང་ལུ་ཏེ་ད་ག་ར་གིས་གཟིགས་ས་འདུག། ཏེ་ཨིན་དེ་ར་འབད་ས་ཅིག་རུང་ཏེ་ད་ནཱ་ལས་ང་བཅས་ར་གི་ཏེ་གྲོང་གསེབ་ནང་ལས་ཕར་གྱི་ཏེ་ཨིང་སྐད་དང་དེ་ཚུ་གི་མ་གཟིགས་མི་ཚུ་གི་ལུ་ཏེ་གནམ་མེད་ས་མེད་ཕན་ཐོགས་འདུག་ཟེར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་རའི་ཧོངས་ལས་ཤེས་ཤེསཔ་མཐོང་མཐོངམ་དུམ་གྲ་རེ་ཏེ་རྫོང་ཁ་ནང་སྦེ་ཏེ་ང་མི་སྡེ་བརྡ་བརྒྱུད་ནང་ཞུ་ཞུ་ས་ར་ཡོད་ཟེར་ཞུ་ནི་ཨིན། ལགས། ཏེ་དེ་ཁར་ཐུག་ནཱ་གི་དྲི་བ་ལུ་ཏེ་དང་པ་ཅིག་ལུ་ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་ཏེ་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་འདི་ད་དེ་གི་ད་ཚད་གཞི་འདི་ག་ཏེ་ཅིག་ཁར་ཐོན་སོང་ཡི་ཟེར་བའི་འདྲཝ་ཅིག་འབད་བ་ཅིན་ཏེ་དེ་འདི་མ་པ་ད་རུ་གཞུང་གི་ཧོངས་ལས་འདི་ཏེ་གནམ་མེད་ས་མེད་འཆར་གཞི་དང་དེ་ཚུ་མ་བཏུབ་བཏུབ་སྦེ་འདུག་ཟེར་ཞུ་ནི་ཨིན། ད་ཨིན་རུང་ད་ལྟོ་འདི་ད་དཔེ་འབད་བ་ཅིན་ད་ང་བཅས་ད་ཀི་ལཱསི་འབད་བ་ཅིན་ད་པི་པི་ལས་ཕར་ཏེ་འགོ་བཙུགས་དོ་བཟུམ་ཅིག་འདུག་ཟེར་ཞུ་ནི་ཨིན། ད་ནཱ་ལས་ཀྱི་ལས་རིམ་ལེ་ཤ་ར་འདུག། ད་ལྟོ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ང་བཅས་ར་གིས་ཏེ་དེ་ནང་ལུ་རིག་པ་བཙུགས་ཏེ་གིས་འབད་ཞིན་ན་རོགས་འགྲན་བསྡུར་འདི་ཕར་བཞག། རོགས་ཀྱིས་བརྩམས་ཡོད་མི་འདི་ད་ལྟོ་ང་བཅས་ཀྱིས་གཡོག་བཀོལ་ནི་གི་དོན་དག་ལས་ཏེ་དེ་ཚུ་ད་ལྟོ་གཞི་བཙུགས་འབད་ཡི་མས་ཟེར་ཞུ་ནི། ད་ལྟོ་རུ་གཞུང་གི་ཧོངས་ལས་ཏེ་ད་ལྷན་ཁག་དང་དེ་ལས་ཏེ་དེ་ནང་དེ་ནི་ལས་གཱབ་ཊེཀ་ཟེར་ཁོང་གི་ཏེ་ལས་སྡེ། ལགས། ཏེ་ཨ་ནི་ནང་ལས་ཏེ་རོགས་གནམ་མེད་ས་མེད་ཤུགས་བཏོན་ཏེ་གིས་འབད་འབད་ས་ར་འདུག་ཟེར་ཞུ་ནི་ཨིན། ད་འཛམ་གླིང་གི་རྒྱལ་སྤྱི་ནང་འབད་བ་ཅིན་ཏེ་དེ་ད་ཨིང་སྐད་ཀྱི་ཏེ་གནས་ཚུལ་ཏེ་གཟིགས་མི་ཚུ་གིས་ཏེ་མ་མཁྱེནམ་རྩ་དང་པོ་ལས་མེད། ཏེ་དེ་ནང་ལུ་འབད་བ་ཅིན་ཏེ་ད་གནམ་དང་ས་གི་བར་ན་ཁྱད་པར་སྦེ་ཏེ་ད་ཟླཝ་འདི་ཕར་བཞག་ལྷག་སྟེ་བདུན་ཕྲག་ཕར་བཞག་ཞག་གི་ནང་འཁོད་ལུ་ཡང་ཏེ་གནམ་མེད་ས་མེད་ཏེ་འགྱུར་བཅོས་འགྱོ་དོ་ཟེར་ཞུ་ནི་ཨིན། ཏེ་དེ་ཚུ་ང་ནཱ་ལས་མར་ཏེ་གོ་རིམ་བཞིན་དུ་ནཱ་གིས་ཏེ་དྲི་བ་དང་དྲིས་ཏེ་གིས་སྦེ་ཏེ་ཕུལ་གེ་ཟེར་ཞུ་ལགས་ལགས། ད་ལས་རིམ་གཟིགས་མི་འདི་ཚུ་ལུ་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཨ་ནི་བཟུམ་མའི་གི་ལས་རིམ་འདི་ཚུ་འགོ་འདྲེན་འཐབ་སྦེ་འབདཝ་ད་ལུ་གཙོ་བོ་ར་ད་ང་བཅས་ར་གི་ད་མང་ཤོས་ཅིག་ང་བཅས་ར་ཨིང་སྐད་ནང་ལས་སྦེ་འདི་ད་ང་བཅས་ར་ཊེཀ་ནི་ཀལ་སྦེ་ལགས་ཏེ་འདི་ཚུ་དེ་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཨིང་སྐད་ཡང་འདི་ཚུ་ཨ་ཙི་རེ་སླ་བསྲེ་སྟེ་གིས་སྦེ་འདི་ནང་ལུ་ད་ཚིག་འདི་ཚུ་དེ་སྦེ་ཞུ་དོ་ཟེར་ཞུ་ནི་ལགས། ད་ང་བཅས་ར་གི་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེརཝ་ད་ལུ་ད་ཧ་གོ་ནི་འདི་འདི་ཙམ་ཨིན་མས། དེ་འབདཝ་ད་ང་བཅས་ར་གི་སྐད་ཡིག་ནང་ལུ་ཡང་འདི་ཚུ་ད་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་འདི་ཚུ་མིང་བཏགས་དགོ་པས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ཀྱིས་ནཱ་ལས་མར་ད་ང་བཅས་ར་བཅོས་མའི་གི་རིག་པ་ཟེར་ཏེ་འདི་ཚུ་ཏེ་ཁྱད་ཡོད་མི་འདི་ཚུ་ང་བཅས་ཀྱིས་ནཱ་ལས་མར་ཞུ་ཡི་ཞུ་ཡི་ར་ཏེ་འདི་ནང་ལུ་ཕུལ་དོ་ཟེར་ཞུ་ནི་ལགས། ད་ནཱ་གི་ཁ་ཐུག་ལས་ཏེ་ང་བཅས་ར་འཕྲལ་ཁམས་ཅིག་ཁར་ལུ་ཏེ་བཅོས་མའི་གི་རིག་པ་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་སྐོར་ལས་ལེ་ཤ་ཅིག་ར་འདི་ནང་ལུ་ཏེ་ང་བཅས་ར་ཕེསི་བུཀ་ནང་ལས་ཕར་འདི་ཚུ་བཏོན་ཏེ་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ག་ཅི་ག་ཅི་བཟུམ་ཅིག་ར་ད་ག་ཏེ་འགྱོ་ཡི་ག་མི་ག་བཟུམ་ཅིག་ར་ཆད་དེ་གིས་སྦེ་ད་ང་བཅས་ར་བཅོས་མའི་རིག་པ་དང་ཏེ་ཁོང་གི་ཁྱད་ཆོས་འདི་ཚུ་ད་ཅི་ཁར་ལུ་ལེ་ཤ་ར་ནཱ་གིས་གསུང་གྲོས་གནང་སྟེ་ལགས། ག་ཏེ་འགྱོ་ཡི་སྦེ་ག་ཅི་ར་གནང་ཡི་ག་ཟེར་མི་ཅིག་ལགས། ལགས་སོ། ད་ཨ་ནི་ལུ་ད་ང་ར་གིས་འདི་ད་ང་ར་གིས་འདི་ཤེསཔ་མཐོངམ་གནམ་མེད་ས་མེད་མེད་དེ་ར་འབད་ས་ཅིག་རུང་ར་ཏེ་ད་གཡུས་ཁ་ལས་ཕར་གྲོང་གསེབ་ཚུ་གིས་དྲི་བ་ལེ་ཤ་ར་བཀོད་འབདཝ་ལས་བརྟེན་ཏེ་གིས་སྦེ་ད་དེ་ཕར་དང་ཚུར་བལྟ་སྦེ་སྦེ་ཏེ་ད་པུས་མོ་ཁ་ལས་ཐུག་སྟེ་ཞུ་བ་འདི་རྩ་དང་པོ་ལས་མི་བཏུབ་པས་ཟེར་ཨ་ཙི་རེ་ཞིབ་འཚོལ་འབད་བར་འགྱོ་འགྱོ་ཡི་ས་ལགས། ལགས་ལགས། ད་ཨ་ནི་འབདཝ་ད་ཁག་གཉིས་སྦེ་འབད་ཡི། གཅིག་འདི་ད་སྤྱིར་བཏང་ཏེ་འཛམ་གླིང་རྒྱལ་སྤྱི་ནང་ལུ་ད་གནས་ཚུལ་དང་འཁྲིལ་ཏེ་གིས་སྦེ་དེ་ཚུ་ག་དེ་སྦེ་ར་འགྱོ་དེས་ག། གཉིས་པ་ཐད་ཁར་སོངམ་ད་ལུ་ཏེ་ང་བཅས་ར་ནཱ་མེདཔ་འདྲཝ་ཅིག་འབད་བ་ཅིན་ཏེ་ད་ ད་ཐག་རིང་ས་མ་ལྷོད་རུང་རུང་ཉེ་འདབས་ཀྱི་རྒྱལ་ཁབ་ནང་ལས་ཕར་འགྱོ་ཞིནམ་ད་ཏེ་ཁོང་གིས་ག་དེ་སྦེ་ར་ཏེ་སྤྱོད་དེ་ག་ཨ་ནི་གཉིས་སྦེ་ཡོད་ཟེར་ཞུ་ནི་ཨིན། ལགས། ཏེ་དང་པ་ཨིན་ན་ལྷོདཔ་ད་ལུ་འཛམ་གླིང་གི་རྒྱལ་སྤྱི་ནང་ལྷོདཔ་ད་ལུ་ཏེ་ད་ཅི་ང་ར་འདི་ག་ཅི་གི་སྤྲོ་བ་བྱུང་ཡི་ཟེར་བ་ཅིན་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་འདི་ད་ཚུན་ཚོད་འབད་བ་ཅིན་ཏེ་ཨ་མི་རི་ཀའི་ལྟག་ལས་ག་ཡང་མེད་ལགས། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་འབད་རུང་ར་ཏེ་དཔེར་ན་ཟ་ཁང་ཅིག་འབད་རུང་འདྲ་ཟ་ཁང་འདི་གཅིག་རྐྱངམ་ཅིག་འབད་བ་ཅིན་དེ་ནང་ལུ་བཞེས་སྒོ་གོང་མཐོ་ར་འགྱོཝ་མས་པ་ལགས། ག་ཅི་སྨོ་ཟེར་བ་ཅིན་ཉོ་མི་འདི་ལེ་ཤ་འབད་ཏེ་བཙོང་མི་འདི་གཅིག་ལས་བརྒལ་མེད་པ་ཅིན་གོང་ཐེབས་འགྱོཝ་མས། ད་དེ་བ་འདི་ད་ཟ་ཁང་འདི་ལེ་ཤ་ཐོན་པ་ཅིན་གོང་དེ་མར་འབད་ཏེ་ད་ང་བཅས་ཀྱིས་ཏེ་གདམ་ཁ་རྐྱབ་ནི་གི་གོ་སྐབས་ཐོབ་ལས་བརྟེན་ཏེ་གིས་ད་ད་རིས་ནངས་པ་འབདཝ་ད་རྒྱལ་སྤྱི་ནང་ལུ་ཨ་མི་རི་ཀ་རྐྱངམ་ཅིག་མེན་པར་རྒྱ་མིའི་ཁ་ཐུག་ལས་གནམ་མེད་ས་མེད་དེ་རུང་ཏེ་གནམ་དང་ས་གི་བར་ན་ཁྱད་པར་གྱིས་ཏེ་དོ་རུང་ཡར་རྒྱས་འགྱོ་སྟེ་གིས་སྦེ་ཨ་ནི་སྤྲོ་བ་བྱུང་ཡི་ཟེར་ཞུ་ནི་ཨིན། ད་ཨ་ནི་གིས་སྦེ་ཅིག་ད་ང་བཅས་ཀྱིས་ལག་ལེན་འཐབ་མི་འདི་ཚུ་འབད་ས་ཅིག་རུང་ཏེ་ད་ཕར་དང་ཚུར་ལས་མཁོ་སྒྲུབ་འབད་དགོ་རུང་ར་ལ་ལུ་ཅིག་མཁོ་སྒྲུབ་འབད་མ་དགོ་པར་ཨོ་པཱན་སོརསི་ཟེར་ཏེ་ད་ང་བཅས་ད་སྤྱིར་ན་འབད་བ་ཅིན་ཨིང་སྐད་ནང་ཏེ་སྟོང་པ་མེད་པ་ལགས། ཕི་རི་སྦེ། ལགས། ད་ཨ་ནི་ཐོབ་མི་འདི་ད་ཨ་མི་རི་ཀ་རྐྱངམ་ཅིག་མ་གཏོགས་ད་རྒྱ་མི་གིས་ང་བཅས་ལུ་ད་རུང་ཨ་ནི་བཟུམ་གྱི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཅིག་ཨ་ནི་བྱུང་ཡི་ཟེར་ལགས། ཏེ་དེ་མ་པ་ང་ལྟ་མ་ནཱ་དྲི་བ་དང་འཁྲིལ་ཏེ་གིས་སྦེ་ཞུ་གེ་ལགས། ཏེ་གཉིས་ཅིག་འདི་རྒྱལ་སྤྱི་ལུ་དེ་སྦེ་བཞག། དེ་ལས་གཅིག་འདི་ག་ཅི་འདུག་ཟེར་བ་ཅིན་འཛམ་གླིང་ནང་ལུ་ད་རྒྱལ་ཁབ་དང་སྟོབས་ཤུགས་ཡོད་མི་འདི་ཚུ་གིས་ཨེ་ཨའི་ནང་ལུ་ད་ཝའི་ཁོང་གིས་ག་དེ་སྦེ་ར་འབད་ཨིན་ན་སྨོ་ཚ་གྱང་ཅིག་ལང་མས་ཟེར་ག་ར་དེ་སྐྱོབ་མས་པ་ལགས། གཡུས་ཁ་ལས་གནམ་མེད་ས་མེད་དྲི་བ་དེ་སྐྱོབ་མས། ཨ་ནི་ཐོག་ལུ་འབད་བ་ཅིན་ཏེ་ད་དཔེར་ན་ལུ་ད་རྒྱལ་སྤྱི་གི་ཏེ་བཅོས་མའི་རིག་པ་གི་ཞལ་འཛོམས་ཟེར་རུང་འདྲ་ཏེ་Global Artificial Intelligence Summit ཟེར། ཏེ་དང་ཤོས་ཅིག་ཁར་འབད་བ་ཅིན་པེ་རིས་ལུ་ཏེ་དེ་ནང་ཏེ་ཞལ་འཛོམས་འདི་གནང་ཡི་ཟེར་ཞུ་ནི་ཨིན། ཏེ་ཨ་ནཱ་ཕར་ཡང་གསུང་གྲོས་ག་ཅི་ར་བྱུང་ཡི་ཨ་ནི་སྦེ་ཡི་ཟེར་ཞུ་ནི། ཏེ་མཇུག་ར་སོངམ་ད་ཏེ་ཁ་ཙ་ཁ་ཉིནམ་ཏེ་ད་བདུན་ཕྲག་གཅིག་གི་གཉིས་གསུམ་ཅིག་གི་ཧེ་མ་ལུ་འབད་བ་ཅིན་ཏེ་ཐག་རིང་ས་མེན་པར་ཏེ་ཉེ་འདབས་ཀྱི་རྒྱལ་ཁབ་ཏེ་ཐའི་ལེནཌ་ལུ་འགྱོ་ཞིནམ་ད་ཏེ་ཕར་ལུ་ད་དཔེར་ན་འབད་བ་ཅིན་ཁོང་གི་གཙུག་སྡེ་ད་Asian Institute of Technology ཟེར་AIT། དེ་ལས་ཕར་ལུ་ད་Thammasat University ཟེར་ཨ་ནཱ་ལས་ང་བཅས་འབྲུག་གི་ཏེ་ང་བཅས་ར་གི་ཏེ་ནཱ་མི་དབང་མངའ་བདག་རིན་པོ་ཆེ་གི་ཏེ་ཧོངས་ཏོ་ལས་སྦེ་སྐྱིད་སྡུག་གི་ཏེ་ད་ལྟོ་ཟས་བཟུམ་སྦེ་ཕར་དཔེ་ཆ་བལྟ་མི་བཞག་སྲིད་འདུག་ལགས། ད་ག་ར་རུང་IT དང་ཨ་ནཱ་ཕར་བལྟ་སྟེ་ད་ཨ་ནི་བུ་ཚུ་དང་འབྲེལ་བ་འཐབ་ཁོང་དང་ཕྱད། དེ་ལས་ཡུ་ནི་ཝར་སི་ཊི་དང་གཙུག་ལག་སློབ་སྡེ་འདི་ཚུ་ལས་འགྱོ་ཁོང་ཕར་ལུ་ཏེ་ད་ཁོང་གི་འཕྲུལ་རིག་འདྲཝ་མ་འདྲཝ་AI ནང་ག་ཅི་ར་འབད་དོ་ག་ཏེ་ཨ་ནི་ཅིག་ང་ར་གིས་ཏེ་དངོས་སུ་ར་ཏེ་ང་ར་ངོ་མ་ར་འགྱོ་སྟེ་གིས་སྦེ་ལྟ་བ་ཐོན་སོ་ཡི་ཟེར་ཞུ་ནི་ཨིན་ལགས། ཏེ་ནཱ་གིས་གཟིགས་མི་འདི་ཨ་ནི་མས། ལགས་ལགས། ད་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ད་ལྟོ་ནཱ་གིས་གསུང་མི་གི་ད་འཕྲོ་མཐུད་དེ་ཞུ་དགོ་པས་ལགས། ད་ད་ལྟོ་ཚུན་ཚོད་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ད་བཅོས་མའི་རིག་པ་འདི་ད་ང་བཅས་ར་US དང་ཨ་མེ་རི་ཀ་ནང་ལས་ཕར་གནམ་མེད་ས་མེད་དེ་ནང་ལུ་མཁས་མཆོག་དང་འདི་ཚུ་མ་འདྲཝ་སྦེ་ར་འདུག། ད་རེས་འབད་བའི་སྒང་ལས་ད་རྒྱ་ནག་གི་ཁ་ཐུག་ལས་འབད་རུང་ད་ཌིབ་སིག་ཟེར་མི་འདི་ཚུ་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་ད་འདི་ཚུ་ལས་བརྟེན་ཏེ་གིས་སྦེ་ད་ཌིབ་སིག་ནང་ལུ་བཟུམ་ཅིག་འབད་བ་ཅིན་ད་འདི་གིས་དོ་རུང་གོ་སྐབས་འདི་མ་འདྲཝ་སྦེ་ར་ཨིན་ན། ཏེ་ག་དེ་སྦེ་འདི་ཚུ་ད་རྒྱལ་ཁབ་སོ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 ་ནང་ལས་ཕར་ཨ་ནི་བཟུམ་ཐོན་མི་གི་ནམ་དུས་ལུ་ད་འདི་དང་འབྲེལ་ཏེ་གིས་སྦེ་ང་བཅས་ཀྱི་རྒྱལ་ཁབ་ཡང་གནམ་ལངས་དགོཔ་འདུག་ཟེར་ང་བཅས་ཀྱིས་དེ་སྦེ་ར་མནོ་བསམ་བཏང་མི་མས་ལགས། ཨ་ནི་འབདཝ་ད་ལུ་འདི་དང་བསྟུན་ཏེ་གིས་སྦེ་ག་དེ་སྦེ་མཛད་དགོ་ག་ཟེར་མི་ཅིག་ལགས། ལགས། ད་ཨ་ནི་ཅིག་ད་ད་རེས་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། ཏེ་ད་ང་བཅས་ཀྱི་གཡོག་བཀོལ་མི་གི་ཐད་ཁར་བཟུམ་ཅིག་འབད་བ་ཅིན་ད་དཔེར་ན་རང་རང་སོ་གི་བརྒྱུད་འཕྲིན་ནང་འབད་བ་ཅིན་ཏེ་ད་AI གི་ཨེཔ་ཟེར་སྨོ་ལགས། ལགས། ད་རེས་ཚུན་ཚོད་འབད་བ་ཅིན་གནམ་ལོ་ཏེ་ད་ཡུདཔ་ཅིག་ལོ་གཉིས་དེ་ཅིག་ཏེ་གསརཔ་ཨ་མེ་རི་ཀ་ལས་ག་ཅི་ཁོང་གིས་འབྲེལ་བ་འཐབ་ནི་འགོ་བཙུགས་ཡི་ཟེར་བ་ཅིན་ChatGPT སྨོ་ཤིག་ལགས། ལགས། ནཱ་གིས་གཟིགས་གཟིགས་ས་ར་ཡོད། ཨ་ནི་ལགས། ད་ཨ་ནི་ChatGPT འདི་ང་བཅས་ཀྱི་བརྒྱུད་འཕྲིན་ནང་འབད་ང་ལས་དྲི་བ་དྲི་ནི་ཡོད་རུང་ག་ཅི་ཡོད་རུང་ཏེ་ད་ང་བཅས་ར་གིས་བཙག་མ་ཚུགས་རུང་ར་ཨ་ནི་ང་བཅས་ལག་ལེན་འཐབ་ཚུགས་པས། ལགས། ཨིན་དེ་ར་འབད་ས་ཅིག་རུང་ChatGPT འདི་ཧ་ལམ་ཅིག་འདི་ཁོ་གིས་ཏེ་ང་བཅས་ལུ་སྟོང་པ་སྦེ་ཏེ་བྱིནམ་མས། ཨིན་དེ་ར་འབད་ས་ཅིག་རུང་ད་དེ་ནང་ལས་ལ་ལུ་ཅིག་ང་བཅས་ཐད་ཀར་དུ་ཞིབ་འཚོལ་འབད་དགོ་པ་ཅིན་དེ་ལས་ཏེ་ཏི་རུ་སྤྲོད་དགོ་པས་ལགས། མ་དངུལ་སྤྲོད་དགོ་པས། ད་ཨ་ནི་འབད་ཞིནམ་ལས་ChatGPT གིས་ཕན་བདེ་ཐོགས་ཅི། དེ་འབདཝ་ད་ལུ་ཏེ་ང་བཅས་ཀྱི་ཏེ་སྤྱིར་བཏང་གི་ང་བཅས་ར་གི་ཏེ་ཉམ་ཆུང་འདི་ཚུ་གིས་ལག་ལེན་འཐབ་ནི་ལུ་ཏེ་ཨ་ཙི་ཙི་ལཱ་ཁག་འདུག་ཟེར་ཞུ་ནི་ཨིན། ལགས། ད་ཁ་ཙ་ཁ་ཉིནམ་འབད་ང་ལས་འབད་བ་ཅིན་ཏེ་ད་རུང་རྒྱ་ནག་ལས་ཌིབ་སིག་ཟེར་མི་ཅིག་ཐོན་ཏེ་ད་ང་བཅས་ཀྱིས་ཨ་ནི་ཌིབ་སིག་འདི་ལག་ལེན་འཐབ་ཚུགསཔ་ཡར་སོ་ཡི་ལགས། ལགས། ཏེ་ད་ད་ཅི་གནས་ཚུལ་ཐོན་མི་ག་ཏེ་ད་འགོ་དང་པ་བཙུགསཔ་ད་འབད་བ་ཅིན་ཏེ་ད་ང་བཅས་ར་གི་བརྒྱུད་འཕྲིན་ནང་འབད་རུང་ག་ཏེ་ར་འབད་རུང་ཌའུན་ལོཌ་ཟེར་སྨོ་པ་ལགས། ད་ཨ་ནི་གཡོག་བཀོལ་ནི་འདི་ChatGPT གི་ལྟག་ལས་ཨ་ནི་ཌིབ་སིག་ཐོན་ཡར་སོ་ཡི་ལགས། ལགས། ལགས། ཨ་ནི་གིས་འདི་ཏེ་འཛམ་གླིང་ནང་ལུ་AI ནང་ལུ་ག་ར་ཏེ་ཅིག་གིས་སླབ་དོ་བཟུམ་སྦེ་ས་ངོམ་རྐྱབ་དོ་བཟུམ་སྦེ་ཝའི་ད་ཚུན་ཚོད་འབདཝ་ད་ད་རུང་ཨ་མེ་རི་ཀའི་ལྟག་ལས་མེད་ཟེར། ད་རུང་ཏེ་ད་རྒྱ་མི་ཕར་ལས་ཌིབ་སིག་ཐོན་ནུག། དེ་གུ་ཏེ་མ་པ་ཡར་ལས་ཧེ་མ་འགོ་བཙུགསཔ་ད་ཏེ་ལ་ལུ་ཡ་རྒྱ་མི་གིས་འདི་ཏེ་ད་རུང་ཕར་དང་ཚུར་ཅིག་ལྟ་བཟོ་བཟོ་རྐྱངམ་ཅིག་ར་ཨིན། དེ་གིས་འདི་ས་ཁར་མི་ཚུད་འོང་ཟེར། ལགས། ཏེ་འབད་འབད་འབདཝ་ད་རུང་གནམ་མེད་ས་མེད་ཁུངས་སྦོམ་འདུག་ཟེར། ལགས། ད་ཨ་ནི་འབདཝ་ད་ད་དེ་ནང་ལུ་འཛམ་གླིང་ནང་ར་ཡོངས་གྲགས་ཐོན་ཅི། འཛམ་གླིང་ནང་ར་ཏེ་ཡོངས་གྲགས་ཏེ་ཁོང་ར་མཁས་མཆོག་གིས་རུང་ད་དཔེར་ན་ལུ་ཏེ་ད་བིལ་གེ་ཊི་ཨིན་མས། དེ་ལས་OpenAI གི་ཏེ་ད་ལགས། བཀོད་ཁྱབ་གཙོ་འཛིན་ཁོང་ར་ཨ་ནི་སེམ་ཨལཊ་མེན་མས། ཁོང་གིས་འབད་རུང་ཝའི་རུང་དེ་ནང་ལུ་འདུག་ནི་འདི་འདུག་མས། རུང་ཧ་ལམ་ཅིག་འདི་ད་གནས་སྐབས་བསྟུན་གནམ་མེད་ས་མེད་རིག་པ་བཙུགས་ནུག་ཟེར་ཁོང་གིས་རུང་ཏེ་ད་རུང་ཁ་ལས་ར་ཐོན་འགྱོ་དོ་ཟེར་ཞུ་ནི་ཨིན། ལགས། ད་ཨ་ནི་འབདཝ་ད་ལུ་ད་དེ་ནང་ལུ་ཁག་གཉིས་སྦེ་ཞུ་དགོ་པས། གཅིག་འདི་ད་རྒྱ་མི་ལས་ཨ་ནི་སྦེ་ཐོན་འོངམ་ད་ལུ་ང་བཅས་ རིག་པ་འདི་གསརཔ་ཅིག་ང་བཅས་ཀྱིས་གཞི་བཙུགས་འབད་དགོ་ཟེར་བ་ཅིན་ད་ཚུན་ཚོད་ཀྱི་དང་ཕུ་གི་ལུགས་སྲོལ་དང་ད་རེས་ཀྱི་ལུགས་སྲོལ་འབདཝ་ད་ད་རེས་ཀྱི་འཕྲུལ་རིག་གསརཔ་འདྲཝ་མ་འདྲཝ་འདི་ཚུ་ག་ར་རིག་པ་གསརཔ་སྦེ་ཐོན་ཐོནམ་ཨིན་ཟེར། དང་ཕུ་ལས་ད་ང་བཅས་ཀྱིས་ཁྲིམས་ལུགས་ཅིག་བཟོ་སྟེ་གི་སྦེ་ཝའི་ད་ང་བཅས་ཀྱིས་ནཱ་ལས་སྤ་རོ་འགྱོཝ་ད་ལུ་ཉིནམ་གཅིག་འགོར་བའི་ས་འདི་ད་ཉིནམ་ཕྱེད་ཀ་ནང་འགྱོ་དགོ་ཉིནམ་ཕྱེད་ཀ་ནང་འགྱོ་ཚུགསཔ་སྦེ་འབད་མི་ཆོག་ཟེར་ཁྲིམས་བརྩམ་ད་པ་ཅིན་ང་བཅས་ག་རི་འདི་མི་ཐོན་མས་ཟེར་མས་གོ་ལགས་ཁོང་གིས། ད་ཨ་ནི་འབདཝ་ད་རིག་པ་འདི་ཁྱད་ཆོས་མ་འོངས་པའི་དུས་ནང་ལུ་ང་བཅས་མནོ་བསམ་གྱིས་བཏང་མ་ཚུགས་པའི་རིག་པ་དགོཔ་འདྲཝ་ཅིག་འབད་བ་ཅིན་ཁྲིམས་ལུགས་བཟོ་ད་པ་ཅིན་དེ་གིས་བསྡམ་ད། ཨ་ནི་འབདཝ་ད་དེ་ཐད་རི་བ་རི་བཅའ་མར་མི་གཏོགས་ཟེར། ཏེ་གཏོགས་མ་གཏོགས་པར་ཡར་སོ་ཡི་ཟེར་ཞུ་ནི། ཏེ་ཨ་ནི་འབདཝ་ད་དཔེར་ན་ང་བཅས་ར་རྒྱལ་ཁབ་ནང་འབད་རུང་དེ་བཟུམ་ཅིག་ཨིན་ནི་འདི་ཉེན་ཁ་འདི་འདུག། ཨིན་ད་ར་འབད་ས་ཅི་རུང་ད་དེ་མ་འབད་ལོ་དེ་མ་བྱ་ཟེར་བ་ཅིན་བུ་ཚུ་དང་འདྲ་བས་ལགས། ཝའི་ཁྱོད་ཨ་ནི་མ་འབད་ཟེར་ཁྱོད་ཨ་ནི་མ་འབད་ཟེར་ཨ་ནི་མ་སླབ་ཟེར་ང་ལས་དེ་ལས་བུ་ཚུ་དོགས་པ་ཟ་སྦེ་སྦེ་ཏེ་ད་མགུ་འཐོམ་ནི་འདི་ཏེ་ལཱ་ཁག་འདུག་ཟེར། ད་ཨ་ནི་འབདཝ་ད་དེ་ནང་ཕན་ཐབས་སྦེ་འདུག་གནོད་ཐབས་འདུག། ཏེ་མ་པ་རྒྱལ་སྤྱི་ནང་ལུ་འདི་ཏེ་ད་ལྟོ་ཁྲིམས་ལུགས་བཟོ་ནི་གི་ཁོང་ཁ་གསལ་མ་ཚུགས། ཏེ་ང་བཅས་ཀྱིས་ལེགས་ཤོམ་སྦེ་འགྱོ་མ་བཏུབ་ཟེར་ཨ་ནི་གནས་ཚུལ་ཅིག་ཞུ་ནི་མས་ལགས། ད་གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ད་ང་བཅས་ར་གི་ཏེ་རྒྱལ་སྤྱི་གི་གནས་ཚད་ནང་ལུ་ད་AI་ལས་བརྟེན་ཏེ་གི་སྦེ་བཅོས་མའི་རིག་པ་ལས་བརྟེན་ཏེ་གི་སྦེ་ད་ལཱ་འདི་ཚུ་ག་ཅི་བཟུམ་ག་ཅི་བཟུམ་འབད་ཚུགསཔ་ཨིན་ན་འདི་ཚུ་ག་ར་གསུངམ་ཨིན་མས། ད་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་དཔྱེ་ཅིག་བཞག་སྟེ་གི་སྦེ་ཞུ་དོ་ཅིག་འབད་བ་ཅིན་ད་AI་ལས་བརྟེན་ཏེ་གི་སྦེ་ད་ང་བཅས་ར་གི་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ལགས། ད་བཅོས་མའི་རིག་པ་དང་དེ་ལས་ཏེ་ཨང་ཅན་གྱི་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གི་སྦེ་ད་ཅིག་བཟོ་གྲྭ་འཕྲུལ་ཁང་བཟུམ་ཅིག་བཞག་དོ་ཅིག་འབད་བ་ཅིན་བཟོ་གྲྭ་འཕྲུལ་ཁང་ག་ཅི་བཟུམ་ཅིག་ནང་ལུ་ང་བཅས་ཀྱིས་འདི་ཚུ་གཡོག་བཀོལ་ཏེ་གི་སྦེ་ལཱ་འབད་ཚུགས་ག་འདི་ཚུ་གི་སྐོར་ལས་ཅིག་ལགས། ལགས། ད་མ་པ་ཏེ་ད་བཟོ་གྲྭ་འཕྲུལ་ཁང་ནང་ལས་ཏེ་གནམ་མེད་ས་མེད་ཁག་ཆེ། ཨིན་ཏེ་ར་འབད་ས་ཅི་རུང་ངེ་གི་དཔྱད་འདི་ཐད་ཀར་དུ་ང་ད་ཕར་སོ་ནམ་ཞིང་ནང་ལས་ཕར་གྱི་ག་ཏེ་སྦེ་ག་ནི་ཞུ་ཡི། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཏེ་ད་རྫོང་ཁའི་ལས་རིམ་གཟིགས་མི་འདི་མང་ཤོས་ར་ང་བཅས་གྲོང་གསེབ་ཀྱི་ཆ་རོགས་འདི་ཚུ་མས་སྨོ་ཤིག་ལགས། ད་དཔྱེ་འབད་བ་ཅིན་ཁ་ཙ་ཁ་ཉིནམ་ང་བཅས་མར་ཏེ་ད་ངེ་གི་གླུ་གཞས་ཀྱི་ལྡུམ་ར་ནང་ལུ་ལུད་ཅིག་བླུག་དགོཔ་ཐོན་ཡི་ལགས། ཏེ་ལོ་རིང་ཆ་ར་ང་བཅས་ཀྱིས་ད་ཤིང་ཨ་ནེམ་ཅིག་ཡོད་པ་ཅིན་ཏེ་སོ་ནམ་འབད་རུང་ཨེ་ཀར་ཨ་ནེམ་ཅིག་ཡོད་པ་ཅིན་ཏེ་ལུད་འདི་ཡོདཔ་ཅིག་སྟོང་ཕྲག་ཏེ་ད་30་གི་ལུད་བླུག་དགོ་པས། ད་AI་འདི་གིས་ག་དེ་སྦེ་འབད་དེ་ཟེར་བ་ཅིན་རུང་རྒྱལ་ཁབ་གཞན་ཁ་ལུ་ང་ཁ་ཙ་ཁ་ཉིནམ་AIT་ནང་འགྱོ་ཕར་ཐའི་ལེནཌ་ལུ་ལེགས་ཤོམ་སྦེ་ཞིབ་འཚོལ་འབད་བལྟཝ་ད་ལུ་AI་འདི་གིས་འབད་ཞིན་ན་ང་བཅས་ར་གི་ལོ་ཐོག་འདི་ཚུ་ཞིང་ག་ཡོད་མི་འདི་ཁོང་གིས་ལེགས་ཤོམ་སྦེ་པར་བཏབ་ཞིནམ་ད་ཨ་ནི་AI་ནང་བཙུགས་པའི་ངང་ལས་ཏེ་ལུད་དང་སྨན་འདི་ཚུ་ད་སྤྱིར་བཏང་གི་ད་ཆརཔ་སྦེ་དགོཔ་སྦེ་མིན་འདུག་པ་ཏེ་ལགས། ལགས། ད་ཨ་ནཱ་ལུ་ད་གླུ་གཞས་འདི་100་ཅིག་ཡོདཔ་འདྲཝ་ཅིག་འབད་བ་ཅིན་གླུ་གཞས་ཡང་ལྔ་དེ་ཅིག་ལས་བརྒལ་ལུད་མི་དགོ་པས། ཡང་གླུ་གཞས་10་དེ་ཅིག་ལུད་དགོ་པས། ཁོ་གིས་རང་བཞིན་གྱིས་སྦེ་ཤེས་ཨ་ནི་རང་བཞིན་གྱིས་སྦེ་ཤེས་པས་ཏེ་ལགས། ཏེ་མར་ས་གི་དབྱིབས་དང་དེ་ཚུ་བལྟ་དེ་ལས་ཁོང་གིས་ཨ་ནི་སྦེ་འབད་ཞིནམ་ཏེ་དེ་ལས་རུང་AI་གིས་དེ་ཞིནམ་ཝའི་ཁྱོད་གླུ་གཞས་100་ཅིག་འདུག། དེ་འབདཝ་ད་ཨ་ཡ་གི་ཁུ་ནང་གླུ་གཞས་ནང་ལུ་ལུད་དོ་ཅིག་བླུག་དགོ་པས། གཞན་མི་ནང་ལུད་མེད་རུང་བཏུབ་པས་ཟེར་ཨ་ནི་སྦེ་སླབ་ང་བཅས་ཀྱིས་འབད་བ་ཅིན་ག་ར་ཏེ་ང་བཅས་འབད་ང་ལས་ག་ར་ལུ་ཏེ་ཕན་ཐོགས་ནི་འདི་བྱ་ཅིག་སྦེ་ལ་ལུ་ཅིག་ལུད་ཀྱིས་ཕན་མ་ཐོགས་པར་གནོདཔ་སྦེ་ལུད་དྲགཔ་ད་ཤུགས་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་དཔྱེ་ཆུང་ཀུ་ཅིག་སྦེ་ཞུ་ཡི། ད་ང་བཅས་ར་མང་ཤོས་ར་ཏེ་སོ་ནམ་ཞིང་ནམ་ལས་བརྟེན་ཏེ་གིས་སྦེ་ཏེ་བཟའ་སྡོད་དགོ་པས། ཏེ་ཨ་ནི་AI་འདི་ཏེ་གཞན་ཁར་འབད་མ་ཚུགས་རུང་ར་ང་བཅས་ཀྱི་གཡུས་ཁ་ལས་ཕར་ཏེ་ད་AI་ཟེར་ཞིནམ་ལས་ག་ར་མཁས་ཤོས་ང་བཅས་ར་གི་མི་ནགཔ་རང་ལས་འགོ་བཟུང་སྟེ་AI་མཁས་ཤོས་མི་དགོ་པས་ལགས། ད་གཞུང་ལས་རྒྱབ་སྐྱོར་ཅིག་འབད་ཞིནམ་ད་དེ་གི་འཕྲུལ་རིག་འདི་ཞིནམ་ད་ལག་ལེན་འཐབ་འགྱོ་ཅིག་འབད་བ་ཅིན་ངེ་ཧོང་ལས་འདི་ད་མ་པ་ད་རེས་ལྕགས་ཀྱི་རོ་འདི་རྐྱབ་དོ་ལགས། ད་ཨ་ནི་ཞུ་དགོ་པས། ཏེ་འཕྲོ་མཐུད་དེ་ལགས། ད་ནཱ་གིས་གསུང་མི་གུ་ར་ད་ཨ་ནི་བཟུམ་ད་ང་བཅས་ར་གི་འཕྲུལ་རིག་ལས་བརྟེན་ཏེ་གིས་སྦེ་ཏེ་སོ་ནམ་ནང་ལུ་ལཱ་འབད་ནི་གི་གོ་སྐབས་ལེ་ཤ་ཐོབ་མི་མས་ལགས། ད་ཨ་ནི་ལགས། ད་གཞུང་གི་ཁ་ཐུག་ལས་རྒྱབ་སྐྱོར་ག་ཅི་བཟུམ་གནང་ཚུགས་ག། དེ་ལས་མི་སེར་གྱི་ཁ་ཐུག་ལས་འདི་ནང་ལུ་ཏེ་ཁོང་གིས་ད་བཅོས་མའི་རིག་པ་ཅིག་འབད་བ་ལས་བརྟེན་ཏེ་གིས་སྦེ་ད་ལག་ལེན་འཐབ་ཐངས་འདི་ཚུ་ཡང་ཁོང་གིས་འབད་ཚུགས་ག་ཟེར་མི་ཅིག་འདི་ནང་ལུ་ག་དེ་སྦེ། ད་ད་ལྟོ་ང་ད་ལྟོ་འཕྲོ་མཐུད་དེ་ཞུ་མི་འདི་ཨ་ནི་ལགས། ད་ང་བཅས་ར་གི་གཞུང་ལས་རྒྱབ་སྐྱོར་གྱི་གོ་སྐབས་འདི་མ་པ་ཏེ་གནམ་མེད་ས་མེད་ར་འདུག། ཨིན་རུང་གོ་སྐབས་འདི་ཨ་ནཱ་མཇལཝ་མས། ད་མི་སེར་གྱི་ཧོངས་ལས་འདི་གནམ་མེད་ས་མེད་འདི་ནང་ལུ་ཁྱད་ཆོས་འབད་དགོཔ་རྩ་དང་སྤུ་ལས་མེད་ལགས། ག་ཅི་སྨོ་ཟེར་བ་ཅིན་ད་རུང་སྒྱུ་འཕྲུལ་འདི་ནང་ལུ་ད་རིག་པ་གི་ཏེ་འཕྲུལ་རིག་གི་ཁྱད་ཆོས་རྒྱག་ས་ཡོད། ཨིན་ན་ར་འབད་ས་ཅིག་རུང་ད་སྒྱུ་འཕྲུལ་འདི་ག་གིས་ཡང་ལག་ལེན་འཐབ་དོ་བ། ལགས། ད་ཨ་ནི་བཟུམ་སྦེ་ང་བཅས་གཡུས་ཁར་འབད་རུང་ར་ང་བཅས་མི་སེར་ཚུ་གིས་འབད་རུང་ར་རང་སོ་གི་ཐོ་གཞི་འདི་ད་ཏེ་ད་སྒྱུ་འཕྲུལ་ནང་ལུ་པར་བཏབ། དེ་ལས་དེ་བཙུགས་ས་ཅིག་ནང་ལུ་བཙུགས་འབད་བ་ཅིན་ཏེ་གཞུང་གིས་སྦེ་འབད་བ་ཅིན་ཏེ་དེ་དེ་ར་གི་པི་ལེཊ་ཕོམ་ཟེར་ད་ང་བཅས་ཀྱིས་ད་ཨིང་སྐད་ནང་ཞུཝ་ཨིན་པས། ད་ཨ་ནི་བཟུམ་ཚུ་འགོ་བཙུགས་ད་པ་ཅིན་ཏེ་དཔེར་ན་ད་རེས་ཨེཔ་ཅིག་མས་པ་ལགས། ཨ་ནི་ཨེཔ་བཟུམ་ཅིག་འབད་རུང་ཏེ་ད་ང་བཅས་ཀྱི་ཀྲོང་གསར་ཨིན་རུང་ཨིན། ཏེ་མར་བསམ་རྩེ་ཨིན་རུང་ཨིན། རྩི་རང་ཨིན་རུང་ཨིན། ཁོང་རའི་གི་ལོ་ཐོག་ག་ཡོད་ས་པར་བཏབ་ཅིག་བཏབ་ཅིག་ཨ་ནཱ་བཙུགས་ད་པ་ཅིན་དེ་ལས་ད་AI་གིས་འབད་ཞིནམ་ལས་ཨ་ནི་ཏེ་དེ་ལས་ད་ཁོང་གིས་ད་འབྲེལ་བ་འདི་ཨ་ནཱ་འཐབ་ནི་མས་པ་ལགས། ལགས། ད་ཨ་ནི་ཚུ་ང་བཅས་ཀྱིས་པར་འདི་ག་དེམ་ཅིག་ཏེ་ད་རུང་ཕྱི་ཁ་ལས་འབད་བ་ཅིན་འབུམ་འབུམ་སྦེ་བཙུགས་དགོ་པས་ཨ་ནཱ་ལུ། ད་གཅིག་དང་གཉིས་ཀྱིས་འདི་ཁོ་ཧ་མི་གོ་བས་པ་ལགས། ལགས། ད་ཨ་ནི་འབདཝ་ད་ང་བཅས་ནཱ་ལུ་ད་གཡུས་ཁ་གི་རང་རང་སོའི་སྒྱུ་འཕྲུལ་ལག་ལེན་འཐབ་མི་ཚུ་གིས་ཏེ་དཔེར་ན་ད་རེས་ཝི་ཅེཊ་ཨིན་མས། ཝི་ཅེཊ་ནང་ང་བཅས་ག་དེམ་ཅིག་ནཱ་བློ་སླབ་ག་དེམ་ཅིག་ཤེས་ཐབས་འབདཝ་སྨོ། ལགས། ད་ཨ་ནི་ག་ར་རུང་རྒྱ་མི་གི་ཝི་ཅེཊ་འདི་རྒྱ་མི་གིས་འབད་དོ་བ། ཁོང་གིས་བཟུང་ཞིནམ་ལས་ད་ཁོང་AI་ནང་བཙུགས་དོ་བ་ད། དེ་ང་བཅས་ཁ་སྐད་འདི་ཚུ་ཧ་གོ་ནི་མས་སྨོ་ལགས། ད་ང་བཅས་ཀྱི་ད་རྫོང་ཁ་འདི་ང་བཅས་AI་ནང་ད་རུང་མ་པ་གཞུང་ཁ་ཐུག་ལས་ད་LLM་ཟེར་Large Language Model་ཟེར་ད་ང་བཅས་ར་གི་སྐད་རིགས་འདི་ཨིང་སྐད་དང་ཚུ་ག་ར་རུང་ ཏེ་རང་རང་སོ་གི་ལྟག་ལས་ཅིག་བ་ཅིག་དྲག་སྦེ་ཐོན་འགྱོ་དེས་སྨོ་ཤིག་ལགས། ད་ཨ་ནི་འབདཝ་ད་ང་བཅས་ར་གི་ནཱ་འབད་བ་ཅིན་ཏེ་ད་ཅི་མ་པ་ནཱ་གིས་གསུངས་ཏེ་གཞུང་གྲྭ་ཚང་གིས་མཛད་དེ་ཏེ་གཙོ་བོ་ར་ང་བཅས་ར་གི་ཏེ་མང་ཤོས་ར་ད་ཏེ་ད་ང་བཅས་ར་གི་ད་སྲིད་བྱུས་འབད་རུང་ཏེ་རང་མི་ངོམ་རང་ར་འབད་ས་ཅིག་རུང་ཏེ་གཙོ་བོ་ར་ད་འཛམ་གླིང་ནང་ལུ་ག་ཅི་དཀོནམ་མས་ཟེར་བ་ཅིན་སེམས་བདེ་ཏོག་ཏོ་སྦེ་སྡོད་ནི་འདི། ལགས། ལུས་བདེ་ཏོག་ཏོ་སྦེ་སྡོད་ནི་འདི་ཨ་ནི་ག་ར་ཚུདཔ་མས་ཟེར་ཞུ་ནི་སྦེ་ལགས། ད་ག་མང་ཤོས་ར་ཏེ་སྟོབས་ཤུགས་ཡོད་རུང་ཡོད། ཏེ་ད་མ་དངུལ་མ་རྩ་ཡོད་རུང་ཡོད། རྒྱུ་ཆ་ཁྲམ་ག་དེ་སྦེ་ཡོད་རུང་ཡོད། ཏེ་གཙོ་བོ་ར་སེམས་བདག་འཛིན་འབད་ནི་དང་ཏེ་ད་ཨ་ནི་ཚུ་གུ་ཏེ་ག་ར་སྤྲོ་བ་ཐེབས་བསྐྱེད་དེ་གིས་སྦེ་འོང་སྟེ་ཏེ་ཨ་ནི་གུ་ང་བཅས་འབད་བ་ཅིན་ང་བཅས་ཀྱི་ནང་ན་ལས་ཏེ་ད་གནམ་མེད་ས་མེད་ཏེ་ལོ་བརྒྱ་སྟོང་ཕྲག་ལྷག་པའི་གི་ཏེ་ལམ་ལུགས་ཅིག་ང་བཅས་ར་ནང་འདུག། ཏེ་ཨིན་ནི་འབད་བ་ཅིན་ཕྱི་ནང་གསང་གསུམ་ཟེརཝ་ད་ལུ་ཏེ་གསང་བའི་གི་ཐོག་ལས་འབད་དགོ་པའི་རྒྱགས་ཚད་འདུག། ལགས། ཨ་ནི་ཚུ་ང་བཅས་ཀྱིས་ད་AIགི་སྨོ་ལས་ང་བཅས་ར་གི་ནང་ལས་གྲ་སྒྲིག་ག་དེ་སྦེ་རྐྱབ་དགོཔ་འདུག་ག། དེ་ལས་ད་རུང་ཕྱི་གི་ཏེ་ད་རྒྱལ་ཁབ་འདི་ཚུ་ལུ་འབྲེལ་བ་འཐབ་ད་ལུ་ཏེ་གསང་བ་འདི་ཚུ་ཡང་ལ་ལུ་ཅིག་ཨ་ཙི་ཙི་གསང་བ་འདི་ད་ཨ་ཙི་ཕར་བཏང་ད་པ་ཅིན་མི་བཏུབ་ག། ཨ་ནི་ཚུ་ཏེ་གནམ་མེད་ས་མེད་ཏེ་འབད་བ་ཅིན་ཏེ་ད་ན་གཞོན་ཨིན་རུང་ཨིན། ཏེ་ད་ང་བཅས་ར་ཨ་ནི་ཚུ་ཏེ་ད་རུང་ཕྱི་རྒྱལ་ཁབ་མེད་མི་ཅིག་ང་བཅས་ར་ནང་འདུག། ད་ཨ་ནི་ཁ་ཐུག་ལས་ད་ཨིང་སྐད་ནང་འབད་བ་ཅིན་ཏེ་ད་མའིནཌ་ཕུལ་ནེསི་ཟེར་ཞུཝ་མས། ཝེལ་བིང་ཟེར་ཞུཝ་མས། ཧེ་པི་ནེསི་ཟེར་ཞུཝ་མས། ད་ཨ་ནི་ང་རའི་གི་ཏེ་གཙུག་སྡེ་ཆུང་ཀུ་ཅིག་ཏེ་དགའ་སྐྱིད་གཙུག་སྡེ་ཟེར་Institute of Happinessའདི་ཏེ་ད་2017ལུ་ང་བཅས་ཧར་ཝརཌ་གཙུག་ལག་སློབ་གྲྭ་དང་MITགཙུག་ལག་སློབ་གྲྭ་ནང་ལས་སློབ་ཕྲུག་འདི་ཚུ་འབྲུག་ལུ་བྱོན་ཏེ་གིས་ད་ཡོདཔ་ཅིག་500དེ་ཅིག་ཡར་སོ་ཡི། ད་ད་རེས་ཀྱི་བདུན་ཕྲག་ནང་ཁོང་ནཱ་ཐོན་འོང་། ཏེ་གཙོ་བོ་ར་ང་རའི་ཧོངས་ལས་འབད་རུང་དུམ་གྲ་ཅིག་ཨ་ནི་གུ་རྩ་འགེངས་དོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་མཇུག་ཅིག་ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་རེས་ད་ང་བཅས་ར་བཅོས་མའི་རིག་པ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་མའི་གི་མི་བརྒྱ་གཅིག་གི་ལཱ་ཁོ་གཅིག་གིས་ད་འབད་བཟུམ་འབད་ཚུགས་ནི་བཟུམ་ཅིག་ཚོརཝ་མས་པ་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་ལཱ་གཡོག་འདི་ཚུ་ཡང་ད་ང་བཅས་ཀྱིས་གོ་སྐབས་ཅིག་ཏེ་ད་ལྟོ་ལཱ་འབད་མི་འདི་ཚུ་ཡང་གཡོག་རྐྱབ་ནི་བཟུམ་ཅིག་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་དེ་ལས་མཇུག་ཅིག་གཞན་ག་ཅི་ར་གསུང་ནི་ཡོད་རུང་། ལགས་སོ། མཇུག་ཅིག་གོ་སྐབས་ཅིག། ད་མ་པ་དེ་འདི་ད་ག་ར་ཐུགས་ས་ཅིག་འདི་དེ་ཨིན་པས་ཨིན་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་ད་ག་རི་བཏང་མི་མས་སྨོ་ལགས། ལགས། ཏེ་ད་ཁོང་གིས་ད་ང་བཅས་AIགིས་འབད་ཞིན་ན་ག་རི་འདི་ཚུ་རུང་ཁོང་ར་རང་རྐྱང་གིས་ཁོང་ར་གིས་འགྱོ་ཚུགསཔ་སྦེ་ད་ལེ་ཤ་བཟོ་དོ། ཨ་ནི་འབད་བ་ཅིན་ཏེ་དེ་ནང་ལུ་ཏེ་ཌ་རའི་ཝར་མི་དགོ་པས་ལགས། ད་ཨ་ནི་བཟུམ་མའི་གཡོག་རྐྱབ་ནི་གི་ཉེན་ཁ་འདི་ཡོད་ཟེར་ལགས། ཨིན་དེ་ར་འབད་ས་ཅིག་རུང་ད་ཧེ་མ་ལུ་འཕྲུལ་རིག་གསརཔ་ཐོནམ་ད་གིས་ཏེ་ང་བཅས་འཛམ་གླིང་ནང་ལུ་ག་དེ་སྦེ་དེ་གི་འགྱུར་བ་བྱུང་ནུག་ཟེར་བ་ཅིན་ཏེ་ད་ང་རའི་ཧོངས་ལས་འདི་ཚ་གྱང་བཞེས་མ་དགོཔ་ཅིག་ཡོད། ག་ཅི་སྨོ་ཟེར་བ་ཅིན་དཔེ་འབད་བ་ཅིན་ང་བཅས་ཀྱི་ཨམ་སྲུ་བུ་ཚུ་གི་རིགས་ལས་འབད་བ་ཅིན་དེ་སྔ་འབྲུག་ལུ་མ་རྐྱངམ་ཅིག་མེན་པར་ཕྱི་རྒྱལ་ཁབ་ནང་ཡང་ག་ར་ཁྱིམ་ནང་སྡོད་དགོ་པའི་ལཱ་དེ་ལས་ཐོན་སོང་ནུག། ག་ཅི་སྨོ་ཟེར་བ་ཅིན་ཁོང་ཏེ་བུ་ཚུ་བདག་འཛིན་འབད་དགོ་པས། ཧོད་འཁྱུ་དགོ་པས། གོ་ལ་འཁྱུ་དགོ་པས། དེ་འབདཝ་ད་འཕྲུལ་རིག་གསརཔ་ག་ཅི་ཐོན་ནུག་ཟེར་བ་ཅིན་གོ་ལ་འཁྱུ་མི་གི་འཕྲུལ་ཐོན་ནུག། ལགས། དེ་ལས་ང་བཅས་ར་གིས་དེ་བཟུམ་སྦེ་ཏེ་ད་ག་ཅི་ལོ་ཁྱིམ་ནང་ཏེ་ད་ཨ་ཙི་ཙི་ཏེ་ཧིང་སངས་ས་སྦེ་བཞག་ནི་གི་འཕྲུལ་ཐོན་མི་ནང་ལས་ཏེ་ཁོང་ལཱ་བཞག་ནི་ཨམ་སྲུ་འདི་ཚུ། དེ་འབདཝ་ད་དེ་ནང་ལུ་སྐྱོ་ཤས་བསྐྱེད་སྡོད་ནི་མེན་པར་ཞིན་ན་དེ་ལས་ཨམ་སྲུ་ཚུ་ཕོ་རྒྱས་དང་འདྲན་འདྲ་སྦེ་ཏེ་རིག་པ་འདྲན་འདྲ་ཕྱི་ཁར་འགྱོ་ཚུགས་པའི་གི་གོ་སྐབས་ཐོབ་ཡི་པ་ལགས། ལགས། ཨ་ནི་བཟུམ་སྦེ་AIགིས་ཨ་ནི་མི་ཐོན་ག་ཟེར་མནོ་ལགས། ག་ཅི་སྨོ་ཟེར་བ་ཅིན་ད་དཔེར་ན་རྒྱལ་ཁབ་ཕྱུགཔོ་འདི་ནང་ལས་ཕར་ཏེ་ད་མང་ཤོས་ར་AIགིས་འབད་ཞིན་ན་ཁོང་ལཱ་ཡང་ཧ་ལམ་ཅིག་འཕྲུལ་གྱིས་འབད་ཟེར་མས། དེ་འབདཝ་ད་ལུ་ང་བཅས་ཀྱིས་ཨ་ནི་སྦེ་བལྟ་འབདཝ་ད་རྒྱལ་ཁབ་ཏེ་ཕྱུགཔོ་མ་འགྱོ་ས་ནང་ལས་ན་གཞོན་འདི་ཚུ་ག་ར་ཕར་འགྱོཝ་ད་AIགི་ལཱ་མེན་པར་ཞིན་ན་ཏེ་འབད་དགོཔ་འདི་དེ་སྦེ་ཐོན་ཐོན་ས་ར་འདུག། ད་ཨ་ནི་འབདཝ་ད་ཚ་གྱང་འདི་ལངམ་མས། ཨིན་དེ་ར་འབད་ས་ཅིག་རུང་ཏེ་ད་ང་ར་འདི་གནམ་མེད་ས་མེད་ཅིག་ཚ་གྱང་མིན་འདུག་ཞུ་ནི་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཏེ་བཅོས་མའི་གི་རིག་པ་དང་དེ་ལས་ང་བཅས་ར་ཏེ་ཨང་ཅན་གྱི་འགྱུར་བ་ལས་བརྟེན་ཏེ་གིས་སྦེ་ད་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ད་རིས་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་ཡོདཔ་ཨིན་ན། ད་འདི་ཚུ་ང་བཅས་ར་གི་རྒྱལ་ཁབ་ནང་ལུ་ད་འགོ་བཙུགས་ཏེ་གིས་སྦེ་དེ་ལས་ང་བཅས་ར་གིས་འདི་ཚུ་ལག་ལེན་འཐབ་དགོ་པ་ཅིན་ཏེ་ག་དེ་སྦེ་འབད་ནི་ཨིན་ན། ཏེ་གཙོ་བོ་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཧ་གོ་ནི་གི་དོན་ལས་ཏེ་ད་རིས་ནཱ་ཏེ་ཀུན་དགའ་ཚེ་རིང་ཁོ་ར་ཏེ་འདི་ནང་ལུ་མཁས་མཆོག་ཅིག་ཨིན། འདི་ནང་ལུ་ཞིབ་འཚོལ་འདི་ཚུ་མཛད། ད་རིས་ཏེ་ང་བཅས་ར་བརྡ་བརྒྱུད་ནང་ལས་ཕར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་འདི་ཚུ་ཡོངས་གྲགས་སྦེ་ར་ཏེ་འདི་ཚུ་གི་སྐོར་ལས་ཏེ་གསུང་བཤད་འདི་ཚུ་གནངམ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གིས་འདི་ཚུ་སྤྱིར་བཏང་མི་སེར་གྱིས་ད་འདི་ཚུ་ག་ཅི་ཨིན་ན། ད་ང་བཅས་ར་གི་ད་བཅོས་མའི་རིག་པ་ཟེར་མི་འདི་ཏེ་ག་ཅི་ཨིན་ན། ཨང་ཅན་གྱི་འགྱུར་བ་ཟེར་མི་འདི་ག་ཅི་ཨིན་ན་ཧ་གོ་ནི་གི་དོན་ལས་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གིས་སྦེ་ལས་རིམ་ཅིག་ཕུལ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། རང་ལུགས་གནམ་ལོ་ཤིང་མོ་འབྲུག་ལོ་རང་ཟླ་དང་པའི་གི་ཚེས་15་སྤྱི་ཟླ་གསུམ་པའི་གི་ཕྱི་ཚེས་14་ལས་ཉིན་གྲངས་བཞི་གི་རིང་ཁྲི་ནང་པའི་བསམ་གཏན་ཆོས་གླིང་ལྷ་ཁང་ནང་སྦེ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་བདེ་ཆེན་ཞིང་སྒྲུབ་གསུམ་པ་གནང་ནི་དང་འབྲེལ་ཁྲི་ནང་པའི་མི་སེར་ཡོངས་དང་དད་ལྡན་སྦྱིན་བདག་ཚུ་གིས་རྒྱབ་སྐྱོར་མཛད་ཐོག་གསལ་ཁོངས་གྲུབ་ཡོད་མི་འདི་ཞིང་སྒྲུབ་འགོ་བཙུགས་ཀྱི་ཉིནམ་ཚེས་15་ལུ་རྟེན་འབྲེལ་བརྩི་ནི་ཨིནམ་ལས་ཐུགས་སྨོན་གནང་ནི་དང་ཆོས་ཞུ་མ་ཎི་བགྱང་ནི་གི་དོན་ལུ་དད་ལྡན་ཡོངས་ཀྱིས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཚོགས་ཆུང་གིས་ཞུ་བ་འབདཝ་ཨིན་མས། རང་ཟླ་དང་པའི་གི་ཚེས་15་ལས་21་སྤྱི་ཟླ་གསུམ་པའི་གི་ཕྱི་ཚེས་14་ལས་ཁལ་གཅིག་ཚུན་ཉིན་གྲངས་བདུན་གྱི་རིང་ ས་གནས་བ་འཇོ་ཁྲོམ་གྱི་ལྟག་ལུ་ཡོད་པའི་གི་སྨོན་ལམ་མཆོད་མེ་གི་ཚོགས་ཁང་ནང་སྦེ་དབང་རབ་བླམ་གནས་བརྟན་དབུ་བཞུགས་ཐོག་བླ་སློབ་ཞལ་གྲངས་160་ལྷག་ཙམ་གྱིས་རྒྱལ་ཁབ་དང་བསྟན་པའི་གི་སྐུ་རིམ་རྗེ་བཙུན་སྒྲོལ་མའི་བསྟོད་པ་འབུམ་ཚོགས་འདི་བསགས་གནང་ནི་ཨིནམ་མ་ཚད་དེའི་སྐབས་མདོས་ཆོག་དང་གནམ་ལོ་ཐུན་གསུམ་གྱི་སྐུ་གླུད་ཚུ་ཡང་གནང་ནི་ཨིནམ་ལས་འབྲུག་མི་བསོད་ནམས་ཅན་ཚུ་བསོད་ནམས་བསགས་ནི་དང་རྐྱེན་ངན་བར་ཆད་སེལ་ནི་གི་དོན་ལུ་འབྲུ་སྣ་ཚུ་བསྣམས་ཏེ་ཕྱག་དང་སྨོན་ལམ་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་773913་7་གྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བསམ་རྩེ་རྫོང་ཁག་ལས་སྐྱེས་ལོ་34་ཁྲག་དེ་A་པོ་ཟི་ཊིབ་འབད་མི་ངོམ་འཇིགས་མེད་རྡོ་རྗེ་འབྲུག་པ་དེ་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་A་པོ་ཟི་ཊིབ་དང་O་པོ་ཟི་ཊིབ་སྐྱེས་ལོ་18་ལས་60་གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17829475་དང་17662691་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཝའི་ཨ་པ་ལགས། ཝའི། ག་ཅི་འབད་དོ་སྨོ་ད། ག་རི་ནང་སྦུག་ནང་ར་སྡོད་པས། ཁྱིམ་ནང་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཧེ་ཀྱི་ད་ཧང་ཙམ་ཅིག་ལས་མ་ཐོབ་བོ། ཝའི། ཏོག་ཙེ་མཁྱེན་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་པར་ཟེར། ངེའི་ཕམ་གྱི་ཤུལ་བཞག་འདི་ང་ཝའི། ཨ་ནི་ཟེར་ཏོག་ཙེ། ང་མར་འགྱོ། འབྲུག་སི་མེན་འདི་ཉོ་འབག་འོང་། དུས་དུས་ར་ནཱ་ཁྱིམ་ནང་ཧེ་རེམ་ཅིག་རྐྱབ་རྐྱབ། དེ་ལས་ང་གད་བདར་རྐྱབ། མར་ས་ཁར་བུད་ཅིན་འབྲུག་སི་མེན་འདི་ད་མར་ས་ཁར་རྐྱབ་རྐྱབ་སྦེ་ཕོ་ར་མ་བཏུབ་སྟེ། འབྲུག་སི་མེན་འདི་ཡ། ཨའོ་མ་ཤེས་མས་ཁོ་ར། ད་འབདན་མས་ཡ་ཁོ། དོགས་པ་ཟ་མི་དགོ་པས་ད་འབདན། འབྲུག་སི་མེན་འདི་པི་ཅི་ལེན་ནི་འདི་གིས་ཝའི། ཡེབ་ཏེ་ཅི་ལེན་འགྱོ་མས། གཞུང་རེ་ལུ་མེད་པར་སི་ཏ་ཁོ་ཏ་ཐོབ་མས། དཀྲུག་ད་ཁྱོད་ར་དཀྲུག་ད། ཨེ་ཨིན་ན། ཡ་ཐུབ་ད་ཐུབ་ད། ཐུབ་ད། པི་ཅི་མི་ཅི་ནུ་གོ་ཤི་ཝ་ཁོ་ར། ཨིན་མས་མས་ར་ཤིང་ན་མི་དེ་ལས་བདེན་པས་ཁོ་ར། ཨིན་མས་གོ་ཤི་ད་འབདན། འབྲུག་སི་མེན་གྱིས་ཁྱིམ་རྐྱབ་པ་ཅིན་ཝའི། འདི་གི་འདི་བརྟན་ཏོག་ཏོ། ཨ་མ་ང་བཅས་ར་མི་འདི་ཚུ་ར་འབད་རུང་ཝའི་ཉེན་སྲུང་དང་ལྡན་པའི་བཞག་ཚུགས་པའི་གི་ནུས་པ་འདུག་མས། ནཱ་བུ་གིས་ཟེར་དོ་བཟུམ་སྦེ་འབྲུག་སི་མེནཊ་འདི་སེ་ཊིང་འགྱོ་ནི་ལུ་འཇམ་མ་ཚད་ཐ་ན་སྤུས་ཚད་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་འབདཝ་ལས་འབྲུག་སི་མེནཊ་འདི་ལག་ལེན་འཐབ་གནང་། བཀྲིས་སྒང་རྫོང་ཁག་སྨོན་ལམ་ཆེན་མོ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་རྒྱལ་ཁབ་ཀྱི་སྐུ་རིམ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་ཀྱི་རིམ་གྲོ་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་དང་དེ་ལས་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཐུགས་འདུན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བཀྲིས་སྒང་གི་བླམ་གནས་བརྟན་དབུ་བཞུགས་ཐོག་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་ Kuzuzangpo and a very warm welcome. I am Yeshi Gyaltsuen and this is the English news of the BBS. First, the headlines. National strategy to help eliminate gender-based violence in the country in next 3 years. Government underspends by 6 billion ngultrum in capital expenditure during 2023-24 fiscal year. And lack of participation hinders growth of para sports in the country. Now the details. Bhutan is aiming to eliminate gender-based violence in the next 3 years. For this, the national strategy, which was launched on Saturday, aims to address the root causes of the issue, strengthen support systems for survivors, and create a more equitable society. Gender-based violence is any act of violence that is directed against an individual based on their gender identity or perceived gender. The National Survey on Women's Health and Life Experiences 2017 revealed that nearly one in three women had experienced some form of violence against them in the past 12 months before the survey was conducted. Moreover, almost 23% of them reported that the violence impacted their health and well-being. The survey also highlighted that in Bhutan, gender-based violence is also largely influenced by traditional gender roles and cultural attitudes that tolerate violence. Though the study revealed that about 65% of women believe that there is gender equality in the country, over half of them think that a man is justified in hitting his wife in some situations. Likewise, it was found that over 44% of women had experienced at least one form of intimate partner violence in their lifetime, whether physical, sexual, psychological, or economic. The strategy identifies several gaps and issues in addressing gender-based violence in Bhutan, such as gaps in the accessibility and quality of services, especially in rural areas, with most of the service centers located in urban areas. Additionally, the survey also highlights that there is limited information and data systems on gender-based violence in the country. The lack of standardized data collection across service providers and agencies was also found to be making it hard to gather accurate data on gender-based violence for decision-making. Considering these issues, the National Strategy and Framework of Action on the Elimination of Gender-Based Violence 2024-2028 aims to eliminate gender-based violence in the country. It outlines a multifaceted approach encompassing primary prevention, survivor support, legal reforms, and data-driven action. Through the strategy, Bhutan will focus on strengthening inclusive services to ensure accessible, high-quality, and comprehensive response to services for all survivors of gender-based violence. This includes improving empowerment and livelihood programs for the survivors and enhancing institutional capacities for service providers to offer timely and inclusive support. Additionally, the country aims to strengthen on gender-based violence data collection and analysis across key agencies. Moreover, the country also aims to achieve a cultural and societal shift towards zero tolerance for gender-based violence and harmful practices through education, awareness, and community engagement. This strategy is initiated by the National Commission for Women and Children with support from the United Nations in Bhutan. For Sangay Chozom, this is Deki Lhazom for BBS News. Bhutan has faced several zoonotic diseases, including COVID-19 and recurring outbreaks of avian and swine flu and rabies, all of which have significantly impacted both animal and human health. To combat these, the Bhutan One Health Strategy was first launched in 2016 with a secretariat at the Royal Centre for Disease Control established in 2020. While the second edition of the 5-year strategy ended in 2023, 50 experts have now gathered in Paro for a 5-day workshop to refine the document for the next phase. The workshop began yesterday. Bhutan's One Health strategy is a collaborative effort that brings four key sectors, such as public health, animal health, environment, and wildlife conservation together. The approach focuses on early detection in animals to prevent human transmission, quick response, food security, efficient use of resources, and securing funding and technical assistance from donor agencies. The gathering will address and deliberate past challenges and refine the strategy expected to roll out next year. Bhutan One Health Strategy Plan ཟེར་སྦེ་ལགས། ད་ཨ་ནི་འདི་ང་བཅས་ཀྱིས་ལོ་ལྔ་གི་རིང་ལུ་བཟོ་འོང་པ་ལགས། We developed the One Health strategy as a 5-year collaborative plan. The previous strategy ended in 2023, during which we faced many challenges. By reviewing and learning from them, we will create a new plan to combat zoonotic diseases. This collaborative approach will generate new ideas to break the chain of transmission. འདི་ཚུ་ག་ར་ང་བཅས་བསྐྱར་ཞིབ་འབད་དེ་ལས་འདི་ང་བཅས་ཀྱིས་ཡི་གུ་གསརཔ་འདི་བཟོ་ནི་ཟེར་ཞུ་ནི་ལགས། Few years back, the involvement of multi-sectoral agencies were not enough. So maybe mainly Ministry of Health, Ministry of Agriculture and Livestock, and then maybe a few other agencies. But now we call it quadripartite, you know, where the human health, animal health, environment, and the wildlife are very, very important. So now, whatever, you know, the informations or the gaps are there in that document, so it will be incorporated. The gathering will finalize the third edition of the One Health strategy document and prepare investment plans to ensure sustainable funding and implementation by next month. The need to institutionalize the One Health concept was recommended during the National and Regional One Health Symposium held in 2013. For Bhutan, the strategic framework and action plan were prepared a year later. For Namgay Wangchuk in Paro, Sonam Pem for BBS News. The government underspent by more than 6 billion ngultrum in its capital expenditure during the 2023-2024 fiscal year, falling nearly 19% short of its revised capital budget. A capital budget is the government's fund for long-term investments like infrastructure, schools, hospitals, roads and development projects. According to the annual financial statements released by the Ministry of Finance, the revised capital budget was set at nearly 33 billion ngultrum, but only around 27 billion ngultrum was actually spent, leaving a gap of 6.1 billion ngultrum. The Ministry of Energy and Natural Resources had the largest underspending, using only around 60% of its capital budget, leaving more than 700 million ngultrum unspent. Similarly, the Ministry of Education and Skills Development spent just about 65% of its budget, with around 710 million ngultrum unused. The Ministry of Health also fell short, utilizing only about 67%, leaving about 374 million ngultrum unspent. While other ministries also saw underspending, autonomous bodies recorded a total shortfall of more than 250 million ngultrum. Within constitutional bodies, the Royal Civil Service Commission alone left about 110 million ngultrum unspent, with a utilization rate of about 20%. At the local level, districts collectively underspent by more than 370 million ngultrum, with Tsirang Dzongkhag and Chukha Dzongkhag each falling short by about 105 million and less than 25 million ngultrum respectively. The total underspending for gewogs collectively amounted to around 31 million ngultrum. Meanwhile, Thromdes also saw notable underspending, with the combined shortfall exceeding 65 million ngultrum. The report says that the capital budget underspending in the financial year 2023-2024 was due to it being a transition year between the 12th and the 13th five-year plans, resulting in fewer new projects and spending mainly on spillover activities. The report says that reduced disaster response, infrastructure and equipment spending also contributed to the underspending. Meanwhile, for the financial year 2023-2024, the fiscal deficit of the country stood at just around 430 million ngultrum, a 96% decrease from the government's estimate of 11 billion ngultrum. The report said that the reason is because of lower capital spending and higher revenue collection, with domestic revenue exceeding projections by around 7%, covering almost 130% of current expenditures. With camera person Kinga Jurmi, Karma Samten Wangda, BBS News. Good news for former teachers. The Ministry of Education and Skills Development has announced that teachers who have resigned and are residing both within and outside the country can now register for recruitment on consolidated contracts. The notification specifies that resigned teachers should have been regulars. The initiative aims to address subject shortages, maintain education quality, and fill vacancies caused by retirements, resignations, and increasing student enrollment. While registration is open, selection will depend on subject demand and available positions. According to the ministry's notification, the final number of teachers required will be decided after approval from the Royal Civil Service Commission. The Indonesian province of Bali, one of the world's most popular tourist destinations, is considering adopting a tourism policy similar to Bhutan's. They're planning to introduce a daily tourist fee to manage the growing number of visitors and its adverse impacts. As Bali considers implementing a daily tourism levy identical to Bhutan's sustainable development fee, Bhutanese tourism officials are expressing appreciation for Bali's interest in this sustainable tourism approach. Bhutan currently imposes a daily SDF of 100 US dollars per night. This is a 50% discount on its original SDF of 200 US dollars. The discount will be given till the end of August 2027 and is meant to increase the tourist numbers and bring it back to the pre-COVID times. The fee is intended to contribute towards environmental sustainability, infrastructure development, and cultural preservation. While the two sides have not held any official discussion regarding this potential policy adoption by Bali, Bhutanese officials believe that Bali's interest stems from the global recognition of Bhutan's unique approach. We are happy that Bali has found value in the tourism policy of Bhutan, and we hope that if they are planning to adopt some of the policy provisions of Bhutan, we hope and wish them good luck, because the high value, low volume tourism policy is all about regenerative tourism. It's bringing positive impacts to lives of people, communities, and for the country. According to international media reports, although Bali is one of the world's most sought-after destinations, the influx of tourists has brought challenges, such as overcrowding, traffic congestions, and incidents of unruly behavior. Currently, Bali charges a one-time tourist levy tax of around 10 US dollars per tourist, which came into effect from February last year. However, according to the Bali Sun, a Bali-based news firm, many international tourists were not paying the tourism levy tax. Officials are now considering a shift towards a system like Bhutan, where visitors pay a fixed daily fee to ensure their presence directly benefits the local economy. International media reported that Bali's governor proposed a tourism quota in 2023 to help control the growing number of tourists. However, the quota was never implemented. Media reports state that by adopting a daily fee, Bali aims to promote sustainable tourism practices and mitigate the negative impacts associated with mass tourism. With camera person Dorji Tshering, Deki Lhazom for BBS News. Sports offer great opportunities for people with disabilities, but the Bhutan Paralympic Committee says only a few para-athletes in Bhutan are stepping forward. The committee is working to change this by promoting inclusivity and expanding participation. However, challenges like social stigma, lack of facilities, and limited awareness on the sports also hinder progress. Bhutan has 21 sports federations and associations. However, there are only three para-athletes currently. They are the Bhutan Archery Federation, Bhutan Amateur Athletics Federation, and Bhutan Shooting Federation, with one para-athlete each. Officials said this is due to lack of facilities, social stigma, and limited media coverage and awareness on the sports. ང་བཅས་ཀ་ར་ཏེ་བཟུམ་ཅིག་འབད་བ་ཅིན་ད་ལྟོ་པེ་ར་གི་རྩེད་འགྲན་པ་མེད་ལགས། Currently, the Karate Association does not have any para-athletes, even though international tournaments include para competitions. This is mainly due to the lack of a specialist coach and proper facilities. However, if athletes are interested in participating, we plan to provide opportunities for them in the future. ཨ་ནི་གི་ད་ང་བཅས་ར་གོ་སྐབས་འདི་ང་བཅས་ནཱ་ལས་ཀ་ར་ཏེ་གིས་ཕུལ་འོང་ཟེར་ཞུ་ནི་ལགས། དབང་པོ་སྐྱོན་ཅན་ལུ་ཐོ་ཕོགཔ་འབད་ནི་འདི་གིས་ལགས། མི་འཛོམས་ས་ལུ་ཐོན་ནི་གི་ཨ་ཙི་ངོ་ཚ། The first challenge is that many athletes feel shy and hesitant to participate in public gatherings due to their physical challenges. Secondly, they do not receive any income, and we are also unable to provide them with monthly salaries, which affects their motivation to pursue sports. Lastly, as the Bhutan Paralympic Committee is still new, it faces financial constraints due to limited funding. གསརཔ་འགོ་བཙུགསཔ་འབད་ནི་འདི་གིས་ཨ་ཙི་ཕན་ཌིང་གི་ཐད་ཁར་གནམ་མེད་ས་མེད་མིན་འདུག་པ་ལགས། པེ་ར་ཨོ་ལིམ་པིག་བཟུམ་ཅིག་འབད་བ་ཅིན་ལགས། ཏེ་རོགས་ཀྱིས་ད་ཕྱི་རྒྱལ་ཁབ་ལས་རོགས་གོ་སྐབས་གནང་སྟེ་འབད་ས་ཅིག་རུང་ཏེ་ང་བཅས་ནཱ་ལས་ཏེ་བཅའ་མར་གཏོགས་མི་འདི། Although international opportunities are available for us to participate in the Paralympics, the number of participants remains low. The main challenge is that many hesitate or feel too shy to step forward and take part in sports. ཏེ་གདོང་ལེན་གདོང་ཁར་ཐོན་མི་དུས་བཟང་སྦེ་ཏེ་ཐོན་མི་མེདཔ་ལས་བརྟེན་ཏེ་གིས་སྦེ་ཏེ་གདོང་ལེན་ཅིག་འདི་འབྱུངམ་མས་ཟེར་ཞུ་ནི་ཨིན་ལགས། To address these challenges, the Bhutan Paralympic Committee is planning to build accessible sports facilities, launch grassroots programs, and host a Paralympic festival. We are planning to build accessible sports facilities around the country. Secondly, we are planning to launch a grassroots program aimed at introducing sports to young people with disabilities la. And last one is that we are soon going to conduct advocacy program as well as training program by hosting a Paralympic festival. The three athletes currently with the Bhutan Paralympic Committee share about the opportunities they have gained through the sports and encourage everyone with disabilities to get involved in athletics. As individuals with disabilities, if we stay home without work, our lives will remain the same. I urge everyone not to hold back out of fear or shyness. Instead, we should step forward and take up sports as they offer opportunities to build an independent and fulfilling life. The beginning may be challenging, but once we get involved, new opportunities will come our way. འགྲན་བསྡུར་འབད་ནི་དེ་ལུ་རྒྱལ་ཁབ་སོ་སོ་ནང་ལུ་ཕར་འགྱོ་ནི་གོ་སྐབས་ཐོབ་ཅི། དེ་ལས་ After joining the Bhutan Paralympic Committee, I received many opportunities. I had the chance to compete in tournaments in different countries and meet people from around the world. Additionally, after completing class 12, I was unable to continue my studies in college, but I received a scholarship that allowed me to pursue higher education. དཔེ་ཆ་འཕྲོ་མཐུད་སྦེ་ལྟ་ནི་གོ་སྐབས་ཐོབ་ཅི་ཟེར་ཞུ་ནི་ཨིན། དེ་ཚུ་བ་ཅིན་འདི་ཆེད་དུ་གོ་སྐབས་ལེགས་ཤོམ་སྦེ་ར་ཡོད་ལགས་པེ་ར་ནང་། We have the opportunity to explore beyond our country, and winning medals in international competitions can open even greater opportunities. I was inspired to take up archery after watching the Paralympics on YouTube. Despite these challenges, the Bhutan Paralympic Committee is committed to empowering athletes with disabilities, ensuring they have the opportunity to represent Bhutan globally while inspiring others to take up the sports. For Karma Wangdi, this is Kipchu for BBS News. Bhutan are out of the Junior Davis Cup Under-16 pre-qualifying tournament following their loss to Sri Lanka in the second round of matches played today. Khedrup Norbu Jurmi and Tshering Dorji will now compete in a rankings tournament with the other eliminated players. According to the Bhutan Tennis Federation, the young players have gained valuable experience from facing one of Asia's strongest teams. The duo said competing at this level has sharpened their skills and tested their abilities. The federation said training and sending players to prestigious tournaments is in line with their commitment to developing a competitive pathway for athletes. More than 65 players from 22 countries are competing in the 5-day competition being played in Malaysia. A recap of the headlines. National strategy to help eliminate gender-based violence in the country in next 3 years. Government underspends by 6 billion ngultrum in capital expenditure during 2023-24 fiscal year. And the lack of participation hinders growth of para sports in the country. In the weather forecast for the next 3 days, it will be mostly cloudy with light rain across the country and light rain or snow over high altitude areas and passes towards the evening and night hours. Well, that's all from the BBS newsroom. You can catch all our stories and our web updates on our website and social media platforms. Thank you for joining us. Take care. Mr. Jigme Dorji Drukpa, blood group A positive, 34, from Samtse Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complications, and age factor. As a result, their family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group A positive or O positive are requested to call 17829475 or 17662691 for kidney donation. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer, 322600, during office hours. To ensure lasting peace, prosperity, and the long life of His Majesty the King and the royal family, the Dzongkhag Administration of Trashigang will hold its annual Moenlam Chenmo from March 13th to 17th, 2025, corresponding to the 14th to 18th of the first month of the Bhutanese calendar. The grand prayer ceremony will be led by the Lam Nete of Trashigang Dzongkhag. The general public is kindly invited to join in and offer prayers. For further information, please contact the Dzongkhag Culture Officer and Member Secretary of the Moenlam Tshogpa at 17773529. The Royal University of Bhutan announces vacancies for one Assistant ICT Officer or ICT Officer or Senior ICT Officer or Deputy Chief ICT Officer. Details on eligibility criteria, position and position level, and placement are provided on their website. Eligible candidates are required to submit application via online portal RUB IMS, http://ims.rub.edu.bt within 21st of March 2025 before 5 PM. For more information, please log on to www.rub.edu.bt or call 02336525 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo and a very warm welcome to this BBS program. I'm Kinzang Lhaden. Bhutan loses thousands of acres of land to forest fires annually, particularly during the dry season between October and March. In January this year, the country has already experienced around 19 forest fires, causing widespread destruction to ecosystems, wildlife, and human settlements. These fires often occur due to a combination of dry weather, strong winds, and mostly due to human activities. This discussion will explore the causes, impacts, and strategies for preventing and managing forest fires, emphasizing the need for collective action to protect our forests and communities. Joining the discussion now is Karma Choten Dendup, a senior forestry officer at the Department of Forest and Park Services la. Welcome to our program la. Thank you. Now, the country has been seeing an increasing number of forest fire incidents for the past 5 years, and last year the country saw 87 cases, while in 2025 January this year, around 19 forest fires occurred la. And what is the primary cause of these fire incidents la? Well, determining the exact cause of forest fire is very challenging. However, based on the data collected over the years, so most of the forest fire occur because of the escape of fire from the agriculture debris burning, and in second we have other causes such as discarded cigarette butts that people or drivers recklessly throw from their cars. And the second cause, the other causes are the discarded cigarette butts that people relentlessly throw near the forested areas, and people burning waste during improper times. And we have also incidences because of the electric short circuits. Now, as you have mentioned about burning of agricultural debris that causes fire, that leads to forest fires la, apart from this burning of agricultural debris, are there any indigenous practices that contribute to forest fires la? Well, we don't have that documented case of people practicing indigenous practice today. However, usually in the east, most of the forest fire, it occurs because people, they burn from lemongrass, and because they get income, people see lemongrass as more beneficial when compared to the forested areas la. As you have mentioned that people burn, there are, like, incidents where people burn forest for the growth of lemongrass to make it grow well la. So to monitor that, what is the department doing la? So, well, we don't have a particular monitoring scheme to monitor that aspect. However, we have made sure to convey or relay the message in every community level where we have made them actually convinced about the negative impacts associated with the forest fire, and creating awareness to them has actually led to reducing the forest fires from the lemongrass harvesting. And because of that, most of the causes from the lemongrass harvesting has not been reported for quite a few years la. Then when talking about forests, around 69% of our land, the country's land, is covered by forest la. So how does Bhutan's forest density and the landscape contribute to the occurrence and spread of forest fires la? Well, given that Bhutan is a mountainous country, the rugged terrain actually imposes a challenge for all the firefighters around to provide effective suppression during an event of forest fire. The mountainous terrain, aided by unpredictable wind patterns and weather events, actually escalate the rate of forest fires, or it amplifies the incidence of forest fire annually la. We have talked about how forest fires are increasing annually la, for the past 5 years, and also this year, in just 1 month, we have seen 19 forest fires. And in a recent news report covered by the BBS, we saw that your department, the Department of Forest and Park Services, said that 99% of the forest fires are caused by human negligence la. Yes. So, regarding that, and in another news report, what we saw is that the cases while investigating forest fires, the number of people or anyone who's responsible for causing forest fires, apprehended cases are very low compared to the forest fire incidents. Like, what is the reason behind it? On that case, I think that, so most of the cases, most of the forest fire cases, as I said earlier, it occurs beyond our line of sight. And unless a third party or a witness report to the concerned authority, it is very difficult for us to actually ascertain the cause. And in relation to that, the department currently is doing its best to actually ascertain the cause by developing the technical capacity of our forest officials in forest fire management. And despite all of this effort, we are currently experiencing increased number of forest incidences. And for that, I think to mitigate this impact or to ascertain the cause, the department now aims to actually improve the investigative skills of the foresters, particularly in ascertaining the cause. When people are caught for starting a forest fire and according to the Forest and Nature Conservation Rules and Regulations, there are certain penalties that are imposed on them. Like, could you mention some of that? Yes, the Forest and Nature Conservation Rules and Regulation clearly states that forest fire is an offense, and if anyone caught, then they will be imposed with a fine of ngultrum 200 per acres, and the restoration cost of ngultrum 100 per tree will be realized. Talking about penalties according to these rules, does the department feel it is enough or more needs to be done to, or make changes in policies to address forest fires? Well, the Forest and Nature Conservation Rules and Regulation 2023 was recently being produced upon serious deliberation and consultation with the field offices and then public. And with regarding to the penalties, I think that it is very convenient and it was framed as per the discussion with our field offices and then public. Then now let's talk about preventive measures. Like, how prepared is our country to respond to forest fire emergencies? Could you say on this? Well, department in the year 2017 instituted Interagency Forest Fire Coordinating Group. It started from Thimphu as a piloting, and then now it has been replicated to 13 fire-prone districts. In gist, Interagency Forest Firefighting Group, in short known as IFFCG, actually plays a very crucial role in providing effective suppression effort. So IFFCG is actually a group of agencies, relevant agencies coming together to mitigate the impact of forest fire. So we have Department of Forest and Park Services as a lead. We have DLDGM, we have Royal Bhutan Police, we have Royal Bhutan Army, we have Desuups, and other relevant agencies that plays a crucial role in actually fighting forest fire. And in addition to that, we have also instituted community-based forest fire management groups since year 2013, and we have currently 22 community-based forest fire management groups all across the country. And this actually shows how a community plays its vital role in mitigating the adverse impact associated with the forest fire. So since forest fire, the number of forest fires are increasing in the country now, people have voiced out concerns about firefighters' safety la. And you mentioned about the IFFCG, Interagency Forest Fire Coordinating Group. So in the SOP that is meant for this group, it mentions it prioritizes firefighters' safety. So they have mentioned in that SOP, they have mentioned about firefighting equipment, personal protective equipment. So, but in ground reality, people said, people have voiced out their concerns by saying there aren't enough PPEs for the firefighters and also firefighting tools la. What do you have to say on this? The department has actually supplied both protective personal equipment and firefighting tools to all the stakeholders, especially for the IFFCG la. We have incidences where we have, the department has explored funding and then through different projects. Example, last year through WWF, we procured 200 water backpack pumps that were supplied not only to the foresters but to Desuups, Royal Bhutan Army and Royal Bhutan Police. So the department is trying its best to actually explore funds and then procure those personal protective equipments and firefighting tools to be supplied across all the country, particularly in the fire-prone districts. However, given that most of these protective personal equipments and firefighting tools are expensive and needs to be imported from the foreign country, it actually imposes a challenge for the department to manage funding in that regard la. So, however, I must say that the department is trying its best to give our best and supply all the equipments required for the forest fire fighting. Whenever we speak about anything, one of the main challenges is budget constraint la, as you have also said right now. But people have also shared their views on social media that why can't Bhutan have helicopters to combat forest fires? So what do you think about this? On that regard, I think that buying a helicopter could be an option to suppress forest fire or to minimize the damage incurred. However, given the mountainous terrain, and as said, the unpredictable weather pattern, I think that buying a helicopter would also impose a challenge la. And buying them alone would not suffice la. It should work and then suppress the fire during an event when the forest fire is reported. And if it cannot be flown during that times because of the weather events, then it would remain vestigial. But as said, having a helicopter services would really aid in the aerial suppression of the fire, thereby supporting the ground fire crew la. Forest fires can occur anytime la. Then when it comes to early detection, so far we have seen people reporting about it la. But with being in the AI era, how is the department using technologies for early detection of forest fires la? The department currently don't have that robust early detection and monitoring system. However, currently we are exploring on opportunities where we can integrate with the expertise from the outside country to integrate the system in our country. Last year, during November, we actually collaborated with an Australian company known as GeoNeon, and we also had DLDGM in the scene there. So along with them, we instituted a AI-driven forest fire severity and exposure index. The forest fire severity index actually shows how much a particular forest stand is prone or is exposed to the fire intensity, the risks of fire intensity. And coming to the exposure index, we have the exposure of buildings to the risks of forest fire. So we actually built as a preliminary phase, and we actually aim to develop this system to actually further elevate our forest fire management effort. And in 2023, we also collaborated with ICIMOD and established a email alert system where when the forest fire incidents is being reported, the forest fire managers actually gets the email alert. So this kind of early detection system had been actually instituted, but they are not as effective. So in order to have an effective early detection and monitoring system, I think that we should be seeking technical assistance from those developed nations to adopt here. Talking about forest fires, could you tell us some of the environmental impacts of forest fires with regard to country's status and commitment of being carbon negative country? Well, forest fire has a very profound impact, profound negative impact on the environment. So the environmental impact are needless to mention here. The first impact that we experience is the loss of our resources, the forest resources, the timber that we lose to fire, right? And the smoke that is generated from the forest fire, it actually aids in climate change. And the conflict doesn't end there. The loss of vegetation actually causes the soil to lose its properties, so thereby facilitating soil erosion, deterring the water quality and overall soil health, and then impacting the biodiversity, which includes flora and faunal diversity of the whole ecosystem la. Could you highlight some more challenges that are being faced by the department? Well, to highlight on some of the challenges the department is currently facing la, given the brunt of climate change, we are experiencing increased number of forest fires, and one of the most certain challenge is to actually ascertain the cause of the fire la. The most of the causes of the forest fires are unknown, and for that, department actually intends to improve the investigative skills of our foresters. And the second challenge is fighting the fire la. As said earlier, given our mountainous, rugged terrain, aided by unpredictable weather events and wind patterns, it actually imposes challenge to provide effective suppression. Raising awareness about fire prevention plays a vital role in addressing forest fires la. So how and what is the department doing to raise awareness in communities? The department, on the national level, we actually collaborate with the BBS to broadcast forest fire prevention video on annual basis la, especially during the dry season la. So on a national level, we try to create awareness through our national channel la. And in the community level, we have field offices distributed all over our country. So we ensure to relay the message in the community level through these respective field offices la, especially during the dry season la. We conduct awareness program and then campaigns in the community level to raise awareness on the negative impacts of the forest fire la. How is the department's effort to combat forest fire going so far, and are there any future plans to enhance the efforts la? The department, in order to elevate its forest fire management, is currently planning to propose the development of a full-scale early detection and monitoring system la, a system that can be capable of detecting and reporting forest fire to the relevant authorities in a very short time scale. And in addition to that, this system will be also capable of predicting the on-spread of the forest fire. So when a forest fire is reported, this system can actually use modeling and AI to show how a forest fire would behave in the particular ecosystem. And in addition to that, the department actually aspire to increase the community-based forest fire management group so that the community can play a active role in actually mitigating the forest fire in the grassroots level. So these are the two primary plans, and then we are actually also planning to propose an intervention measure where we will be protecting important infrastructures and monuments la, where we will be constructing fire lines across these important monuments, especially the lhakhangs and monasteries that are located in the far-flung forested areas la. And we also aim to apply mitigation measures, particularly in the wildland-urban interface, a place between the forested and the urban settlement la. This is where most of the forest fire escapes from. So we actually aim to clear the vegetation and the forested and conduct thinning exercises there to minimize the escape of fires la. So these are some of the plans that we have. However, the department is looking forward to to actually bringing these plans into life la. Regarding the thinning exercise, people have been saying that they are not allowed to use forest resources, but the department is cutting off trees and saying it is thinning exercise. So could you clarify on that la? Well, the thinning exercise doesn't necessarily mean to extract all the forested areas. It doesn't mean deforestation la. Thinning is actually a selective cutting of trees la. So we cut trees that are not healthy la. So on that regard, so most of the forest fire, it actually starts from wildland urban interface, and thinning in the wildland urban interface will really mitigate or reduce the impact, because we are removing those dry, worn out trees la, old trees la, not the young primary shoots la. Now, would you like to make any last comment la? With the onset of the dry season, I'd like to request all public to be very wary with the fire la. And it is not only the responsibility of the Department of Forests or other relevant authorities, it is the collective responsibility of all the people in our country. And if you observe anything, if you observe or see a forest fire happening, please ensure to report to the relevant authorities la. And lastly, let's prevent forest fire. Thank you so much for providing us with insights on forest fires la. And to all our viewers, let us recognize our shared responsibility in protecting our forests. Preventing forest fires is not just the duty of authorities, but a collective effort that requires awareness, caution, and proactive measures. Together, we can safeguard our environment for future generations. Thank you for watching. Mr. Jigme Dorji Drukpa, blood group A positive, 34, from Samtse Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complications, and age factor. As a result, their family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group A positive or O positive are requested to call 17829475 or 1766269 for kidney donation. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer, 322600, during office hours. To ensure lasting peace, prosperity, and the long life of His Majesty the King and the royal family, the Dzongkhag Administration of Trashigang will hold its annual Moenlam Chenmo from March 13th to 17th, 2025, corresponding to the 14th to 18th of the first month of the Bhutanese calendar. The grand prayer ceremony will be led by the Lam Nete of Trashigang Dzongkhag. The general public is kindly invited to join in and offer prayers. For further information, please contact the Dzongkhag Culture Officer and Member Secretary of the Moenlam Tshogpa at 17773529. The Royal University of Bhutan announces vacancies for one Assistant ICT Officer or ICT Officer or Senior ICT Officer or Deputy Chief ICT Officer. Details on eligibility criteria, position and position level, and placement are provided on their website. Eligible candidates are required to submit application via online portal RUB IMS, http://ims.rub.edu.bt within 21st of March 2025 before 5 PM. For more information, please log on to www.rub.edu.bt or call 02336525 during office hours. In internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Mr. Jigme Dorji Drukpa, blood group A positive, 34, from Samtse Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complications, and age factor. As a result, their family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group A positive or O positive are requested to call 17829475 or 1766269 for kidney donation. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer 322600 during office hours. To ensure lasting peace, prosperity, and the long life of His Majesty the King and the royal family, the Dzongkhag administration of Trashigang will hold its annual Moenlam Chenmo from March 13th to 17th, 2025, corresponding to the 14th to 18th of the first month of the Bhutanese calendar. The grand prayer ceremony will be led by the Lam Nete of Trashigang Dzongkhag. The general public is kindly invited to join in and offer prayers. For further information, please contact the Dzongkhag Culture Officer and Member Secretary of the Moenlam Tshogpa at 17773529. The Royal University of Bhutan announces vacancies for one Assistant ICT Officer or ICT Officer or Senior ICT Officer or Deputy Chief ICT Officer. Details on eligibility criteria, position and position level, and placement are provided on their website. Eligible candidates are required to submit application via online portal RUB IMS, http://ims.rub.edu.bt within 21st of March 2025 before 5 PM. For more information, please log on to www.rub.edu.bt or call 02336525 during office hours. internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and a very warm welcome. I am Yeshi Gyaltsuen and this is the English news of the BBS. First, the headlines. National strategy to help eliminate gender-based violence in the country in next 3 years. Government underspends by 6 billion ngultrum in capital expenditure during 2023-24 fiscal year. And lack of participation hinders growth of para sports in the country. Now the details. Bhutan is aiming to eliminate gender-based violence in the next 3 years. For this, the national strategy, which was launched on Saturday, aims to address the root causes of the issue, strengthen support systems for survivors, and create a more equitable society. Gender-based violence is any act of violence that is directed against an individual based on their gender identity or perceived gender. The National Survey on Women's Health and Life Experiences 2017 revealed that nearly one in three women had experienced some form of violence against them in the past 12 months before the survey was conducted. Moreover, almost 23% of them reported that the violence impacted their health and well-being. The survey also highlighted that in Bhutan, gender-based violence is also largely influenced by traditional gender roles and cultural attitudes that tolerate violence. Though the study revealed that about 65% of women believe that there is gender equality in the country, over half of them think that a man is justified in hitting his wife in some situations. Likewise, it was found that over 44% of women had experienced at least one form of intimate partner violence in their lifetime, whether physical, sexual, psychological, or economic. The strategy identifies several gaps and issues in addressing gender-based violence in Bhutan, such as gaps in the accessibility and quality of services, especially in rural areas, with most of the service centers located in urban areas. Additionally, the survey also highlights that there is limited information and data systems on gender-based violence in the country. The lack of standardized data collection across service providers and agencies was also found to be making it hard to gather accurate data on gender-based violence for decision-making. Considering these issues, the National Strategy and Framework of Action on the Elimination of Gender-Based Violence 2024-2028 aims to eliminate gender-based violence in the country. It outlines a multifaceted approach encompassing primary prevention, survivor support, legal reforms, and data-driven action. Through the strategy, Bhutan will focus on strengthening inclusive services to ensure accessible, high-quality, and comprehensive response to services for all survivors of gender-based violence. This includes improving empowerment and livelihood programs for the survivors and enhancing institutional capacities for service providers to offer timely and inclusive support. Additionally, the country aims to strengthen on gender-based violence data collection and analysis across key agencies. Moreover, the country also aims to achieve a cultural and societal shift towards zero tolerance for gender-based violence and harmful practices through education, awareness, and community engagement. This strategy is initiated by the National Commission for Women and Children with support from the United Nations in Bhutan. For Sangay Chozom, this is Deki Lhazom for BBS News. Bhutan has faced several zoonotic diseases, including COVID-19 and recurring outbreaks of avian and swine flu and rabies, all of which have significantly impacted both animal and human health. To combat these, the Bhutan One Health Strategy was first launched in 2016 with a secretariat at the Royal Centre for Disease Control established in 2020. While the second edition of the 5-year strategy ended in 2023, 50 experts have now gathered in Paro for a 5-day workshop to refine the document for the next phase. The workshop began yesterday. Bhutan's One Health strategy is a collaborative effort that brings four key sectors, such as public health, animal health, environment, and wildlife conservation together. The approach focuses on early detection in animals to prevent human transmission, quick response, food security, efficient use of resources, and securing funding and technical assistance from donor agencies. The gathering will address and deliberate past challenges and refine the strategy expected to roll out next year. Bhutan One Health Strategy Plan ཟེར་སྦེ་ལགས། ད་ཨ་ནི་འདི་ང་བཅས་ཀྱིས་ལོ་ལྔ་གི་རིང་ལུ་བཟོ་འོང་པ་ལགས། We developed the One Health Strategy as a 5-year collaborative plan. The previous strategy ended in 2023, during which we faced many challenges. By reviewing and learning from them, we will create a new plan to combat zoonotic diseases. This collaborative approach will generate new ideas to break the chain of transmission. འདི་ཚུ་ག་ར་ང་བཅས་བསྐྱར་ཞིབ་འབད་དེ་ལས་འདི་ང་བཅས་ཀྱིས་ཡི་གུ་གསརཔ་འདི་བཟོ་ནི་ཨིན་ཟེར་ཞུ་ནི་ལགས། Few years back, the involvement of multi-sectoral agencies were not enough. So maybe mainly Ministry of Health, Ministry of Agriculture and Livestock, and then maybe a few other agencies. But now we call it quadripartite, you know, where the human health, animal health, environment, and the wildlife are very, very important. So now, whatever, you know, the informations or the gaps are there in that document, so it will be incorporated. The gathering will finalize the third edition of the One Health Strategy document and prepare investment plans to ensure sustainable funding and implementation by next month. The need to institutionalize the One Health concept was recommended during the National and Regional One Health Symposium held in 2013. For Bhutan, the strategic framework and action plan were prepared a year later. For Namgay Wangchuk in Paro, Sonam Pem for BBS News. The government underspent by more than 6 billion ngultrum in its capital expenditure during the 2023-2024 fiscal year, falling nearly 19% short of its revised capital budget. A capital budget is the government's fund for long-term investments like infrastructure, schools, hospitals, roads and development projects. According to the annual financial statements released by the Ministry of Finance, the revised capital budget was set at nearly 33 billion ngultrum, but only around 27 billion ngultrum was actually spent, leaving a gap of 6.1 billion ngultrum. The Ministry of Energy and Natural Resources had the largest underspending, using only around 60% of its capital budget, leaving more than 700 million ngultrum unspent. Similarly, the Ministry of Education and Skills Development spent just about 65% of its budget, with around 710 million ngultrum unused. The Ministry of Health also fell short, utilizing only about 67%, leaving about 374 million ngultrum unspent. While other ministries also saw underspending, autonomous bodies recorded a total shortfall of more than 250 million ngultrum. Within constitutional bodies, the Royal Civil Service Commission alone left about 110 million ngultrum unspent, with a utilization rate of about 20%. At the local level, districts collectively underspent by more than 370 million ngultrum, with Tsirang Dzongkhag and Chukha Dzongkhag each falling short by about 105 million and less than 25 million ngultrum respectively. The total underspending for gewogs collectively amounted to around 31 million ngultrum. Meanwhile, Thromdes also saw notable underspending, with the combined shortfall exceeding 65 million ngultrum. The report says that the capital budget underspending in the financial year 2023-2024 was due to it being a transition year between the 12th and the 13th five-year plans, resulting in fewer new projects and spending mainly on spillover activities. The report says that reduced disaster response, infrastructure and equipment spending also contributed to the underspending. Meanwhile, for the financial year 2023-2024, the fiscal deficit of the country stood at just around 430 million ngultrum, a 96% decrease from the government's estimate of 11 billion ngultrum. The report said that the reason is because of lower capital spending and higher revenue collection, with domestic revenue exceeding projections by around 7%, covering almost 130% of current expenditures. With camera person Kinga Jurmi, Karma Samten Wangda, BBS News. Good news for former teachers. The Ministry of Education and Skills Development has announced that teachers who have resigned and are residing both within and outside the country can now register for recruitment on consolidated contracts. The notification specifies that resigned teachers should have been regulars. The initiative aims to address subject shortages, maintain education quality, and fill vacancies caused by retirements, resignations, and increasing student enrollment. While registration is open, selection will depend on subject demand and available positions. According to the ministry's notification, the final number of teachers required will be decided after approval from the Royal Civil Service Commission. The Indonesian province of Bali, one of the world's most popular tourist destinations, is considering adopting a tourism policy similar to Bhutan's. They're planning to introduce a daily tourist fee to manage the growing number of visitors and its adverse impacts. As Bali considers implementing a daily tourism levy identical to Bhutan's Sustainable Development Fee, Bhutanese tourism officials are expressing appreciation for Bali's interest in this sustainable tourism approach. Bhutan currently imposes a daily SDF of 100 US dollars per night. This is a 50% discount on its original SDF of 200 US dollars. The discount will be given till the end of August 2027 and is meant to increase the tourist numbers and bring it back to the pre-COVID times. The fee is intended to contribute towards environmental sustainability, infrastructure development, and cultural preservation. While the two sides have not held any official discussion regarding this potential policy adoption by Bali, Bhutanese officials believe that Bali's interest stems from the global recognition of Bhutan's unique approach. We are happy that Bali has found value in the tourism policy of Bhutan, and we hope that if they are planning to adopt some of the policy provisions of Bhutan, we hope and wish them good luck, because the high value, low volume tourism policy is all about regenerative tourism. It's bringing positive impacts to lives of people, communities, and for the country. According to international media reports, although Bali is one of the world's most sought-after destinations, the influx of tourists has brought challenges, such as overcrowding, traffic congestions, and incidents of unruly behavior. Currently, Bali charges a one-time tourist levy tax of around 10 US dollars per tourist, which came into effect from February last year. However, according to the Bali Sun, a Bali-based news firm, many international tourists were not paying the tourism levy tax. Officials are now considering a shift towards a system like Bhutan, where visitors pay a fixed daily fee to ensure their presence directly benefits the local economy. International media reported that Bali's governor proposed a tourism quota in 2023 to help control the growing number of tourists. However, the quota was never implemented. Media reports state that by adopting a daily fee, Bali aims to promote sustainable tourism practices and mitigate the negative impacts associated with mass tourism. With camera person Dorji Tshering, Deki Lhazom for BBS News. Sports offer great opportunities for people with disabilities, but the Bhutan Paralympic Committee says only a few para-athletes in Bhutan are stepping forward. The committee is working to change this by promoting inclusivity and expanding participation. However, challenges like social stigma, lack of facilities, and limited awareness on the sports also hinder progress. Bhutan has 21 sports federations and associations. However, there are only three para-athletes currently. They are the Bhutan Archery Federation, Bhutan Amateur Athletics Federation, and Bhutan Shooting Federation, with one para-athlete each. Officials said this is due to lack of facilities, social stigma, and limited media coverage and awareness on the sports. ང་བཅས་ཀ་ར་ཏེ་བཟུམ་ཅིག་འབད་བ་ཅིན་ད་ལྟོ་པེ་ར་གི་རྩེད་འགྲན་པ་མེད་ཟེར་སླབ། Currently, the Karate Association does not have any para athletes, even though international tournaments include para competitions. This is mainly due to the lack of a specialist coach and proper facilities. However, if athletes are interested in participating, we plan to provide opportunities for them in the future. ཨ་ནི་དོན་གྱིས་ད་ང་བཅས་ར་གོ་སྐབས་འདི་ང་བཅས་ནཱ་ལས་ཀ་ར་ཏེ་གིས་ཕུལ་འོང་ཟེར་ཞུ་ནི་ལགས། དབང་པོ་སྐྱོན་ཅན་ལུ་ཐོ་ཕོག་འབད་ནི་འདི་གིས་ལགས། མི་འཛོམས་ས་ལུ་ཐོན་ནི་གི་ཨ་ཙི་ངོ་ཚ། The first challenge is that many athletes feel shy and hesitant to participate in public gatherings due to their physical challenges. Secondly, they do not receive any income, and we are also unable to provide them with monthly salaries, which affects their motivation to pursue sports. Lastly, as the Bhutan Paralympic Committee is still new, it faces financial constraints due to limited funding. གསརཔ་འགོ་བཙུགས་འབད་ནི་འདི་གིས་ཨ་ཙི་ཕན་ཌིང་གི་ཐད་ཁར་གནམ་མེད་ས་མེད་མིན་འདུག་པ་ལགས། པེ་ར་ཨོ་ལིམ་པིག་ནང་བཟུམ་ཅིག་འབད་བ་ཅིན་ལགས། ཏེ་རོགས་ཀྱིས་ད་ཕྱི་རྒྱལ་ཁབ་ལས་རོགས་གོ་སྐབས་གནང་སྟེ་འབད་ཟེར་ཞུ་རུང་ཏེ་ང་བཅས་ནཱ་ལས་ཏེ་བཅའ་མར་གཏོགས་མི་འདི། Although international opportunities are available for us to participate in the Paralympics, the number of participants remains low. The main challenge is that many hesitate or feel too shy to step forward and take part in sports. ཏེ་གདོང་ལེན་གདོང་ཁར་ཐོན་མི་དུས་བཟང་སྦེ་ཏེ་ཐོན་མི་མེདཔ་ལས་བརྟེན་ཏེ་གིས་སྦེ་ཏེ་གདོང་ལེན་ཅིག་འདི་ཨ་ནི་བྱུངམ་མས་ཟེར་ཞུ་ནི་ཨིན་ལགས། To address these challenges, the Bhutan Paralympic Committee is planning to build accessible sports facilities, launch grassroots programs, and host a Paralympic festival. We are planning to build accessible sports facilities around the country. Secondly, we are planning to launch a grassroots program aimed at introducing sports to young people with disabilities la. And last one is that we are soon going to conduct advocacy program as well as training program by hosting Paralympic festivals. The three athletes currently with the Bhutan Paralympic Committee share about the opportunities they have gained through the sports and encourage everyone with disabilities to get involved in athletics. As individuals with disabilities, if we stay home without work, our lives will remain the same. I urge everyone not to hold back out of fear or shyness. Instead, we should step forward and take up sports as they offer opportunities to build an independent and fulfilling life. The beginning may be challenging, but once we get involved, new opportunities will come our way. འགྲན་བསྡུར་འབད་ནི་དེ་ལུ་རྒྱལ་ཁབ་སོ་སོ་ནང་ལུ་ཕར་འགྱོ་ནི་གོ་སྐབས་ཐོབ་ཅི། དེ་ལས་ After joining the Bhutan Paralympic Committee, I received many opportunities. I had the chance to compete in tournaments in different countries and meet people from around the world. Additionally, after completing class 12, I was unable to continue my studies in college, but I received a scholarship that allowed me to pursue higher education. དཔེ་ཆ་འཕྲོ་མཐུད་སྦེ་ལྟ་ནི་གོ་སྐབས་ཐོབ་ཅི་ཟེར་ཞུ་ནི། འབད་ཚུགས་པ་ཅིན་འདི་ཁྱེད་འདི་ཚུ་གོ་སྐབས་ལེགས་ཤོམ་སྦེ་ར་ཡོད་ལགས་པེ་ར་ནང་། We have the opportunity to explore beyond our country, and winning medals in international competitions can open even greater opportunities. I was inspired to take up archery after watching the Paralympics on YouTube. ཅིག་འབད་ཚུགས་པ་ཅིན་འདི་ཏེ་ཨ་ནཱ་ལས་ཧིང་གི་ཁྱེད་འདི་ཚུ་གི་གོ་སྐབས་ལེགས་ཤོམ་ཐོབ་ལགས། Despite these challenges, the Bhutan Paralympic Committee is committed to empowering athletes with disabilities, ensuring they have the opportunity to represent Bhutan globally while inspiring others to take up the sports. For Karma Wangdi, this is Kipchu for BBS News. Bhutan are out of the Junior Davis Cup Under-16 pre-qualifying tournament following their loss to Sri Lanka in the second round of matches played today. Khedrup Norbu Jurmi and Tshering Dorji will now compete in a rankings tournament with the other eliminated players. According to the Bhutan Tennis Federation, the young players have gained valuable experience from facing one of Asia's strongest teams. The duo said competing at this level has sharpened their skills and tested their abilities. The federation said training and sending players to prestigious tournaments is in line with their commitment to developing a competitive pathway for athletes. More than 65 players from 22 countries are competing in the 5-day competition being played in Malaysia. A recap of the headlines. National strategy to help eliminate gender-based violence in the country in next 3 years. Government underspends by 6 billion ngultrum in capital expenditure during 2023-24 fiscal year. And the lack of participation hinders growth of para sports in the country. In the weather forecast for the next 3 days, it will be mostly cloudy with light rain across the country and light rain or snow over high altitude areas and passes towards the evening and night hours. Well, that's all from the BBS Newsroom. You can catch all our stories and our web updates on our website and social media platforms. Thank you for joining us. Take care. Mr. Jigme Dorji Drukpa, blood group A positive, 34, from Samtse Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complications, and age factor. As a result, their family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group A positive or O positive are requested to call 17829475 or 1766269 for kidney donation. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer, 322600, during office hours. To ensure lasting peace, prosperity, and the long life of His Majesty the King and the royal family, the Dzongkhag administration of Trashigang will hold its annual Moenlam Chenmo from March 13th to 17th, 2025, corresponding to the 14th to 18th of the first month of the Bhutanese calendar. The grand prayer ceremony will be led by the Lam Nete of Trashigang Dzongkhag. The general public is kindly invited to join in and offer prayers. For further information, please contact the Dzongkhag Culture Officer and Member Secretary of the Moenlam Tshogpa at 17773529. The Royal University of Bhutan announces vacancies for one Assistant ICT Officer or ICT Officer or Senior ICT Officer or Deputy Chief ICT Officer. Details on eligibility criteria, position and position level, and placement are provided on their website. Eligible candidates are required to submit application via online portal RUB IMS, http://ims.rub.edu.bt within 21st of March 2025 before 5 PM. For more information, please log on to www.rub.edu.bt or call 02336525 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo and a very warm welcome to this BBS program. I'm Kinzang Lhaden. Bhutan loses thousands of acres of land to forest fires annually, particularly during the dry season between October and March. In January this year, the country has already experienced around 19 forest fires, causing widespread destruction to ecosystems, wildlife, and human settlements. These fires often occur due to combination of dry weather, strong winds, and mostly due to human activities. This discussion will explore the causes, impacts, and strategies for preventing and managing forest fires, emphasizing the need for collective action to protect our forests and communities. Joining the discussion now is Karma Choten Dendup, a senior forestry officer at the Department of Forest and Park Services la. Welcome to our program la. Thank you. Now, the country has been seeing an increasing number of forest fire incidents for the past 5 years, and last year the country saw 87 cases, while in 2025 January this year, around 19 forest fires occurred la. And what is the primary cause of these fire incidents la? Well, determining the exact cause of forest fire is very challenging. However, based on the data collected over the years, so most of the forest fire occur because of the escape of fire from the agriculture debris burning, and in second we have other causes such as discarded cigarette butts that people or drivers recklessly throw from their cars. And the second cause, the other causes are the discarded cigarette butts that people relentlessly throw near the forested areas, and people burning waste during improper times. And we have also incidences because of the electric short circuits. Now, as you have mentioned about burning of agricultural debris that causes fire, that leads to forest fires la, apart from this burning of agricultural debris, are there any indigenous practices that contribute to forest fires la? Well, we don't have that documented case of people practicing indigenous practice today. However, usually in the east, most of the forest fire, it occurs because people, they burn from lemongrass, and because they get income, people see lemongrass as more beneficial when compared to the forested areas la. As you have mentioned that people burn, there are, like, incidents where people burn forest for the growth of lemongrass to make it grow well la. So to monitor that, what is the department doing la? So, well, we don't have a particular monitoring scheme to monitor that aspect. However, we have made sure to convey or relay the message in every community level where we have made them actually convinced about the negative impacts associated with the forest fire, and creating awareness to them has actually led to reducing the forest fires from the lemongrass harvesting. And because of that, most of the causes from the lemongrass harvesting has not been reported for quite a few years la. Then when talking about forests, around 69% of our land, the country's land, is covered by forest la. So how does Bhutan's forest density and the landscape contribute to the occurrence and spread of forest fires la? Well, given that Bhutan is a mountainous country, the rugged terrain actually imposes a challenge for all the firefighters around to provide effective suppression during an event of forest fire. The mountainous terrain, aided by unpredictable wind patterns and weather events, actually escalate the rate of forest fires, or it amplifies the incidence of forest fire annually la. We have talked about how forest fires are increasing annually la, for the past 5 years, and also this year, in just 1 month, we have seen 19 forest fires. And in a recent news report covered by the BBS, we saw that your department, the Department of Forest and Park Services, said that 99% of the forest fires are caused by human negligence la. Yes. So, regarding that, and in another news report, what we saw is that the cases while investigating forest fires, the number of people or anyone who's responsible for causing forest fires apprehended cases are very low compared to the forest fire incidents. Like, what is the reason behind it? On that case, I think that, so most of the cases, most of the forest fire cases, as I said earlier, it occurs beyond our line of sight. And unless a third party or a witness report to the concerned authority, it is very difficult for us to actually ascertain the cause. And in relation to that, the department currently is doing its best to actually ascertain the cause by developing the technical capacity of our forestry officials in forest fire management. And despite all of this effort, we are currently experiencing increased number of forest incidences. And for that, I think to mitigate this impact or to ascertain the cause, the department now aims to actually improve the investigative skills of the foresters, particularly in ascertaining the cause. When people are caught for starting a forest fire and according to the forest and nature conservation rules and regulations, there are certain penalties that are imposed on them. Like, could you mention some of that? Yes, the Forest and Nature Conservation Rules and Regulation clearly states that forest fire is an offense, and if anyone caught, then they will be imposed with a fine of ngultrum 200 per acres, and the restoration cost of ngultrum 100 per tree will be realized. Talking about penalties according to these rules, does the department feel it is enough or more needs to be done to, or make changes in policies to address forest fires? Well, the Forest and Nature Conservation Rules and Regulation 2023 was recently being produced upon serious deliberation and consultation with the field offices and then public. And with regarding to the penalties, I think that it is very convenient and it was framed as per the discussion with our field offices and then public. Then now let's talk about preventive measures. Like, how prepared is our country to respond to forest fire emergencies? Could you say on this? Well, department in the year 2017 instituted interagency forest fire coordinating group. It started from Thimphu as a piloting, and then now it has been replicated to 13 fire-prone districts. In gist, interagency forest firefighting group, in short known as IFFCG, actually plays a very crucial role in providing effective suppression effort. So IFFCG is actually a group of agencies, relevant agencies coming together to mitigate the impact of forest fire. So we have Department of Forest and Park Services as a lead. We have DLDGM, we have Royal Bhutan Police, we have Royal Bhutan Army, we have Desuups, and other relevant agencies that plays a crucial role in actually fighting forest fire. And in addition to that, we have also instituted community-based forest fire management groups since year 2013, and we have currently 22 community-based forest fire management groups all across the country. And this actually shows how a community plays its vital role in mitigating the adverse impact associated with the forest fire. So since forest fire, the number of forest fires are increasing in the country now, people have voiced out concerns about firefighters' safety la. And you mentioned about the IFFCG, Interagency Forest Fire Coordinating Group. So in the SOP that is meant for this group, it mentions it prioritizes firefighters' safety. So they have mentioned in that SOP, they have mentioned about firefighting equipment, personal protective equipment. So, but in ground reality, people said, people have voiced out their concerns by saying there aren't enough PPEs for the firefighters and also firefighting tools la. What do you have to say on this? The department has actually supplied both protective personal equipment and firefighting tools to all the stakeholders, especially for the IFFCG la. We have incidences where we have, the department has explored funding and then through different projects. Example, last year through WWF, we procured 200 water backpack pumps that were supplied not only to the foresters but to Desuups, Royal Bhutan Army and Royal Bhutan Police. So the department is trying its best to actually explore funds and then procure those personal protective equipments and firefighting tools to be supplied across all the country, particularly in the fire-prone districts. However, given that most of these protective personal equipments and firefighting tools are expensive and needs to be imported from the foreign country, it actually imposes a challenge for the department to manage funding in that regard la. So, however, I must say that the department is trying its best to give our best and supply all the equipments required for the forest fire fighting. Whenever we speak about anything, one of the main challenges is budget constraint la, as you have also said right now. But people have also shared their views on social media that why can't Bhutan have helicopters to combat forest fires? So what do you think about this? On that regard, I think that buying a helicopter could be an option to suppress forest fire or to minimize the damage incurred. However, given the mountainous terrain and, as said, the unpredictable weather pattern, I think that buying a helicopter would also impose a challenge la. And buying them alone would not suffice la. It should work and then suppress the fire during an event when the forest fire is reported. And if it cannot be flown during that times because of the weather events, then it would remain vestigial. But as said, having a helicopter services would really aid in the aerial suppression of the fire, thereby supporting the ground fire crew la. Forest fires can occur anytime la. Then when it comes to early detection, so far we have seen people reporting about it la. But with being in the AI era, how is the department using technologies for early detection of forest fires la? The department currently don't have that robust early detection and monitoring system. However, currently we are exploring on opportunities where we can integrate with the expertise from the outside country to integrate the system in our country. Last year, during November, we actually collaborated with an Australian company known as GeoNeon, and we also had DLDGM in the scene there. So along with them, we instituted a AI-driven forest fire severity and exposure index. The forest fire severity index actually shows how much a particular forest stand is prone or is exposed to the fire intensity, the risks of fire intensity. And coming to the exposure index, we have the exposure of buildings to the risks of forest fire. So we actually built as a preliminary phase, and we actually aim to develop this system to actually further elevate our forest fire management effort. And in 2023, we also collaborated with ICIMOD and established a email alert system where when the forest fire incidents is being reported, the forest fire managers actually gets the email alert. So this kind of early detection system had been actually instituted, but they are not as effective. So in order to have an effective early detection and monitoring system, I think that we should be seeking technical assistance from those developed nations to adopt here. Talking about forest fires, could you tell us some of the environmental impacts of forest fires with regard to country's status and commitment of being carbon negative country? Well, forest fire has a very profound impact, profound negative impact on the environment. So the environmental impact are needless to mention here. The first impact that we experience is the loss of our resources, the forest resources, the timber that we lose to fire, right? And the smoke that is generated from the forest fire, it actually aids in climate change. And the conflict doesn't end there. The loss of vegetation actually causes the soil to lose its properties, so thereby facilitating soil erosion, deterring the water quality and overall soil health, and then impacting the biodiversity, which includes flora and faunal diversity of the whole ecosystem la. Could you highlight some more challenges that are being faced by the department? Well, to highlight on some of the challenges the department is currently facing la, given the brunt of climate change, we are experiencing increased number of forest fires, and one of the most certain challenge is to actually ascertain the cause of the fire la. The most of the causes of the forest fires are unknown, and for that, department actually intends to improve the investigative skills of our foresters. And the second challenge is fighting the fire la. As said earlier, given our mountainous, rugged terrain, aided by unpredictable weather events and wind patterns, it actually imposes challenge to provide effective suppression la. Raising awareness about fire prevention plays a vital role in addressing forest fires la. So how and what is the department doing to raise awareness in communities? The department, on the national level, we actually collaborate with the BBS to broadcast forest fire prevention video on annual basis la, especially during the dry season la. So on a national level, we try to create awareness through our national channel la. And in the community level, we have field offices distributed all over our country. So we ensure to relay the message in the community level through these respective field offices la, especially during the dry season la. We conduct awareness program and then campaigns in the community level to raise awareness on the negative impacts of the forest fire la. How is the department's effort to combat forest fire going so far, and are there any future plans to enhance the efforts la? The department, in order to elevate its forest fire management, is currently planning to propose the development of a full-scale early detection and monitoring system la, a system that can be capable of detecting and reporting forest fire to the relevant authorities in a very short time scale. And in addition to that, this system will be also capable of predicting the on-spread of the forest fire. So when a forest fire is reported, this system can actually use modeling and AI to show how a forest fire would behave in the particular ecosystem. And in addition to that, the department actually aspire to increase the community-based forest fire management group so that the community can play a active role in actually mitigating the forest fire in the grassroots level. So these are the two primary plans, and then we are actually also planning to propose an intervention measure where we will be protecting important infrastructures and monuments la, where we will be constructing fire lines across these important monuments, especially the lhakhangs and monasteries that are located in the far-flung forested areas la. And we also aim to apply mitigation measures, particularly in the wildland-urban interface, a place between the forested and the urban settlement la. This is where most of the forest fire escapes from. So we actually aim to clear the vegetation and the forested and conduct thinning exercises there to minimize the escape of fires la. So these are some of the plans that we have. However, the department is looking forward to to actually bringing these plans into life ལགས། Regarding the thinning exercise, people have been saying that they are not allowed to use forest resources, but the department is cutting off trees and saying it is thinning exercise. So could you clarify on that ལགས? Well, the thinning exercise doesn't necessarily mean to extract all the forested areas. It doesn't mean deforestation ལགས. Thinning is actually a selective cutting of trees ལགས. So we cut trees that are not healthy ལགས. So on that regard, so most of the forest fire, it actually starts from wildland urban interface, and thinning in the wildland urban interface will really mitigate or reduce the impact because we are removing those dry, worn out trees ལགས, old trees ལགས, not the young primary shoots ལགས. Now, would you like to make any last comment ལགས? With the onset of the dry season, I'd like to request all public to be very wary with the fire ལགས. And it is not only the responsibility of the Department of Forests or other relevant authorities, it is the collective responsibility of all the people in our country. And if you observe anything, if you observe or see a forest fire happening, please ensure to report to the relevant authorities ལགས. And lastly, let's prevent forest fire. Thank you so much for providing us with insights on forest fires ལགས. And to all our viewers, let us recognize our shared responsibility in protecting our forests. Preventing forest fires is not just the duty of authorities, but a collective effort that requires awareness, caution, and proactive measures. Together, we can safeguard our environment for future generations. Thank you for watching. Mr. Jigme Dorji Drukpa, blood group A positive, 34, from Samtse Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complications, and age factor. As a result, their family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group A positive or O positive are requested to call 17829475 or 1766269 for kidney donation. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer, 322600, during office hours. To ensure lasting peace, prosperity, and the long life of His Majesty the King and the royal family, the Dzongkhag administration of Trashigang will hold its annual Moenlam Chenmo from March 13th to 17th, 2025, corresponding to the 14th to 18th of the first month of the Bhutanese calendar. The grand prayer ceremony will be led by the Lam Nete of Trashigang Dzongkhag. The general public is kindly invited to join in and offer prayers. For further information, please contact the Dzongkhag Culture Officer and Member Secretary of the Moenlam Tshogpa at 17773529. The Royal University of Bhutan announces vacancies for one Assistant ICT Officer or ICT Officer or Senior ICT Officer or Deputy Chief ICT Officer. Details on eligibility criteria, position and position level, and placement are provided on their website. Eligible candidates are required to submit application via online portal RUB IMS, http://ims.rub.edu.bt within 21st of March 2025 before 5 PM. For more information, please log on to www.rub.edu.bt or call 02336525 during office hours. internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Mr. Jigme Dorji Drukpa, blood group A positive, 34, from Samtse Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complications, and age factor. As a result, their family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group A positive or O positive are requested to call 17829475 or 17662691 for kidney donation. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer 322600 during office hours. To ensure lasting peace, prosperity, and the long life of His Majesty the King and the royal family, the Dzongkhag administration of Trashigang will hold its annual Moenlam Chenmo from March 13th to 17th, 2025, corresponding to the 14th to 18th of the first month of the Bhutanese calendar. The grand prayer ceremony will be led by the Lam Nete of Trashigang Dzongkhag. The general public is kindly invited to join in and offer prayers. For further information, please contact the Dzongkhag Culture Officer and Member Secretary of the Moenlam Tshogpa at 17773529. The Royal University of Bhutan announces vacancies for one Assistant ICT Officer or ICT Officer or Senior ICT Officer or Deputy Chief ICT Officer. Details on eligibility criteria, position and position level, and placement are provided on their website. Eligible candidates are required to submit application via online portal RUB IMS, http://ims.rub.edu.bt within 21st of March 2025 before 5 PM. For more information, please log on to www.rub.edu.bt or call 02336525 during office hours. internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe.